པའི་རྒྱལ་ཁབ་ནང་། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་ཁྱེད་ལུ་བོད་ལྗོངས་ཀྱི་སྐུ་གཟུགས་བཟང་པོ། ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་གཙོ་དོན་ཚུ་ཞུ་གེ། ད་རིས་གཞུང་གི་ལས་སྡེ་དག་པ་ཅིག་ནང་ལུ་ཏེ་ཁྲིམས་དོན་ཡིག་ཚང་ཚུ་མེདཔ་ལས་ཏེ་ཁྲིམས་དང་འབྲེལ་བའི་གི་ལཱ་ཚུ་འབད་དགོཔ་ཐོན་པའི་སྐབས་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་ལུ་ཡིག་ཚང་ཚུ་ནང་ཁྲིམས་ཀྱི་ཏེ་ལཱ་འབད་མི་སྡེ་ཚན་ཅིག་མེད་པའི་སྒང་ལས་ཏེ་ལཱ་ཚུ་ཡུན་འགྱངས་སྦེ་ལུས་ནི་དང་ཏེ་ཁྲིམས་དང་འབྲེལ་བའི་གི་གནད་དོན་ཚུ་སེལ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་ལྟར་སྙན་ཞུ་དང་འཁྲིལཝ་ད་གཞུང་གི་ལས་སྡེ་ཚུ་ནང་ཁྲིམས་དོན་གྱི་ཞབས་ཏོག་སྒྲིང་སྒྲིང་བཟོ་ནི་གི་དོན་ལུ་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་གཞི་བཙུགས་འབད་དགོཔ་འདུག་ཟེར་བའི་རྒྱབ་སྣོན་འབདཝ་ཨིན་མས། དེ་དང་གཅིག་ཁར་སྡེ་ཚན་དེ་ནང་ཁྲིམས་ཀྱི་ཁྱད་ཆོས་ཚུ་མང་སུ་སྦེ་ལེན་དགོཔ་སྦེ་བཀོད་དེ་འདུག། ད་རུང་སྙན་ཞུ་དང་འཁྲིལཝ་ད་ད་རེས་ནངས་པ་ཁྲིམས་ཀྱི་ཞབས་ཏོག་དགོཔ་ཐོན་མི་དེ་ཚར་གཅིག་བ་གཅིག་མང་སུ་ཐོན་དེས་ཟེར་ཨིན་མས། ཏེ་ཡིག་ཚང་ཚུ་ནང་ཁྲིམས་ཀྱི་ལཱ་འབད་མི་ལངམ་སྦེ་མེད་པའི་སྒང་ལས་ལཱ་ཚུ་ཡུན་འགྱངས་སྦེ་ལུས་དོ་ཡོདཔ་ཨིན་མས། དེ་འབདཝ་ལས་ལཱ་ཚུ་དུས་ཚོད་ཁར་མཇུག་བསྡུ་ནི་དང་ཁེ་ཕན་ཡོདཔ་སྦེ་བཟོ་ནིའི་དོན་ལུ་ཁྲིམས་ཀྱི་ཁྱད་ཆོས་ཚུ་མང་སུ་ལེན་དགོཔ་འདུག་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་ད་རེས་ནངས་པ་འཕྲུལ་རིག་གི་འགྱུར་བ་དང་བསྟུན་བཅོས་རིག་AI་དང་གཞན་ཡོངས་འབྲེལ་དང་འབྲེལ་བའི་གནད་དོན་ཚུ་ལེ་ཤ་ཐོན་དོ་ཡོདཔ་ལས་ཁྱད་ཆོས་ཚུ་དགོཔ་ཁག་ཆེ་ར་ཆེ་བས་ཟེར་བཀོད་ནུག། དེ་དང་གཅིག་ཁར་ད་རེས་ཁྲིམས་ཀྱི་ལཱ་འབད་མི་སྡེ་ཚན་མེད་པར་ཡོད་མི་ཡིག་ཚང་ཚུ་ནང་ཞབས་ཏོག་རེ་དགོཔ་ཐོན་པའི་སྐབས་ཁྲིམས་ཀྱི་ཁྱད་ཆོས་ཚུ་ཕྱི་ཁ་ལས་ལེན་དགོཔ་ལས་དུས་ཚོད་འགོར་བའི་ཁར་ཞབས་ཏོག་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་རྒྱལ་ཁབ་ནང་ཁྲིམས་ཀྱི་ཁྱད་ཆོས་ལངམ་སྦེ་མེད་མི་ལུ་བརྟེན་ཏེ་ཡང་ཐོ་ཕོག་དོ་ཡོདཔ་སྦེ་བཀོད་ནུག། སྟབས་མ་བདེཝ་དེ་ཚུ་སེལ་ནི་གི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གཞུང་གི་ལས་སྡེ་ཚུ་ནང་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་གཞི་བཙུགས་འབད་དགོ་པའི་རྒྱབ་སྣོན་འབད་ནུག། དེ་དང་གཅིག་ཁར་ཁྲིམས་ཀྱི་ཁྱད་ཆོས་མ་ལང་པའི་དཀའ་ངལ་སེལ་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་ཁྲིམས་ཀྱི་ལཱ་ཚུ་མཉམ་འབྲེལ་གྱི་ཐོག་ལས་འབད་དགོཔ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་སྦེ་ཏེ་འབྲུག་དང་ཇ་པཱན་གྱི་བར་ན་ལུ་མི་སྟོབས་གོང་འཕེལ་ནང་ལུ་སློབ་གཉེར་གྲོགས་རམ་གྱི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཚན་རྟགས་དེ་ཇ་པཱན་ལུ་འབྲུག་གི་སྐུ་ཚབ་དང་འབྲུག་ལུ་ཇ་པཱན་གྱི་གཞུང་ཚབ་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་མས། ཆིངས་ཡིག་འདི་ནང་ལུ་ཇ་པཱན་གཞུང་གིས་ཏེ་ཇ་པཱན་གྱི་གཙུག་ལག་སློབ་སྡེ་ཚུ་ནང་འབྲུག་པའི་འགོ་དཔོན་བདུན་ལུ་ཏེ་གཙུག་ལག་མཐོ་རིམ་ཤེས་ཚད་ཀྱི་ཏེ་སློབ་གཉེར་གྲོགས་རམ་འབད་ནི་གི་དོན་ལུ་ཏེ་ཇ་པཱན་གྱི་ཡེན་ས་ཡ་171་གྲོགས་རམ་འབད་ནི་ཨིན་པས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལུ་ཏེ་སློབ་གཉེར་གྲོགས་རམ་འདི་ལས་བརྟེན་མི་སྟོབས་གོང་འཕེལ་བཏང་ནི་དང་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་ཕྱོགས་ཀྱི་མཐུན་ལམ་རྩ་བརྟན་བཟོ་ཚུགས་པའི་རེ་བ་ཡོད་ཟེར་མས། ཏེ་ལས་རིམ་འདི་འགོ་དང་པ་ར་སྤྱི་ལོ་2018་ལུ་འགོ་བཙུགས་ཏེ་ད་ལྟོ་ཚུན་ཚོད་ཏེ་འབྲུག་པའི་འགོ་དཔོན་59་ལུ་ སློབ་གཉེར་གྲོགས་རམ་ཐོབ་ཡོད་ས་ལས་ཏེ་54གིས་གཙུག་ལག་མཐོ་རིམ་ཤེས་ཚད་དང་ཏེ་ལྔ་གིས་མཁས་དབང་གི་ཤེས་ཡོན་སྦྱང་ནིའི་གོ་སྐབས་ཐོབ་ནུག། དེ་བཟུམ་སྦེ་ཏེ་ད་རེས་འབྲུག་པའི་འགོ་དཔོན་23གྱིས་ཇ་པཱན་ལུ་ཡོད་པའི་གཙུག་ལག་སློབ་སྡེ་ཚུ་ནང་གཙུག་ལག་མཐོ་རིམ་ཤེས་ཚད་དང་ཏེ་མཁས་དབང་གི་ཤེས་ཡོན་ཚུ་སྦྱང་པའི་བསྒང་ཡོདཔ་ཨིན་མས། མི་སེར་དམངས་གཙོ་ཚོགས་པ་དང་འཁྲིལཝ་ད་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་ཏེ་ཚོགས་པའི་གི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་གྲོས་ཐག་བཅད་མི་འདི་ཏེ་གཙོ་བོ་ར་བློན་ཆེན་དང་གཞུང་ལུ་རྒྱབ་སྐྱོར་གང་དྲག་འབད་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ཁ་ཙ་ཚོགས་པའི་ཡོངས་ཁྱབ་དྲུང་ཆེན་གྱིས་སླབ་མི་ནང་ཚོགས་པའི་གྲོས་ལུང་ཏེ་རྡོ་རྗེ་འདི་དགོངསམ་ཞུ་མི་འདི་ཡང་ཏེ་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་མི་ལུ་བརྟེན་ཏེ་མེན་པར་བློན་ཆེན་དང་གྲོས་བསྟུན་གནང་བའི་ཤུལ་ལུ་ཨིན་ཟེར་བཤད་ཅི། མི་སེར་དམངས་གཙོའི་ཚོགས་པའི་ཡོངས་ཁྱབ་དྲུང་ཆེན་གྱིས་སླབ་མི་ནང་ཚོགས་དཔོན་བགྲེསཔ་ལུང་བསྟན་རྡོ་རྗེ་དགོངས་ཞུ་འབད་མི་འདི་ཁོ་གིས་འགན་ཁུར་འཐུས་ཤོར་མི་དང་གྲུབ་འབྲས་སྟོན་མ་ཚུགས་མི་ལུ་བརྟེན་ཏེ་མེན་ཟེར་ཨིན་མས། ཏེ་ཚོགས་པ་དང་འཁྲིལཝ་ད་ཚོགས་དཔོན་བགྲེསཔ་གིས་ད་ལྟོ་ཚུན་ཕྱག་མ་བཏུབ་བཏུབ་སྦེ་ར་ཞུ་ཡི་ཟེར་ཨིནམ་ད་བློན་ཆེན་དང་གྲོས་བསྟུན་འབད་བའི་ཤུལ་རྐྱངམ་ཅིག་དགོངས་ཞུ་འབད་ནི་སྦེ་ཐག་བཅད་ཡི་ཟེར་ཨིན་མས། མི་རྗེ་ཚོགས་དཔོན་ལུང་བསྟན་རྡོ་རྗེ་གིས་ཕྱག་ཞུ་བའི་སྐབས་ལུ་འཐུས་ཤོར་ག་ནི་ཡང་མེད་ཟེར་ཞུ་ནི་ལགས། མི་རྗེ་བློན་ཆེན་དང་ཏེ་ཚོགས་དཔོན་ཁོང་ར་གཉིས་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་ཁོང་ར་གཉིས་ཀྱིས་བསྟུན་གྲོས་སྦུག་ལུ་བཙུགས་སྦེ་དགོངས་ཞུ་ཡི་གུ་འདི་བཙུགས་ཡི་ཟེར་ཞུ་ནི། ལྷན་རྒྱས་ནང་ལུ་ད་ལྟོ་ཡོད་མི་བ་ལྷག་སྦེ་སྒྲིང་སྒྲིང་སྦེ་ད་རེས་ཕྱག་ལཱ་གནང་དགོ་མི་གི་ཏེ་གདོང་ཁ་ལུ་ལྷོད་སྦེ་འབདཝ་ད་ལུ་ཏེ་ཆ་རོགས་སྒྲིང་སྒྲིང་ཅིག་དགོ་པས་ཟེར་དེ་སྦེ་ཐུགས་བཞེད་གནང་། ཐུགས་བཞེད་གནང་སྟེ་གིས་སྦེ་དེ་སྦེ་ཐུགས་ཐག་བཅད་དེ་གིས་སྦེ་ཏེ་དགོངས་ཞུ་འདི་དེ་སྦེ་འབདཝ་ཨིན་ཟེར་ཞུ་ནི། ཏེ་ཚོགས་དཔོན་བགྲེསཔ་དགོངས་ཞུ་འབད་བའི་ཤུལ་ལུ་ཚོགས་པ་གིས་དེ་འཕྲོ་ལས་ལྕོགས་གྲུབ་ཡོད་མི་འཐུས་མི་སོ་སོ་ཅིག་ལུ་ཚོགས་དཔོན་གྱི་བཙག་འཐུ་ནང་ཐོན་ནི་གི་ལཱ་འབད་ཡི་ཟེར་ཨིན་མས། དེ་ཡང་ནང་འཁོད་ཀྱི་ཞལ་འཛོམས་ཚར་གཉིས་ཚོགས་ཡི་ཟེར་ཨིནམ་ད་དང་འདོད་ཡོད་མི་འཐུས་མི་ཚུ་ཡོད་པ་ཅིན་གདོང་ཁར་ཐོན་ནི་གོ་སྐབས་བྱིན་ཡི་ཟེར་ཨིན་མས། དེ་དང་གཅིག་ཁར་ཚོགས་དཔོན་འོགམ་དང་ཡང་གསུང་གྲོས་གནང་ཡི་རུང་ཚོགས་དཔོན་འོགམ་གྱིས་བཙག་འཐུ་ནང་བཅའ་མར་མི་གཏོགས་ནི་སྦེ་ཁ་མ་བཟེད་ཟེར་བཤད་ཅི། ཏེ་ཞལ་འཛོམས་ཚུ་ཚོགས་ཚར་བའི་ཤུལ་ལུ་ཚོགས་པ་གིས་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་འཐུས་མི་31ག་ར་གི་རྒྱབ་སྐྱོར་ཐོག་ལུ་ཚོགས་དཔོན་གྱི་བཙག་འཐུ་ནང་བཅའ་མར་གཏོགས་ནི་སྦེ་གྲོས་ཐག་བཅད་ཡི་ཟེར་ཨིན་མས། ཡོངས་ཁྱབ་དྲུང་ཆེན་དང་འཁྲིལཝ་ད་གསོ་བའི་བློན་པོ་གདམ་འཐུ་འབད་དགོ་མི་དེ་ཡང་བློན་པོ་ལུ་འབྲེལ་བ་འཐབ་ནི་དང་བརྡ་དོན་སྤྲོད་ལེན་གྱི་ལྕོགས་གྲུབ་ཡོད་པའི་གུ་གཞན་མི་ཁྱད་ཆོས་ཚུ་ཚང་ནི་དེ་གིས་ཨིན་ཟེར་བཤད་ཅི། ད་རེས་ཀྱི་ཚོགས་དཔོན་གྱིས་ལེགས་ཤོམ་སྦེ་ཕྱག་མ་ཞུ་ཟེར་ཞུཝ་མེན། དེ་བ་དྲག་སྦེ་སྒྲིང་སྒྲིང་འབད་དགོཔ་འདུག་ཟེར། ད་ཅི་ང་བཅས་ར་བློན་པོ་རྟ་མགྲིན་བཟུམ་ཅིག་འབད་བ་ཅིན་ལན་ཐེངས་གཉིས་གཉིས་དེ་རེ་བློན་པོ་གི་གོ་གནས་བཞེས། ང་བཅས་ར་ཁྲིམས་བརྩམ་ནི་ཨིན་རུང་ཁོ་ར་གིས་ལྷག་ནི་གི་ཐད་ཁར་ཉམས་བརྩོན་ཤུགས་དང་དེ་ཚུ་འབད་དེ་འབད་རུང་དེའི་ནང་དེ་ཉིད་ལས་མི་ཨིན་པ་ཨིན་མེན་པ་མེན་གདོང་དཔག་སྟེ་གིས་སྦེ་ལེགས་ཤོམ་སྦེ་སླབ་ཚུགས་མི་ཐད་རི་བ་རི་སྦེ་གསུང་ཚུགས་མི་ཏེ་ཨ་ནི་འདི་ང་བཅས་ར་ནཱ་བློན་པོ་རྟ་མགྲིན་འདི་ང་བཅས་ཚོགས་པའི་ཁ་ཐུག་ལས་གདམ་འཐུ་འབད་མི། ཨིན་རུང་བཙག་འཐུ་གི་སྐབས་གསོ་བའི་བློན་པོ་རྟ་མགྲིན་དབང་ཕྱུག་མེན་པར་ལྡོག་ཕྱོགས་ཚོགས་པའི་འཐུས་མི་བསྟན་པ་རྡོ་རྗེ་འདི་ཚོགས་དཔོན་སྦེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ད་ལྡོག་ཕྱོགས་ཀྱིས་རྒྱལ་འབདཝ་ད་ལུ་ད་དེ་ནང་ལུ་གནམ་མེད་ས་མེད་ང་བཅས་སྤྲོ་བ་ཐོན་ཡི་ག་ཟེར་བ་ཅིན་མེན་ལགས། ད་ཅི་ཞུ་དོ་བཟུམ་སྦེ་སེམས་ཕམ་ཆུང་ཀུ་ཅིག་འདི་བྱུང་ཡི། ཨིན་རུང་འདི་རང་བཞིན་ཨིན་མས་ལགས། དེ་ནང་དེ་ཉིད་ལས་ཚོགས་དཔོན་ཟེར་མི་འདི་ཏེ་ད་སྤྱིར་བཏང་ཨིན་པས། ཏེ་ད་འདི་ག་གི་ཧོངས་ལས་མེན་པས། ཚོགས་དཔོན་ཟེར་བའི་སྒང་ལས་འདི་ང་བཅས་ར་ལྷན་རྒྱས་ཡ་སྤྱི་ཚོགས་ནང་ལུ་ཏེ་དབུ་བཞུགས་མཛད་དེ་གིས་སྦེ་ཕྱག་ལཱ་གནང་མི་ཅིག་ཨིན་པས། ང་བཅས་གཞུང་སྐྱོང་གི་ཁ་ཐུག་ལས་སྟབས་བདེཝ་མ་བདེཝ་གི་སྐོར་ལས་ང་བཅས་ག་ནི་ཡང་མ་མཐོང་། ཏེ་ལྡོག་ཕྱོགས་ཚོགས་པའི་འཐུས་མི་ཚོགས་དཔོན་སྦེ་བཙག་འཐུ་གྲུབ་ཡི་རུང་གཞུང་སྐྱོང་ཚོགས་པ་གིས་སླབ་མིའི་ནང་ད་རེས་ལཱ་ཚུ་གཅིག་མཐུན་གྱི་སྒོ་ལས་འབད་ནི་དང་ཚོགས་པ་གི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་བསྐྱེད་དེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལ། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་སྤ་རོ་ཨེཕ་སི་ཨམ་སྲུའི་སྡེ་ཚན་གྱིས་ཏེ་ད་རེས་གནས་རིམ་དང་པའི་ནང་ལུ་ཚུད་དེ་འདུག། ཏེ་སྡེ་ཚན་འདི་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གསུམ་འབད་ས་ལས་གསུམ་ཆ་ར་རྒྱལ་ཁ་ཐོབ་སྟེ་སྐུགས་དགུ་ཐོབ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་ལུ་ཨུ་རྒྱན་ཨེ་ཀ་ཌེ་མི་ཨམ་སྲུའི་རྐང་རྩེད་སྡེ་ཚན་ལས་གོལ་དགུ་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། སྤ་རོ་ཨེཕ་སི་ཨམ་སྲུའི་སྡེ་ཚན་གྱིས་རྩེད་འགྲན་ཁག་གསུམ་ཆ་ར་རྒྱལཝ་དང་འབྲེལ་བསྡོམས་ཀྱིས་གོལ་21བཙུགས་ཡོདཔ་ཨིན་མས། དེ་དང་གཅིག་ཁར་སྡེ་ཚན་འདི་གིས་ད་ལྟོ་ཚུན་གོལ་གཉིས་ལས་བརྒལ་མ་ཤོར་ཨིནམ་ལས་སྐུགས་དགུ་ཐོབ་སྟེ་གནས་རིམ་དང་པའི་ནང་ཚུད་ནུག། ད་རེས་གནས་རིམ་གཉིས་པའི་ནང་ཨར་ཊི་སི་ཝི་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་རྩེད་འགྲན་གཉིས་འབད་ས་ལས་གཉིས་ཆ་ར་རྒྱལ་ཏེ་སྐུགས་དྲུག་ཐོབ་སྟེ་འདུག། དེ་དང་གཅིག་ཁར་གནས་རིམ་གསུམ་པའི་ནང་ཊེན་སི་པོརཊ་ཡུ་ནའི་ཊེཌ་ལེ་ཌིསི་ཨིནམ་ད་སྡེ་ཚན་འདི་གིས་ཡང་སྐུགས་དྲུག་ཐོབ་སྟེ་ཡོདཔ་ཨིན་མས། དེ་ལས་གནས་རིམ་བཞི་པའི་ནང་ཐིམ་ཕུག་སི་ཊི་ཝི་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་རྩེད་འགྲན་ཁག་གཉིས་འབད་ས་ལས་སྐུགས་གསུམ་ཐོབ་ཡོདཔ་ཨིན་མས། དེ་གི་ཤུལ་ལས་ར་སྐྱེས་ལོ་21མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀ་ཌེ་མི་དང་ཨུ་རྒྱན་ཨེ་ཀ་ཌེ་མི་ཚུད་དེ་འདུག། ཨིན་རུང་ད་རེས་ཨུ་རྒྱན་ཨེ་ཀ་ཌེ་མི་གིས་རྩེད་འགྲན་ཁག་བཞི་འབད་དེ་ཡོདཔ་ད་སྐྱེས་ལོ་21མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀ་ཌེ་མི་གིས་རྩེད་འགྲན་གསུམ་ལས་བརྒལ་མ་འབདཝ་ཨིན་མས། འདི་དང་གཅིག་ཁར་ཨེ་རིམ་གཉིས་པའི་འགྲན་བསྡུར་ནང་ཡང་རྩེད་འགྲན་ཚུ་འབད་བའི་སྒང་ར་ཡོདཔ་ད་ད་རེས་རྩི་རང་ཝི་མེནསི་ཨེཕ་སི་གིས་གྲུབ་འབྲས་ལེགས་ཤོམ་སྦེ་ར་སྟོན་དོ་ཡོདཔ་ཨིན་མས། དེ་ཡང་ཨེ་རིམ་འདི་ནང་སྡེ་ཚན་བཞི་ཡོདཔ་ད་ད་ལྟོ་ཚུན་རྩི་རང་ཨེཕ་སི་གིས་རྩེད་འགྲན་ཁག་བཞི་འབད་ས་ལས་བཞི་ཆ་ར་རྒྱལ་ཁ་ཐོབ་ནུག། ད་ལྟོ་ཚུན་སྡེ་ཚན་འདི་གིས་གོལ་15བཙུགས་ཡོདཔ་ཨིན་མས། དེ་ལས་སྐྱེས་ལོ་17མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀེ་ཌེ་མི་དང་དགེ་ལེགས་ཕུག་སི་ཊི་ཝི་མེནསི་ཨེཕ་སི་གཉིས་སྐུགས་དྲུག་དྲུག་འགྲན་ཟླ་ཐོབ་སྟེ་ཡོདཔ་ཨིན་མས། ཏེ་གནས་རིམ་མཇུག་ར་ཕུན་ཚོགས་གླིང་ཝི་མེན་ཨེཕ་སི་ཨིནམ་ད་སྡེ་ཚན་འདི་གིས་ད་ལྟོ་སྐུགས་གཅིག་ར་ཐོབ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཏེ་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་13ལྷག་པའི་ཤུལ་མམ་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐོ་རིང་ས་ལམ་འགྲུལ་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་14གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཏེ་རབ་གནས་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་དང་བསམ་པའི་དོན་འགྲུབ་ཚུགས་ནི་ཏེ་དེ་ལས་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་དེ་ལས་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཉེན་གྱི་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་ 77328235 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་ 17471388 དང་ 1736 9451 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བགོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་15་དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2232600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་ལྟདམོ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ལང་ཅི་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་བྱིན་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བགོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་15་དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23་ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18 ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388 དང་17369451 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་ སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་ཨིན་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌི་ཡོ་གི་མགྲིན་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏང་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་ལྟདམོ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ཨ་ནི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་དེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་དུས་ཚོད་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། ཐིམ་ཕུག་རྫོང་ཁག་འདི་ནང་རྒེད་འོག་བརྒྱད་ཡོད་པའི་གི་གྲས་ལས་གཅིག་ནཱ་རོ་རྒེད་འོག་འདི་མས། ཏེ་མི་ཊར་3800དང་5489གི་བར་ན་ཆགས་ཏེ་ཡོད་པའི་གི་ནཱ་རོ་རྒེད་འོག་གི་ས་ཁོངས་འདི་སི་ཀོ་ཡར་ཀི་ལོ་མི་ཊར་277ཡོདཔ་མས། ཏེ་ནཱ་རོ་རྒེད་འོག་གི་སྤྱི་འོག་ཚུ་ནང་འགྱོ་དགོ་པ་ཅིན་ལམ་འགྲུལ་འབད་སའི་གི་ས་ཁོངས་གཉིས་ཡོདཔ་མས། ཏེ་ནཱ་རོ་རྒེད་འོག་གི་སྤྱི་འོག་ཚུ་གི་གྲས་ལས་ལམ་ཐག་རིང་ཤོས་ར་ཝ་ལེ་ཐང་གི་སྤྱི་འོག་འདི་མས། ཏེ་ཝ་ལེ་ཐང་གི་སྤྱི་འོག་ནང་ལུ་འགྱོ་དགོ་པ་ཅིན་ཐིམ་ཕུག་རྡོ་སྡེ་ནང་ལས་ཉིན་ལམ་གསུམ་དེ་ཅིག་འགྱོ་དགོཔ་ད་སྤ་ སྤ་རོ་མི་སེར་ཟམ་པ་ལས་འབད་བ་ཅིན་ཉིན་ལམ་ལྔ་དེ་ཅིག་འགྱོ་དགོཔ་ཨིན་མས། ཏེ་ད་རིས་ང་བཅས་ལས་རིམ་བཟོ་མི་ཚུ་ནཱ་རོ་ལུ་ཐིམ་ཕུག་རྡོ་སྡིངས་ནང་ལས་ལམ་འགྲུལ་འབད་ཡི། ཏེ་ཉིནམ་དང་པའི་གི་ནང་ལུ་རྡོ་སྡིངས་ནང་ལས་དུས་ཡུན་ཆུ་ཚོད་6་ལྷགཔ་ཅིག་ལམ་འགྲུལ་འབད་བའི་གི་ཤུལ་ལས་རྡོ་ལམ་དཀོན་མཆོག་ཟེར་ས་ལྷོདཔ་ཨིན་མས། ཏེ་ས་གནས་དེ་ཁ་ལས་ལམ་འགྲུལ་འབད་མི་ཚུ་གིས་ཕྱི་རུ་སྒར་ཕུབ་སྡོད་སའི་གི་ས་གནས་ཅིག་ཨིནམ་མ་གཏོགས་ཏེ་གཞན་ཁྱིམ་དང་མི་སྡོད་མི་ག་ཡང་མེདཔ་ཨིན་མས། དེ་ལས་རྡོ་ལམ་དཀོན་མཆོག་ལས་དུས་ཡུན་ཆུ་ཚོད་7་ལྷག་ཙམ་ཅིག་ལམ་འགྲུལ་འབད་བའི་གི་ཤུལ་ལས་བར་གཞོང་གི་གཡུས་དེ་ཁར་ལྷོདཔ་ཨིན་མས། ཏེ་བར་གཞོང་གཡུས་ཚན་འདི་ནཱ་རོ་རྒེད་འོག་གི་སྤྱི་འོག་བཞི་གི་གྲས་ལས་གཅིག་ཨིན་མས། ཏེ་ནཱ་རོ་རྒེད་འོག་གི་སྤྱི་འོག་ནང་ལུ་མི་རློབས་283་དེ་ཅིག་དང་ཁྱིམ་གུང་52་ཡོདཔ་ཨིན་མས། ཏེ་སྤྱི་འོག་བཞི་གི་གྲས་ལས་གཡུས་ཁར་ཁྱིམ་གཏན་ཁྱིམ་སྦེ་ཡོད་མི་བར་གཞོང་གི་གཡུས་འདི་མ་གཏོགས་སྤྱི་འོག་གཞན་ཚུ་ནང་གཏན་ཁྱིམ་གཅིག་ཡང་མེདཔ་ཨིན་མས། གཡུས་འདི་ནང་འབད་རུང་གཏན་ཁྱིམ་དགུ་མ་གཏོགས་གཞན་ཚུ་འཕྲལ་ཁྱིམ་དང་ཆུ་ཤུགས་ཀྱི་སྒར་ཕུབ་སྡོད་མི་ཚུ་ཨིན་མས། ཏེ་ད་ཁྱིམ་གྱི་གུང་གི་རྩིས་འགོ་བ་ཅིན་ཏེ་ད་ང་བཅས་ར་དེ་ནང་ལྷམ་གསུམ་དེ་ཅིག་ད་རེས་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་ང་བཅས་ར་གི་གུང་པ་བརྒྱད་དེ་ཅིག་འདི་ཏེ་གཏན་ཁྱིམ་སྦེ་ར་ཏེ་རྐྱབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན། ཏེ་གཉིས་པ་གི་འདི་ང་བཅས་ར་གི་འཕྲལ་ཁྱིམ་ཟེར་མི་འདི་ཏེ་ང་བཅས་ར་གི་རྩིགཔ་རྐྱབ་དེ་གུ་ལུ་ཁྱིམ་ཐོག་ཅིག་བཀབ་སྦེ་སྡོད་མི་འདི་ལུ་ཏེ་འཕྲལ་ཁྱིམ་སྦེ་ད་རེས་ང་བཅས་དེ་སྦེ་བལྟ་སྟེ་ཡོད། ཏེ་དེ་ཚུ་ལུ་ཉེས་སྐྱོན་རེ་ཆགས་རུང་ཏེ་འཕྲུལ་ཆས་གཞུང་གི་ཏེ་ཐོབ་སྟེ་ར་ཏེ་ང་བཅས་ད་ལྟོ་ཚུན་ཚོད་དེ་སྦེ་ཡོད། ཏེ་དེ་ལས་དེ་ནང་ལས་ཏེ་ཨ་ནི་གི་ནང་མ་ཚུད་མི་གི་ཏེ་གུང་པ་ད་ཕེ་ཅིག་འདི་ཏེ་ད་ལྟོ་ང་བཅས་ར་གུར་ཕུབ་སྟེ་གི་སྦེ་ཏེ་འཕྲལ་ཁྱིམ་ཡང་མ་བཟོ་གཏན་ཁྱིམ་ཡང་མ་བཟོ་བར་ཏེ་ཨ་ནེ་སྦེ་གུར་ཕུབ་སྟེ་ར་ཏེ་ནོར་ཁ་འགྱོ་ས་ཨ་ནི་བཟུམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན། ཏེ་ནཱ་རོ་རྒེད་འོག་གི་གཡུས་ཚན་དེ་ཚུ་ས་ཁ་མཐོ་ས་ཆགས་ཏེ་ཡོད་མི་ལས་བརྟེན་མི་སེར་ཚུ་ལུ་སོ་ནམ་ཞིང་ལམ་འབད་སའི་གི་ས་ཞིང་མེདཔ་ལས་འཚོ་བ་གཙོ་བོ་ལ་ནོར་ལས་བརྟེན་ཏེ་ར་སྡོད་དོ་ཡོདཔ་ཨིན་མས། ང་བཅས་ར་གི་ནཱ་རོ་རྒེད་འོག་གི་ཏེ་ད་ནཱ་ལུ་ཁང་པ་ནང་ལུ་སྡོད་དགོ་མི་འདི་ཏེ་རྩ་བ་ར་ང་བཅས་ར་གི་ཏེ་ད་གཡུས་ཁ་ལུ་ས་མེད་པའི་འབད་ནི་འདི་གིས་ཏེ་ང་བཅས་ར་ནཱ་ལུ་ཏེ་ང་བཅས་ར་གི་ཕ་གཞིས་འདི་ཏེ་ནོར་འཚོ་སྡོད་མི་ཅིག་འབད་ནི་འདི་གིས་ཏེ་ནོར་ལས་བརྟེན་ཏེ་གིས་ཏེ་ང་བཅས་ར་གི་ཁོང་ལུ་ཟ་ནི་འདི་ཏེ་རྩྭ་འབྲོག་དགོ་པས། ཏེ་ཨ་ནི་རྩྭ་འབྲོག་འདི་ཏེ་ང་བཅས་ར་ནཱ་ད་ཏེ་རྩ་བ་ར་ང་བཅས་ཀྱིས་ཏེ་རྩྭ་འབྲོག་ལས་བརྟེན་ཞིནམ་ད་སྦེ་ཏེ་དེ་ལས་ང་བཅས་ར་གིས་ཨ་ནི་གིས་སྦེ་ཏེ་ནོར་འདི་ཟ་ས་འདི་ཡོད་ནི་འདི་གིས་ཏེ་ང་བཅས་ར་གི་ཐོན་ཁུངས་ག་ཅི་ར་འབད་རུང་ཏེ་ཨ་ནི་ཕ་གཞིས་འདི་ནོར་འབད་ནི་འདི་གིས་ཏེ་ནོར་དང་རྩྭ་འབྲོག་ལས་བརྟེན་ཏེ་སྦེ་སྡོད་སྡོདཔ་ཨིན་ཟེར་ཞུ་ནི་སྦེ་ཨིན། ཏེ་རྩྭ་འབྲོག་འདི་ཡང་སྔོན་གོང་ཕ་མའི་སྐབས་ལས་ར་ཡོདཔ་ཨིན་མས། ཏེ་རྩྭ་འབྲོག་འདི་ལ་ནོར་ཚུ་གི་དོན་ལུ་ཁག་ཆེ་ཤོས་ཅིག་སྦེ་བརྩིཝ་མ་ཚད་རྩྭ་འབྲོག་འདི་ཡང་མི་སེར་ཚུ་གིས་ད་ལྟོ་གི་བར་ན་ཡང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་རྩྭ་འབྲོག་གི་ཐོབ་ཐང་དང་ལམ་ལུགས་ཚུ་ཡང་། ད་ང་བཅས་ར་གི་ཏེ་རྩྭ་འབྲོག་འདི་ལུ་ཐོབ་ཐང་དང་ཏེ་ང་བཅས་ར་གི་ལམ་ལུགས་ཅིག་ག་དེ་སྦེ་ཡོདཔ་ཟེར་བ་ཅིན་ཏེ་ད་ང་བཅས་ར་གི་ཏེ་གཡུས་ཁ་གི་རོགས་ཏེ་ཐོག་དང་སྦྲགས་ཏེ་རང་རང་སོ་སོ་གི་མི་ཐོག་ཁ་ལུ་ཡོད་མི་འདི་ཏེ་རང་གིས་ལག་ལེན་འཐབ་ཆོག། ཏེ་ད་ང་བཅས་ནཱ་ཡང་རྩྭ་འབྲོག་འདི་ལུ་དེ་སྦེ་ཨིན། ཏེ་ང་བཅས་ར་གི་གཉེན་དང་ཕུ་ལས་ཏེ་རོགས་ཕམ་ཚུ་གི་སྐབས་ལས་ཏེ་གཞུང་གིས་སྦེ་ཏེ་ང་བཅས་ར་གི་ཁྲམ་བཀལ་ཏེ་འདུག། རང་རང་སོ་སོའི་མི་ཐོག་ཁར་ཏེ་རྩྭ་འབྲོག་ཨ་ནཱ་འདི་དང་ཨ་ནཱ་འདི་རྩཝ་འདི་ལུ་ཐོབ་ད་ཏེ་ཕར་གྱི་འདི་རྩཝ་ཨ་ནེམ་ཅིག་ལུ་ཐོབ་ཨིན་ཟེར་མི་འདི་ཏེ་རང་རང་སོ་སོ་ས་མཚམས་བཀལ་ཏེ་གིས་སྦེ་ཨ་ནེ་སྦེ་འདུག། ཏེ་ཨ་ནཱ་ལུ་ང་བཅས་ར་གིས་ཏེ་ཐོབ་ཐང་དང་འཁྲིལ་ཟ་དགོ། ཏེ་དེ་ལས་ག་དེམ་ཅིག་སྦེ་ཏེ་རང་གི་ནོར་འདི་ལས་འདྲ་མི་ལྷག་འགྱོ་ས་ཅིག་དེ་ཅིག་ཡོད་པ་ཅིན་ཏེ་མ་འདྲ་མི་འདི་ལུ་ཏེ་རྩྭ་རི་ཁ་ཡང་ཏེ་རྩྭ་རི་ལེན་སྦེ་སྦེ་ཏེ་དེ་ལུ་སྤྲོད་པའི་གི་དཔེ་དང་སྲོལ་ཡོད། དེ་ལས་གཉིས་པ་གསུམ་པ་ལུ་ང་བཅས་ཏེ་བུ་ཚུ་གྱངས་ཁ་མང་ཏེ་ག་ར་ནོར་འཚོ་མི་འབད་བ་ཅིན་ཏེ་ཨ་ནཱ་ལས་བགོ་བཤའ་རྐྱབ་སྟེ་ཏེ་དེ་སྦེ་སྤྲོད་སྡོད་པའི་གི་ཏེ་དཔེ་དང་སྲོལ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། རྩྭ་འབྲོག་འདི་ནང་། ད་རོགས་ཀྱི་རྩྭ་འབྲོག་ནང་ཚུད་སོང་པ་ཅིན་ཏེ་དེ་ལས་ང་བཅས་ད་ཏེ་ རོགས་ཀྱིས་ལ་ཅིག་གིས་ཏེ་རྩྭ་རིགས་ཆུ་རིགས་ཟེར་ལེན་ཏེ་འབད་ནི་ཡོད་ལགས། ཏེ་དེ་ལས་ལ་ཅིག་གིས་ང་བཅས་ར་ད་རྩྭ་ནང་ཚུད་ཚར་བ་ཅིན་ཏེ་ཁྱོད་ཀྱི་ནོར་འདི་ངེའི་རྩྭ་ནང་ཏེ་ཚུད་ད་འདུག་ཟེར་ཏེ་སྦེ་ཏེ་ལ་ཅིག་གིས་ཧེ་ཐག་བཟོ་སྟེ་འབད་ནི་ཡོད་ལགས། རང་སོ་གི་སོ་སོ་ཨེ་ཀར་སོ་སོ་ཏེ་ཁྲམ་རྐྱབ་སྟེ་སྦེ་ཡོད་ནི་འདི་གིས་ར་ས་མཚམས་རྡོ་མཚམས་ཡོད་ནི་འདི་གིས་རང་གི་རྩྭ་འབྲུ་འདི་རང་བདག་འཛིན་འབད་དེ་ར་ཡོད་ལགས་ཏེ། ཏེ་དེ་ཁར་གྱི་མི་སེར་ཚུ་ལཱ་ནོར་དང་གཅིག་ཁར་སྡོད་ནི་དེ་གིས་གཞིས་སྤོ་ཡི་སྤོ་ཡི་འགྱོ་དགོ་དོ་ཡོདཔ་ཨིན་མས། ཏེ་མི་སེར་ལ་ལུ་ཁྱིམ་ཡོད་དེ་ར་འབད་རུང་རང་སོ་གི་རྩྭ་འབྲུ་དང་འཁྲིལ་ཏེ་ནོར་གྱི་གཞིས་སྤོ་འགྱོཝ་ད་མང་ཤོས་ཅིག་ཆུ་ཤུར་གྱིས་གཱ་སྤུབས་ཏེ་གནས་སྐབས་ཀྱི་ཁྱིམ་སྦེ་སྡོད་དོ་ཡོདཔ་ཨིན་མས། ཏེ་ཁོང་མི་ལག་མེད་མི་ཚུ་གི་དཀའ་ངལ་གཙོ་བོ་ར་གཱ་སྤུབས་ཏེ་འགྱོ་བའི་གི་སྐབས་ལུ་བྱུང་དོ་ཡོདཔ་ཨིན་མས། ད་དཀའ་ངལ་འདི་སྦོམ་ར་ཡོད་ཟེར་ཞུ་ནི་ལགས། ད་ནོར་དམ་ཅིག་ནོར་གཞིས་སྤོ་འགྱོ་དགོ། ནོར་གཞིས་སྤོ་འགྱོཝ་ད་ལུ་དེ་ལས་ནཱ་རྩྭ་འབྲུ་གུ་ལྷོདཔ་འབདཝ་ད་ལུ་ཏེ་སྟབས་བདེ་འོང་ད་སྦོམ་ར་འདུག་ལགས། ཡོད་གོ་མ་ག་ཟེར་མི་ཚུ་ང་བཅས་མི་ལག་མེད་པའི་སྒང་ལས་དེ་ལས་ནཱ་ལམ་དང་གཡག་དང་རྟ་དང་ཁུར་ཆ་གིས་འགྱོ་བའི་སྒང་ལས་ཨམ་སྲུ་ཅིག་དང་ཕོ་སྐྱེས་ཅིག་འབདཝ་ད་ལུ་དཀའ་ངལ་སྦོམ་ར་བྱུངམ་མས་ལགས། དེ་ལས་གཡག་ལམ་དང་གཡག་ཁུར་ཆ་བཀོ་ཨ་ནི་བཟུམ་འབད་དཔ་ད་ཏེ་མི་ཕལ་ཆེར་ཅིག་མས་ལགས། ཏེ་ལམ་ཁ་ལུ་ཏེ་ལམ་ཁ་ལུ་འབདཝ་ད་ལམ་གཞུང་ལམ་དང་ཨ་ནི་འགྱོ་མི་མང་པའི་སྒང་ལས་འགྱོ་མི་ཉེན་ཁ་ཡང་འདུག་ལགས། ཁུར་ཆ་ཡང་དམ་ཅིག་ཨ་ནི་མས་ལགས། ཏེ་ནུབ་པ་ཚུ་ད་ལུ་ནཱ་ཏེ་ལྷོད་ས་གུ་ལྷོད་པའི་སྒང་ལས་ཏེ་ནོར་འདི་ཚུ་ཨ་ནི་སྦེ་ཁ་སྤུངས་མ་ཚུགས་མི་མེད། དེ་ལས་ཨ་ནི་ཏིག་པ་རག་རོག་ཅིག་སྤུབས་ཏེ་ཁྱིམ་ཚུ་ར་ཨ་ནེམ་ཅིག་བཟོ་སྡོད་དགོ་ལགས། དེ་ལས་ཏེ་རྒྱ་སྐྱེད་ཀྱི་དཀའ་ངལ་འདུག་ལགས། དེ་ལས་མར་ནོར་ནང་ས་ཐིམ་ཕུག་ལྷོད་མ་ཚུགས་མི་ལག་མེད་པའི་སྒང་ལས། ཏེ་ཨ་ནི་སྒང་ལས་ལྷོད་མ་ཚུགས་པའི་སྒང་ལས་དེ་ལས་ནོར་འདི་ཚུ་ཨ་ནི་སྦེ་རི་ཁ་ལུ་ཨ་ནི་སྦེ་བཞག་པའི་སྒང་ལས་སེམས་ཅན་གྱིས་ཟ་ནིའི་ཉེན་ཁ་ཡང་སྦོམ་ར་ཡོད་ལགས་ང་བཅས་ལུ། ཏེ་ཨ་ནི་འདི་སྟབས་མ་བདེཝ་སྦོམ་ཅིག་ཏེ་ཨ་ནི་ཡོད་ལགས། ད་ནོར་ང་བཅས་མི་ལག་མེད་ཨ་ནི་འབདཝ་ད་ལུ་སྟབས་མ་བདེ་མི་འདི་ཅིག་ཨ་ནི། དེ་ལས་ནུབ་པ་ཚུ་ད་ལུ་དེ་ལས་ནོར་གཞིས་ཕར་ཚུར་སྤོ་སྟེ་ང་བཅས་ནོར་སྡོད་ས་གུ་སྡོད་ནི་མེད་པས། དེ་ལས་ཨ་ནི་སྦེ་སྤོ་ཡི་སྤོ་འགྱོ་དགོ་ལགས། ནོར་ནཱ་ལུ་ཧབ་ཏ་ཀ་ཀོ་ཅིག་ཨ་ནི་ཞག་ 15 16 ཅིག་ལས་དྲག་མི་རྩ་ར་མེད་ལགས། རྩྭ་འབྲུ་གི་ཁ་ལས་ཏེ་ཨ་ནི་གནམ་མེད་ས་མེད་སྟབས་བདེཝ་མ་བདེཝ་ཡོད་ལགས། ཏེ་ནཱ་རོ་གི་མི་སེར་ཚུ་འཚོ་བའི་གནས་སྟངས་ཧེ་མ་ལས་ར་ལཱ་ནོར་ལུ་བརྟེན་ཏེ་སྡོད་ནི་དེ་གིས་ད་རེས་ནངས་པ་རྒྱལ་ཁབ་གོང་འཕེལ་ལས་བརྟེན་ཏེ་གཡུས་སྒོ་ཚུ་ནང་ལས་ཕར་ཡར་རྒྱས་འགྱོ་དོ་ཡོདཔ་ཨིན་རུང་ནཱ་རོ་རྒེད་འོག་གི་མི་སེར་ཚུ་གི་གནས་སྟངས་དེ་དུས་ཨ་རྟག་ར་ནོར་དང་གཅིག་ཁར་སྡོད་དགོ་ནི་དེ་གིས་དཀའ་ངལ་ཚུ་ཡོདཔ་ཨིན་མས། ཏེ་ད་ང་བཅས་ར་གི་ལམ་འདི་ཚུ་འགྲོ་འགྲུལ་འབདཝ་ད་ཏེ་གཅིག་འདི་ཨ་ནི་ས་ཐག་རིང་སྦེ་འབད་ནི་དེ་གིས་ཏེ་གཅིག་འདི་ང་བཅས་ར་གི་ཏེ་དཀའ་ངལ་འདི་ཨ་ནི་ལས་བརྟེན་ཏེ་ར་ཏེ་བྱུངམ་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་བྱཱར་ཏེ་ཆརཔ་རྐྱབ་འབདཝ་ད་ཏེ་ལམ་རེ་ཆད་ཨ་ནི་བཟུམ་འབདཝ་ད་ཏེ་དཀའ་ངལ་འདི་མ་ཐལ་བའི་ལམ་ཨ་ནི་བཟུམ་འདི་ཏེ་དཀའ་ངལ་གཅིག་འདི་ཏེ་ལམ་འདི་ལས་ར་ཐོན་སྡོདཔ་ཨིན་ཟེར་ཞུ་ནི་སྦེ། ད་ལམ་འདི་འབདཝ་ད་ལུ་ང་བཅས་བྱཱར་འབད་བ་ཅིན་ཆུ་ལས་མ་ཐལ། དགུན་འབད་བ་ཅིན་ཁ་བ་གིས་མ་ཐལ། འབད་འབད་དེ་གིས་འབད་དེ་ཡོད་ལགས། མ་ནི་ད་ཚི་ཚི་ཨམ་སྲུ་ར་མང་མས་ལགས། ཨམ་སྲུ་མང་། ཁ་ཨིས་ཀུལ་ནང་འབད་དེ་མས། ཏེ་ནཱ་རོ་རྒེད་འོག་གི་སྤྱི་འོག་ཐག་རིང་ཤོས་ར་ཝ་ལེ་ཐང་སྤྱི་འོག་འདི་ཨིན་མས། ཏེ་སྤྱི་འོག་འདི་ནང་འགྱོཝ་ད་བར་གཞུང་གི་གཡུས་དེ་ཁ་ལས་དུས་ཡུན་ཆུ་ཚོད་བརྒྱད་ལྷག་ཙམ་ཅིག་ལམ་འགྲུལ་འབད་དགོཔ་ཨིན་མས། ཏེ་ནཱ་རོ་རྒེད་འོག་གི་མི་སེར་ག་ར་ལཱ་ནོར་ལས་བརྟེན་སྡོད་མི་ཅིག་ཨིནམ་ལས་ཝ་ལེ་ཐང་གི་སྤྱི་འོག་འདི་ནང་ལྷོདཔ་ད་ཁོང་རའི་གི་རྩྭ་འབྲུ་གི་ས་ཁོངས་ནང་ལུ་ཁྲལ་ཁྱིམ་དང་སྒར་ཕུབ་སྟེ་སྡོད་མི་མ་གཏོགས་རྒེད་འོག་གཞན་ཁ་གི་སྤྱི་འོག་བཟུམ་སྦེ་གཡུས་ཚན་མེདཔ་ཨིན་མས། ཏེ་ནཱ་རོ་གི་མི་སེར་ཚུ་ལུ་ལཱ་ནོར་བརྒྱ་ལས་བཅད་དེ་ཡོདཔ་མ་ཚད་དེ་ཁ་གི་མི་སེར་ཚུ་གིས་ཧེ་མ་འབད་བ་ཅིན་ནོར་ལས་ཐོན་པའི་གི་མཐུན་རྐྱེན་ཆུ་སྒོ་དང་མར་གཡག་ཤ་ཚུ་ཚོང་འབྲེལ་འབད་དོ་ཡོདཔ་ཨིན་མས། ཏེ་ད་རེས་ནངས་པ་མི་སེར་མང་ཤོས་ཅིག་གིས་ར་ཆུ་སྒོ་དང་མར་ཚོང་འབྲེལ་འཐབ་མ་གཏོགས་གཡག་ཤ་ཚུ་གནམ་མེད་ས་མེད་ཅིག་ཚོང་འབྲེལ་མི་འབད་དོ་ཡོདཔ་ཨིན་མས། ཏེ་དེ་ཡང་གནམ་ལོ་2004ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་དབྱར་རྩྭ་དགུན་འབུ་འཐུ་ཆོག་པའི་གི་གནང་བ་གནང་ཞིནམ་ལས་མི་སེར་ཚུ་གི་འོང་འབབ་བཟོ་སྟེ་སྦེ་རང་མགོ་རང་འདྲོངས་སྦེ་སྡོད་ཚུགས་དོ་ཡོདཔ་ཨིན་མས། ཏེ་ཧེ་མ་ཧེ་མ་འབད་བ་ཅིན་ང་བཅས་ར་ལགས་ཏེ་དབྱར་རྩྭ་དགུན་འབུ་འཐུ་དགོ་ནི་མིན་ནུག་ཟེར་ཞུ་ནི་ལགས། དབྱར་རྩྭ་དགུན་འབུ་འཐུ་དགོ་ནི་མེད་པའི་སྒང་ཏེ་ང་བཅས་ར་རྒྱུག་གུ་ལུ་ཏེ་གཡག་རེ་རེ་གཉིས་གཉིས་བཙོང་སྟེ་སྦེ་ཏེ་དེ་སྦེ་བཏོན་དོ་ཟེར་ཞུ་ནི་ལགས། ཏེ་ད་རེས་ནངས་པ་གཞུང་བཀའ་དྲིན་ཆེ་དེ་སྦེ་འབད་བའི་སྒང་ལས་ཏེ་ང་བཅས་ར་ཏེ་དབྱར་རྩྭ་དགུན་འབུ་འཐུ་དགོ་ནི་ཡོད། དེ་སྦེ་འབད་བའི་སྒང་ལས་ཏེ་ང་བཅས་ར་དབྱར་རྩྭ་དགུན་འབུ་འཐུ་ཕན་ཐོགས་སྦོམ་ར་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གཡག་ཡང་བཙོང་མི་དགོ་པས། ག་ཅི་འབད་མི་དགོ་པས་ལགས། ཏེ་ང་བཅས་ར་མར་དང་ཆུ་འདི་ཨ་ཙི་ཙི་བཙོང་ལགས། ཏེ་དེ་གུ་ཏེ་དབྱར་རྩྭ་དགུན་འབུ་འཐུ་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་འདི་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་ཨ་ནི་བཟུམ་གནང་ལོ། ད་ང་བཅས་ར་ད་ཆུ་སྒོ་དང་མར་འདི་དབྱར་རྩྭ་དགུན་འབུ་སྐྱེ་ག་འདི་རང་མགོ་རང་འདྲོངས་སྦེ་ར་ཏེ་རྒྱབ་སྐྱོར་སྦེ་ར་ས་ནི་ཏེ་གནང་མས་ཟེར་ཞུ་ནི། ཏེ་ནཱ་རོ་རྒེད་འོག་གི་མི་སེར་ཚུ་ལ་ནོར་ལས་བརྟེན་ཏེ་སྡོད་མི་ཨིནམ་ལས་བརྟེན་དུས་ཚོད་དང་བསྟུན་ཏེ་གནམ་བྱཱར་དང་དགུན་ལུ་རྩྭ་འབྲོག་སྤོ་སྟེ་སྡོད་དགོ་དོ་ཡོདཔ་ཨིན་མས། ཏེ་གནས་སྟངས་དེ་ལས་བརྟེན་ཏེ་སྦེ་རྒེད་འོག་ནང་ལུ་ཡར་རྒྱས་གོང་འཕེལ་གཏང་ནི་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་གཞུང་ལས་མཐུན་རྐྱེན་ག་ནི་ཡང་མེད་དེ་འབད་རུང་ད་རེས་ནངས་པ་བར་གཞུང་སྤྱི་འོག་གི་གཡུས་ཚན་ཚུ་ནང་གཞུང་ལས་འཐུང་ཆུ་དང་ཉིན་རེ་གི་གློག་མེ་དང་རྐང་ཟམ་ཚུ་གནང་སྟེ་ཡོདཔ་ཨིན་མས། མ་པ་སྔོན་གོང་ལུ་འབད་བ་ཅིན་འདི་ཏེ་ད་ལྟོ་ནཱ་ལུ་ང་བཅས་ལུ་ཏེ་ག་ནི་ཐོབ་མ་ཚུགས། ཏེ་ད་ད་རེས་ང་བཅས་ཀྱིས་དུམ་གྲ་ཅིག་མཐུན་རྐྱེན་གཞུང་གིས་གནང་སྟེ་ང་བཅས་ཀྱིས་ཐོབ་སྟེ་ཡོད་མི་གི་འདི་ཏེ་ད་ང་བཅས་ར་གི་ནཱ་ལས་གུང་པ་ཏེ་གཏན་འཁེལ་སྦེ་རྐྱབ་ཡོད་མི་གུང་པ་བརྒྱད་དེ་ཅིག་ལུ་ཏེ་འཐུང་ཆུ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་སྟེ་ཡོད། ཏེ་དེ་ལས་ང་བཅས་ར་གི་གློག་མེ་གི་ཏེ་ཚབ་མ་སྦེ་ཏེ་སོ་ལར་འདི་ཚུ་ཐོབ་སྟེ་ཡོད། ཏེ་དེ་ལས་དེ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་མཐུན་རྐྱེན་གཞན་མི་འདི་ང་བཅས་ར་གི་ཏེ་རྟ་ཡི་གི་རྟ་འགྱོ་སའི་གི་ལམ་འདི་ཚུ་བསལ་འབདཝ་ད་ཏེ་དེ་ནང་ལུ་ང་བཅས་ར་གི་ཏེ་གླ་ཆ་འདི་ཚུ་གནང་སྟེ་ཡོད། དེ་ལས་ང་བཅས་ར་གི་ད་ཟམ་རྐྱབ་དགོ་པའི་ང་བཅས་ར་གི་ཏེ་ནཱ་རོ་གི་ས་གོ་ནང་ལུ་ཆུ་མང་རབས་ཅིག་ཡོད་ནི་འདི་གིས་ཟམ་རྐྱབ་དགོ་པའི་ལེ་ཤ་ཡོད། ཏེ་ཨ་ནི་ཚུ་ནང་ང་བཅས་ཀྱིས་ཏེ་འཆར་གཞི་དང་འཁྲིལ་ཅིག་འཁྲིལ་ཅིག་སྦེ་ཏེ་ཟམ་འདི་ཚུ་མཐུན་རྐྱེན་འདི་ཚུ་ཏེ་ད་ལྟོ་བར་ན་ཁོ་གནང་སྟེ་ར་ཡོད། ཏེ་ལ་ལུ་ཅིག་ཐོབ་སྟེ་ཡོད། ཏེ་ད་ལྟོ་ལཱ་ཨ་ནི་སྦེ་མཐུན་རྐྱེན་གྱི་རིགས་སུ་ཅིག་སྦེ་ད་ལྟོ་ང་བཅས་ནཱ་རོ་གི་ས་གོ་ནང་ཨ་ནེམ་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ནཱ་རོ་རྒེད་འོག་ནང་ལུ་འབད་བ་ཅིན་སློབ་གྲྭ་དང་སྨན་ཁང་མེད་པའི་གི་དཀའ་ངལ་ཚུ་ཡོདཔ་ཨིན་མས། ཏེ་ཁོང་མི་སེར་ཚུ་གིས་ཤེས་མི་ནང་ཨ་ལུ་འདི་ཚུ་དཔེ་ཆ་ལྷབ་ནི་གི་དོན་ལུ་སློབ་གྲྭ་གླིང་བཞི་དྲུང་ཁག་དང་དགེ་བསྙེན་ལུ་འགྱོ་དགོ་དོ་ཡོདཔ་ལས་དཀའ་ངལ་ཚུ་ཡོདཔ་ཨིན་མས། དཀའ་ངལ་འདི་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་ཨ་ནི་ཨིན་ལགས། ཨ་ལུ་འདི་ཚུ་ནཱ་ལས་ཉིན་ལམ་གཉིས་གཉིས་རེ་ས་ཁར་ཡར་གླིང་བཞི་ལུ་བསྐྱལ་ལགས། ལ་ལུ་ཅིག་ནཱ་ལས་མར་བསྐྱལཝ་ད་ལོ་རྒྱུས་ག་ནི་ཡང་མ་གོ། ཨ་ལུ་ནང་སོ་འབད་རུང་ག་ནི་ཡང་མ་ཤེས་པས། ཏེ་ད་ཚོད་ཚོད་ཟེར་རུང་སློབ་དཔོན་འདི་ཚུ་གིས་བལྟ་སྡོདཔ་མ་གཏོགས་ཅིག་ང་བཅས་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་ཨ་ནི། སྐྱེལ་བར་འགྱོ་ནི་ལེན་པར་འགྱོ་ནི་དེ་ལས་ཨ་ལུ་ག་ཅི་ནང་སོ་དུང་རུང་དཀའ་ངལ་སྦོམ་ཤོས་ཅིག་ཨ་ནི་ཨིན་ལགས། སློབ་གྲྭ་མེད་པའི་གི་དཀའ་ངལ་འདི་ལགས། སློབ་གྲྭ་འདི་གནམ་མེད་ས་མེད་དཀའ་ངལ་ཡོད་ལགས། ནཱ་ལས་ཡར་འགྱོཝ་ད་ལ་ཁོ་ཡི་གི་འདམ་ཆེ། འོ་ཡ་ག་ཏེ་སི་ཀུལ་བཀུག་ཤེས་རུང་ཡ་ཤི་ནཱ་གི་སི་ཀུལ་བཀུག་མ་ཚུགས་ལགས། ནཱ་ལས་ཡར་མ་ཐལ་ལགས་གི་ལགས། ཏེ་ཞག་ལམ་ཁར་ལུས་ཁོ་ནང་མ་ཐལ། གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ལགས་ལགས་ཏེ། ཏེ་གསོ་བའི་ལྷན་ཁག་གི་ཁ་ཐུག་ལས་མི་སེར་ཡར་དྲགཔ་བཟོ་ཐབས་དང་ནདཔ་ཤུགས་སྦེ་མ་ན་མི་ཚུ་གི་དོན་ལུ་གྲོང་ཡུལ་སྨན་པ་ཅིག་གནང་སྟེ་ཡོདཔ་ཨིན་མས། ཏེ་ནཱ་རོ་གཡུས་ཚན་ཚུ་མང་ཤོས་ར་ཁ་འཐོར་ཏེ་ཡོདཔ་ལས་བརྟེན་ཁོང་མི་སེར་ཚུ་ལུ་རྒེད་འོག་འདི་ནང་གི་སྨན་པ་གིས་སྨན་བྱིན་ནི་ལུ་དཀའ་ངལ་ཡོདཔ་མ་ཚད་སྨན་འདི་ཚུ་མང་ཤོས་ར་རྒེད་འོག་འཛོམས་འདུ་གི་སྐབས་ལུ་བྱིན་དོ་ཡོདཔ་ཨིན་མས། ང་བཅས་ནཱ་རོ་རྒེད་འོག་ནང་ལུ་ཏེ་སྨན་ཁང་མེད་པས། ང་གནམ་ལོ་2006ལས་ཏེ་ང་གྲོང་སྨན་པ་ཡོད་དེ་ཤི། ཏེ་གྲོང་སྨན་པ་འདི་མར་འཇིགས་མེད་ཀྱི་ད་འགྱོ་ཡི་ལགས། ཏེ་དགེ་བསྙེན་ཁར་འགྱོ་ཡི་ཟེར། ཏེ་ང་བཅས་མར་ལས་སྨན་ཧམ་པ་བདུན་ནམ་ཅིག་གི་སྤྲོད་ལེན་བྱིན་མས། ཏེ་དེ་ཚུ་ཏེ་ང་བཅས་ནཱ་རོ་རྒེད་འོག་ནང་ང་བཅས་གཡུས་ཤེས་ཏེ་འགྱོ་བ་གནམ་མེད་ས་མེད་ལམ་ཐག་རིང་མས་ལགས། རང་འབད་མི་ཚུགས་པས། ཏེ་མར་འཛོམས་འདུ་ཅིག་འབོ་ད་ཏེ་བྱིན་དོ་ལགས། ཏེ་ལཱ་ཁག་འདི་མི་ནཱ་རོ་གི་མི་སེར་ལ་ནོར་དང་གཅིག་ཁར་གཞིས་སྤོ་ཡི་སྤོ་ཡི་འགྱོ་དགོ་དོ་ཡོདཔ་ལས་མི་སེར་མང་ཤོས་ཅིག་སྡོད་སའི་གི་ཁྱིམ་ཟེར་བརྟན་ཏོག་ཏོ་ཅིག་མེདཔ་ལས་བརྟེན་གཞུང་ལས་ཡར་རྒྱས་ཀྱི་མཐུན་རྐྱེན་ཚུ་ག་ནི་ཡང་མེདཔ་ཨིན་མས། ཏེ་ཨིན་རུང་ནཱ་རོ་གི་མི་སེར་ཚུ་གིས་བར་གཞུང་སྤྱི་འོག་ནང་ལུ་གཞུང་ལས་གཞི་གསར་ཞུ་སྟེ་སྦེ་གོང་འཕེལ་གྱི་མཐུན་རྐྱེན་ཚུ་ག་ར་གཡུས་འདི་ནང་ལུ་གཞི་བཙུགས་འབད་ནི་གི་འཆར་གཞི་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་འབད་བ་ཅིན་ད་ང་བཅས་ར་གི་ཁྲོམ་ཆགས་དགོ་པ་ཅིན་ཏེ་ཡར་ལས་ཏེ་ས་འདི་ཨིན། ཏེ་དེ་ནང་ལུ་ང་བཅས་ར་གི་འཆར་གཞི་འབད་བ་ཅིན་ཏེ་གུང་པ་བསྡོམས་ཀྱིས་ཏེ་56དེ་ཅིག་གིས་རྩིས་ཏེ་ཏེ་པུ་ར་ར་ས་དེ་ནང་ལུ་ཏེ་སྐྱིད་སྡུག་འདི་ཐོབ་པའི་གི་མནོ་བསམ་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཐོབ་པ་ཅིན་ང་བཅས་པུ་ར་ར་དེ་ནང་ཏེ་གཅིག་སྦེ་འཛོམས་སྦེ་ཨ་ནི་སྦེ་ཁྲོམ་འདི་ཨ་ནི་བཟུམ་ཅིག་སྦེ་ཆགས་ནི་གི་ཏེ་དེ་སྦེ་འཆར་གཞི་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་ད་ང་བཅས་ར་དེ་ནང་ལས་ཕར་ཏེ་གཞུང་གི་ཏེ་ཡིག་ཚང་འདི་ཚུ་ག་ཅི་ར་ཏེ་ཧེ་འོང་ག་གི་དུམ་གྲ་ཅིག་ཟེར་ཞུ་བ་ཅིན་ཏེ་ང་བཅས་ར་གི་ཏེ་ད་གཅིག་འདི་ཏེ་ང་བཅས་ར་གི་ལམ་འདི་ལས་བརྟེན་ཏེ་གིས་ཏེ་ད་གཅིག་འདི་ལམ་གྱི་ཡར་རྒྱས་འགྱོ་ནི་གི་ཏེ་ང་བཅས་ར་རླུང་འཁོར་ལམ་ཅིག་དགོཔ་ཨིན་མས། ཏེ་དེ་ང་བཅས་ར་གིས་ཏེ་ད་ལམ་འདི་ནང་བཏོན་ནི་སྦེ་ཏེ་དཔག་ཚད་འདི་ཚུ་བཀལ་ཚར་ཡི། ཏེ་དེ་ཚུ་ད་གྲུབ་འབྲས་ཐོན་ནི་གི་ཏེ་འཆར་གཞི་ཁར་ཡར་སོང་ཡི་ཟེར་ཞུ་ནི། ད་དེ་ལས་ང་བཅས་ར་གི་ཏེ་དེ་ལས་གཅིག་འདི་ད་ང་བཅས་ར་གི་ནཱ་ཁག་ཆེཝ་འདི་ཏེ་སྨན་ཁང་འདི་དགོ་པས། ཏེ་སྨན་ཁང་འདི་ང་བཅས་ར་གི་འཆར་གཞི་བཅུ་པའི་ནང་ཚུད་དེ་ཡོད། ཏེ་དེ་ལོ་ངོ་བཞི་པ་ནང་ཏེ་ང་བཅས་ར་གིས་རྐྱབ་ཚུགསཔ་འོང་ཟེར་ཏེ་དེ་སྦེ་ཡོད་ཟེར་ཞུ་ནི་སྦེ་ཨིན། ད་དེ་ལས་ང་བཅས་ར་གི་གཅིག་འདི་ཏེ་ང་བཅས་ར་གི་ད་ཡར་རྒྱས་འགྱོ་དགོ་པ་ཅིན་གཅིག་འདི་ང་བཅས་ར་གི་གཡུས་ནང་ལུ་ཏེ་ཨ་ལུ་ཆུང་ཀུ་ཚུ་ཏེ་ཆོས་ལྟ་སའི་གི་ཏེ་སློབ་གྲྭ་དགོ་པས། ཏེ་དེ་ང་བཅས་ར་གི་ཏེ་ད་ང་བཅས་ར་གི་སློབ་གྲྭ་ཏེ་ད་ཡར་ཁག་གསུམ་དེ་ཅིག་ཨ་ལ་གསུམ་དེ་ཅིག་ཁར་བལྟ་ནི་གི་ཏེ་དེ་ང་བཅས་ར་གི་ནཱ་འཆར་གཞི་ནང་ཚུད་དེ་ཡོད། ཏེ་དེ་ད་ང་བཅས་ར་གི་ལོ་ངོ་གསུམ་པ་འདི་ནང་ལུ་ ཏེ་རྐྱབ་ནི་གི་སྦེ་ཏེ་དུས་ཚོད་དེ་སྦེ་བསྟུན་གྲོས་རྐྱབ་སྟེ་ཡོད། དེ་ལས་ད་ང་བཅས་ར་གི་གཅིག་འདི་ཏེ་ང་བཅས་ར་གི་རྒེད་འོག་གི་ཡིག་ཚང་འདི་ཏེ་ད་ལྟོ་ཚུན་ཚོད་ནཱ་ར་ལུ་མར་ལུ་ཏེ་སྟབས་མ་བདེཝ་སྦེ་འབད་ནི་འདི་གིས་ཏེ་ཡིག་ཚང་འདི་ཚུ་ཡང་རྐྱབ་ར་མ་ཚུགས། ཏེ་ད་ང་བཅས་ནཱ་ལས་ཕར་ཏེ་དེ་ལས་འཆར་གཞི་འདི་ཚུ་ནཱ་བརྩམས་སྦེ་སྦེ་ཏེ་ག་ཡི་ཐག་ཆོད་སྦེ་འབད་ཞིནམ་ལས་ཏེ་ད་ང་བཅས་ཡིག་ཚང་འདི་ནཱ་བ་ར་གཞུང་ལུ་རྐྱབ་ནི་ཨིན། ཏེ་ཨ་ནི་འབདཝ་ད་ཏེ་ལོ་ངོ་གསུམ་པ་ནང་ལུ་རྐྱབ་ནི་སྦེ་ཏེ་དུས་ཚོད་བསྟུན་གྲོས་དེ་སྦེ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་ནཱ་རོ་རྒཔོ་གི་ཡིག་ཚང་ཡང་གནས་སྐབས་ཅིག་གི་དོན་ལུ་ཐིམ་ཕུག་ལུ་ཡོདཔ་ཨིན་མས། ཏེ་ད་རྩ་བ་ར་ང་བཅས་ཀྱིས་ད་རེས་ཁྲལ་གཅིག་གི་དོན་ལུ་ཏེ་ཡིག་ཚང་འདི་ནཱ་བཞག་དགོ་མི་འདི་རྩ་བ་ར་ང་བཅས་ལུ་ཏེ་ད་ད་རེས་རྒེད་འོག་ནང་ལུ་ཡིག་ཚང་འདི་རྐྱབ་མ་ཚུགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ང་བཅས་ར་གི་ཏེ་གནམ་དགུན་གྱི་རིང་ཚུ་ཅིག་ཏེ་མི་སེར་ག་གིས་སྐོར་ར་རྐྱབ་ཏེ་གདུང་ཅོག་ལགས་ཏེ་ཕ་ཇོ་སྡིངས་ཏེ་བྱ་ལ་ལས་མར་ཆུ་འཛོམས་མི་གུ་ཨ་ནི་སྦེ་ཡོད་ནི་འདི་གིས་སྡོད་དགོ་མི་འདི་རྩ་བ་ར་ང་བཅས་ར་གི་མི་སེར་གྱི་ལཱ་འབད་ནི་གི་དོན་ལུ་ཏེ་ད་དོན་ཨ་ཙི་སྟབས་མ་བདེཝ་ལས་བརྟེན་ཏེ་གིས་ཏེ་ད་རེས་ང་བཅས་ཁྲལ་ཅིག་སྡོད་དགོ་མི་འདི་ཏེ་ང་བཅས་ཨ་ནི་ལས་བརྟེན་ཏེ་གིས་སྦེ་ད་རེས་ནཱ་སྡོད་དགོ་མི་འདི་གཙོ་བོ་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་སྐྱེས་ལོ་55ལང་མི་ཨམ་བདེ་ཆེན་དབངམོ་གིས་བཤད་མི་ནང་ཧེ་མ་ནཱ་རོ་རྒེད་འོག་ནང་ལུ་གཡག་ལས་ཐོན་པའི་གི་མཐུན་རྐྱེན་ཚུ་གིས་རང་ལུ་དགོ་པའི་གི་ཅ་ཆས་གོ་དང་ཀི་ར་ཕེ་ཅོ་དེ་ལས་གཡག་དང་རྟ་གི་གྱོན་ཆས་ཚུ་འཐག་དོ་ཡོདཔ་ཨིན་རུང་ད་རེས་ནངས་པ་འདི་ཚུ་མར་ཉམས་འགྱོ་དོ་ཡོདཔ་ཨིན་མས། ཏེ་ད་ད་རེས་ནངས་པ་འབད་བ་ཅིན་ཏེ་ཨ་ནི་ཏེ་ཀི་ར་འདི་ཚུ་ཆ་ག་ཨ་ནི་མི་གྱོན་ཆ་ག་གཡག་གུ་བཀབ་ནི་མེན་མས། ཏེ་ཨ་ནི་ཚུ་ཏེ་ད་མར་ཉམས་འཐག་མི་མེད་ལགས། ཏེ་དེ་ཚུ་ད་སྐྱེ་མི་མེད་ལགས། འཐག་མི་མེད་ལགས། ཏེ་ཀི་རུ་ཨ་ནི་ལྗིད་ཅིག་དེ་འབད་ནི་གིས་ཏེ་རོགས་མར་ལས་ག་ལས་ཅིག་འོང་ཅིག་ལས་འབད་ནི། ཏེ་ད་རེས་ནངས་པ་ཡོད་མི་འདི་ར་ཨ་ནི་གཡག་གི་ཕད་ཙི་དེ་ལས་གཡག་གི་ཞ་ཅུ་ཏེ་དེ་ལས་ཨ་ནི་ཚུ་ཨ་ནི་སྐེ་ཐག་ཨ་ནི་ཚུ་ཏེ་འཐག་ནི་ཡོད་ལགས། 2010གྱི་ནང་འཁོད་ཞུ་ཚིག་ཡི་གུ་ཚུ་ནང་ཟེར་ཨིན་མས། ཞུ་ཚིག་གི་འབྲི་ཤོག་ཚུ་ཡང་www.molhr.gov.bt ནང་ལས་ཐོབ་ཚུགསཔ་དང་ཡང་ན་ཁ་གསལ་གྱི་དོན་ལུ་324 ཏེ་ད་རེས་ནངས་པ་རྒྱལ་ཁབ་གོང་འཕེལ་གྱི་གནས་སྟངས་དང་འཁྲིལ་ཏེ་ནཱ་རོ་གི་མི་སེར་ལ་ནུ་དང་གཅིག་ཁར་སྡོད་མི་ཚུ་གིས་རྒྱལ་ཁབ་ཀྱི་གནས་ཚུལ་དང་ལས་རིམ་ཚུ་ཉན་ནི་གི་དོན་ལུ་སྤྲོ་བ་བསྐྱེད་དོ་ཡོདཔ་ཨིན་མས། ཏེ་ཨིན་རུང་རྒེད་འོག་ནང་ལུ་རྒྱང་མཐོང་ཊི་བི་གི་བྱིན་རླབས་མེདཔ་ལས་བརྟེན་ལྟ་ནི་གི་གོ་སྐབས་མི་ཐོབ་དོ་ཡོདཔ་ལས་ཏེ་མི་སེར་མང་ཤོས་ཅིག་གིས་ར་རྒྱང་བསྒྲགས་རེ་ཌི་ཡོ་གི་གནས་ཚུལ་དང་ལས་རིམ་ཚུ་ཉན་དོ་ཡོདཔ་ཨིན་མས། ང་བཅས་ནཱ་ལ་གོང་གསུམ་ནང་ཏེ་འབད་བ་ཅིན་ལ་ལ་གོང་གསུམ་ཏེ་ང་བཅས་ར་རྒྱང་བསྒྲགས་ཁ་ཐུག་ལས་ལགས། ཏེ་ཨ་ནི་ཊི་བི་འདི་ང་བཅས་ར་ནཱ་ལས་རྒྱང་མཐོང་ཊི་བི་འདི་ཏེ་ག་ཡི་བདའ་མི་ཟུན་ལགས། ཏེ་དེ་གི་ནང་ལས་དེ་བཞིན་སྐུ་གཟུགས་ལོ་ལེ་ཤ་འདུག་ལགས། ཨིན་རུང་དེ་ཚུ་ཡང་ག་ནི་བདའ་མི་ཟུན་ལགས། ཨིན་ཨ་ནི་འབྲུག་རྒྱང་བསྒྲགས་ལས་འཛིན་རྐྱངམ་ཅིག་ར་ཨིན་ལགས། ཏེ་དེ་ཚུ་ནང་ཕན་ཐོགས་ཡང་གནམ་མེད་ས་མེད་སྦོམ་སྦེ་ར་འདུག་ཟེར་ཞུ་ནི་ལགས། ང་བཅས་ནཱ་རོ་འབད་རུང་ལ་གོང་གསུམ་ནང་ལུ་ཕན་ཐོགས་འདི་ག་ཅི་སྨོ་ཟེར་ན་གནས་ཚུལ་འདི་གནམ་མེད་ས་མེད་ཕན་ཐོགས་ག་ཅི་ར་འབད་རུང་ཏེ་ས་ཁ་ག་ཏེ་ར་འབད་རུང་ག་ཅི་འབད་རུང་ག་ཅི་ར་ཏེ་འབད་རུང་གནས་ཚུལ་ནང་ལུ་ཐོན་ནི་འདུག། ཏེ་ང་བཅས་ག་ར་གིས་ར་ཉན་དོ་ལགས། ཁག་ཆེ་ཏོག་ཏོ་འདུག་ལགས་རོགས། རང་གིས་ཏེ་རྣ་བ་གིས་མ་གོ་བའི་བློ་འདི་ཚུ་གོ་ཡི་ལགས་རོགས། ཨ་ནི་སྦེ་འབད་དགོ་ཨ་ནི་སྦེ་ཨིན་ཟེར་ང་ལས་རང་ཨམ་སྲུ་ཨ་ལུ་སྐྱེ་ནི་ཅིག་ར་ཨིན་རུང་མར་སྨན་ཁང་ནང་གི་ལོ་རྒྱུས་རོགས་མ་ཏོག་ཏོ་སྦེ་མར་ལས་གསུང་ནི་འདུག་པ་ལགས། ཏེ་ཨ་ནི་འབདཝ་ད་རང་གི་དྲན་པ་ཡང་ཐེབས་ཚུགས་ཚུགས་པས་ཟེར་མནོཝ་ཨིན་མས་ལགས། གནས་ཚུལ་ཚུ་ལས་ཕན་ཐོགས་པས་ཟེར་ཞུ་ནི་ལགས། ཏེ་མར་ལས་མར་ག་ཅི་འབདཝ་ཨིན་ན་གོ་ཡི་ལགས། གཞན་ནཱ་ཅིག་ནང་མིག་གིས་མི་མཐོང་། དེ་སྦེ་ཏེ་ག་ནི་ཡང་མི་གོ་ཡི་ཟེར་ཞུ་ནི་ལགས། ཏེ་རེ་ཌི་ཡོ་ལས་ཏེ་ཨ་ཅི་མར་ཨོམ་བཞོ་ས་ཡང་འབག་སྟེ་ཉན་དོ་ཟེར་ཞུ་ནི་ལགས། ཤེས་མི་འདི་ནི། ཏེ་ནཱ་རོ་གི་མི་སེར་ཚུ་གིས་འཚོ་བ་ལ་ནོར་ལུ་བརྟེན་ཏེ་སྡོད་དོ་ཡོདཔ་མ་ཚད་ཁོང་གིས་སོ་སོ་གི་ལཱ་དུམ་གྲ་རེ་འབད་དོ་ཡོདཔ་ཨིན་རུང་ནཱ་རོ་རྒེད་འོག་ནང་ལུ་ཞིང་ལཱ་འབད་སའི་གི་ས་གོ་ཡངས་དྲགས་སྦེ་མེདཔ་ལས་ཀར་དང་ནཱ་གི་ལཱ་མི་འབད་དོ་ཡོདཔ་ཨིན་མས། ཏེ་ད་དེ་བཏབ་ནི་འབདཝ་ད་ལུ་ང་བཅས་ཀྱིས་ནཱ་ཏེ་གཅིག་འདི་གཙང་འབྲོག་སྦེ་ཏེ་གཉིས་པ་གསུམ་དང་ས་ཡི་ཁྲམ་འདི་ཚུ་ཏེ་ང་བཅས་ཁ་ལུ་ཏེ་ག་ནི་གནམ་མེད་ས་མེད་ཅིག་ཅ་ཅ་མེད་པར་འབད་ནི་འདི་གིས་ཏེ་ཨ་ནི་གིས་ང་བཅས་དཀའ་ངལ་ཅིག་དང་སྟབས་མ་བདེཝ་ཅིག་ཨ་ནཱ་ལས་ཡོད་ནི་འདི་གིས་ཏེ་ད་ད་ལྟོ་དེ་བཟུམ་སྦེ་བཏབ་མ་ཚུགས་པར་ལུས་སྡོད་མི་འདི་ཏེ་གཅིག་དེ་ལས་བརྟེན་ཏེ་ཨིན། དེ་ལས་ང་བཅས་ར་གི་ཚོད་བསྲེ་འདི་ཚུ་མ་པ་མ་ཚོགསཔ་མེན། ཏེ་ལེགས་ཤོམ་སྦེ་ར་ཚོགས། ཚོད་བསྲེ་ག་ར་ལེགས་ཤོམ་སྦེ་ཚོགས་ཚུགསཔ་ཨིན། ཏེ་དེ་རྒྱ་ཆེཝ་སྦེ་བཏབ་མ་ཚུགས་མི་འདི་ཏེ་ང་བཅས་ར་གི་ས་ཆ་འདི་ཚུ་ལེགས་ཤོམ་སྦེ་ཏེ་ད་ལྟོ་ང་བཅས་ཁ་ལུ་ཁྲམ་མེ་ཏོག་ཡང་ག་ནི་ཡང་མེད། ཏེ་ཨ་ནི་འབདཝ་ད་གཙང་འབྲོག་རྐྱངམ་ཅིག་ནང་ལཱ་འབད་འབད་ནི་འདི་གིས་ཏེ་རྒྱ་ཆེཝ་བཏབ་མ་ཚུགས་མི་འདི་ཨ་ནི་ཨིན། ཏེ་ང་བཅས་ར་གི་ཚོད་བསྲེ་འདི་ཚུ་ཧ་ལམ་ཅིག་ཏེ་མ་པ་འདི་ལག་ལེན་འཐབ་དོ། ཏེ་དེ་ཚུ་ནང་ལུ་ཏེ་ལེགས་ཤོམ་སྦེ་ར་ཏེ་བཏབ་མི་འདི་ཚུ་ང་བཅས་ཀྱི་གཡུ་མདོག་ལ་ཕུག་དེ་ལས་པད་ཚལ་འདི་ཚུ་དེ་ལས་དེ་དང་འཁྲིལ་ཏེ་གི་ཀོ་བི་ཏེ་ལ་ཕུག་དམརཔོ་འདི་ཚུ་ཨ་ནི་ཚུ་པུ་ར་ལེགས་ཤོམ་སྦེ་ར་ཏེ་ཚོགསཔ་ཨིན། ཏེ་ད་ལྟོ་ལག་ལེན་སྦོམ་སྦེ་འཐབ་མ་ཚུགས་མི་འདི་ས་ཡི་གི་དཀའ་ངལ་ལས་བརྟེན་ཏེ་ཨ་ནི་སྦེ་ཐོབ་ཨིན་ཟེར་ཞུ་ནི་སྦེ་ཨིན། ཏེ་གཡུས་ཚན་སོ་སོ་ནང་ལུ་ལམ་ལུགས་སྲོལ་རེ་ཡོད་དོ་བཟུམ་སྦེ་ ནཱ་རོ་རྒེད་འོག་ནང་ལུ་ཡང་སྔོན་གོང་ལས་ར་རང་ཟླ་བརྒྱད་པའི་གི་ཚེས་15ལུ་ཆང་ཕུད་ཟེར་ཆང་གི་ཕུད་གཏོར་ཏེ་སྦེ་ལྷ་གསོལ་ནི་གི་ལུགས་སྲོལ་ཅིག་ཡོདཔ་ཨིན་མས། ཏེ་ཨ་ནི་ང་བཅས་ར་གིས་འགོ་བཙུགས་ཏེ་གི་སྦེ་ཧེ་མ་སྔོན་དང་ཕུ་ལུ་རོགས་མ་བཏུབ་བཏུབ་སྦེ་ར་འབད་ནི་འདུག། ཏེ་བར་སྐབས་ཅིག་ནང་ལས་ཏེ་མི་རྒན་ཤོས་ཚུ་གིས་གནམ་མེད་ས་མེད་ཅིག་འབད་མ་ཚུགས། ཨ་ལུ་ག་ཡི་ཆོས་ནང་འབད་ནི་དེ་གིས་ཚར་གཅིག་ང་བཅས་ར་གིས་ཏེ་གནམ་མེད་ས་མེད་ཅིག་གཙོ་བོ་བཏོན་མ་ཚུགསཔ་བཟུམ་སྦེ་ཚར་གཅིག་ཡར་སོ་ཡི་ཟེར་ཞུ་ནི། ད་རུང་ང་བཅས་ར་གི་ཏེ་ང་བཅས་ར་གི་འབྲུག་རྒྱལ་ཁབ་ཅིག་ནང་གི་ཏེ་རང་གི་ཡུལ་ནང་གི་ལམ་ལུགས་སྲོལ་འདི་ཚུ་ག་ར་ཏེ་འབད་དགོ་པའི་བཀའ་རྒྱ་ཕེབས་ཞིནམ་ལས་ཏེ་ང་བཅས་ཀྱིས་ད་རུང་དེ་ཁ་ལས་ཕར་འགྱོ་ཐུབ་སྟེ་གི་ཏེ་ང་བཅས་ར་གི་ཟླཝ་བརྒྱད་པའི་གི་ཏེ་ཚེས་15ལུ་ཏེ་ང་བཅས་ར་ནཱ་གནས་བཅས་ཡོད། ཏེ་དེ་གི་ཚོགས་འཁོར་བསྐོར་དགོ། ཏེ་ཨ་ནི་གི་ཚེ་ཆང་ཕུད་འདི་ཏེ་ཡར་གནས་པའི་གི་ཆང་ཕུད་འདི་ཨ་ནཱ་གཏོར་ཡི། ཏེ་ཨ་ནི་གཏོར་སྦེ་འབད་ཞིནམ་ལས་དེ་ལས་ང་བཅས་ཚེས་16དང་17འདི་དེ་གི་རྒྱ་མནནམ་འདི་གིས་སྦེ་ཏེ་ཉིནམ་གཉིས་ཏེ་ང་བཅས་ར་གི་ཡུལ་འདི་ནང་ལུ་ཏེ་ཨམ་སྲུ་ཚུ་གིས་ཞབས་ཁྲ་རྐྱབ། དེ་ལས་ཕོ་རྒྱས་ཚུ་གིས་ཏེ་ཉིནམ་གཉིས་ཀྱི་ཟླ་བའི་སྤྲོ་བ་འདི་ཏེ་ཨ་ནཱ་ལུ་སྟོན་ནི། ཏེ་ད་རེས་ནངས་པ་ལམ་ལུགས་སྲོལ་ཨ་ནི་ང་བཅས་ཀྱིས་བདག་འཛིན་འཐབ་སྟེ་ར་ཏེ་ཡོདཔ་ཨ་ནེམ་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ནཱ་རོ་རྒེད་འོག་གི་མི་སེར་ཚུ་ལཱ་བདའ་སྟེ་ཁོང་རའི་གི་ལཱ་ནོར་དང་གཅིག་ཁར་སྡོད་མི་ཅིག་ཨིན་ཏེ་ར་འབད་རུང་མི་སེར་ག་ར་གཙང་སྦྲ་དང་ལྡན་པའི་གི་སྒོ་ལས་སྡོད་མི་ཅིག་ཨིན་མས། གཙང་སྦྲ་འདི་ཏེ་ཧེ་མ་ཧེ་མ་ཏེ་ང་ར་ཆུང་ཀུ་སྦེ་སྡོད་ཨ་ནི་སྦེ་ད་ལྟོ་ད་ལྟོ་ད་ང་བཅས་ཀྱིས་ཨ་ནི་སྦེ་ལྟཝ་ད་གི་བར་ན་འདི་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཧེ་མ་ཧེ་མ་འདི་ཏེ་ཆབ་གསང་ཚུ་ཡང་མེད། ཕྱགས་སྙིགས་འདི་ཚུ་ཡང་ག་ལྷོད་ས་ལུ་བཀོ། ཏེ་ག་ངམ་སྦེ་ར་ཏེ་ཨ་ཙི་ཁམས་ལོག་སོ་བཟུམ་ཅིག་ར་ཏེ་མཐོང་ཅི་ཟེར་ཞུ་ནི་ལགས། ཨིན་རུང་ད་ད་རེས་ནངས་པ་རུང་གཞུང་གི་གསོ་བའི་གི་འཕྲོད་བསྟེན་འདི་ཚུ་ཡང་ཏེ་གནམ་མེད་ས་མེད་སྦྱོང་བརྡར་གནང་ས་ལས་གནང་ཨ་ནི་སྦེ་ཏེ་ང་བཅས་མི་སེར་འདི་ཚུ་གིས་ཏེ་ཧ་གོ་སྟེ་གི་སྦེ་ཏེ་ད་ཆབ་གསང་ཡང་བཟོ་ཕྱགས་སྙིགས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་ཁྱིམ་ནང་གཉིས་ཀྱི་གཙང་སྦྲ་འདི་གནམ་མེད་ས་མེད་ཡར་རྒྱས་ཡརཝ་མ་ཚད་ཏེ་ང་བཅས་ཀྱི་མཐའ་འཁོར་ག་ར་ཕྱགས་སྙིགས་འཐུ་ལས་རིམ་འདི་ཚུ་ཡང་བརྩམས་ཏེ་གི་སྦེ་ར་ཡོད། ཏེ་ནཱ་རོ་རྒེད་འོག་ནང་སྨན་ཁང་མེད་དེ་ར་འབད་རུང་ཨམ་སྲུ་ཚུ་གིས་ཨ་ལུ་སྐྱེ་བའི་གི་སྐབས་རང་གི་སྲོག་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཚུ་ཧ་གོཝ་ལས་བརྟེན་ཐིམ་ཕུག་སྨན་ཁང་ནང་ལུ་འོང་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་ཏེ་ཨ་ལུ་ནཱ་ཁྱིམ་ནང་ར་སྐྱེ་ལགས། ཏེ་ལ་ལུ་ཅིག་ཤི་ཨ་ལུ་ཡང་ཤི་ལ་ལུ་ཅིག་ཨའི་ཡང་ཤི་བའི་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་ད་རེས་ནངས་པ་འདི་རོགས་མར་ལས་སྦེ་གྲོང་ཡུལ་སྨན་པ་གིས་སྨན་རུ་དུམ་གྲ་བཏང་། ཏེ་ཨ་ལུ་སྐྱེ་བ་འདི་ཨིན་ཅི་མིན་ཅི་མར་སྨན་ཁང་ནང་ར་འགྱོ་དོ་ཟེར་ཞུ་ནི་ལགས། ཏེ་གཡུས་ཐག་རིང་རུང་ཏེ་གཡུས་ཁར་སྨན་ཁང་ཚུ་མེད། ཨ་ཤི་ན་གཞན་དཀའ་ངལ་འདི་གནམ་མེད་ས་མེད་ཡོད་རུང་ཏེ་ཟླཝ་མ་ཚངམ་ལས་ར་མར་འགྱོ་དགོ་པས། གནམ་མེད་ས་མེད་དཀའ་ངལ་ཡོད་ལགས། ཡོད་ནི་འདི་ཨ་ལུ་ཆུང་ཀུ་འདི་སྐྱེ་བ་མར་ཡར་སོང་ད་ཨ་ཏེ་ཨ་ལུ་སྦོམ་འདི་ཚུ་བལྟ་མི་མེད། ནོར་འདི་ཚུ་རི་ཁར་བཞག་ནཱ་སྡོད་མཁན་ཚུ་ཅིག་ཨའི་འདི་ཤི་ནི་ཡོད་ནི་མནོ་བསམ་བཏང་སྦེ་གནམ་མེད་ས་མེད་དཀའ་ངལ་ཡོད་ལགས། དེ་གིས་འདི་མར་འགྱོ་ཏེ་འགྱོ་ནི་འདི་མར་ར་འགྱོ་སྐྱེ་དོ་ལགས་ཨ་ལུ་མེད། ད་མི་སེར་མང་སུ་ཅིག་གིས་ར་ད་རེས་ནངས་པ་འདི་མར་ཐིམ་ཕུག་ར་འགྱོ་དོ་ལགས། ཨ་ནི་ག་ཅི་སྨོ་ཟེར་བ་ཅིན་རང་ཨ་ནི་གཟུགས་པོ་ཤི་ནི་རང་གི་ཤི་ནི་དང་ཨ་ནི་ཚུ་ལས་རོགས་མར་ཉེན་ཁ་ཆུང་མས་པ་ལགས། དེ་ལས་རང་གི་ཨ་ལུ་སི་ཀུལ་ནང་བཙུགས་ཨ་ནི་བཟུམ་འབད་རུང་ཀཱརཌ་དང་དེ་ཚུ་དེ་ཁར་ལས་ཐོབ་པས་པ་ལགས། ཁབ་ར་འབད་རུང་ག་ཅི་ར་འབད་རུང་ཏེ་ཨ་ནི་འབད་ནི་གིས་མར་ཐིམ་ཕུག་སྨན་ཁང་ནང་ར་འགྱོ་དོ་ལགས། ཏེ་ནཱ་རོ་གི་མི་སེར་ཚུ་ལཱ་ཁག་སྡོད་མི་ཨིནམ་ལས་མི་སེར་ཚུ་ལུ་ཕན་པའི་གི་མཐུན་རྐྱེན་ཚུ་རྒྱ་ཆེཝ་སྦེ་མེདཔ་ལས་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་ཁོང་མི་སེར་ཚུ་གི་རེ་བ་དང་རེ་འདོད་ཟེར་རུང་། ང་བཅས་ཀྱི་རེ་བ་རེ་འདུན་ཟེར་རུང་ད་ང་བཅས་ལམ་འདི་ཏེ་བྱཱར་འབད་བ་ཅིན་ཆུ་ལས་མ་ཐལ། དགུན་འབད་བ་ཅིན་ཁ་བ་གིས་མ་ཐལ་སྦེ་སྦེ་ཏེ་ང་བཅས་ལུ་དཀའ་ངལ་ཨ་ནི་སྦེ་ཡོད་པས་ལགས། ད་ཨ་ནི་ཏེ་ག་ར་ལམ་ཅིག་སྟོན་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ལུ་རེ་བ་དང་རེ་འདུན་ཟེར་རུང་ཏེ་ང་བཅས་ད་གཙོ་བོ་གཙོ་བོ་ར་ཨ་ནི་ག་ར་ལམ་འདི་མེད། ད་དེ་ཚུ་ག་ར་འཆར་གཞི་ནང་ཚུད་ཨ་ནི་སྦེ་ཡར་སོ་ཡི་ལགས། ད་དེ་ཚུ་འདི་ཐོབ་པའི་གི་རེ་ཆེ་ཡོད་ལགས། ད་ཐོབ་ནི་གི་ནཱ་དབང་ཚད་ག་ར་ནཱ་མཐོང་ཡི་པ་ལགས། ཏེ་ད་གཙོ་བོ་གཙོ་བོ་ར་ང་བཅས་རྩམ་རུ་འདི་གི་ཨིན་ལགས། ད་རྩམ་རུ་འདི་གི་ཨ་ནི་འདི་ད་རོགས་ག་ར་ད་ལྟོ་ཚུ་རོགས་གྲྭ་ཚང་གི་ཏེ་ག་ར་ཨ་ནི་ཁོང་གིས་བཏོག་སྟེ་ཡོད་ལགས། ཏེ་ང་བཅས་ལུ་ད་ལྟོ་ཕྱོགས་མཚམས་ཚུ་ལས་ག་ནི་རྩམ་རུ་དཀའ་ལས་འདི་ག་ནི་མེད་ལགས། ད་ཨ་ནི་ད་ང་ནི་སེམས་ས་ལས་འབད་བ་ཅིན་ཨ་ནི་རྩམ་རུ་འདི་ད་ང་བཅས་བཟུམ་ཅིག་གུ་ཕྱོགས་མཚམས་འདི་ང་བཅས་བཟུམ་ཅིག་གུ་ཐོབ་ཆི་བ་ཅིན་གནམ་མེད་ས་མེད་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་ནཱ་སྡོད་པའི་ཚུ་རུང་ཏེ་ནོར་ཅིག་གི་ཤུལ་བདའ་སྡོད་པའི་ཏེ་རོགས་སྦོམ་འདི་རོགས་ག་ར་ནོར་དང་རྩྭ་དང་ག་ར་རོགས་མར་གྲྭ་ཚང་གིས་འབདཝ་ད་ལུ་ཏེ་ང་བཅས་ཀྱི་ནཱ་ལས་མར་གྱི་ཁོང་གི་ལོ་ལྟར་བཞིན་དུ་གི་ཤལ་མ་འདི་ཚུ་མར་བསྐྱལ། འབད་བའི་སྒང་ལས་ང་བཅས་ལུ་སྦོམ་ཚུ་རུང་ཨ་ནི་ཆོས་སྒོ་འདི་དང་ཨ་ནེམ་ཙམ་ཅིག་ར་ཨིན་ལགས། ཏེ་གཞན་ལུ་ག་ནི་སྦོམ་མེད་ལགས། ཏེ་མེདཔ་ད་ད་ཨ་ནི་རྩམ་རུ་འདི་ཏེ་ང་བཅས་བཟུམ་ཅིག་གུ་རྩམ་རུ་འདི་ཐོབ་ཆི་བ་ཅིན་ཏེ་ང་བཅས་ལུ་ཏེ་ནཱ་བར་གཞུང་གི་ཏེ་མི་སེར་ཏེ་གནམ་མེད་ས་མེད་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ལྟོ་ཚུ་འགྱོ་ཡང་འགྱོ་དོ་ལགས་ད། ཏེ་ནཱ་རོ་རྒེད་འོག་གི་མི་སེར་ཚུ་ད་རེས་ནངས་པ་མི་སེར་ལུ་དགོ་པའི་གི་མཐུན་རྐྱེན་ཚུ་ཐོབ་མ་ཚུགས་པའི་གི་དཀའ་ངལ་ཡོད་དེ་ར་འབད་རུང་མ་འོངས་ད་ལས་ཕར་གཞིས་གསར་བར་གཞུང་ལུ་ཐོབ་སྟེ་འབད་བ་ཅིན་གཞུང་གི་ཁ་ཐུག་ལས་གོང་འཕེལ་མཐུན་རྐྱེན་གྱི་འཆར་གཞི་ཚུ་ཡོདཔ་ལས་ཁོང་མི་སེར་ཚུ་གི་འཚོ་བའི་གནས་སྟངས་འདི་ཡར་རྒྱས་འགྱོ་ནི་གི་གོ་སྐབས་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བགོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2326་00གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་1747དང་1388དང་1736 9451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་མཁས་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་མཁས་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་མཁས་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། མཁས་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ནང་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ལང་ཟེར་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ་དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་བཟའ་བའི་གི་སྐབས་སུ་ལུ་ད་ སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་བཅའ་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་བཅའ་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གི་ལས་སྡེ་ཚུ་ནང་ལུ་ཏེ་ཁྲིམས་དང་འབྲེལ་བའི་གི་ལཱ་ཚུ་ཐོགས་ཆགས་མེད་པར་འབད་ཚུགས་ནི་གི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཏེ་ཡིག་ཚང་ཚུ་ནང་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་གཞི་བཙུགས་འབད་དགོ་པའི་རྒྱབ་སྣོན་འབད་དེ་འདུག། བུམ་ཐང་ཨུ་ར་ལུ་སངས་རྒྱས་ཤ་མུའི་ཐོན་སྐྱེད་མར་ཕབ་འགྱོ་དོ་ཡོདཔ་ལས་ཏེ་མཁོ་འདོད་བཀོད་མི་ཚུ་ལུ་ལང་མ་ཚུགསཔ་མ་ཚད་ཏེ་སོ་ནམ་པ་ཚུ་གི་འོང་འབབ་ལུ་ཡང་ཐོ་ཕོག་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་གཞུང་གི་ལས་སྡེ་དག་པ་ཅིག་ནང་ལུ་ཏེ་ཁྲིམས་དོན་ཡིག་ཚང་ཚུ་མེདཔ་ལས་ཏེ་ཁྲིམས་དང་འབྲེལ་བའི་ལཱ་ཚུ་འབད་དགོཔ་ཐོན་པའི་སྐབས་ སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་ལུ་ཏེ་ཡིག་ཚང་ཚུ་ནང་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་མེད་པའི་སྒང་ལས་ཏེ་ལཱ་ཚུ་ཡུན་འགྱངས་སྦེ་ལུས་ནི་དང་ཏེ་ཁྲིམས་དང་འབྲེལ་བའི་གནད་དོན་ཚུ་སེལ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་ལྟར་དབྱིན་ཇི་དང་འཁྲིལཝ་ད་གཞུང་གི་ལས་སྡེ་ཚུ་ནང་ཁྲིམས་དོན་གྱི་ཞབས་ཏོག་སྒྲིང་སྒྲིང་བཟོ་ནི་གི་དོན་ལུ་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་གཞི་བཙུགས་འབད་དགོཔ་འདུག་ཟེར་བའི་རྒྱབ་སྣོན་འབདཝ་ཨིན་མས། དེ་དང་གཅིག་ཁར་སྡེ་ཚན་དེ་ནང་ཁྲིམས་ཀྱི་མཁས་མཆོག་ཚུ་མང་སུ་སྦེ་ལེན་དགོཔ་སྦེ་བཀོད་དེ་འདུག། ད་རུང་སྙན་ཞུ་དང་འཁྲིལཝ་ད་ད་རེས་ནངས་པ་ཁྲིམས་ཀྱི་ཞབས་ཏོག་དགོཔ་ཐོན་མི་དེ་ཚར་གཅིག་བ་གཅིག་མང་སུ་ཐོན་དེས་ཟེར་ཨིན་མས། ཏེ་ཡིག་ཚང་ཚུ་ནང་ཁྲིམས་ཀྱི་ལཱ་འབད་མི་ལངམ་སྦེ་མེད་པའི་སྒང་ལས་ལཱ་ཚུ་ཡུན་འགྱངས་སྦེ་ལུས་དོ་ཡོདཔ་ཨིན་མས། དེ་འབདཝ་ལས་ལཱ་ཚུ་དུས་ཚོད་ཁར་མཇུག་བསྡུ་ནི་དང་ཁེ་ཕན་ཡོདཔ་སྦེ་བཟོ་ནིའི་དོན་ལུ་ཁྲིམས་ཀྱི་མཁས་མཆོག་ཚུ་མང་སུ་ལེན་དགོཔ་འདུག་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་ད་རེས་ནངས་པ་འཕྲུལ་རིག་གི་འགྱུར་བ་དང་བསྟུན་བཅོས་རིག་AI་དང་གཞན་ཡོངས་འབྲེལ་དང་འབྲེལ་བའི་གནད་དོན་ཚུ་ལེ་ཤ་ཐོན་དོ་ཡོདཔ་ལས་མཁས་མཆོག་ཚུ་དགོཔ་ཁག་ཆེ་ར་ཆེ་བས་ཟེར་བཀོད་ནུག། དེ་དང་གཅིག་ཁར་ད་རེས་ཁྲིམས་ཀྱི་ལཱ་འབད་མི་སྡེ་ཚན་མེད་པར་ཡོད་མི་ཡིག་ཚང་ཚུ་ནང་ཞབས་ཏོག་རེ་དགོཔ་ཐོན་པའི་སྐབས་ཁྲིམས་ཀྱི་མཁས་མཆོག་ཚུ་ཕྱི་ཁ་ལས་ལེན་དགོཔ་ལས་དུས་ཚོད་འགོར་བའི་ཁར་ཞབས་ཏོག་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་རྒྱལ་ཁབ་ནང་ཁྲིམས་ཀྱི་མཁས་མཆོག་ལངམ་སྦེ་མེད་མི་ལུ་བརྟེན་ཏེ་ཡང་ཐོ་ཕོག་དོ་ཡོདཔ་སྦེ་བཀོད་ནུག། སྟབས་མ་བདེཝ་དེ་ཚུ་སེལ་ནི་གི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གཞུང་གི་ལས་སྡེ་ཚུ་ནང་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་གཞི་བཙུགས་འབད་དགོ་པའི་རྒྱབ་སྣོན་འབད་ནུག། དེ་དང་གཅིག་ཁར་ཁྲིམས་ཀྱི་མཁས་མཆོག་མ་ལང་པའི་དཀའ་ངལ་སེལ་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་ཁྲིམས་ཀྱི་ལཱ་ཚུ་མཉམ་འབྲེལ་གྱི་ཐོག་ལས་འབད་དགོཔ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་སྦེ་ཏེ་འབྲུག་དང་ཇ་པཱན་གྱི་བར་ན་ལུ་མི་སྟོབས་གོང་འཕེལ་ནང་ལུ་སློབ་གཉེར་གྲོགས་རམ་གྱི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཚན་རྟགས་དེ་ཇ་པཱན་ལུ་འབྲུག་གི་སྐུ་ཚབ་དང་འབྲུག་ལུ་ཇ་པཱན་གྱི་གཞུང་ཚབ་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་མས། ཆིངས་ཡིག་འདི་ནང་ཇ་པཱན་གཞུང་གིས་ཏེ་ཇ་པཱན་གྱི་གཙུག་ལག་སློབ་སྡེ་ཚུ་ནང་འབྲུག་པའི་འགོ་དཔོན་བདུན་ལུ་ཏེ་གཙུག་ལག་མཐོ་རིམ་ཤེས་ཚད་ཀྱི་སློབ་གཉེར་གྲོགས་རམ་འབད་ནིའི་དོན་ལུ་ཏེ་ཇ་པཱན་གྱི་ཡེན་ས་ཡ་171་གྲོགས་རམ་འབད་ནི་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་སློབ་གཉེར་གྲོགས་རམ་དེ་ལས་བརྟེན་ཏེ་སྦེ་མི་སྟོབས་གོང་འཕེལ་བཏང་ནི་དང་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་མཐུན་ལམ་རྩ་བརྟན་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ལས་རིམ་འདི་འགོ་དང་པ་སྤྱི་ལོ་2018་ལུ་འགོ་བཙུགས་ཏེ་ད་ལྟོ་ཚུན་ཚོད་འབྲུག་པའི་འགོ་དཔོན་59་ལུ་སློབ་གཉེར་གྲོགས་རམ་ཐོབ་ཡོད་ས་ལས་54་གིས་ཏེ་གཙུག་ལག་མཐོ་རིམ་ཤེས་ཚད་དང་ལྔ་གིས་ཏེ་མཁས་དབང་གི་ཤེས་ཡོན་སྦྱང་ནིའི་གོ་སྐབས་ཚུ་ཐོབ་ནུག། དེ་བཟུམ་སྦེ་ཏེ་ད་རེས་འབྲུག་པའི་འགོ་དཔོན་23་གྱིས་ཇ་པཱན་ལུ་ཡོད་པའི་གཙུག་ལག་སློབ་སྡེ་ཚུ་ནང་ལུ་ཏེ་གཙུག་ལག་མཐོ་རིམ་ཤེས་ཚད་དང་མཁས་དབང་གི་ཤེས་ཡོན་ཚུ་སྦྱང་པའི་བསྒང་ཡོདཔ་ཨིན་མས། མི་སེར་དམངས་གཙོའི་ཚོགས་པ་དང་འཁྲིལཝ་ད་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་ཏེ་ཚོགས་པའི་གི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་གྲོས་ཐག་བཅད་མི་འདི་གཙོ་བོ་ར་ཏེ་བློན་ཆེན་དང་གཞུང་ལུ་རྒྱབ་སྐྱོར་གང་དྲག་འབད་ཚུགས་ནིའི་དོན་ལུ་ཨིན་ཟེར་བཤད་ཅི། ཏེ་ཁ་ཙ་ཚོགས་པའི་ཡོངས་ཁྱབ་དྲུང་ཆེན་གྱིས་སླབ་མི་ནང་ཚོགས་པའི་གྲོསཔ་ལུང་བསྟན་རྡོ་རྗེ་དགོངསམ་ཞུ་མི་འདི་ཏེ་གྲུབ་འབྲས་ལེགས་ཤོམ་སྟོན་མ་ཚུགས་མི་ལུ་བརྟེན་ཏེ་མེན་པར་བློན་ཆེན་དང་ཏེ་གྲོས་བསྟུན་གནང་བའི་ཤུལ་ལུ་ཨིན་ཟེར་བཤད་ཅི། མི་སེར་དམངས་གཙོའི་ཚོགས་པའི་ཡོངས་ཁྱབ་དྲུང་ཆེན་གྱིས་སླབ་མི་ནང་ཚོགས་དཔོན་གྲོསཔ་ལུང་བསྟན་རྡོ་རྗེ་དགོངས་ཞུ་འབད་མི་འདི་ཁོ་གིས་འགན་ཁུར་འཐུས་ཤོར་མི་དང་གྲུབ་འབྲས་སྟོན་མ་ཚུགས་མི་ལུ་བརྟེན་ཏེ་མེན་ཟེར་ཨིན་མས། ཏེ་ཚོགས་པ་དང་འཁྲིལཝ་ད་ཚོགས་དཔོན་གྲོསཔ་གིས་ད་ལྟོ་ཚུན་ཕྱག་མ་བཏུབ་བཏུབ་སྦེ་ར་ཞུ་ཡི་ཟེར་ཨིནམ་ད་བློན་ཆེན་དང་གྲོས་བསྟུན་འབད་བའི་ཤུལ་རྐྱངམ་ཅིག་དགོངས་ཞུ་འབད་ནི་སྦེ་ཐག་བཅད་ཡི་ཟེར་ཨིན་མས། མི་རྗེ་ཚོགས་དཔོན་ལུང་བསྟན་རྡོ་རྗེ་གིས་ཕྱག་ཞུ་བའི་སྐབས་ལུ་འཐུས་ཤོར་ག་ནི་མེད་ཟེར་ཞུ་ནི་ལགས། མི་རྗེ་བློན་ཆེན་དང་ཏེ་ཚོགས་དཔོན་ཁོ་ར་གཉིས་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་ཁོང་ར་གཉིས་ཀྱིས་བསྟུན་གྲོས་སྦུག་ལུ་བཙུགས་སྦེ་དགོངས་ཞུ་ཡི་གུ་འདི་བཙུགས་ཡི་ཟེར་ཞུ་ནི། ལྷན་རྒྱས་ནང་ལུ་ད་ལྟོ་ཡོད་མི་བ་ལྷགཔ་སྦེ་སྒྲིང་སྒྲིང་སྦེ་ད་རེས་ཕྱག་ལཱ་གནང་དགོ་མི་གི་ཏེ་གདོང་ཁ་ལུ་ལྷོད་སྦེ་འབདཝ་ད་ལུ་ཏེ་ཆ་རོགས་སྒྲིང་སྒྲིང་ཅིག་དགོ་པས་ཟེར་དེ་སྦེ་ཐུགས་བཞེད་གནང་། ཐུགས་བཞེད་གནང་སྟེ་གིས་སྦེ་དེ་སྦེ་ཐུགས་ཐག་བཅད་དེ་གིས་སྦེ་ཏེ་དགོངས་ཞུ་འདི་དེ་སྦེ་འབདཝ་ཨིན་ཟེར་ཞུ་ནི། ཏེ་ཚོགས་དཔོན་གྲོསཔ་དགོངས་ཞུ་འབད་བའི་ཤུལ་ལུ་ཚོགས་པ་གིས་དེ་འཕྲོ་ལས་ལྕོགས་གྲུབ་ཡོད་མི་འཐུས་མི་སོ་སོ་ཅིག་ལུ་ཚོགས་དཔོན་གྱི་བཙག་འཐུ་ནང་ཐོན་ནི་གི་ལཱ་འབད་ཡི་ཟེར་ཨིན་མས། དེ་ཡང་ནང་འཁོད་ཀྱི་ཞལ་འཛོམས་ཚར་གཉིས་ཚོགས་ཡི་ཟེར་ཨིནམ་ད་དང་འདོད་ཡོད་མི་འཐུས་མི་ཚུ་ཡོད་པ་ཅིན་གདོང་ཁར་ཐོན་ནི་གོ་སྐབས་བྱིན་ཡི་ཟེར་ཨིན་མས། དེ་དང་གཅིག་ཁར་ཚོགས་དཔོན་འོགམ་དང་ཡང་གསུང་གྲོས་གནང་ཡི་རུང་ཚོགས་དཔོན་འོགམ་གྱིས་བཙག་འཐུ་ནང་བཅའ་མར་མི་གཏོགས་ནི་སྦེ་ཁ་མ་བཟེད་ཟེར་བཤད་ཅི། ཏེ་ཞལ་འཛོམས་ཚུ་ཚོགས་ཚར་བའི་ཤུལ་ལུ་ཚོགས་པ་གིས་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་འཐུས་མི་31་ག་ར་གི་རྒྱབ་སྐྱོར་ཐོག་ལུ་ཚོགས་དཔོན་གྱི་བཙག་འཐུ་ནང་བཅའ་མར་གཏོགས་ནི་སྦེ་གྲོས་ཐག་བཅད་ཡི་ཟེར་ཨིན་མས། ཡོངས་ཁྱབ་དྲུང་ཆེན་དང་འཁྲིལཝ་ད་གསོ་བའི་བློན་པོ་གདམ་འཐུ་འབད་དགོ་མི་དེ་ཡང་བློན་པོ་ལུ་འབྲེལ་བ་འཐབ་ནི་དང་བརྡ་དོན་སྤྲོད་ལེན་གྱི་ལྕོགས་གྲུབ་ཡོད་པའི་གུ་གཞན་མི་ཁྱད་ཆོས་ཚུ་ཚང་ནི་དེ་གིས་ཨིན་ཟེར་བཤད་ཅི། ད་རེས་ཀྱི་ཚོགས་དཔོན་གྱིས་ལེགས་ཤོམ་སྦེ་ཕྱག་མ་ཞུ་ཟེར་ཞུཝ་མེན། དེ་བ་དྲག་སྦེ་སྒྲིང་སྒྲིང་འབད་དགོཔ་འདུག་ཟེར། ད་ཅི་ང་བཅས་ར་བློན་པོ་རྟ་མགྲིན་བཟུམ་ཅིག་འབད་བ་ཅིན་ལན་ཐེངས་གཉིས་གཉིས་དེ་རེ་བློན་པོ་གི་གོ་གནས་བཞེས། ང་བཅས་ར་ཁྲིམས་བརྩམ་ནི་ཨིན་རུང་ཁོ་ར་གིས་ལྷག་ནི་གི་ཐད་ཁར་ཉམས་བརྩོན་ཤུགས་དང་དེ་ཚུ་འབད་དེ་འབད་རུང་དེའི་ནང་དེ་ཉིད་ལས་མི་ཨིན་པ་ཨིན་མེན་པ་མེན་གདོང་པགས་ཏེ་གིས་སྦེ་ལེགས་ཤོམ་སྦེ་སླབ་ཚུགས་མི་ཐད་རི་བ་རི་སྦེ་གསུང་ཚུགས་མི་ཏེ་ཨ་ནི་འདི་ང་བཅས་ར་ནཱ་བློན་པོ་རྟ་མགྲིན་འདི་ང་བཅས་ཚོགས་པའི་ཁ་ཐུག་ལས་གདམ་འཐུ་འབད་མི། ཨིན་རུང་བཙག་འཐུ་གི་སྐབས་གསོ་བའི་བློན་པོ་རྟ་མགྲིན་དབང་ཕྱུག་མེན་པར་ལྡོག་ཕྱོགས་ཚོགས་པའི་འཐུས་མི་བསྟན་པ་རྡོ་རྗེ་འདི་ཚོགས་དཔོན་སྦེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ད་ལྡོག་ཕྱོགས་ཀྱི་རྒྱལ་འབདཝ་ད་ལུ་ད་དེ་ནང་ལུ་གནམ་མེད་ས་མེད་ང་བཅས་སྤྲོ་བ་ཐོན་ཡི་ག་ཟེར་བ་ཅིན་མེན་ལགས། ད་ཅི་ཞུ་དོ་བཟུམ་སྦེ་སེམས་ཕམ་ཆུང་ཀུ་ཅིག་འདི་བྱུང་ཡི། ཨིན་རུང་འདི་རང་བཞིན་ཨིན་མས་ལགས། དེ་ནང་དེ་ཉིད་ལས་ཚོགས་དཔོན་ཟེར་མི་འདི་ཏེ་ད་སྤྱིར་བཏང་ཨིན་པས། ཏེ་ད་འདི་ག་གི་ཧོངས་ལས་མེན་པས། ཚོགས་དཔོན་ཟེར་བའི་སྒང་ལས་འདི་ང་བཅས་ར་ལྷན་རྒྱས་ཡ་སྤྱི་ཚོགས་ནང་ལུ་ཏེ་དབུ་བཞུགས་མཛད་དེ་གིས་སྦེ་ཕྱག་ལཱ་གནང་མི་ཅིག་ཨིན་པས། ང་བཅས་གཞུང་སྐྱོང་གི་ཁ་ཐུག་ལས་སྟབས་བདེཝ་མ་བདེཝ་གི་སྐོར་ལས་ང་བཅས་ག་ནི་ཡང་མ་མཐོང་། ཏེ་ལྡོག་ཕྱོགས་ཚོགས་པའི་འཐུས་མི་ཚོགས་དཔོན་སྦེ་བཙག་འཐུ་གྲུབ་ཡོད་རུང་གཞུང་སྐྱོང་ཚོགས་པ་གིས་སླབ་མིའི་ནང་ད་རེས་ལཱ་ཚུ་གཅིག་མཐུན་གྱི་སྒོ་ལས་འབད་ནི་དང་ཚོགས་པ་གི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་བསྐྱེད་དེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་ཨུ་ར་ལུ་སངས་རྒྱས་ཤ་མུའི་ཐོན་སྐྱེད་འདི་མར་ཕབ་འགྱོ་དོ་ཡོདཔ་ད་ཏེ་དེ་མི་ཚུ་གིས་སླབ་མིའི་ནང་ནགས་ཚལ་གྱི་གནས་སྟངས་འགྱུར་བཅོས་འགྱོ་མི་ལུ་བརྟེན་ཏེ་གོང་སྦོམ་མཐོ་མི་ཤ་མུ་འདི་ཐོབ་པར་ལཱ་ཁག་འདུག་ཟེར་མས། དེ་གིས་སྦེ་ཏེ་དུས་ཅི་ཨུ་ར་ལུ་ཤ་མུའི་དུས་སྟོན་གྱི་སྐབས་ལུ་ཡང་ས་གནས་ཀྱི་མི་ཚུ་གིས་ཏེ་སངས་རྒྱས་ཤ་མུ་མཁོ་འདོད་བསྐྱེད་མི་དང་འཁྲིལ་ཏེ་འབག་འོང་མ་ཚུགསཔ་ཨིན་མས། ལོ་ངོ་མང་རབས་ཅིག་གི་རིང་ཨུ་ར་རྒེད་འོག་གི་མི་ཚུ་གིས་སངས་རྒྱས་ཤ་མུ་ལུ་བརྟེན་འོང་འབབ་འོ་དོ་དོ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་སླབ་མིའི་ནང་ཤ་མུ་འདི་དམིགས་བསལ་གྱིས་ཤིང་སྦོམ་ཚུ་ཤི་སའི་ས་གནས་ཚུ་ནང་ལས་ཕར་འཚོལ་ཐོབ་པར་ལཱ་ཁག་འདུག་ཟེར་བཤད་ཅི། ལོ་གཅིག་བ་ལོ་གཅིག་ཨ་ཙི་ཉུང་སུ་སོང་ཅི་ར་ཚོར་ཡི་ལགས། ཨ་ཅི་ནཱ་ཤིང་གི་ཚོགས་པ་འདི་ཚུ་ལེགས་ཤོམ་བྱུང་མ་ཚུགས། ཨ་ནི་ཕྱི་ཁ་གི་མི་འདི་ཚུ་བཀག་མ་ཚུགས། ག་དེ་སྦེ་གནས་སྐབས་བསྟུན་ད་སྦེ། ཨ་ཚ་རེ་ཨ་ནི་བཙོང་སྦེ་བཙོང་དོ་གོ་ལགས། ཨ་ནི་འབདཝ་ད་ང་བཅས་གཡུས་ཁའི་མི་ག་ར་འབདཝ་ད་ཀེ་ཇི་ཁལ་གཅིག་ཨ་ནི་སྦེ་ཏེ་བཙོང་ལགས། ཀེ་ཇི་ཁལ་གཅིག་ཚར་སྦེ་ཏེ་དུས་ཅི་འདི་ང་བཅས་གཡུས་ཁའི་མི་ག་ར་འབད་རུང་ཀེ་ཇི་གསུམ་བཞི་ལས་བརྒལ་མི་ཐོབ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཡར་ལ་ཁ་ལས་ཕར་ཏེ་ཤིང་ག་ར་ཤི་སོང་ནུག་པ་ལགས། ཤིང་ཤི་ཞིནམ་ལས་ཏེ་ཤིང་མིན་འདུག་པ་ལགས། ཏེ་སངས་རྒྱས་ཤ་མུ་འདི་གཞན་མི་ཤ་མུ་ཚུ་བཟུམ་སྦེ་ལཱ་འབད་དེ་བཙུགས་མི་བཏུབ་དོ་ཡོདཔ་ཨིན་མས། དེ་ཡང་ཤ་མུ་འདི་ནགས་ཚལ་ནང་ལུ་ཤིང་སྦོམ་ཡོད་པའི་ནགས་ཚལ་ཚུ་ནང་རང་བཞིན་གྱིས་སྐྱེ་དོ་ཡོདཔ་ལས་ཤ་མུ་གི་ཐོན་ཤུགས་འདི་ཡང་ནགས་ཚལ་གྱི་གནས་སྟངས་དང་འཁྲིལ་ཏེ་ཐོན་དོ་ཡོདཔ་ཨིན་མས། ཏེ་རྒེད་འོག་བདག་སྐྱོང་དང་ཕུརམ་སེང་ལ་རྒྱལ་ཡོངས་གླིང་ག་གིས་ཤ་མུ་སྐྱེ་སའི་ས་གནས་ཚུ་ཉམས་སྲུང་འབད་ནི་གི་དོན་ལུ་མི་སྡེ་དང་གཅིག་ཁར་ཡུན་བརྟན་གྱི་ཐབས་ལམ་བཏོན་ནི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། ཏེ་བུམ་ཐང་རྫོང་ཁག་ནང་ལུ་ཏེ་ང་བཅས་ཨུ་ར་རྒེད་འོག་ནང་ལུ་རྐྱངམ་ཅིག་ཏེ་ཤ་མུ་སྐྱེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ཧེ་མ་དང་ཕྱདཔ་ད་འདི་ད་འདི་ཏེ་ཤ་མུ་འདི་ཏེ་ཤ་མུ་གི་ཐོན་སྐྱེད་འདི་ཨ་ཙི་མར་ད་འགྱོ་དོ་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ནཱ་རྒེད་འོག་དང་དེ་ལས་མར་ཕུརམ་སེང་ལ་རྒྱལ་ཡོངས་གླིང་ག་གཉིས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཤ་མུ་ཚུ་ག་དེ་སྦེ་འཐུ་ནི་ཨིན་ན་དེ་ཚུ་ཉམས་སྲུང་ག་དེ་སྦེ་འབད་ནི་ཨིན་ན་དེ་ཚུ་ག་ར་མི་སེར་ལུ་ཏེ་གོ་བ་བརྡ་སྤྲོད་དེ་ཤ་མུ་ག་དེ་ནང་ལུ་ཏེ་འབད་དོ་ཟེར་ཞུ་དོ་ལགས། ཏེ་མི་ཚུ་གིས་འབད་རུང་ཤ་མུའི་ཐོན་ཤུགས་ཡར་དྲག་གཏང་དགོ་པ་ཅིན་ཤ་མུ་སྐྱེ་སའི་ས་གནས་ཚུ་ཉམས་སྲུང་འབད་དགོཔ་ཁག་ཆེ་བས་ཟེར་ཨིན་མས། ཨ་ནི་དང་ཕྱདཔ་ད་འདི་ཐོན་ཁུངས་ཡང་ཨ་ཙི་ཅིག་ཉུང་སུ་ཅིག་སྦེ་འབད། ཏེ་ཤིང་འདི་ཚུ་ཡང་ག་ར་ཤི། ཏེ་ཤིང་ཤི་ཞིནམ་ལས་ཤ་མུ་འདི་ཡང་ཨ་ཙི་ཐོན་ཁུངས་ཉུང་སུ་སྦེ་ར་སྐྱེཝ་མས་ཟེར་ཞུ་ནི། ཏེ་དེ་ཐོག་ཁར་འདི་ནཱ་བཙོང་པར་འོང་མི་འདི་ཚུ་གིས་ཡང་ཏེ་ན་ཧིང་བཟུམ་ཅིག་ར་འདི་ནཱ་བཙོང་མ་ཚུགས་ཟེར་ཞུ་ནི། བུམ་ཐང་ལུ་སངས་རྒྱས་ཤ་མུའི་ཐོན་ཤུགས་མར་ཕབ་འགྱོ་མི་འདི་ཁ་ཙ་མཇུག་བསྡུ་མི་ཤ་མུའི་དུས་སྟོན་སྐབས་ལུ་ཤ་མུ་འབག་མི་ལུ་བལྟ་སྟེ་ཧ་གོ་ཚུགས་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་དུས་སྟོན་ནང་ལུ་ཤ་མུ་བཙོང་པར་ཉུང་སུ་ཅིག་ལས་བརྒལ་འབག་མ་འོངམ་ཨིན་མས། ཏེ་སྤྱི་ལོ་2008ལུ་འགོ་བཙུགས་མི་ཤ་མུའི་དུས་སྟོན་འདི་ཡང་ཤ་མུ་འདི་ཡར་དྲག་གཏང་ནི་དང་ཡུན་བརྟན་གྱི་ཐོན་སྐྱེད་སྦེ་བསྡུ་ལེན་འབད་ནི་ལུ་སེམས་ཤུགས་བསྐྱེད་བཅུག་ནི་དེ་ལས་ཨུ་རའི་ལམ་ལུགས་སྲོལ་དང་ནང་འཁོད་ཀྱི་ཐོན་སྐྱེད་ཚུ་གསལ་སྟོན་འབད་ནི་གི་དོན་ལུ་ཨིན་མས། སངས་རྒྱས་ཤ་མུ་འདི་སྤྱི་ཟླ་བདུན་པ་ལས་སྤྱི་ཟླ་དགུ་པ་ཚུན་སྐྱེ་དོ་ཡོད་རུང་ཤ་མུ་ཉམས་སྲུང་གི་ཐབས་ལམ་ཚུ་མ་བཏོན་པ་ཅིན་མ་འོངས་པའི་ཐོན་ཤུགས་འདི་ག་དེ་སྦེ་འོང་ག་སླབ་མི་ཤེས་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཕོངས་མེད་རྒེད་འོག་ཡ་གྲངས་དང་ཏེ་ཕུན་ཚོགས་སྤྱི་འོག་གི་ཨ་ལུ་ཚུ་ལུ་མགྱོགས་པ་ར་ཏེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཅིག་ཐོབ་ནི་ཨིན་མས། ཏེ་ད་རེས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་བཟོ་བཀོད་ངོ་མ་འདི་རྐྱབ་ཚར་ཏེ་ཡོདཔ་ད་ལྟེ་བ་འདི་ཡང་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་དོ་ཡོདཔ་ཨིན་མས། གྲོང་གསེབ་གཡུས་སྒོ་ཚུ་ནང་ལུ་མི་མང་ཤོས་ཅིག་ར་དྲོ་པ་ལས་སོ་ནམ་ཞིང་ལཱ་འབད་དགོཔ་ཐོན་མི་ལུ་བརྟེན་ཁོང་རའི་ཨ་ལུ་ཚུ་བལྟ་མི་མེད་པའི་དཀའ་ངལ་ཡོདཔ་ཨིན་མས། དེ་གིས་སྦེ་ཕམ་མང་ཤོས་ཅིག་གིས་ཨ་ལུ་ཚུ་ཁོ་ར་དང་གཅིག་ཁར་ལཱ་འབད་ས་ལུ་འབག་འགྱོ་དོ་ཡོདཔ་མ་ཚད་ལ་ལུ་ཅིག་གིས་ཁྱིམ་ནང་ཕམ་རྒན་ཤོས་ཚུ་ལུ་བལྟ་བཅུག་དོ་ཡོདཔ་ཨིན་མས། ཨིན་རུང་ཡབ་རང་དང་ཕུན་ཚོགས་སྤྱི་འོག་གི་ཨ་ལུ་ཚུ་གི་དོན་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཅིག་གྲུབ་དོ་ཡོདཔ་ལས་ཨ་ལུ་ཚུ་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་དང་ཤེས་ཡོན་ཚུ་ལྷབ་ཚུགས་ནི་མས་ཟེར་བཤད་ཅི། ཏེ་ད་རེས་ལྟེ་བའི་བཟོ་བཀོད་ངོ་མ་འདི་མཇུག་བསྡུ་སྟེ་ཡོདཔ་ལས་ལཱ་འབད་དགོཔ་ཟེར་རུང་མཐའ་འཁོར་ལས་ཕར་ཉེན་སྲུང་གི་མཐུན་རྐྱེན་ཚུ་བཙུགས་ནི་ཚུ་ལུས་ཏེ་ཡོདཔ་ཨིན་མས། ཨ་ལུ་ཚུ་ཁྱིམ་ནང་བཞག་དགོཔ་ཐོན་དོ་ཡོད་རུང་འཕྲལ་འཕྲལ་ར་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་ཐོནམ་མས། ཏེ་ཕམ་མང་ཤོས་ཅིག་གིས་ལྟེ་བ་འདི་གིས་སྦེ་ཨ་ལུ་ཚུ་སློབ་གྲྭ་ནང་བཙུགས་པའི་སྐབས་ཤེས་ཡོན་ལེགས་ཤོམ་སྦེ་སྦྱང་ཚུགས་པས་ཟེར་སླབ་སྟེ། རང་ས་གཞི་སོ་ནམ་གྱི་ལཱ་འབད་མི་ཅིག་འབདཝ་ལས་ལཱ་ས་དྲོ་པ་ལས་འགྱོ་དགོཔ་ལས་ཨ་ལུ་དང་གཅིག་ཁར་སྡོད་ནི་གི་དུས་ཚོད་མི་ཐོབ་པས། དེ་བཟུམ་སྦེ་ཨ་ལུ་ལུ་ལམ་སྟོན་ཡང་ལེགས་ཤོམ་སྦེ་བྱིན་མི་ཚུགས་པས། ཏེ་ཨ་ལུ་ཁྱིམ་ནང་ཕམ་རྒན་ཤོས་ཚུ་དང་བཞག་རུང་ཕམ་ཚུ་ལོ་ན་རྒས་མི་ལུ་བརྟེན་ཨ་ལུ་ལུ་རྐྱེན་ངན་རེ་མི་འབྱུང་ག་མནོ་ཚ་གྱང་ལངམ་ལང་ས་སྡོད་དགོ་པས། ཨ་ལུ་བལྟ་མི་མེད་པའི་སྒང་ལས་ལཱ་འབད་བར་ཡང་འགྱོ་མི་ཚུགས་པས། ངལ་གསོ་གི་སྐབས་ལུ་འདི་སློབ་གྲྭ་ནང་འགྱོ་མི་སྤུན་ཆ་སྦོམ་ཤོས་ཚུ་གིས་བལྟ་ཚུགས་པས། ཨིན་རུང་ད་ལས་ཕར་ལྟེ་བ་འདི་གིས་ཨ་ལུ་བདག་འཛིན་འཐབ་ནི་དང་ཤེས་ཡོན་ལྷབ་ནི་ལུ་ཕན་ཐོགས་ཚུགས་པའི་ཁར་ང་བཅས་ཡང་ལཱ་འབད་བར་འགྱོ་ཚུགས་ནི་མས། ཏེ་ལྟེ་བ་འདི་མཐུན་རྐྱེན་དང་རྩེད་ཐང་ཚུ་གྲུབ་པའི་སྒང་ལས་ས་གནས་ཀྱི་ཨ་ལུ་20་དེ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། དེ་དང་གཅིག་ཁར་ད་རེས་ལྟེ་བ་འདི་ནང་ལུ་ས་གླིང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་འདི་བདུན་ཕྲག་རེ་ནང་ཚར་རེ་འོང་ནི་སྦེ་ཡོད་རུང་ཤུལ་ལས་ཨ་ལུའི་གྱངས་ཁ་ཡར་སེང་འགྱོ་མི་དང་བསྟུན་སློབ་སྟོན་སོ་སོ་སྦེ་ར་བཙུགས་ནི་གི་དོན་ལུ་ལྷན་ཁག་ལུ་ཞུ་བ་ཕུལ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་སྤ་རོ་ཨེཕ་སི་ཨམ་སྲུའི་སྡེ་ཚན་འདི་ཏེ་ད་རེས་གནས་རིམ་དང་པའི་ནང་ལུ་ཚུད་དེ་འདུག། ཏེ་སྡེ་ཚན་འདི་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གསུམ་འབད་ས་ལས་གསུམ་ཆ་ར་རྒྱལ་ཁ་ཐོབ་སྟེ་སྐུགས་དགུ་ཐོབ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་ལུ་ཨོ་རྒྱན་ཨེ་ཀ་ཌེ་མི་ཨམ་སྲུའི་རྐང་རྩེད་སྡེ་ཚན་ལས་གོལ་དགུ་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། སྤ་རོ་ཨེཕ་སི་ཨམ་སྲུའི་སྡེ་ཚན་གྱིས་རྩེད་འགྲན་ཁག་གསུམ་ཆ་ར་རྒྱལཝ་དང་འབྲེལ་བསྡོམས་ཀྱིས་གོལ་21བཙུགས་ཡོདཔ་ཨིན་མས། དེ་དང་གཅིག་ཁར་སྡེ་ཚན་འདི་གིས་ད་ལྟོ་ཚུན་གོལ་གཉིས་ལས་བརྒལ་མ་ཤོརཝ་ཨིནམ་ལས་སྐུགས་དགུ་ཐོབ་སྟེ་གནས་རིམ་དང་པའི་ནང་ཚུད་ནུག། ད་རེས་གནས་རིམ་གཉིས་པའི་ནང་ཨར་ཊི་སི་ཝི་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་རྩེད་འགྲན་གཉིས་འབད་ས་ལས་གཉིས་ཆ་ར་རྒྱལ་ཏེ་སྐུགས་དྲུག་ཐོབ་སྟེ་འདུག། དེ་དང་གཅིག་ཁར་གནས་རིམ་གསུམ་པའི་ནང་ཊཱནསི་པོརཊ་ཡུ་ནའི་ཊེཌ་ལེ་ཌིསི་ཨིནམ་ད་སྡེ་ཚན་འདི་གིས་ཡང་སྐུགས་དྲུག་ཐོབ་སྟེ་ཡོདཔ་ཨིན་མས། དེ་ལས་གནས་རིམ་བཞི་པའི་ནང་ཐིམ་ཕུག་སི་ཊི་ཝི་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་རྩེད་འགྲན་ཁག་གཉིས་འབད་ས་ལས་སྐུགས་གསུམ་ཐོབ་ཡོདཔ་ཨིན་མས། དེ་གི་ཤུལ་ལས་ར་སྐྱེས་ལོ་20མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀ་ཌེ་མི་དང་ཨུ་རྒྱན་ཨེ་ཀ་ཌེ་མི་ཚུད་དེ་འདུག། ཨིན་རུང་ད་རེས་ཨུ་རྒྱན་ཨེ་ཀ་ཌེ་མི་གིས་རྩེད་འགྲན་ཁག་བཞི་འབད་དེ་ཡོདཔ་ད་སྐྱེས་ལོ་20མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀ་ཌེ་མི་གིས་རྩེད་འགྲན་གསུམ་ལས་བརྒལ་མ་འབདཝ་ཨིན་མས། དེ་དང་གཅིག་ཁར་དབྱེ་རིམ་གཉིས་པའི་འགྲན་བསྡུར་ནང་ཡང་རྩེད་འགྲན་ཚུ་འབད་བའི་བསྒང་ར་ཡོདཔ་ད་ད་རེས་རྩི་རང་ཝི་མེནསི་ཨེཕ་སི་གིས་གྲུབ་འབྲས་ལེགས་ཤོམ་སྦེ་ར་སྟོན་དོ་ཡོདཔ་ཨིན་མས། དེ་ཡང་དབྱེ་རིམ་འདི་ནང་སྡེ་ཚན་བཞི་ཡོདཔ་ད་ད་ལྟོ་ཚུན་རྩི་རང་ཨེཕ་སི་གིས་རྩེད་འགྲན་ཁག་བཞི་འབད་ས་ལས་བཞི་ཆ་ར་རྒྱལ་ཁ་ཐོབ་ནུག། ད་ལྟོ་ཚུན་སྡེ་ཚན་འདི་གིས་གོལ་15བཙུགས་ཡོདཔ་ཨིན་མས། དེ་ལས་སྐྱེས་ལོ་17མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀ་ཌེ་མི་དང་དགེ་ལེགས་ཕུག་སི་ཊི་ཝི་མེནསི་ཨེཕ་སི་གཉིས་སྐུགས་དྲུག་དྲུག་འགྲན་ཟླ་ཐོབ་སྟེ་ཡོདཔ་ཨིན་མས། ཏེ་གནས་རིམ་མཇུག་ར་ཕུན་ཚོགས་གླིང་ཝི་མེན་ཨེཕ་སི་ཨིནམ་ད་སྡེ་ཚན་འདི་གིས་ད་ལྟོ་སྐུགས་གཅིག་ར་ཐོབ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་གཅིག་ཞུ་གེ། གཞུང་གི་ལས་སྡེ་ཚུ་ནང་ཁྲིམས་དང་འབྲེལ་བའི་ལཱ་ཚུ་ཐོགས་ཆགས་མེད་པར་འབད་ཚུགས་ནིའི་དོན་ལུ་ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཡིག་ཚང་ཚུ་ནང་ལུ་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་གཞི་བཙུགས་འབད་དགོ་པའི་རྒྱབ་སྣོན་འབད་དེ་འདུག། བུམ་ཐང་ཨུ་ར་ལུ་སངས་རྒྱས་ཤ་མུའི་ཐོན་སྐྱེད་མར་ཕབ་འགྱོ་དོ་ཡོདཔ་ལས་བརྟེན་ཏེ་མཁོ་འདོད་བསྐྱེད་མི་ཚུ་ལུ་ལང་མ་ཚུགསཔ་མ་ཚད་དེ་སོ་ནམ་པ་ཚུ་གི་འོང་འབབ་ལུ་ཡང་ཐོ་ཕོག་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཏེ་ས་གནས་ལ་ལུ་ཅིག་ནང་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་13ལྷག་པའི་ཤུལ་མམ་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་དེ་ལས་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཏེ་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་14གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཉེན་གྱི་རྟེན་འབྲེལ་རྩིས་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་མགྲིན་ཁྱིམ་ཚུ་རང་ལུགས་མཚན་བཏགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་ བྱང་སེམས་སྤྱི་བོས་སྒྲུབ་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་ཁ་དོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁ་དོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བགོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་ལྟདམོ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་ཏེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ་དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་མ་མཁྱེན་མི་ཨིན་ཟེར་ག་ར་གིས་མཁྱེན་ཟེར། ཨིནམ་ད་ལུ་མི་རྣོ་རིག་མི་ཅིག་བྱ་སྤུ་རིག་མི་ཅིག་ཟེར་དོ་བཟུམ་སྦེ། ད་བླམ་བྱོན་དགོཔ་བྱོན་ཚར་བསང་བཏང་དགོཔ་བཏང་ཚརཝ་ད་ལུ་ལས་རིམ་ཅིག་ཐོན་ཏེ་ཟེར་ཐུགས་བཞེད་གནང་མི་ལེ་ཤ་འོང་། བསམ་འཆར་བཀོད་མི་ལེ་ཤ་འདུག་ཟེར། ཨིནམ་ད་ལུ་དམིགས་ཡུལ་འདི་འདི་མེན་པར་ཞིན་ན་ཏེ་མི་སྡེ་ནང་ལུ་ལོ་རྒྱུས་འདྲ་མི་འདྲ་ཐོན། དེ་ལས་གནས་སྟངས་འདྲ་མི་འདྲ་ཤརཝ་ད་མི་སྡེ་ནང་ལུ་དགའཝ་སྐྱིདཔ་མེད་པའི་གི་གནས་སྟངས་ཅིག་དེ་ལས་བརྟེན་ཏེ་གིས་སྦེ་ཤརཝ་མས། དེ་གུ་གཞི་བཟུང་སྦེ་ཞིནམ་དོགས་སེལ་གྱི་ལས་རིམ་ཅིག་འགོ་འདྲེན་འཐབ་པ་ཅིན་དེ་ལས་བརྟེན་ཏེ་གིས་སྦེ་ཕན་ཐོགས་ཅིག་མི་འབྱུང་ག་མནོ་སྟེ་གིས་སྦེ་དམིགས་ཡུལ་དེ་གུ་བསྐྱེད་དེ་གིས་སྦེ་ད་རིས་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར། ད་ལས་རིམ་དེ་སྦེ་འགོ་འདྲེན་འཐབཝ་ད་ལས་རིམ་གྱི་གནད་དོན་དེ་ཨིནམ་འདྲཝ་ཅིག་འབད་བ་ཅིན་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་འདུ་ལས་མི་རྗེ་ཚོགས་དཔོན་གྱིས་དགོངས་ཞུ་གནང་། དགོངས་ཞུ་གནང་བའི་གི་ཤུལ་ལས་ཏེ་གཞུང་སྐྱོང་གི་ཁ་ཐུག་ལས་གདམ་ངོ་ཅིག་བཏོན། ལྡོག་ཕྱོགས་ཀྱི་ཁ་ཐུག་ལས་གདམ་ངོ་ཅིག་བཏོན་ཏེ་གིས་སྦེ་བཙག་འཐུ་གི་རིམ་པ་འགོ་འདྲེན་འཐབཝ་ད་ལུ་ཏེ་རྒྱལ་ཕམ་གྱི་དབྱེ་བ་འདི་ག་ར་རྣམ་རྟོག་ལངས་པའི་གི་གཞི་ཅིག་ལུ་འགྱུར་ཏེ་གིས་སྦེ་ཡོད་ཟེར། ཨིནམ་ད་ལུ་བཙག་འཐུ་གི་རིམ་པ་མས། རྒྱལ་ཕམ་ལུ་ག་ར་གིས་ཡིད་ཆེས་དང་ངོས་ལེན་བསྐྱེདཔ་ཨིན་པས་ཟེར། ཨིན་རུང་དེ་གུ་འཕྲོ་བསྣན་སྦེ་ཞིནམ་ལོ་རྒྱུས་འདྲ་མི་འདྲ་བཤད་མི་ལེ་ཤ་ཐོན་པས་མནོ་སྟེ་གིས་སྦེ་འབྲེལ་བ་ཡོད་པའི་གི་མི་ངོམ་ཅིག་ཞུ་བའི་ཞིནམ་དོགས་སེལ་དེ་གུ་གནང་ཚུགསཔ་ཅིག་ཡོད་པ་ཅིན་དེ་གིས་ཕན་ཐོགས་ཅིག་འབྱུང་འོང་མནོ་སྟེ་གིས་སྦེ་ད་རིས་ང་ར་གི་སྐུ་མགྲོན་ར་འབད་རུང་མི་ཚོགས་དམངས་གཙོ་ཚོགས་པའི་གི་ཡོངས་ཁྱབ་དྲུང་ཆེན་ནཱ་ཞུ་སྟེ་གིས་སྦེ་ཡོད་ཟེར། ཡོངས་ཁྱབ་དྲུང་ཆེན་ཀུན་དགའ་བཀྲ་ཤིས་ཀྱིས་ནཱ་ང་བཅས་ཀྱི་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ལགས། ད་དང་པ་ར་རྒྱལ་ཡོངས་ཚོགས་འདུ་ནང་ལུ་ད་ ད་ང་བཅས་ར་གི་རྒྱལ་ཁབ་ནང་ལུ་ལྷན་སྡེ་གསུམ་བ་གི་མི་ཟེར་ལྷན་སྡེ་གཅིག་འདི་ཁྲིམས་བཟོ་ལྷན་སྡེ་ཨིན། ཁྲིམས་བཟོ་ལྷན་སྡེ་གི་དབུ་ཁྲིདཔ་འདི་མི་རྗེ་ཚོགས་དཔོན་གྱིས་སྦེ་མཛདཔ་ཨིན་པས་ཟེར། ད་མི་རྗེ་ཚོགས་དཔོན་ལུང་བསྟན་རྡོ་རྗེ་ཁོ་ར་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ལེགས་ཤོམ་སྦེ་ར་མཇལ་དོ་ཟེར། རྒྱལ་ཡོངས་ཚོགས་འདུ་ནང་ལུ་ཚོགས་གཙོ་གནངམ་ད་ལུ་འཐུས་ཤོར་དེས་ག་ཟེར། སྤྱི་ཚོགས་ལྷན་བཞུགས་ནང་ལུ་ཚོགས་གཙོ་གནངམ་ད་འཐུས་ཤོར་དེས་ག་ཟེར། ཏེ་འཐུས་ཤོར་ས་མ་མཇལ་ཟེར། བཟང་ལྷམ་ལྷམ་སྦེ་ཕྱག་མ་བཏུབ་བཏུབ་སྦེ་བཞུགས་སྡོད་སྡོད་པའི་གི་བར་ན་ཏེ་ཨ་ནི་སྦེ་དགོངས་ཞུ་འབདཝ་ད་ལུ་དོགས་པ་གཉིས་སྦེ་ཆགསཔ་ཨིན་པས་ཟེར། གཅིག་འདི་མི་སེར་དམངས་གཙོ་ཚོགས་པ་གི་ད་སྲིད་འཛིན་ཟེརཝ་འབད་ནི་མིན་འདུག། ཡོངས་ཁྱབ་དྲུང་ཆེན་ཁྱོད་ར་ཟེརཝ་འབད་ནི་མིན་འདུག། གཟའ་ས་ག་ར་གི་ཁ་ཐུག་ལས་དགོངས་ཞུ་དགོ་པའི་གི་ཏེ་ཞུ་བ་རེ་ཕུལ་ཕུལཝ་ཨིན་ན་ཟེར། ཡང་ཅིན་མི་རྗེ་ཚོགས་དཔོན་ཁོ་ར་གིས་ར་ད་ངེ་གི་ནི་སྐྱེ་བོ་འདི་ཨ་ནེམ་ཅིག་སྦེ་ཕྱག་ཞུ་ས་ཨིན། ང་ཨ་ནེམ་ཅིག་སྦེ་རྒྱབ་བཤུད་རྐྱབ་པ་ཅིན་དྲག་ནི་མས་ཟེར། ཨ་ནི་གཉིས་གཞི་ག་གུ་བཞག་སྟེ་གིས་སྦེ་ད་རེས་དགོངས་ཞུ་གནང་གནངམ་སྨོ་ཟེར། ཨ་ནི་ཅིག་ལས་སྦེ་འགོ་བཙུགས་པ་ཅིན་ཧ་གོ་འོང་དེ་ནི་འདྲས་ཟེར། ལགས། བཀའ་དྲིན་ཆེ་ཞུ་ནི་ལགས། ད་དང་པ་ར་སློབ་དཔོན་ཕུན་ཚོགས་ཀྱིས་ཏེ་དྲི་བ་གི་ལན་ཐད་ཀར་དུ་མ་ཞུ་ཧེ་མ་ཏེ་ད་རེས་ང་ར་ནཱ་འོང་སྟེ་གིས་སྦེ་ཏེ་ད་ཞུ་དགོ་མི་འདི་ཏེ་དམིགས་ཡུལ་མདོར་བསྡུས་ཅིག་ཞུ་གེ་ཞུ་ནི་ལགས། ད་དེ་སྦེ་འོང་དགོ་མི་འདི་གཙོ་བོ་ར་ད་ད་ཅི་ཁྱོད་ར་གསུངས་དོ་བཟུམ་སྦེ་ཨིན། ང་བཅས་ར་ཚོགས་དཔོན་གྱི་བཙག་འཐུ་འདི་གི་འབྲས་བུ་ལུ་བལྟ་སྟེ་གིས་སྦེ་ཏེ་ལ་ལུ་ཅིག་རྣམ་རྟོག་ལང་། ཏེ་ལ་ལུ་ཅིག་ཚ་གྱང་ཕོག། ཏེ་ཨ་ནི་བཟུམ་སྦེ་འབདཝ་ད་ལུ་བསམ་འཆར་འདྲ་མིན་སྣ་ཚོགས་ཀྱིས་འབདཝ་ད་ལུ་ང་ར་གི་ཁ་ཐུག་ལས་འབད་དེ་འབད་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་བསམ་འཆར་བཤད། ལ་ལུ་ཅིག་གིས་བརྒྱུད་འཕྲིན་ནང་ལུ་ཕོན་རེ་གནང་། འབདཝ་ད་ལུ་ཏེ་དོགས་སེལ་འབད་དགོཔ་གནམ་མེད་ས་མེད་ཁག་ཆེཝ་སྦེ་མཐོང་སྟེ་སྦེ་ཏེ་ད་རེས་ནཱ་ང་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ང་ར་གི་ཁ་ཐུག་ལས་དོགས་སེལ་འབད་ནི་གི་དོན་ལུ་སྦེ་ཏེ་ང་ར་གིས་རང་རྐྱང་སྦེ་ཐག་བཅད་སྦེ་ད་རེས་ནཱ་འོང་དགོ་མི་འདི་འདི་ཨིན་ཞུ་ནི། ཏེ་ད་རེས་ཁ་གསལ་སྦེ་ང་བཅས་ར་གཟིགས་མི་ཡོངས་ལུ་ཏེ་ད་ཞུ་དགོཔ་ཅིག་འབད་བ་ཅིན་ད་རེས་ང་གིས་ཞུ་མི་འདི་ཏེ་ང་བློན་ཆེན་གྱི་སྐུ་ཚབ་སྦེ་བློན་ཆེན་གྱི་སྐུ་ཚབ་སྦེ་མེན་ཟེར་ཞུ་ནི། གཞུང་སྐྱོང་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་སྐུ་ཚབ་སྦེ་ཞུ་ཡང་མེན་ཟེར་ཞུ་ནི། ཏེ་ང་ར་གིས་སེལ་ཚུགས་པ་ཅིན་ཏེ་ང་ར་གི་འགན་འཁྲི་དང་ང་ར་གི་དབང་ཚད་ཡོད་མི་འདི་གུ་ལུ་ཏེ་ད་དྲི་བ་རེ་ཡོད་འབད་བ་ཅིན་དེ་གི་དོགས་སེལ་ང་གིས་འབད་ཚུགས། དེ་ལས་ལྷག་སྟེ་གིས་སྦེ་དྲི་བ་གསར་དྲགས་སྦེ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་གིས་ག་ར་ལེགས་ཤོམ་སྦེ་ངེ་གི་རེ་བ་རེ་ཆེ་ཨ་ནི་ར་ཨིན་ལགས། སྤྱི་ཚོགས་དང་འབྲེལ་བའི་གི་འཛིན་སྐྱོང་དང་འབྲེལ་བའི་གི་ཕྱག་འགན་ནང་ལུ་ཡོད་ཡང་མེད། འགན་ཁུར་ནང་ལུ་མེདཔ་ལས་བརྟེན་ཏེ་ང་དྲི་བ་མི་ཞུ་ཟེར། ལགས། ད་ཅི་ངེ་གི་དྲི་བ། ད་དྲི་བ་གི་ལན་འདི་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ང་བཅས་ར་མི་རྗེ་ཚོགས་དཔོན་ལུང་བསྟན་རྡོ་རྗེ་གིས་ཕྱག་ཞུ་བའི་སྐབས་ལུ་འཐུས་ཤོར་ག་ནི་ཡང་མེད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ལོ་གཉིས་ལྷགཔ་ཅིག་གནམ་མེད་ས་མེད་ཕྱག་ལེགས་ཤོམ་སྦེ་ཞུ། དེ་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན། ང་བཅས་ར་ཚོགས་པ་དང་ང་བཅས་ར་གི་རྒྱབ་སྐྱོར་པ་མི་སེར་ཡོངས་ཀྱི་ཁ་ཐུག་ལས་གུས་བཏུད་དང་ཡིད་ཆེས་སྦོམ་སྦེ་ར་ཡོད་ཡོད་ཟེར་ཞུ་ནི། ལགས། ད་དགོངས་ཞུ་གི་ཐད་ཁར་ལྷོདཔ་ད་ལུ་ཏེ་ག་དེ་སྦེ་བཙུགས་ཅི་ག་ཟེར་བ་ཅིན་དགོངས་ཞུ་གི་ཐད་ཁར་ལྷོདཔ་ད་མི་རྗེ་བློན་ཆེན་དང་ཏེ་ཚོགས་དཔོན་ཁོ་ར་གཉིས་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་ཁོང་ར་གཉིས་ཀྱིས་བསྟུན་གྲོས་སྦུག་ལུ་བཙུགས་སྦེ་སྦེ་དགོངས་ཞུ་ཡི་གུ་འདི་བཙུགས་ཡི་ཟེར་ཞུ་ནི། ད་དགོངས་ཞུ་བཙུགས་དགོ་མི་འདི་གཙོ་བོ་ར་ད་རེས་ང་བཅས་ར་གི་རྒྱལ་ཁབ་འདི་སྔར་བ་ལྷགཔ་སྦེ་ང་བཅས་ར་གོང་འཕེལ་གྱི་ལས་སྣ་ཚུ་གནམ་མེད་ས་མེད་རྒྱ་ཆེཝ་སྦེ་སྦེ་ད་རེས་ང་བཅས་ར་གི་ཁས་བླངས་གསལ་བསྒྲགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཁས་བླངས་མང་སུ་ཅིག་གྲུབ་ཚར་ཡི་ཟེར་ཞུ་ནི། ལ་ལུ་ཅིག་འབད་འཕྲོ་སྦེ་ལ་ལུ་ཅིག་ད་ལས་ཕར་འཕྲོ་མཐུད་དེ་སྦེ་འབད་དགོ་པའི་གི་ལས་སྣ་ལེ་ཤ་ཅིག་ཡོད་ལགས། ཏེ་དེ་སྦེ་ཡོདཔ་ད་ལུ་ད་ང་བཅས་ལྷན་རྒྱས་ཀྱི་ནང་ལུ་ཏེ་ད་བློན་ཆེན་ལུ་ཁོ་ལུ་སྒྲིང་སྒྲི་སྦེ་ཆ་རོགས་སྒྲིང་སྒྲི་ལྷན་རྒྱས་ནང་ལུ་ད་ལྟོ་ཡོད་མི་བ་ལྷགཔ་སྦེ་སྒྲིང་སྒྲི་སྦེ་ད་རེས་ཕྱག་ལཱ་གནང་དགོ་མི་གི་ཏེ་གདོང་ཁ་ལུ་ལྷོད་སྦེ་འབདཝ་ད་ལུ་ཏེ་ཆ་རོགས་སྒྲིང་སྒྲི་ཅིག་དགོ་པས་ཟེར་དེ་སྦེ་ཐུགས་བཞེད་གནང་། ཐུགས་བཞེད་གནང་སྟེ་གིས་སྦེ་དེ་སྦེ་ཐུགས་ཐག་བཅད་དེ་གིས་སྦེ་ཏེ་དགོངས་ཞུ་དེ་དེ་སྦེ་འབདཝ་ཨིན་ཟེར་ཞུ་ནི། ལགས། ད་ནཱ་གིས་གསུང་མི་གུ་གཞི་བཞག་སྟེ་གིས་སྦེ་ར་ཞུ་དགོ་པས་ཟེར། མི་སེར་དམངས་གཙོ་ཚོགས་པའི་གི་ཁས་བླངས་ཡང་ལེ་ཤ་གནང་ཡི། ཁས་བླངས་ཚུ་འབད་བའི་བསྒང་ཡོདཔ་སྦེ་གསུངས་ཏེ་ཟེར། ག་ར་འབད་ཚར་ཡི་ཟེར་བ་ཅིན་འདི་དུམ་གྲ་ཅིག་ཅིག་འདྲ་མེད་ཆགསཔ་འོང་ཟེར། ཨིན་ཏེ་གིས་སྦེ་འབད་རུང་ད་མི་རྗེ་ཚོགས་པའི་ཕར་ལས་དགོངས་ཞུ་སྟེ་གིས་སྦེ་ལྷན་ཁག་ནང་ལུ་དབུ་ཁྲིདཔ་ཁག་ཆེ་ཏོག་ཏོ་སྦེ་ཐོན་ཅི་ཟེར། ནཱ་གིས་ཨ་ནི་གཉིས་གསུངམ་ད་ལུ་ད་རེས་མི་རྗེ་བློན་ཆེན་གྱིས་གཙོས་པའི་གི་ལྷན་རྒྱས་དགུ་ཡོད་པ་ལགས། བློན་པོ་དགུ་ཡོད། ད་ལྟོ་ཡོད་མི་གི་ལྷན་ཁག་དགུ་དང་མི་རྗེ་བློན་ཆེན་གྱིས་གཙོས་ཏེ་གིས་སྦེ་འཆར་གཞི་གོང་འཕེལ་གྱི་ལཱ་འདི་ལྟ་ས་བཀལ་མ་ཚུགས་པའི་གི་གནས་སྟངས་རེ་ཤར་ཤརཝ་ཨིན་ན་ཟེར། ལགས། དང་པ་ད་འདི་ཐད་ཀར་སྦེ་ཞུ་དགོཔ་ཅིག་འབད་བ་ཅིན་ང་བཅས་ད་ལྟོ་གཞུང་སྐྱོང་གི་ཕྱག་འགན་བསྣམས་ཏེ་གིས་སྦེ་ལོ་གཉིས་ལྷགཔ་ཅིག་ལས་བརྒལ་མ་འགྱོ་སྨོ་ལགས། ད་འདི་ཚུ་མ་པ་ཕྲང་སྟེ་ར་ཞུ་བ་ཅིན་ག་བ་དྲག་པའི་ཆེ་ད་འཇུག་གི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། ད་གཅིག་ལས་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ག་དེ་ཅིག་ཡར་རྒྱས་ཡར་སོ་ཡི་ག་ན་བུ་གིས་མཁྱེན། དེ་ལས་ང་བཅས་ར་གི་འཆར་གཞི་13པ་གི་གྲུབ་འབྲས་དེ་བར་མཚམས་བསྐྱར་ཞིབ་ཡང་འབད་ཚར་ཡི། དེ་ནང་ལུ་གྲུབ་འབྲས་ག་དེ་སྦེ་ཡོད་ག་མི་སེར་ཡོངས་ཀྱིས་མཁྱེན། དེ་བཟུམ་སྦེ་ང་བཅས་ར་གཡུས་ཁ་ལས་ཕར་བལྟ་དགོཔ་ཅིག་འབད་བ་ཅིན་སོ་ནམ་ཞིང་ལམ་དེ་ལས་ད་སོ་ནམ་པ་ཚུ་གི་དོན་ལུ་ ཅེན་ལིང་ཕེན་སིང་འདི་དང་འདྲཝ་སྦེ་ང་བཅས་ར་གི་ཐརཌ་ཅའིལཌ་པོ་ལི་སི་ཨ་ལུ་གསུམ་སྦོམ་གྱི་ཏེ་འཐུས་འདི་ཚུ་འདི་དང་འདྲཝ་སྦེ་ང་བཅས་ཀྱི་གོང་འཕེལ་གྱི་ད་ལས་སྣ་ཚུ་ང་གིས་ཞུ་ཡང་མི་དགོ་པས། དང་ཞག་བློན་ཆེན་གྱིས་རུང་ང་བཅས་ར་གི་རྒྱལ་ཡོངས་ནང་ལུ་སེ་ཤན་ནང་ལུ་ཡང་ག་ར་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཏེ་འདི་འདི་དེ་སྦེ་མེན་ཟེར་ཞུ་ནི། ཧེ་མ་ད་རེས་ཚུན་ཚོད་ང་བཅས་བློན་པོ་ལྷན་རྒྱས་ཀྱིས་ཕྱག་ལཱ་ལེགས་ཤོམ་སྦེ་གནང་སྟེ་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་ཐོན་ཡི། དེ་ཚུ་ག་ར་ང་བཅས་ར་གསར་ཤོག་དང་གནས་ཚུལ་ནང་ལུ་ཐོན་ཐོན་ས་འདུག་ལགས། ད་ལས་ཕར་དེ་བ་འབད་དགོཔ་ལེ་ཤ་ཡོད་ཟེར་བའི་གི་ཏེ་དོན་ངོ་མ་འདི་འདི་ཨིན་ཞུ་ནི། བཀའ་དྲིན་ཆེ་ལགས། ད་ཅི་བི་ཇེ་ཚོགས་པའི་གི་ཐད་ཁར་ལྷོདཔ་ད་དགོངས་ཞུ་འབད་མི་འདི་ནཱ་གིས་གསུངས་དེས་པ་ལགས། ལྷན་ཁག་ནང་ལུ་ཡང་ཁག་ཆེ་ཏོག་ཏོ་ཐོན་སོ་ཡི། བློན་ཆེན་དང་གཅིག་ཁར་འདུམ་འགྲིག་སྟེ་གིས་སྦེ་ལཱ་འབད་དགོ་མི་ཡིད་ངེས་ཐིག་ངེས་དགོ་པས། ཉམས་མྱོང་ཅན་མཁས་རིག་ཅན་དགོ་པས་ཟེར། ཉམས་མྱོང་དང་མཁས་རིག་གི་ཐད་ཁར་ལྷོདཔ་ད་ལུ་སྤྱི་ཚོགས་ཟེར་མི་འདི་ཏེ་དམངས་གཙོའི་རིང་ལུགས་ནང་གྲོས་ཐག་བཅད་མི་གི་འདུས་ཚོགས་མཐོ་ཤོས་སྦེ་ཆ་བཞག་འབད་དོ་པ་ལགས། ཨ་ནི་འབདཝ་ད་ཕར་ཁྲིམས་བཟོ་ལྷན་སྡེ་གི་དབུ་ཁྲིདཔ་མི་རྗེ་ཚོགས་དཔོན་འདི་གནམ་མེད་ས་མེད་ཁག་མི་ཆེ་དོ་བཟུམ་སྦེ་ཨ་ནི་སྦེ་ཚོར་དོ་ཟེར་དོགས་པ། ཨ་ནི་འབདཝ་ད་ལྷན་ཁག་ནང་ཁག་ཆེ་དོ་བཟུམ་སྦེ་ཕར་ཁྲིམས་བཟོ་ལྷན་སྡེ་ནང་འདི་ཁག་མ་ཆེཝ་ཨིན་ན་ཟེར། ལགས། མ་པ་ནཱ་གིས་གསུངས་ཏེ་དོགས་པ་སྦེ། ད་དོགས་པ་གི་ཐད་ཁར་ལྷོདཔ་ད་ལུ་བསམ་འཆར་བཀོད་ནི་གི་དོགས་པ་བཀོད་ནི་གི་འདི་རང་དབང་རང་རང་སོ་སོ་གི་ནང་ལུ་ཨིན་པས་ཞུ་ནི། ད་འདི་ང་བཅས་ཁྱོད་ཀྱིས་མནོ་བསམ་བཏང་མི་འདི་དེ་སྦེ་བཏང་ཐབས་མེདཔ་སྦེ་བཟོ་ཐབས་རྩ་དང་སྤུ་ལས་ར་མིན་འདུག་ཞུ་ནི། ད་ང་བཅས་ཚོགས་ཁང་གི་ཏེ་ང་བཅས་ཀྱི་ཚོགས་དཔོན་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ཀྱིས་ལེགས་ཤོམ་སྦེ་ཤེས་ཤེས་ལས་ང་བཅས་ར་ཚོགས་པ་གི་ཁ་ཐུག་ལས་ད་རེས་ཀྱི་གསོ་བའི་གི་བློན་པོ་ཏེ་ང་བཅས་ཀྱི་ཚོགས་པ་གི་ཁ་ཐུག་ལས་ཏེ་གདམ་འཐུ་འབད་དེ་གིས་སྦེ་ཚོགས་པ་གི་འདེམས་ངོ་སྦེ་བཏོན་གནང་མི་འདི་ཏེ་གཙོ་བོ་ར་ཚོགས་དཔོན་གྱི་ཁྱད་ཆོས་འདི་ག་བཟུམ་ཅིག་དགོཔ་ཨིན་ན། ད་རེས་ཀྱི་ཚོགས་དཔོན་གྱིས་ལེགས་ཤོམ་སྦེ་ཕྱག་མ་ཞུ་ཟེར་ཞུཝ་མེན། དེ་བ་དྲག་སྦེ་སྒྲིང་སྒྲིང་འབད་དགོཔ་འདུག་ཟེར། ད་ཅི་ང་བཅས་ར་བློན་པོ་རྟ་མགྲིན་བཟུམ་ཅིག་འབད་བ་ཅིན་ལན་ཐེངས་གཉིས་གཉིས་དེ་རེ་བློན་པོ་གི་གོ་གནས་བཞེས། ང་བཅས་ར་ཁྲིམས་བརྩམ་ནི་ཨིན་རུང་ཁོ་ར་གིས་ལྷག་ནི་གི་ཐད་ཁར་ཉམས་བརྩོན་ཤུགས་དང་དེ་ཚུ་འབད་དེ་འབད་རུང་དེའི་ནང་དེ་ཉིད་ལས་མི་ཨིན་པ་ཨིནམ་མེན་པ་མེནམ་གདོང་དཔག་སྟེ་གིས་སྦེ་ལེགས་ཤོམ་སྦེ་སླབ་ཚུགས་མི་ཐད་རི་བ་རི་སྦེ་གསུང་ཚུགས་མི་ཏེ་ཨ་ནི་འདི་ང་བཅས་ར་ནཱ་བློན་པོ་རྟ་མགྲིན་འདི་ང་བཅས་ཚོགས་པའི་ཁ་ཐུག་ལས་གདམ་འཐུ་འབད་མི་འདི་ཚོགས་དཔོན་འདི་ག་བ་ཁག་ཆེཝ་སྦེ་འབད་ནི་འདི་གིས་མི་ངོམ་ཧེ་མ་བ་དྲག་སྦེ་ང་བཅས་ར་གིས་འབད་ཚུགས་པའི་རེ་བ་ཅིག་བསྐྱེད་དེ་གིས་སྦེ་དེ་སྦེ་གདམ་འཐུ་འབད་འབདཝ་ཨིན་ཟེར་ཞུ་ནི། ལགས། ད་བློན་པོ་རྟ་མགྲིན་གྱི་ཐད་ཁར་ལྷོདཔ་ད་ལུ་དོགས་པ་བཞེས་མི་འདི་ལེ་ཤ་འདུག། ཨིན་རུང་ཡང་ད་ལྟོ་དོགས་སེལ་འབད་དགོཔ་ཅིག་ག་ཅི་མཇལཝ་མས་ཟེར་བ་ཅིན་བློན་པོ་རྟ་མགྲིན་འདི་མི་སེར་དམངས་གཙོ་ཚོགས་པ་གཅིག་མཐུན་གྱི་སྒོ་ལས་སྦེ་ར་ད་ལྟོ་བཙག་འཐུ་ལས་གྲུབ་པའི་གི་འཐུས་མི་31་ག་ར་གིས་མཁྱེན་འཆམ་སྟེ་གིས་སྦེ་ཐོན་ཐོནམ་ཨིན་ཟེར། ནཱ་གནས་ཚུལ་ནང་ལས་ཕར་ཡང་དེ་སྦེ་འབད་དེ་ད་ལྟོ་ནཱ་གིས་དེ་སྦེ་གསུངས་དེས་ཟེར། ཨིན་རུང་ཡང་ཕར་བཙག་འཐུ་ནང་ལྷོདཔ་ད་ལུ་མནོ་དོ་བཟུམ་སྦེ་འགྱོ་མ་བཏུབ་པས་ལགས། མནོ་ས་སྟ་རི་མ་ཕོགཔ་ལས་བརྟེན་ཏེ་གིས་སྦེ་བློན་པོ་རྟ་མགྲིན་ལུ་རྒྱལ་ཁ་མ་ཐོབ། རྒྱལ་ཁ་འདི་ཕར་ལྡོག་ཕྱོགས་ལུ་ཤོརཝ་ད་ཏེ་ནཱ་ཚོགས་པ་གིས་མནོ་དོ་བཟུམ་སྦེ་མ་འགྱོ་བས་ལགས། ཨ་ནི་འབདཝ་ད་ཐག་བཅད་ནི་ནང་ལུ་དུམ་གྲ་ཅིག་སྟབས་མ་བདེཝ་རེ་ཡོདཔ་འདྲས་ཟེར། ཡང་ཅིན་མ་མི་སེར་དམངས་གཙོ་ཚོགས་པའི་གི་གདམ་འཐུ་གྲུབ་མི་གི་འདེམས་ངོ་གཞན་མི་ཡང་ལེ་ཤ་ཡོད་པས་ལགས་ཅིག་ཚུ། ཨ་ནི་ཚུ་གི་གྲལ་ཁ་ལས་མ་བཏོན་པར་ཞིན་ན་ག་ཅི་སྦེ་ར་བློན་པོ་རྟ་མགྲིན་བཏོན་དགོཔ་ཨིན་ན་ཟེར། ཏེ་ཨ་ནི་བཟུམ་མའི་གི་རྣམ་རྟོག་ཟ་མི་ང་བཅས་ར་བཟུམ་ཅིག་འབད་རུང་དོགས་པ་ཨ་ནི་སྦེ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཚུ་གིས་གོ་སྐབས་ར་མ་ལེནམ་ཨིན་ན། ཡང་ཅིན་མ་ཚོགས་པ་གི་ཁ་ཐུག་ལས་ར་གོ་སྐབས་མ་སྤྲོདཔ་ཨིན་ན་ཟེར་ཨ་ནི་ཅིག། ལགས། ད་ང་བཅས་ཀྱི་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་ཨིན། རང་རང་སོ་སོ་གི་བསམ་འཆར་བཀོད་ནི་རང་རང་སོ་སོ་གི་དོགས་པ་ཟ་ནི་འདི་རང་རང་སོ་སོ་གི་རང་དབང་ཨིན་པས་སྨོ་ལགས། དེ་འབདཝ་ད་ང་བཅས་ཀྱི་ད་ལྟོ་ཚོགས་པ་གི་ལམ་ལུགས་དང་འཁྲིལ་ཏེ་གིས་སྦེ་ཨིན་ནི་འདི་བློན་པོ་རྟ་མགྲིན་སྦེ་གདམ་ངོ་སྦེ་བཏོན་མི་འདི་ང་བཅས་ར་ད་ག་ར་དང་གཅིག་ཁར་བསྟུན་གྲོས་འབད་ག་ཟེར་བ་ཅིན་མ་འབད་ལགས། བློན་ཆེན་གྱིས་ང་དང་གཅིག་ཁར་བསྟུན་གྲོས་འབད། དེ་ལས་ང་བཅས་རེ་རེ་གཉིས་གཉིས་དང་གཅིག་ཁར་ལུ་བསྟུན་གྲོས་འབད་ཞིན་ན་ད་ཅི་གོང་ལུ་ཞུ་དོ་བཟུམ་སྦེ་ཁྱད་ཆོས་ཚང་ནི་འདི་གིས་གདམ་ཁ་སྦེ་བཏོན་ནི་སྦེ་ཐག་བཅད། ཨིན་རུང་བློན་ཆེན་མི་རྗེ་བློན་ཆེན་ཁོ་ར་གིས་ལོགས་སུ་སྦེ་ར་བཀའ་གནང་སྟེ་གིས་སྦེ་ང་བཅས་ཞལ་འཛོམས་ཐེངས་ཚར་གཉིས་ཚོགས་ཡི་ཟེར་ཞུ་ནི། འགོ་དང་པ་ཞལ་འཛོམས་ཚོགསཔ་ད་ལུ་ཨིན་ཚེས་15་ལུ་འབད་བ་ཅིན་ཏེ་བློན་ཆེན་ཁོ་ར་ཡང་ནཱ་མ་བཞུགས། ཨིན་རུང་ཏེ་ད་རིས་གནམ་མེད་ས་མེད་ཁག་ཆེ་ཟེར་གསུངས་ཏེ་གིས་སྦེ་ཏེ་ཁོ་ར་མེད་དེ་ར་འབད་རུང་ང་བཅས་ར་ཐག་བཅད་དགོ་པའི་བཀའ་གནང་། བཀའ་ག་དེ་སྦེ་གནང་ཡི་གོ་ཟེར་བ་ཅིན་ད་ང་བཅས་རའི་ཁ་ཐུག་ལས་འདི་བློན་པོ་རྟ་མགྲིན་སྦེ་ཨིན་སྦེ་ཨིན། ཨིན་རུང་ང་བཅས་ར་དང་འདོད་ཡོད་མི་སྤྲོ་བ་ཡོད་པ་ཅིན་ང་བཅས་ར་ཚོགས་པ་གི་ནང་དོག་ཨིན་པས། མི་ག་དེ་ཅིག་གིས་ཁོང་ར་སྤྲོ་བ་ཡོད་པ་ཅིན་གདོང་ཁར་ཐོན་རུང་ཐོན་ཆོག་ཟེར། ཨ་ནི་འབདཝ་ད་ལུ་འདི་དང་གཅིག་ཁར་ལུ་ང་བཅས་ར་ཏེ་ཅོག་ར་འཐདཔ་སྦེ་ང་བཅས་ཀྱིས་ལས་རིམ་དེ་སྦེ་བརྩམས་ཏེ་གིས་སྦེ་དེ་སྦེ་ར་འགོ་འདྲེན་འཐབ་ཅི་ཟེར་ཞུ་ནི། གདོང་ཁར་ཐོན་མི་མ་ཐོན་མི་ན། གདོང་ཁར་ང་བཅས་ཀྱིས་ཨ་ནི་གོ་དོ་བཟུམ་འབད་བ་ཅིན་ནཱ་ལུ་དུམ་གྲ་ཅིག་ཨ་ནི་གསལ་ཞུ་དགོ་པས་ཟེར། ང་བཅས་ཀྱིས་གོ་རང་གི་ད་ང་བཅས་ར་གི་མཐོང་སྣང་ལས་འབད་རུང་ཡང་ད་ཚོགས་དཔོན་དང་ཚོགས་དཔོན་འོགམ་ཟེར་ཡོདཔ་སྨོ་ལགས་ཚོགས་འདུ་ནང་ལུ། ད་ཚོགས་དཔོན་འདི་ཨ་ནི་སྦེ་དགོངསམ་ཞུ་འགྱོཝ་ད་ལུ་ཚོགས་དཔོན་འོགམ་འདི་ཡར་བསྐྱལ་འོང་ཟེར། ང་བཅས་ར་གིས་རེ་བ་རེ་ཆ་ཨ་ནི་སྦེ་བསྐྱེདཔ་མས། བསྐྱེད་དགོ་ཟེར་བའི་གི་ལོ་རྒྱུས་མེན་པ་ལགས། དེ་ལས་ལོ་རྒྱུས་གོ་དོ་བཟུམ་འབད་བ་ཅིན་ཚོགས་དཔོན་འོགམ་འདི་ རོགས་གདམས་ངོ་སྦེ་ཡང་ཚར་གཅིག་སྟོན་ད་ཡི་ཟེར། ལོག་ཤུལ་ལས་འབདཝ་ད་བློན་པོ་རྟ་མགྲིན་སྦེ་ཨ་ནི་སྦེ་ཡར་སོང་སྟེ་གིས་ཁོ་རྒྱབ་བཤུད་རྐྱབ་དགོཔ་ཐོན་པའི་གི་ལོ་རྒྱུས་ཨ་ནི་བཟུམ་འདུག་ཟེར། ལགས། འདི་བདེན་རྫུན་ཅིག་ག་དེ་སྦེ་ཡོད་ག། འདི་ཁ་གསལ་སྦེ་ཞུ་གེ་ཟེར་ཞུ་ནི། ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཞལ་འཛོམས་ཐེངས་གཉིས་ཚོགས་ཡི་ཟེར་ཞུ་ནི། ཐེངས་དང་པམ་ནང་ལུ་ཡང་ད་ཅི་ཞུ་དོ་བཟུམ་སྦེ་ང་ར་བློན་ཆེན་གྱིས་བཀའ་གནང་དོ་བཟུམ་སྦེ་ར་ང་བཅས་ཚོགས་མང་ལུ་ཞུ་ཡི། ཚོགས་མང་ལུ་ཞུཝ་ད་ལུ་ཏེ་རོགས་ཚོགས་པའི་འོགམ་ལུ་ཏེ་ལ་ལུ་ཅིག་གིས་རོགས་ང་བཅས་ར་འཐུས་མི་ཆ་རོགས་ཚུ་གིས་ལ་ལུ་ཅིག་གིས་ད་ང་བཅས་ཚོགས་པ་གི་ནང་ན་ལུ་འབད་དེ་འབད་རུང་ཏེ་ད་གདམ་འཐུ་ཅིག་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་ཁོང་ར་གིས་ཏེ་གདམ་ངོ་སྦེ་ཏེ་ཆ་རོགས་ཚུ་གི་གདམ་ངོ་སྦེ་རོགས་ཚོགས་པའི་འོགམ་འདི་ཐོན་ཟེར་ཞུ་ནི། ཏེ་ཚོགས་པའི་འོགམ་ཐོནམ་ད་ལུ་ཏེ་ཚོགས་པའི་འོགམ་གྱི་ཁ་ཐུག་ལས་ད་ད་རིས་ཨ་ནི་བཟུམ་གྱི་ཏེ་ད་ཚོགས་དཔོན་གྱི་གདམ་ངོ་སྦེ་ཐོན་འབདཝ་ད་ལུ་འདི་གནམ་མེད་ས་མེད་འགན་ཁུར་སྦོམ་ཨིན་པས་ཟེར། ཏེ་ཁོ་ར་ལུ་ཡང་དུས་ཚོད་མནོ་བསམ་བཏང་ནི་གི་དུས་ཚོད་ཅིག་དགོ་ཟེར། དེའི་ནང་དོན་ཉིད་ལས་ཏེ་ད་རིས་ཀྱི་ཞལ་འཛོམས་ནང་ལུ་ཏེ་མི་རྗེ་བློན་ཆེན་ང་བཅས་ར་གི་པར་ཊི་གི་གཙོ་འཛིན་ཚོགས་པ་གི་གཙོ་འཛིན་དེ་མ་བཞུགས་པས། ཁག་ཆེ་བའི་གི་གནད་དོན་ཨ་ནི་བཟུམ་ཏེ་གྲོས་ཐག་བཅད་སྦེ་འབདཝ་ད་ལུ་མི་རྗེ་བློན་ཆེན་ཁོ་ར་ཡང་བཞུགས་སྦེ་འབད་བ་ཅིན་གནམ་མེད་ས་མེད་ལེགས་ཤོམ་འོང་ཟེར་དུས་ཚོད་ཅིག་གནང་ཟེར་ཁོ་ར་གིས་དེ་སྦེ་གསུངས་སྦེ་སྦེ་ཏེ་ང་བཅས་ཀྱི་ཞལ་འཛོམས་དང་པ་གི་གྲུབ་འབྲས་འདི་ཨ་ནེམ་ཅིག་སྦེ་ཏེ་མི་རྗེ་བློན་ཆེན་བྱོནམ་ད་ལུ་ཏེ་ཐག་བཅད་སྦེ་འབད་ནི་སྦེ་དེ་སྦེ་ཐག་བཅད་བྱུངམ་ཨིན་ཞུ་ནི། ཨིན་ཅི་མིན་ཅི་ང་བཅས་ར་ཚོགས་པའི་ཁ་ཐུག་ལས་བཏོན་མི་འདི་ར་འབད་དགོ་ཟེར་ཨེབ་སྟེ་གིས་སྦེ་འབད་འབདཝ་མེན། རོགས་འཐུས་མི་ཚུ་གི་ཁ་ཐུག་ལས་ག་གསུངས་མི་འདི་ང་བཅས་ཀྱིས་ལེགས་ཤོམ་སྦེ་ཁས་ལེན་འབད་དེ་གིས་སྦེ་ར་ཏེ་ང་བཅས་ལམ་ལུགས་འདི་ཚུ་དེ་སྦེ་ར་འབད་ཡི་ཟེར་ཞུ་ནི་ལགས། བློན་ཆེན་གྱིས་ཁྲི་འཛིན་གནང་ཁྲི་འཛིན་མཛད་དེ་གིས་སྦེ་ཚོགས་ཨ་ནི་འཛོམས་འདུ་ཅིག་རྐྱབ་ནུག་པ་སྨོ་ལགས། ནཱ་བུ་རྐྱབ་འབདཝ་ད་ལུ་ད་ཚོགས་པའི་འོགམ་གྱིས་རྒྱབ་བཤུད་རྐྱབ་ད་པས་ན་ལགས། འདེམས་ངོ་གཅིག་བ་གིས་ཆ་འཇོག་མ་གྲུབ་པས་ལགས། ལགས། ད་འདི་སྒང་ལུ་ཚོགས་པའི་འོགམ་གྱིས་ག་དེ་སྦེ་གསུངས་ཡི་ཟེར་བ་ཅིན་འདི་སྒང་ལུ་བློན་ཆེན་གྱིས་ལོག་སྟེ་ར་འཕྲོ་མཐུད་དེ་ར་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ད་རེས་ཚོགས་པ་གི་ནང་ན་ཨིན། ག་ར་སྤྲོ་ཡོད་པ་ཅིན་གདོང་ཁར་ཐོན་ཏེ་གིས་སྦེ་འབད་དགོ་ཟེར་གདམ་འཐུ་ལེགས་ཤོམ་ཨིན་ཟེར། དེ་འབདཝ་ད་ནཱ་ལས་ང་བཅས་ར་ཚོགས་པ་གི་ནང་ལས་ད་གདམ་འཐུ་འདི་ཨིན་ཅི་མིན་ཅི་གཅིག་སྦེ་བཏང་དགོ། དེ་ལས་གཅིག་སྦེ་བཏང་ཚར་ཞིནམ་ལས་འབདན་ཏེ་ང་བཅས་ར་ག་ར་གིས་ཏེ་དེ་ལུ་རྒྱབ་སྐྱོར་འབད་དགོ་ཟེར་དེ་སྦེ་གསུངས་ཡི་ལགས། ད་དེ་ནང་ལུ་ཡང་ད་དེ་ནང་ལུ་ཡང་ང་བཅས་བཙག་འཐུ་ལྷན་ཚོགས་ཡང་འབོ་སྦེ་ང་བཅས་ར་གི་འཕྲུལ་ཆས་ཀྱི་ཐོག་ལས་སྦེ་ཏེ་བོཊ་བཙུགས་ཏེ་གིས་སྦེ་ཏེ་ང་བཅས་གདམ་འཐུ་འདི་དེ་སྦེ་འཐུ་ནི་སྦེ་གྲ་སྒྲིག་དེ་སྦེ་འབད་ཡི་ཟེར་ཞུ་ནི། ཏེ་དེ་སྦེ་འབདཝ་ད་ལུ་ཏེ་རོགས་ཚོགས་པའི་འོགམ་ཁོ་ར་གིས་ར་ཏེ་ད་རེས་ཁོ་ར་གིས་ཕྱིར་འཐེན་འབད་ནི་ཨིན་ཟེར། ཏེ་ཁོ་ར་རྒྱབ་བཤུད་རྐྱབ་ནི་ཨིན། ང་བཅས་ར་བློན་པོ་རྟ་མགྲིན་འདི་ཏེ་ཆ་འཇོག་ཡོད་ཟེར་ཁོ་ར་གིས་དེ་སྦེ་གསུངས་འབད་ཞིནམ་ལས་ཏེ་ང་བཅས་འཕྲུལ་ཆས་ཀྱི་ཐོག་ལས་སྦེ་ཚོགས་རྒྱན་ནི་བཙུགས་མ་དགོ། ལགཔ་ཡར་སེང་གི་ཐོག་ལས་སྦེ་ཏེ་བརྒྱ་ཆ་ལས་བརྒྱ་ཆ་ག་ར་གིས་ལགཔ་འཐུ་སྟེ་གིས་སྦེ་ཏེ་ང་བཅས་ 31ཡོད་མི་ག་ར་གིས་རྒྱབ་སྐྱོར་གནང་གནངམ་ཨིན་ན་ལགས། 31ག་ར་གིས་ཕྱག་ཡར་སེང་ཐོག་སེང་སྟེ་གིས་སྦེ་ཏེ་ག་ར་དེ་སྦེ་ཆ་འཇོག་གནང་། བློན་པོ་རྟ་མགྲིན་འདི་ཏེ་ང་བཅས་ཚོགས་དཔོན་གྱི་གདམ་འཐུ་འདི་དེ་སྦེ་གྲུབ་འབྲས་དེ་སྦེ་ཐོན་ཐོནམ་ཨིན་ཟེར་ཞུ་ནི་ལགས། ལགས། ད་སྲིད་ཚོགས་ཀྱི་ཁ་ཐུག་ལས་ཞལ་འཛོམས་ཅིག་འགོ་འདྲེན་འཐབ་འཐབ་པའི་གི་ལོ་རྒྱུས་མས། འཐབ་ད་ལུ་འདེམས་ངོ་31ག་ར་གིས་རྒྱབ་སྐྱོར་གནང་དེས་ཟེར་ནཱ་གིས་ཨ་ནི་སྦེ་གསུངས་དེས་པ་ལགས། རྒྱབ་སྐྱོར་གནང་མི་འདི་དང་ཚོགས་ཁང་ནང་ལུ་ཚོགས་རྒྱན་བཙུགས་མི་གི་མཐོང་སྣང་ནི་རྟགས་མ་མཐུན་པས་ཡ་ཟེར་བ་ལགས། ཡ་འབདཝ་ད་ལུ་ད་ག་ར་གིས་བདེན་རྫུན་ག་དེ་སྦེ་ཡོད་ག་མ་ཤེས། གསང་བའི་གི་ཚོགས་རྒྱན་ཨིན་པས། གཞུང་སྐྱོང་གི་འཐུས་མི་བརྒྱད་དེ་ཅིག་གིས་ཕར་བཙུགས་དཔ་ལས་བརྟེན་ཏེ་གིས་སྦེ་ལ་ལུ་ཅིག་གིས་རོགས་ལྡོག་ཕྱོགས་ཡང་ཕར་དང་ཚུར་སླ་བསྲེ་རྐྱབ་ད་འོང་ཟེར་གྱི་བསམ་འཆར་ཨ་ནི་སྦེ་བཤད་དེ། ཨིན་རུང་མང་ཤོས་ཅིག་གིས་འཐུས་མི་བརྒྱད་ཕར་འཛུལ་ད་འདི་གིས་ཏེ་གསོ་བའི་བློན་པོ་འདི་གདམ་ངོ་སྦེ་ཕར་བཙག་འཐུ་གྲུབ་མ་ཚུགས་ཟེར། འདེམས་ངོ་སྦེ་ཚོགས་པའི་གི་འདེམས་ངོ་སྦེ་ཐོན་ཏེ་འབད་རུང་བཙག་འཐུ་གྲུབ་མ་ཚུགས་ཟེར་ལོ་རྒྱུས་ཨ་ནི་སྦེ་དར་ཁྱབ་ཡར་སོ་ཡི་པ་ལགས། ཨ་ནི་འབདཝ་ད་ཨ་ནི་གུ་མི་ཚུ་གིས་ཐུགས་བསམ་འཆར་ཁག་གཉིས་སྦེ་བཤད་དེས་ཟེར། གཅིག་ཨིན་པ་ཅིན་ཧེ་མ་ལ་ལུ་ཅིག་བློན་པོ་ཐོབ་མ་ཚུགས། བློན་པོ་གདམ་འཐུ་གི་ནང་གི་རྗེ་བོ་འདི་གིས་འགྲམ་ར་ད་ལྟོ་མ་གསངམ་ལས་བརྟེན་ཏེ་གིས་སྦེ་ཨ་ནི་གིས་ཐོབ་ཕོག་ཅི་ཟེར། གཅིག་འདི་མི་སེར་དམངས་གཙོ་ཚོགས་པའི་གི་སྲིད་འཛིན་ད་ལྟོ་ཞལ་བཞུགས་པའི་གི་མི་རྗེ་བློན་ཆེན་ལུ་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་ལ་ལུ་ཅིག་གི་ཁ་ཐུག་ལས་ད་ལྟོ་སྤྱི་ཚོགས་ཀྱི་འཐུས་མི་གཞུང་སྐྱོང་གི་འཐུས་མི་ཚུ་གི་ཁ་ཐུག་ལས་བློ་གཏད་དང་ཡིད་ཆེས་ར་མེད་པའི་གི་ཏེ་དོགས་པ་ཨ་ནི་སྦེ་བཞེསཔ་མས་ཟེར། ཨ་ནི་འབདཝ་ད་ནཱ་གིས་འབད་བ་ཅིན་ག་ཅི་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁ་ཕར་ད་ཤོར་སོ་ཡི་ཟེར་ཐུགས་བཞེད་ག་དེ་སྦེ་གནངམ་མས་ཟེར། ལགས། ད་འདི་ལུ་ང་ར་གི་ཏེ་བསམ་འཆར་ཅིག་ཞུ་བ་ཅིན་ད་རིས་ང་བཅས་མི་སེར་དམངས་གཙོ་ཚོགས་པ་གི་གདམ་ངོ་འདི་ཏེ་བཙག་འཐུ་མ་གྲུབ། ད་འདི་ལུ་ཅིག་ལེགས་ཤོམ་སྦེ་ང་བཅས་ར་གིས་ངོས་ལེན་གནངམ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱི་དམངས་གཙོ་གི་རིང་ལུགས་འདི་གནམ་མེད་ས་མེད་སྒྲིང་སྒྲི་འགྱོ་བའི་གི་རྟགས་མཚན་ཨིན་པས་ལགས། རང་རང་སོ་སོ་གི་ཚོགས་རྒྱན་ཅིག་ཁེ་དབང་འདི་ཏེ་ལག་ལེན་ལེགས་ཤོམ་སྦེ་འཐབ་འཐབ་པའི་གི་ཏེ་ད་རྟགས་མཚན་ཨིན་པས། ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་མ་དགའཝ་ཡོད་ག་ཟེར་བ་ཅིན་སེམས་མ་དགའཝ་སེམས་ཕམ་ཆུང་ཀུ་ཅིག་བྱུང་ཡི། ཨིན་རུང་འདི་ང་བཅས་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་འདི་ཞི་འཇམ་སྒྲིང་སྒྲི་སྦེ་འགྱོ་བའི་གི་རྟགས་མཚན་ཅིག་ཨིན་པས་ཟེར་མནོ་སྟེ་གིས་སྦེ་གནམ་མེད་ས་མེད་ཇེམ་གནམ་མེད་ས་མེད་ཅིག་མ་ཕོག་ཟེར་ཞུ་ནི། ད་གནད་དོན་གཉིས་ནཱ་གིས་གསུངས་ཏེ་ད་ད་རེས་དེ་སྦེ་སྟབས་མ་བདེཝ་ཐོན་མི་འདི་ཏེ་ ཧེ་མ་བློན་པོ་བསྐོཝ་ད་ལུ་ཏེ་ལ་ལུ་རེ་བ་བསྐྱེད་མི་ཚུ་མ་ཐོབ། དེ་ལས་ཏེ་རེ་བ་མ་བསྐྱེད་མི་ཚུ་ཐོབ་ཟེར་དེ་སྦེ་སྟབས་བདེཝ་མ་བདེཝ་གིས་དགའཝ་མ་དགའཝ་བསྐྱེད་དེ་གི་སྦེ་ལོ་རྒྱུས་ཨིན་པས། དེ་ཚུ་ང་བཅས་ཨ་ནི་སྦེ་ལོ་རྒྱུས་སྦེ་སླབ་ད་ལུ་ཏེ་ཆ་རོགས་ལ་ལུ་གིས་དེ་སྦེ་ཏེ་ཆ་རོགས་ཟེརཝ་ད་ལུ་ང་བཅས་ར་ཕྱི་ཁ་དེ་བཟུམ་གྱི་ལོ་རྒྱུས་ཐོན་མས་ཟེར་ཞུ་ནི། དེ་འབདཝ་ད་ང་ར་ཚོགས་པ་གི་ཡིག་ཚང་ནང་ལུ་འབད་དེ་འབད་རུང་མི་ཕུད་རྡོག་གཅིག་གིས་ར་ང་བློན་པོ་ག་ཅི་སྦེ་མ་བསྐོཝ་སྨོ་ཟེར་གཞན་ང་ཐོབ་ཟེར་ཁོ་ལས་ང་དྲག་ཟེར་མི་འདི་ཏེ་དེ་སྦེ་མ་དགའཝ་བསྐྱེད་དེ་གི་སྦེ་སླབ་མི་མ་ཐོན་ཟེར་ཞུ་ནི། ད་གཞུང་འབྲེལ་སྦེ་ཡིག་ཚང་ནང་ལུ་ཐོན་ནི་འདི་ཕར་བཞག། ཐ་ན་ང་བཅས་ར་ཕྱི་ཁ་ལས་ཕར་བཤད་ཁ་རེ་སླབ་ལོ་རྒྱུས་རེ་སླབ་ལྟོ་རེ་ཟ་སྦེ་འབད་རུང་དེ་བཟུམ་སྦེ་ང་བཅས་ར་གི་སྤྱིར་བཏང་གི་ལོ་རྒྱུས་སྦེ་ཏེ་དགའཝ་མ་དགའཝ་གི་སྐོར་ལུ་ལོ་རྒྱུས་མ་ཐོན་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་གཙོ་འཛིན་ལུ་ཨིན་པས། གཙོ་འཛིན་ལུ་ད་མི་ངོམ་བརྒྱད་ཟེརཝ་ད་ལུ་ད་ཅི་མ་པ་ནཱ་གིས་ཐུང་ཀུ་ཅིག་གསུངས་ཏེ་མི་ངོམ་བརྒྱད་ཀྱིས་ཕར་བཙུགས་ད་ནུག་ཟེར། ང་བཅས་ཀྱིས་ཕར་ལུ་བཙུགས་བཙུགསཔ་སྲིད། རོགས་ལྡོག་ཕྱོགས་ཀྱི་ཁ་ཐུག་ལས་ང་བཅས་ལུ་བཙུགས་བཙུགསཔ་སྲིད་ལགས། དེ་གསང་བ་ཨིན་པས། འབྲས་བུ་ག་གིས་ཡང་མི་ཤེས། ང་བཅས་དོགས་པ་ཡང་ག་ལུ་ཡང་མེད། ད་དེ་གསང་བ་འབད་ནི་དེ་གིས་ཁོང་གིས་ང་བཅས་ནང་བཙུགས་བཙུགསཔ་ང་བཅས་ཞུ་མི་ཤེས། ང་བཅས་ཁ་ཐུག་ལས་ཕར་བཙུགས་བཙུགསཔ་འོང་ལགས། ད་ལགས་སོ། ལན་དེ་ཨ་ནི་ད་ང་བཅས་ར་སྲིད་འཛིན་ལུ་བློ་གཏད་དང་ཡིད་ཆེས་ཀྱི་སྐོར་ལས་གསུངམ་མས། ད་ཨ་ནི་བཟུམ་ཨ་ནི་འབད་བ་ཅིན་ང་ར་གིས་ད་ལྟོ་མི་སེར་དམངས་གཙོ་ཚོགས་པ་ནང་ལུ་ཕྱག་ཞུ་སྟེ་གི་སྦེ་ལོ་དྲུག་ལྷགཔ་ཅིག་ཡར་སོ་ཡི་ལགས། ཨ་ནེམ་ཅིག་ནང་འཁོད་ནང་ལུ་ང་བཅས་ཁ་ག་དེ་སྦེ་སླབ་སྟེ་འབད་རུང་ང་བཅས་གཙོ་འཛིན་ལུ་བློ་གཏད་དང་ཡིད་ཆེས་མེདཔ་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་འཐུས་མི་གཅིག་གིས་ར་དེ་སྦེ་བློ་གཏད་དང་ཡིད་ཆེས་མེདཔ་སྦེ་འོང་ཟེར་མི་འདི་ཏེ་ང་གིས་ཁས་ལེན་ཚུགས་ཟེར་ཞུ་ནི་ལགས། བློ་གཏད་དང་ཡིད་ཆེས་སྦོམ་སྦེ་ར་ཡོད། བློན་ཆེན་གྱིས་གསུང་མི་འདི་དང་བློན་ཆེན་གྱིས་མཛད་མི་འདི་ལུ་ཡིད་ཆེས་དང་ཨ་ནི་ལུ་དོགས་པ་འདི་ཁོང་གི་བློ་གཏད་དང་ཡིད་ཆེས་མེདཔ་སྦེ་ཏེ་ཨ་ནི་འདི་དོགས་པ་རྩ་ལས་ར་མེད། ག་ར་གི་བློ་གཏད་དང་ཡིད་ཆེས་འདི་སྦོམ་སྦེ་ར་ཡོད་ཟེར་ཞུ་ནི། བཀའ་དྲིན་ཆེ། ནང་དུ་སྟབས་མ་བདེ་བའི་ག་ནི་ཡང་མེདཔ་ཨིན་པས། ཚོགས་པའི་གི་ཐད་ཁར་ཡོད་པ་ཅིན་ཐ་དམ་ཟེར་ཨིན་པས། རང་གི་སྲིད་འཛིན་གྱི་ཐད་ཁར་ཡོད་པ་ཅིན་བློ་གཏད་དང་གུས་ཞབས་འདི་ཚུ་སྟབས་མ་བདེཝ་མེད་པ་ཅིན་འདི་གང་2023གྱི་བཙག་འཐུ་འདི་འགོ་བཙུགསཔ་ད་ལུ་འདེམས་ངོ་47བཏོན། དེ་ལས་འདི་ཚུ་ག་ར་ཁས་འཆམ་སྲིད་ཚོགས་ཀྱི་ཁས་བླངས་ཨིན་ཟེར་བཟོ། དེ་ལས་དམངས་གཙོའི་རིང་ལུགས་ནང་ལུ་དོ་འགྲན་མི་སེར་ལུ་གདམ་ཁ་ཨ་ནེ་སྦེ་ཕུལ་སྦེ་བཙག་འཐུ་གྲུབ་སྦེ་སྦེ་བློ་མཐུན་སེམས་མཐུན་གྱི་སྒོ་ལས་སྦེ་ང་བཅས་ཨ་ནེ་སྦེ་མཇལ་དོ་ཟེར། ཨ་ནེ་སྦེ་བཙག་འཐུ་གྲུབ་ནཱ་ཏེ་ནཱ་འོངམ་ད་དམངས་གཙོའི་རིང་ལུགས་ཀྱི་ཁྱད་ཆོས་འདི་ར་དམངས་གཙོ་འདི་མེན་པ་ལགས། མང་མོས་འདི་བལྟ་དགོ་པས་ཟེར། ཏེ་བཙག་འཐུ་གི་རིམ་པ་ནང་ལུ་མང་མོས་འདི་གདམ་ཁ་ཨ་ནེ་སྦེ་གྲུབ་དགོ་པས་ཟེར། 31གཞུང་གི་ཡོད་ཟེར། ད་16ལྡོག་ཕྱོགས་ཀྱི་ཡོད་ཟེར་ཡོངས་གྲགས་ཨ་ནེ་སྦེ་ཡོད་པ་ལགས། མཐོང་སྣང་ནང་ཨིན་རུང་ཕར་བཙག་འཐུ་གི་རིམ་པ་ནང་ལུ་ཨ་ནེ་སྦེ་བགོ་བཤའ་འགྱོཝ་ད་ཕམ་ཁ་ལེན་ཚུགསཔ་ཅིག་འདི་མི་འོང་ཟེར་ང་ར་འདི་མནོ་བསམ་ཨ་ནེ་སྦེ་བཏངམ་མས། འདི་ང་བཅས་ཕམ་སུ་ང་བཅས་ད་རེས་འདི་ལུ་བློ་གཏད་དང་གུས་ཞབས་དང་ཡིད་ཆེས་ཕུལ་དགོ་ཟེར་མི་ཅིག་ནཱ་གིས་ཐུགས་བཞེད་ག་དེ་སྦེ་གནངམ་མས་ཟེར། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་བཙག་འཐུ་འདི་གཅིག་རྒྱལ་ར་རྒྱལ་དགོ་གཅིག་ཕམ་ར་ཕམ་དགོ་སྨོ་ལགས། དེ་ང་བཅས་ར་གི་དམངས་གཙོ་གི་རིང་ལུགས་ཨིན་པས་ལགས། དམངས་གཙོ་གི་རིང་ལུགས་ཨིན། ད་རེས་ང་བཅས་བཙག་འཐུ་འདི་མ་རྒྱལ་ཤི་མ་རྒྱལ་ཏེ་ད་ལྡོག་ཕྱོགས་ཀྱིས་རྒྱལ་འབདཝ་ད་ལུ་ད་དེ་ནང་ལུ་གནམ་མེད་ས་མེད་ང་བཅས་སྤྲོ་བ་ཐོན་ཡི་ག་ཟེར་བ་ཅིན་མེན་ལགས། ད་ཅི་ཞུ་དོ་བཟུམ་སྦེ་སེམས་ཕམ་ཆུང་ཀུ་ཅིག་འདི་བྱུང་ཡི། ཨིན་རུང་འདི་རང་བཞིན་ཨིན་པས་ལགས། དེ་ནང་དེ་ཉིད་ལས་ཚོགས་དཔོན་ཟེར་མི་འདི་ཏེ་ད་སྤྱིར་བཏང་ཨིན་པས། ཏེ་ད་འདི་ག་གི་ཧོངས་ལས་མེན་པས། ཚོགས་དཔོན་ཟེར་བའི་སྒང་ལས་འདི་ང་བཅས་ར་ལྷན་རྒྱས་ཡ་སྤྱི་ཚོགས་ནང་ལུ་ཏེ་དབུ་བཞུགས་མཛད་དེ་གིས་སྦེ་ཕྱག་ལཱ་གནང་མི་ཅིག་ཨིན་པས། ང་བཅས་གཞུང་སྐྱོང་གི་ཁ་ཐུག་ལས་སྟབས་བདེཝ་མ་བདེཝ་གི་སྐོར་ལས་ང་བཅས་ག་ནི་ཡང་མ་མཐོང་། ཏེ་ང་བཅས་ཁ་ཐུག་ལས་འདི་ཁོ་ར་ལུ་གུས་བཏུད་ཀྱི་སྒོ་ལས་སྦེ་ཏེ་གནམ་ད་རུང་ནཱ་ད་གསུང་དོ་བཟུམ་སྦེ་འཆམ་ཏོག་ཏོ་སྦེ་ར་ཚོགས་པའི་ལཱ་འབད་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་གནས་ཚུལ་ནང་ལུ་དར་ཁྱབ་ཡར་སོང་པ་ལགས། ད་ལྟོ་ཕྱག་ཞུ་བཞིན་པ་ཡོད་པའི་མི་རྗེ་གསོ་བའི་བློན་པོ་འདི་གདམ་ངོ་སྦེ་ཕར་ཚོགས་པའི་གི་གདམ་ངོ་སྦེ་བཏོན་སྦེ་ཡོད་ཤོང་། ཏེ་ཤོམ་སྤང་ཁ་གི་དགེ་ལེགས་ཕུག་ཤོམ་སྤང་ཁ་གི་གསར་སྤང་ཤོམ་སྤང་ཁ་གི་ད་རེས་འབད་བ་ཅིན་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་མི་ཊི་བི་རའི་འདེམས་ངོ་ཌོག་ཊར་ཊི་བི་རའི་འདི་ཡང་གསོ་བའི་བློན་པོ་སྦེ་ཏེ་བསྐོ་ནི་ཨིན་པས་ཟེར་མི་འདི་དར་ཁྱབ་ཡར་སོང་པ་ལགས། ད་ད་རེས་གསོ་བའི་བློན་པོ་འདི་ཁོ་ཚོགས་དཔོན་སྦེ་མ་ཐོབ། དེ་འབདཝ་ད་ཁོ་ལུ་ཁེ་གྱོང་ཡང་ཅིག་གནམ་མེད་ས་མེད་མི་མཐོང་པས་ཟེར། ཚོགས་དཔོན་སྦེ་མ་ཐོབ་པའི་ཐུགས་ཕམ་སྟེ་འབད་རུང་ཁོ་གི་གོ་ས་གོ་གནས་འདི་གསོ་བའི་བློན་པོ་སྦེ་ར་བཞུགས་ནི་ཨིན་པས་པ་ལགས། ཨ་ནི་འབདཝ་ད་ཨ་ནི་གནས་ཚུལ་དར་ཁྱབ་བཏང་མི་གི་འདེམས་ངོ་འདི་གི་ཐད་ཁར་ཡོདཔ་ད་ལུ་ལོ་རྒྱུས་ཅིག་ག་དེ་སྦེ་དར་ཁྱབ་འགྱོ་འགྱོཝ་ཨིན་ན་ཟེར། ལགས། ཡང་ཅིན་འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར། བདེན་རྫུན་མེདཔ་ར་འདི་མེན་སྨོ་ཟེར་ང་ར་འདི་བློ་གཏད་ས་ཨ་ནི་སྦེ་ཕུལ་དོ། ག་ཅི་སྨོ་ཟེར་བ་ཅིན་གསར་ཤོག་ཚུ་ནང་ཡང་འདི་དར་ཁྱབ་ཡར་སོང་པ་ལགས། ཨ་ནི་གི་ཐད་ཁར་ཡོདཔ་ད། ད་འདི་གི་ཐད་ཁར་ཡོདཔ་ད་ལུ་ད་ནཱ་གིས་ཐད་ཀར་དུ་སྦེ་ཐུང་ཀུ་སྦེ་ཞུ་དོ་ཅིག་འབད་བ་ཅིན་འདི་གནས་ཚུལ་འབྱུང་ཁུངས་འདི་ང་བཅས་མི་སེར་དམངས་གཙོ་ཚོགས་པ་གི་ཧོངས་ལས་མེན་ཟེར་ཞུ་ནི། ད་ང་བཅས་ཁ་ཐུག་ལས་འདི་གི་སྐོར་ལས་ལོ་རྒྱུས་ཡང་སླབ་སླབ་མེད་ཟེར་ཞུ་ནི་ལགས། ད་འདི་བརྡ་བརྒྱུད་ཀྱི་ཁ་ཐུག་ལས་ཐོན་ཐོནམ་ཨིན་པས། ཏེ་རོགས་བརྡ་བརྒྱུད་ཀྱི་དལ་དབང་ཨིན་པས། ག་དེ་སྦེ་འགྲུལ་ཨིན་ན་ག་དེ་སྦེ་འབདཝ་ཨིན་ན་ཧེ་མ་ང་ར་ཡང་བརྡ་བརྒྱུད་ནང་ལུ་ལཱ་འབད་མི་ཅིག་ཨིན། ཁྱོད་ར་གིས་ལེགས་ཤོམ་སྦེ་མཁྱེན་དོ། ད་ཨ་ནི་འབདཝ་ད་ལུ་རོགས་བརྡ་བརྒྱུད་ཀྱི་ཁ་ཐུག་ལས་ང་སླབ་ནི་མེད། དེ་འབདཝ་ད་ཨ་ནི་གནས་ཚུལ་འབྱུང་ཁུངས་འདི་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་མེད། ག་ཅི་སྨོ་ཟེར་བ་ཅིན་འདི་ང་བཅས་ར་རྩ་ཁྲིམས་ཆེན་མོ་གི་ཏེ་ད་དགོངས་དོན་རྩ་ཚན་17དང་འཁྲིལ་སྦེ་འབད་བ་ཅིན་འདི་ང་བཅས་ལོ་རྒྱུས་སླབ་དགོཔ་སྲིད་ཚོགས་ནང་ལུ་འདི་ལོ་རྒྱུས་སླབ་དགོཔ་ཡོད་ར་མེད་ལགས། འདི་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་གྲོས་འབུལ་ཕུལ། ཡང་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་བདག་རྐྱེན་གནང་སྦེ་སྦེ་ཏེ་བློན་པོ་གི་ལོ་རྒྱུས་འདི་དེམ་ཅིག་ཨིན་ཟེར་ཞུ་ནི། ང་བཅས་ཁ་ཐུག་ལས་འདི་འབྱུང་ཁུངས་ང་བཅས་ཚོགས་པ་ནང་ལས་མེན་ཟེར་ཞུ་ནི་ལགས། ལགས། གནས་ཚུལ་འདི་བདེན་མི་བདེན་ཟེར་མི་གི་ཐད་ཁར་ནཱ་གིས་ག་ནི་ཡང་གསུང་ནི་མེད་ཟེར་ཨིན་ན། ད་འདི་གི་སྐོར་ལས་ང་ག་ནི་ཡང་ཞུ་ནི་མེད་ལགས། ལགས། འབྱུང་ཁུངས་འདི་མི་སེར་དམངས་གཙོ་ཚོགས་པ་དང་སྲིད་འཛིན་གྱི་ཁ་ཐུག་ལས་འདི་གནང་གནངམ་མེན་ཟེར། ལགས། དེ་འབད་བ་ཅིན་ཨ་ནི་གི་ཐད་ཁར་ཡོདཔ་ད་ཨེམ་ཅིག་སྦེ་བཞག་སྦེ་ཡོད་ཞིནམ་གཅིག་འདི་བཙག་འཐུ་གི་རིམ་པ་ཟེརཝ་ད་ལུ་སྲིད་ཚོགས་འདྲ་མི་འདྲ་བཟོ། སྲིད་ཚོགས་ཚུ་གི་གདམ་ཁ་མི་སེར་ལུ་ཕུལ། དེ་ལས་སྲིད་ཚོགས་ཚུ་གིས་བསྐུལ་བསྒྲགས་རེ་གནང་། དེ་དང་བསྟུན་ཏེ་སྦེ་གི་རང་གི་འགོ་འདྲེན་པ་ཟེར་ཚོགས་པ་ཟེར་དེ་ལས་རང་ལུ་རྒྱབ་སྐྱོར་འབད་མི། ད་རེས་བཟུམ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་མི་འདི་ནཱ་བུ་གི་ཁ་རྗེ་དང་བསོད་ནམས་ཡང་ཨིནམ་འོང་ག་མི་ཤེས། ཨིན་ཏེ་གི་སྦེ་འབད་རུང་ཁག་ཆེ་ཧིང་འདི་མི་སེར་དམངས་ཀྱིས་ཨམ་ཐེབས་ཨམ་འདི་འབད་དོ་བ་ལགས། ཨ་ནི་འབདཝ་ད་གཞུང་གིས་ཨ་ནི་བཟུམ་མའི་གི་སྟབས་བདེཝ་མ་བདེཝ་རེ་ཤར་འབདཝ་ད་མི་སེར་ཚུ་གིས་རྣམ་རྟོག་འདྲ་མི་འདྲ་བཤདཔ་མས། ཚ་གྱང་ལ་ལུ་སེམས་ཕམ་མས། དེ་ནང་དོན་ནི་ལས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་འབད་མི་ཚོགས་པ་ཚུ་གིས་འདི་ང་བཅས་ཕྱི་ཁ་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་སླབ་ས་ཡང་མཇལཝ་མས། ལ་ལུ་ཅིག་སྡེ་ཚན་བཟོ་སྟེ་གི་སྦེ་ལོ་རྒྱུས་ཨ་ནི་བཟུམ་སླབ་ས་གོ་འབདཝ་ད་སེམས་ཕམ་ཡོད་པའི་གི་ལོ་རྒྱུས། གཞུང་གི་གཅིག་མཐུན་དང་གཅིག་སྒྲིལ་ལུ་ད་ལྟོ་འདུས་ཚོགས་ཅིག་ཡོདཔ་སྨོ་ལགས། བཙག་འཐུ་ལས་གྲུབ་པའི་གི་འདུས་ཚོགས་མི་སེར་དམངས་གཙོ་ཚོགས་པའི་གི་འདུས་ཚོགས་ནང་ལུ་གཅིག་མཐུན་དང་གཅིག་སྒྲིལ་བལྟ་སྟེ་གི་སྦེ་ག་ར་དབུགས་སྒམ་སེམས་ཕམ་ཡོད་པའི་གི་ལོ་རྒྱུས་ཨ་ནི་སྦེ་འདུག་ཟེར། ད་ཚོགས་པའི་གི་ཁ་ཐུག་ལས་ཨིན་པ་ཅིན་འདི་ཐུགས་བཞེད་ག་དེ་སྦེ་གནང་དོ་ག་མ་ཤེས། ང་བཅས་ཁ་ཐུག་ལས་འབད་རུང་འདི་གི་འགན་ཁུར་དང་འགན་འཁྲི་ཅིག་ད་ཚོགས་པ་གིས་ག་ཅི་གནང་འོང་ག་སྨོ་ཟེར། ད་རྒྱབ་སྐྱོར་འབད་མི་ཚུ་སེམས་ཕམ་མས། འགོ་འདྲེན་པ་ཚོགས་པ་ཟེར་འབད་ནི་མིན་འདུག། ག་ར་སེམས་ཕམ་འབདཝ་ད་ཨ་ནི་གི་ད་འགན་ཁུར་གྱི་འགན་འཁྲི་ཅིག་ང་བཅས་ཚོགས་པ་གིས་ར་ལེན་དགོ། ང་བཅས་བཙག་འཐུ་གྲུབ་པའི་གི་གཞུང་ཟེར་འབད་ནི་མིན་འདུག། འཐུས་མི་ཟེར་ཨ་ནི་གི་ཐུགས་བཞེད་ཅིག་གནང་དགོ་ཟེར། ང་ཨིན་པ་ཅིན་མནོ་བསམ་ཨེམ་ཅིག་བཏང་དགོ་ནི་མས་ཟེར། རེ་བ་རེ་བྱ་ནི་ཅིག་བསྐྱེད་དོ། ཨ་ནི་ཅིག་ལགས་ཐུགས་རྗེ་ཨ་ནི་གི་འདུག་ན་ཟེར། ད་རེས་ད་ཨ་ནི་འདི་ང་བཅས་ར་གི་གནད་དོན་འདི་ཚགས་དམ་ཅིག་འབད་འབད་ནི་འདི་གིས་ད་དུས་འཕྲལ་ལས་ང་བཅས་ཁ་ཐུག་ལས་ཨ་ནི་བཟུམ་ཅིག་ཡོད་ཟེར་མི་འདི་ད་ལྟོ་ང་གིས་ཞུ་མི་ཚུགས་ཞུ་ནི། ཨིན་རུང་ད་ཅི་ནཱ་གིས་གསུངས་དོ་བཟུམ་ཨིན། ང་ར་ཡང་ཏེ་ང་བཅས་ར་གི་མི་སྡེ་བརྡ་བརྒྱུད་ཀྱི་ཏེ་སྡེ་ཚན་ནང་ལས་ཕར་ལོ་རྒྱུས་ཉན་ཡི་ལགས། ལ་ལུ་ཅིག་གིས་ཀོལ་ནང་སྦེ་གསུངས་ནུག། ལ་ལུ་ཅིག་གིས་ཅེཊ་ནང་ལས་སྦེ་ཏེ་ཨ་ནི་སྦེ་ད་ལེ་ཤ་གསུངས་ནུག་ཞུ་ནི། ཏེ་ད་ང་བཅས་གཞུང་འདི་ག་དེ་སྦེ་སྨོ་ཟེར་ཏེ་འདི་གནམ་མེད་ས་མེད་སྟབས་མ་བདེཝ་སྦོམ་ཅིག་ར་ཨིནམ་འདྲས་ཟེར། ཏེ་ནང་ན་ཡང་མ་འགྲིག་པའི་ཡོདཔ་ཨིན་ན་ཟེར། དེ་ཚུ་ཡང་ག་ནི་ཡང་མེད་ཟེར། ད་ཚུར་ཚ་གྱང་བཞེས་མི་འདི་བདེན། ཨིན་རུང་ཚ་གྱང་འདི་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་ཤ་ཚ་ད་རེས་ཀྱི་གཞུང་སྐྱོང་ལུ་ཤ་ཚ་སྦེ་འབད་ནི་འདི་གིས་ཏེ་ང་བཅས་ར་གནམ་མེད་ས་མེད་ཧེང་སྐལ་ར་བློ་སྟོབས་བྱུང་ཡི་ཟེར་ཞུ་ནི། ད་ལས་ཕར་ང་བཅས་ཁ་ཐུག་ལས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་རེས་ཚོགས་དཔོན་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོགས་དཔོན་གྱི་ཐད་ཁར་ལྷོདཔ་ད་ལྡོག་ཕྱོགས་ཀྱི་ཁོངས་ལས་སྦེ་ཏེ་ཨིན་པས། ཨིན་ཏེ་ར་འབད་རུང་ད་རེས་ང་བཅས་གཞུང་སྐྱོང་གི་ཕྱག་ལཱ་འདི་ཚུ་ལས་སྣ་འདི་ཚུ་འཆར་གཞི་13པ་འདི་ཚུ་ལེགས་ཤོམ་སྦེ་སྒྲུབ་དགོ་པ་ཅིན་ཏེ་གཞུང་སྐྱོང་རྐྱངམ་གཅིག་དང་བློན་པོ་དགུ་ལུ་དང་བློན་ཆེན་གཅིག་ལུ་ཁོང་ལུ་འགན་ཁུར་རྐྱངམ་གཅིག་ཁོང་ལུ་མི་ཕོག་ཟེར་ཞུ་ནི། དེ་ཚུ་ལྡོག་ཕྱོགས་ལུ་ཡང་འགན་ཁུར་ཕོག། ཞུ་གཡོགཔ་ཚུ་ལུ་ཕོག། བརྡ་བརྒྱུད་ལུ་ཕོག། ཚོགས་པ་ལུ་ཡང་ཕོག། ག་ར་ལུ་ཕོག། དེ་བཟུམ་སྦེ་ང་བཅས་ར་མི་སེར་ལུ་ཡང་ཕོག་ཟེར། ཨ་ནི་འབདཝ་ད་ལུ་ད་རེས་ལེགས་ཤོམ་འགྱོ་དགོ་པ་ཅིན་ང་བཅས་མི་སེར་དམངས་གཙོ་ཚོགས་པ་གི་རེ་བ་འདི་ད་ལས་ཕར་ད་རེས་བ་ལྷག་སྟེ་གི་སྦེ་ལོ་ངོ་གཉིས་དེ་ཅིག་གི་ནང་འཁོད་ནང་ལུ་ང་བཅས་ཁས་བླངས་ཡོད་འབད་དེ་གི་ཡོད་མི་ཚུ་སྒྲུབ་ཚུགས་པ་ཅིན་བརྒྱ་ཆ་ལས་བརྒྱ་ཆ། སྒྲུབ་མ་ཚུགས་པ་ཅིན་ཏེ་ག་དེ་ཅིག་འབད་ཚུགས་ཚུགསཔ་ཅིག། མ་པ་ལས་སྟབས་མ་བདེ་སྒྲུབ་མ་ཚུགས་མི་རེ་གཉིས་གཉིས་འདི་སྔོན་མ་བློན་ཆེན་གྱིས་གསུངས་ཡི། ད་ང་བཅས་ར་ཁ་ཐུག་ལས་ཧིང་སངས་ས་སྦེ་མི་ལུ་ག་ཅི་ལས་བརྟེན་ཏེ་འབད་མ་ཚུགསཔ་ཨིན་ན། ཏེ་ཨ་ནི་འདི་ང་བཅས་ཁ་ཐུག་ལས་ཧིང་སངས་ས་སྦེ་ཞུ། དེ་གཙོ་བོ་ར་ང་རའི་ཁ་ཐུག་ལས་འབད་བ་ཅིན་འགན་འཁྲི་འདི་ཏེ་དེ་སྦེ་འབག་དགོཔ་བཟུམ་སྦེ་འགྱོཝ་མས་ཟེར་ཞུ་ནི། ལགས། མཇུག་ཅིག་འདི་ག་མི་སེར་དམངས་གཙོ་ཚོགས་པ་གིས་སྤྱིར་བཏང་བཙག་འཐུ་ནང་ལས་བཙག་འཐུ་གྲུབ་སྦེ་སྦེ་2024ཨིན་ཟླ་དང་པའི་ནང་ལུ་ང་ནཱ་ལུ་གོ་སྐབས་ད་རེས་བཟུམ་སྦེ་ར་ཕུལ་ཡི་པ་ལགས། གཞུང་བཙག་འཐུ་གྲུབ་འབདཝ་ད་ནཱ་གིས་འདི་ག་ཁས་བླངས་ཅིག་ཁས་བླངས་དམ་བཅའ་གུ་ཡང་ཁས་བླངས་ཨིན་པས། ནཱ་གིས་ཅིག་ག་ཅི་གསུངས་ཡི་ཟེར་བ་ཅིན་ང་བཅས་བློན་ཆེན་གྱི་དབུ་ཁྲིད་ཐོག་ལུ་བློན་པོ་ཟེར་འབད་ནི་མིན་འདུག། བཙག་འཐུ་ལས་གྲུབ་པའི་གི་འཐུས་མི་ཁྱོད་ར་ལས་འགོ་བཙུགས་ཏེ་གི་སྦེ་ག་ར་གཅིག་མཐུན་གཅིག་སྒྲིལ་གྱི་སྒོ་ལས་ལཱ་འབད་ནི་ཟེར། ད་ད་རེས་ཨ་ནི་བཟུམ་མའི་གི་གྲུབ་འབྲས་ཨ་ནི་བཟུམ་མའི་གི་མཐོང་སྣང་མི་སེར་ལུ་རྣམ་རྟོག་སྐྱེ་དགོཔ་ལེ་ཤ་ཤར་འབདཝ་ད་དེ་སྒང་ང་ར་གིས་གཅིག་མཐུན་དང་གཅིག་སྒྲིལ་མཉམ་འབྲེལ་གྱི་སྒོ་ནས་ལཱ་འབད་ནི་ཨིན་ཟེར་མི་ཁས་བླངས་ཕུལ་མི་འདི་ད་རེས་དེ་སྦེ་ར་ཡང་འགྱོ་མ་བཏུབ་ཟེར་གི་བློ་འགྱོད་རེ་མ་བྱུང་ག་ཟེར་མཇུག་ཅིག། བློ་འགྱོད་མེད། ག་ཅི་སྨོ་ཟེར་བ་ཅིན་ད་རེས་ཧེ་མ་ཞུ་ང་ར་གིས་ཞུ་དོ་བཟུམ་སྦེ་ར་དེ་སྦེ་ར་འགྱོ་དོ་ཟེར་ཞུ་ནི་ལགས། ད་ལྟོ་ཡང་ད་ཚོགས་རྒྱན་བརྒྱད་ཀྱི་སྐོར་ལས་ལོ་རྒྱུས་སླབ་མས་པ་ལགས། ད་ཚོགས་རྒྱན་བརྒྱད་ཀྱི་ལ་ལུ་ཅིག་གིས་འདི་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་འཐུས་མི་བརྒྱད་ཀྱིས་ཕར་བཙུགས་དཔ་འདྲས་ཟེར། ད་ང་བཅས་འབད་བ་ཅིན་ལ་ལུ་ཅིག་གིས་ང་བཅས་ནང་བཙུགས་བཙུགས་ཕར་ཡང་བཙུགས་བཙུགས་འདི་ང་བཅས་ཁ་ཐུག་ལས་འབད་བ་ཅིན་བརྒྱད་བརྒྱད་ཆ་ར་ང་བཅས་ནང་ལས་སྦེ་བརྩི་ནི་མེད་ལགས། ད་མ་པ་ད་ཅི་ཞུ་དོ་བཟུམ་སྦེ་ག་གིས་བཙུགས་ཡི་ག་མ་བཙུགས་ག་མེད། ད་ད་ལྟོ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ག་ཅི་ར་འབད་རུང་བསྟུན་གྲོས་ཀྱི་ཐོག་ལས་སྦེ་ར་འབད་དོ་ལགས། ད་རེས་ཀྱི་ང་བཅས་ད་རེས་ཀྱི་གདམ་ངོ་འདི་ཐོབ་སྦེ་ད་རེས་ཀྱི་ང་བཅས་ཚོགས་དཔོན་གྱི་ནང་ལུ་ཏེ་བཙག་འཐུ་ནང་ལུ་བཙུགས་སྦེ་འབད་བའི་སྐབས་ལུ་སྟབས་བདེཝ་མ་བདེཝ་ག་ནི་ཡང་མ་བྱུང་ལགས། ང་བཅས་ག་ར་གིས་ཏེ་ད་བརྒྱ་ཆ་ལས་བརྒྱ་ཆ་སླབ་ཡར་སེང་གི་ཐོག་ལས་སྦེ་ཏེ་རྒྱབ་སྐྱོར་འབད་ནི་ཟེར་དེ་སྦེ་གསུངས་ཞིནམ་ལས་འདི་ནང་ལུ་འགྲིག་སྟབས་བདེཝ་རྐྱབ་ཅི་ཟེར་ཐུགས་བཞེད་མ་གནང་ག་ལགས། དེ་ད་ག་དེ་སྦེ་མཇུག་མཐའ་མཇུག་ལུ་གྲུབ་འབྲས་གུ་ལྷོདཔ་ད་ཏེ་རང་གི་མནོ་མི་གི་གྲུབ་འབྲས་འདི་ཐོན་མ་ཚུགསཔ་ལས་བརྟེན་ཏེ་སྦེ་ཏེ་ག་དེ་སྦེ་ཨིན་ན་ཟེར་ང་བཅས་ད་ལྟོ་དེ་སྦེ་མནོ་བསམ་བཏངམ་མ་གཏོགས་ཅིག་དེ་ལས་ལྷག་སྦེ་ཡ་ལོ་དགའཝ་མ་དགའཝ་གི་ཨིན་མས་ལོ་སྟབས་མ་བདེཝ་ཨིན་པས་ལོ་དེ་ཚུ་གི་སྐོར་ལས་ཏེ་ག་ནི་ཡང་མེད། ཏེ་མཇུག་ར་ང་བཅས་ནཱ་ང་བཅས་ར་གི་མི་སེར་ཡོངས་ལུ་ད་དེ་བཟུམ་མའི་གི་ཚ་གྱང་བཞེས་དེ་ལས་རྣམ་རྟོག་ལང་དེ་ལས་སེམས་ཕམ་སྦེ་ཏེ་བཞུགས་མི་ཚུ་ལུ་ཏེ་གཙོ་བོ་ར་ང་བཅས་ཏེ་ཚོགས་པ་གི་ཁ་ཐུག་ལས་ག་ར་ལུ་གསོལ་འདེབས་ཅིག་ཞུ་ནི་ཨིན། ད་ལས་ཕར་འབད་བ་ཅིན་ད་རུང་ང་བཅས་འགན་ཁུར་ཐེབས་ཅིག་ར་འབག་སྟེ་གི་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་འདི་ཧེ་མ་བ་དྲག་སྦེ་ཏེ་བཟོ་ནི་གི་ཏེ་འཆར་གཞི་དང་ད་རེ་བ་ཡོད་ཡོད་ཟེར་ཞུ་ནི་ལགས། ལགས། ནཱ་གིས་ད་རིས་དུས་ཚོད་བཏོན་ནཱ་བྱོན་པ་གིས་མ་ཚད་ཏེ་རྒྱལ་ཁ་ལྡོག་ཕྱོགས་ལུ་ཤོར་ཏེ་གི་སྦེ་འབད་རུང་ཚོགས་དཔོན་ནཱ་ཨིན་ཟེར་ཚོགས་དཔོན་གྱིས་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་གཞུང་གི་ལཱ་འབད་བ་ཅིན་ག་ར་གིས་འགན་ཁུར་འབག་ཚུགས་ཟེར་བཅུད་འདི་ཨ་ནི་གུ་གསུངས་གནང་པ་གིས་མ་ཚད་ཏེ་འཐུས་མི་བརྒྱད་ཕར་ཤོར་སོ་ལོ་ཟེར་མི་གི་ཐད་ཁར་ལྷོདཔ་ད་ལུ་རྣམ་རྟོག་དང་ཚ་གྱང་དེ་ལས་གནམ་མེད་ས་མེད་ཐུགས་འཆར་འདྲ་མི་འདྲ་བཀོད་དེ་གི་སྦེ་གནམ་མེད་ས་མེད་འགན་ཁུར་ཐེབས་ཤེས་ཚ་གྱང་འདྲ་མི་འདྲ་ལང་སྟེ་གི་སྦེ་མཛད་དགོཔ་མེད་ཟེར་བཅུད་འདི་ཨ་ནི་ཨིན་པས་སྨོ་ལགས། ཨིན་རུང་འདི་ལོ་རྒྱུས་མཇུག་མ་བསྡུ་ཟེར་ད་ལྟོ་གི་བར་ན་བློན་པོ་གཉིས་དེ་ཅིག་གི་ས་གོ་གསར་དུ་ལུས་ཏེ་གི་སྦེ་ཡོད་ལགས། ཨ་ནི་གི་ཐད་ཁར་ལྷོདཔ་ད་ནཱ་ལུ་དྲི་བ་མ་ཞུ་མི་འདི་ནཱ་སྤྱི་ཚོགས་ཀྱི་འགན་ཁུར་དང་འཛིན་སྐྱོང་གི་འགན་ཁུར་ནཱ་ལུ་མེདཔ་ལས་བརྟེན་ཏེ་གི་སྦེ་ང་མ་ཞུ། ཨིན་རུང་དུས་དང་དུས་སུ་ང་བཅས་ཀྱི་གཞུང་སྐྱོང་གི་དབུ་ཁྲིདཔ་དེ་མ་ཚད་ཏེ་གཞུང་སྐྱོང་གི་ཁ་ཐུག་ལས་བློན་པོ་ལྷན་རྒྱས་ཚུ་ཞུ་སྟེ་གི་སྦེ་གནད་དོན་འདི་གུ་ཏེ་ད་རིས་ལོ་རྒྱུས་མཇུག་མེན་ཟེར་ནཱ་ལས་ཕར་ཏེ་ཡང་འཕྲོ་མཐུད་དེ་གི་སྦེ་ཕུལ་ནི་གི་རེ་བ་དང་སྨོན་ལམ་ཡོད་ལགས། ཏེ་ང་བཅས་ཀྱིས་ཞུ་བཞིན་དུ་ཏེ་སྐུ་མགྲོན་ཚུ་གིས་བྱོན་གནང་འོང་མནོ་བའི་གི་རེ་བ་ང་བཅས་ཀྱི་ཁ་ཐུག་ལས་བསྐྱེད་དོ་ཟེར། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བགོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2232600གི་ནང་ལས་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་ སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་མགྲིན་ཁྱིམ་ཚུ་རང་ལུགས་མཚན་བཏགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ཀྱི་དཔལ་འབྱོར་གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གི་ལས་སྡེ་ཚུ་ནང་ཁྲིམས་དང་འབྲེལ་བའི་ལཱ་ཚུ་ཐོགས་ཆགས་མེདཔ་སྦེ་འབད་ཚུགས་ནིའི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ ཡིག་ཚང་ཚུ་ནང་ལུ་ཁྲིམས་ཀྱི་ལཱ་འབད་མི་སྡེ་ཚན་འདི་གཞི་བཙུགས་འབད་དགོ་པའི་རྒྱབ་སྣོན་འབད་དེ་འདུག། བུམ་ཐང་ཨུ་ར་ལུ་སངས་རྒྱས་ཤ་མུའི་ཐོན་སྐྱེད་མར་ཕབ་འགྱོ་དོ་ཡོདཔ་ལས་ཏེ་མཁོ་འདོད་བཀལ་མི་ཚུ་ལུ་ལང་མ་ཚུགསཔ་མ་ཚད་སོ་ནམ་པ་ཚུ་གི་འོང་འབབ་ལུ་ཡང་ཐོ་ཕོག་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་གཞུང་གི་ལས་སྡེ་དག་པ་ཅིག་ནང་ལུ་ཏེ་ཁྲིམས་དོན་ཡིག་ཚང་ཚུ་མེདཔ་ལས་ཁྲིམས་དང་འབྲེལ་བའི་ལཱ་ཚུ་འབད་དགོཔ་ཐོན་པའི་སྐབས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་ལུ་ཏེ་ཡིག་ཚང་ཚུ་ནང་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་མེད་པའི་སྒང་ལས་ཏེ་ལཱ་ཚུ་ཡུན་འགྱངས་སྦེ་ལུས་ནི་དང་ཁྲིམས་དང་འབྲེལ་བའི་གནད་དོན་ཚུ་སེལ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་ལྟར་སྙན་ཞུ་དང་འཁྲིལཝ་ད་གཞུང་གི་ལས་སྡེ་ཚུ་ནང་ཁྲིམས་དོན་གྱི་ཞབས་ཏོག་སྒྲིང་སྒྲིང་བཟོ་ནི་གི་དོན་ལུ་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་གཞི་བཙུགས་འབད་དགོཔ་འདུག་ཟེར་བའི་རྒྱབ་སྣོན་འབདཝ་ཨིན་མས། དེ་དང་གཅིག་ཁར་སྡེ་ཚན་དེ་ནང་ཁྲིམས་ཀྱི་ཁྱད་ཆོས་ཚུ་མང་སུ་སྦེ་ལེན་དགོཔ་སྦེ་བཀོད་དེ་འདུག། ད་རུང་སྙན་ཞུ་དང་འཁྲིལཝ་ད་ད་རེས་ནངས་པ་ཁྲིམས་ཀྱི་ཞབས་ཏོག་དགོཔ་ཐོན་མི་དེ་ཚར་གཅིག་བ་གཅིག་མང་སུ་ཐོན་དེས་ཟེར་ཨིན་མས། ཏེ་ཡིག་ཚང་ཚུ་ནང་ཁྲིམས་ཀྱི་ལཱ་འབད་མི་ལངམ་སྦེ་མེད་པའི་སྒང་ལས་ལཱ་ཚུ་ཡུན་འགྱངས་སྦེ་ལུས་དོ་ཡོདཔ་ཨིན་མས། དེ་འབདཝ་ལས་ལཱ་ཚུ་དུས་ཚོད་ཁར་མཇུག་བསྡུ་ནི་དང་ཁེ་ཕན་ཡོདཔ་སྦེ་བཟོ་ནིའི་དོན་ལུ་ཁྲིམས་ཀྱི་ཁྱད་ཆོས་ཚུ་མང་སུ་ལེན་དགོཔ་འདུག་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལཝ་ད་ད་རེས་ནངས་པ་འཕྲུལ་རིག་གི་འགྱུར་བ་དང་བསྟུན་བཅོས་རིག་AI་དང་གཞན་ཡོངས་འབྲེལ་དང་འབྲེལ་བའི་གནད་དོན་ཚུ་ལེ་ཤ་ཐོན་དོ་ཡོདཔ་ལས་ཁྱད་ཆོས་ཚུ་དགོཔ་ཁག་ཆེ་ར་ཆེ་བས་ཟེར་བཀོད་ནུག། དེ་དང་གཅིག་ཁར་ད་རེས་ཁྲིམས་ཀྱི་ལཱ་འབད་མི་སྡེ་ཚན་མེད་པར་ཡོད་མི་ཡིག་ཚང་ཚུ་ནང་ཞབས་ཏོག་རེ་དགོཔ་ཐོན་པའི་སྐབས་ཁྲིམས་ཀྱི་ཁྱད་ཆོས་ཚུ་ཕྱི་ཁ་ལས་ལེན་དགོཔ་ལས་དུས་ཚོད་འགོར་བའི་ཁར་ཞབས་ཏོག་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་རྒྱལ་ཁབ་ནང་ཁྲིམས་ཀྱི་ཁྱད་ཆོས་ལངམ་སྦེ་མེད་མི་ལུ་བརྟེན་ཏེ་ཡང་ཐོ་ཕོག་དོ་ཡོདཔ་སྦེ་བཀོད་ནུག། སྟབས་མ་བདེཝ་དེ་ཚུ་སེལ་ནི་གི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གཞུང་གི་ལས་སྡེ་ཚུ་ནང་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་གཞི་བཙུགས་འབད་དགོ་པའི་རྒྱབ་སྣོན་འབད་ནུག། དེ་དང་གཅིག་ཁར་ཁྲིམས་ཀྱི་ཁྱད་ཆོས་མ་ལང་པའི་དཀའ་ངལ་སེལ་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་ཁྲིམས་ཀྱི་ལཱ་ཚུ་མཉམ་འབྲེལ་གྱི་ཐོག་ལས་འབད་དགོཔ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་སྦེ་ཏེ་འབྲུག་དང་ཇ་པཱན་གྱི་བར་ན་ལུ་མི་སྟོབས་གོང་འཕེལ་ནང་ལུ་སློབ་གཉེར་གྲོགས་རམ་གྱི་ཆིངས་ཡིག་གུ་མཚན་རྟགས་བཀོད་ནུག། ཏེ་མཚན་རྟགས་དེ་ཇ་པཱན་ལུ་འབྲུག་གི་སྐུ་ཚབ་དང་འབྲུག་ལུ་ཇ་པཱན་གྱི་གཞུང་ཚབ་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་མས། ཆིངས་ཡིག་དེ་ནང་ལུ་ཇ་པཱན་གཞུང་གིས་ཏེ་ཇ་པཱན་གྱི་གཙུག་ལག་སློབ་སྡེ་ཚུ་ནང་འབྲུག་པའི་འགོ་དཔོན་བདུན་ལུ་ཏེ་གཙུག་ལག་མཐོ་རིམ་ཤེས་ཚད་ཀྱི་སློབ་གཉེར་གྲོགས་རམ་འབད་ནི་གི་དོན་ལུ་ཇ་པཱན་གྱི་ཡེན་ས་ཡ་171་གྲོགས་རམ་འབད་ནི་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་སློབ་གཉེར་གྲོགས་རམ་དེ་ལས་བརྟེན་ཏེ་སྦེ་མི་སྟོབས་གོང་འཕེལ་བཏང་ནི་དང་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་ཕྱོགས་མཐུན་ལམ་རྩ་བརྟན་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ལས་རིམ་འདི་འགོ་དང་པ་ར་སྤྱི་ལོ་2018་ལུ་འགོ་བཙུགས་ཏེ་ད་ལྟོ་ཚུན་ཚོད་ཏེ་འབྲུག་པའི་འགོ་དཔོན་59་ལུ་སློབ་གཉེར་གྲོགས་རམ་ཐོབ་ཡོད་ས་ལས་54་གིས་གཙུག་ལག་མཐོ་རིམ་གྱི་ཤེས་ཚད་དང་ཏེ་ལྔ་གིས་མཁས་དབང་གི་ཤེས་ཡོན་སྦྱང་ནིའི་གོ་སྐབས་ཐོབ་ནུག། དེ་བཟུམ་སྦེ་ཏེ་ད་རེས་འབྲུག་པའི་འགོ་དཔོན་23་གྱིས་ཇ་པཱན་ལུ་ཡོད་པའི་གཙུག་ལག་སློབ་སྡེ་ཚུ་ནང་ལུ་གཙུག་ལག་མཐོ་རིམ་ཤེས་ཚད་དང་མཁས་དབང་གི་ཤེས་ཡོན་ཚུ་སྦྱང་པའི་བསྒང་ཡོདཔ་ཨིན་མས། མི་སེར་དམངས་གཙོ་ཚོགས་པ་དང་འཁྲིལཝ་ད་ལུ་ཏེ་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་ཏེ་ཚོགས་པའི་གི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་ཏེ་གྲོས་ཐག་བཅད་མི་འདི་གཙོ་བོ་ར་བློན་ཆེན་དང་གཞུང་ལུ་ཏེ་རྒྱབ་སྐྱོར་གང་དྲག་འབད་ཚུགས་ནིའི་དོན་ལུ་ཨིན་ཟེར་བཤད་ཅི། ཏེ་ཁ་ཙ་ཚོགས་པའི་ཡོངས་ཁྱབ་དྲུང་ཆེན་གྱིས་སླབ་མི་ནང་ཚོགས་པའི་བགྲེསཔ་ལུང་བསྟན་རྡོ་རྗེ་ཏེ་དགོངསམ་ཞུ་མི་འདི་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་མི་ལུ་བརྟེན་ཏེ་མེན་པར་ཏེ་བློན་ཆེན་དང་གྲོས་བསྟུན་གནང་བའི་ཤུལ་ལུ་ཨིན་ཟེར་བཤད་ཅི། མི་སེར་དམངས་གཙོའི་ཚོགས་པའི་ཡོངས་ཁྱབ་དྲུང་ཆེན་གྱིས་སླབ་མི་ནང་ཚོགས་དཔོན་བགྲེསཔ་ལུང་བསྟན་རྡོ་རྗེ་དགོངས་ཞུ་འབད་མི་འདི་ཁོ་གིས་འགན་ཁུར་འཐུས་ཤོར་མི་དང་གྲུབ་འབྲས་སྟོན་མ་ཚུགས་མི་ལུ་བརྟེན་ཏེ་མེན་ཟེར་ཨིན་མས། ཏེ་ཚོགས་པ་དང་འཁྲིལཝ་ད་ཚོགས་དཔོན་བགྲེསཔ་གིས་ད་ལྟོ་ཚུན་ཕྱག་མ་བཏུབ་བཏུབ་སྦེ་ར་ཞུ་ཡི་ཟེར་ཨིནམ་ད་བློན་ཆེན་དང་གྲོས་བསྟུན་འབད་བའི་ཤུལ་རྐྱངམ་ཅིག་དགོངས་ཞུ་འབད་ནི་སྦེ་ཐག་བཅད་ཡི་ཟེར་ཨིན་མས། མི་རྗེ་ཚོགས་དཔོན་ལུང་བསྟན་རྡོ་རྗེ་གིས་ཕྱག་ཞུ་བའི་སྐབས་ལུ་འཐུས་ཤོར་ག་ནི་ཡང་མེད་ཟེར་ཞུ་ནི་ལགས། མི་རྗེ་བློན་ཆེན་དང་ཏེ་ཚོགས་དཔོན་ཁོ་ར་གཉིས་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་ཁོང་ར་གཉིས་ཀྱིས་བསྟུན་གྲོས་སྦུག་ལུ་བཙུགས་སྦེ་དགོངས་ཞུ་ཡི་གུ་འདི་བཙུགས་ཡི་ཟེར་ཞུ་ནི། ལྷན་རྒྱས་ནང་ལུ་ད་ལྟོ་ཡོད་མི་བ་ལྷགཔ་སྦེ་སྒྲིང་སྒྲིང་སྦེ་ད་རེས་ཕྱག་ལཱ་གནང་དགོ་མི་གི་ཏེ་གདོང་ཁ་ལུ་ལྷོད་སྦེ་འབདཝ་ད་ལུ་ཏེ་ཆ་རོགས་སྒྲིང་སྒྲིང་ཅིག་དགོ་པས་ཟེར་དེ་སྦེ་ཐུགས་བཞེད་གནང་། ཐུགས་བཞེད་གནང་སྟེ་གིས་སྦེ་དེ་སྦེ་ཐུགས་ཐག་བཅད་དེ་གིས་སྦེ་ཏེ་དགོངས་ཞུ་འདི་དེ་སྦེ་འབདཝ་ཨིན་ཟེར་ཞུ་ནི། ཏེ་ཚོགས་དཔོན་བགྲེསཔ་དགོངས་ཞུ་འབད་བའི་ཤུལ་ལུ་ཚོགས་པ་གིས་དེ་འཕྲོ་ལས་ལྕོགས་གྲུབ་ཡོད་མི་འཐུས་མི་སོ་སོ་ཅིག་ལུ་ཚོགས་དཔོན་གྱི་བཙག་འཐུ་ནང་ཐོན་ནི་གི་ལཱ་འབད་ཡི་ཟེར་ཨིན་མས། དེ་ཡང་ནང་འཁོད་ཀྱི་ཞལ་འཛོམས་ཚར་གཉིས་ཚོགས་ཡི་ཟེར་ཨིནམ་ད་དང་འདོད་ཡོད་མི་འཐུས་མི་ཚུ་ཡོད་པ་ཅིན་གདོང་ཁར་ཐོན་ནི་གོ་སྐབས་བྱིན་ཡི་ཟེར་ཨིན་མས། དེ་དང་གཅིག་ཁར་ཚོགས་དཔོན་འོགམ་དང་ཡང་གསུང་གྲོས་གནང་ཡི་རུང་ཚོགས་དཔོན་འོགམ་གྱིས་བཙག་འཐུ་ནང་བཅའ་མར་མི་གཏོགས་ནི་སྦེ་ཁ་མ་བཟེད་ཟེར་བཤད་ཅི། ཏེ་ཞལ་འཛོམས་ཚུ་ཚོགས་ཚར་བའི་ཤུལ་ལུ་ཚོགས་པ་གིས་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་འཐུས་མི་31ག་ར་གི་རྒྱབ་སྐྱོར་ཐོག་ལུ་ཚོགས་དཔོན་གྱི་བཙག་འཐུ་ནང་བཅའ་མར་གཏོགས་ནི་སྦེ་གྲོས་ཐག་བཅད་ཡི་ཟེར་ཨིན་མས། ཡོངས་ཁྱབ་དྲུང་ཆེན་དང་འཁྲིལཝ་ད་གསོ་བའི་བློན་པོ་གདམ་འཐུ་འབད་དགོ་མི་འདི་ཡང་བློན་པོ་ལུ་འབྲེལ་བ་འཐབ་ནི་དང་བརྡ་དོན་སྤྲོད་ལེན་གྱི་ལྕོགས་གྲུབ་ཡོད་པའི་གུ་གཞན་མི་ཁྱད་ཆོས་ཚུ་ཚང་ནི་འདི་གིས་ཨིན་ཟེར་བཤད་ཅི། ད་རེས་ཀྱི་ཚོགས་དཔོན་གྱིས་ལེགས་ཤོམ་སྦེ་ཕྱག་མ་ཞུ་ཟེར་ཞུཝ་མེན། དེ་བ་དྲག་སྦེ་སྒྲིང་སྒྲིང་འབད་དགོཔ་འདུག་ཟེར། ད་ཅི་ང་བཅས་ར་བློན་པོ་རྟ་མགྲིན་བཟུམ་ཅིག་འབད་བ་ཅིན་ལན་ཐེངས་གཉིས་གཉིས་དེ་རེ་བློན་པོ་གི་གོ་གནས་བཞེས། ང་བཅས་ར་ཁྲིམས་བརྩམ་ནི་ཨིན་རུང་ཁོ་ར་གིས་ལྷག་ནི་གི་ཐད་ཁར་ཉམས་བརྩོན་ཤུགས་དང་དེ་ཚུ་འབད་དེ་འབད་རུང་དེའི་ནང་དེ་ཉིད་ལས་མི་ཨིན་པ་ཨིན་མེན་པ་མེན་གདོང་པགས་ཏེ་གིས་སྦེ་ལེགས་ཤོམ་སྦེ་སླབ་ཚུགས་མི་ཐད་རི་བ་རི་སྦེ་གསུང་ཚུགས་མི་ཏེ་ཨ་ནི་འདི་ང་བཅས་ར་ནཱ་བློན་པོ་རྟ་མགྲིན་འདི་ང་བཅས་ཚོགས་པའི་ཁ་ཐུག་ལས་གདམ་འཐུ་འབད་མི། ཨིན་རུང་བཙག་འཐུ་གི་སྐབས་གསོ་བའི་བློན་པོ་རྟ་མགྲིན་དབང་ཕྱུག་མེན་པར་ལྡོག་ཕྱོགས་ཚོགས་པའི་འཐུས་མི་བསྟན་པ་རྡོ་རྗེ་འདི་ཚོགས་དཔོན་སྦེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ད་ལྡོག་ཕྱོགས་ཀྱིས་རྒྱལ་འབདཝ་ད་ལུ་ད་དེ་ནང་ལུ་གནམ་མེད་ས་མེད་ང་བཅས་སྤྲོ་བ་ཐོན་ཡི་ག་ཟེར་བ་ཅིན་མེན་ལགས། ད་ཅི་ཞུ་དོ་བཟུམ་སྦེ་སེམས་ཕམ་ཆུང་ཀུ་ཅིག་འདི་བྱུང་ཡི། ཨིན་རུང་འདི་རང་བཞིན་ཨིན་མས་ལགས། དེ་ནང་དེ་ཉིད་ལས་ཚོགས་དཔོན་ཟེར་མི་འདི་ཏེ་ད་སྤྱིར་བཏང་ཨིན་པས། ཏེ་ད་འདི་ག་གི་ཧོངས་ལས་མེན་པས། ཚོགས་དཔོན་ཟེར་བའི་སྒང་ལས་འདི་ང་བཅས་ར་ལྷན་རྒྱས་ཡ་སྤྱི་ཚོགས་ནང་ལུ་ཏེ་དབུ་བཞུགས་མཛད་དེ་གིས་སྦེ་ཕྱག་ལཱ་གནང་མི་ཅིག་ཨིན་པས། ང་བཅས་གཞུང་ཚོགས་ཀྱི་ཁ་ཐུག་ལས་སྟབས་བདེཝ་མ་བདེཝ་གི་སྐོར་ལས་ང་བཅས་ག་ནི་ཡང་མ་མཐོང་། ཏེ་ལྡོག་ཕྱོགས་ཚོགས་པའི་འཐུས་མི་ཚོགས་དཔོན་སྦེ་བཙག་འཐུ་གྲུབ་ཡི་རུང་གཞུང་སྐྱོང་ཚོགས་པ་གིས་སླབ་མིའི་ནང་ད་རེས་ལཱ་ཚུ་གཅིག་མཐུན་གྱི་སྒོ་ལས་འབད་ནི་དང་ཚོགས་པ་གི་འགོ་ཁྲིདཔ་ཚུ་ལུ་བློ་གཏད་དང་ཡིད་ཆེས་བསྐྱེད་དེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་ཨུ་ར་ལུ་སངས་རྒྱས་ཤ་མུ་གི་ཐོན་སྐྱེད་འདི་མར་ཕབ་འགྱོ་དོ་ཡོདཔ་ད་དེ་མི་ཚུ་གིས་སླབ་མིའི་ནང་ནགས་ཚལ་གྱི་གནས་སྟངས་འགྱུར་བཅོས་འགྱོ་མི་ལུ་བརྟེན་ཏེ་གོང་སྦོམ་ཐོབ་མི་ཤ་མུ་འདི་ཐོབ་པར་ལཱ་ཁག་འདུག་ཟེར་ཨིན་མས། དེ་གིས་འབད་དེ་དུས་ཅི་ཨུ་ར་ལུ་ཤ་མུའི་དུས་སྟོན་གྱི་སྐབས་ལུ་ཡང་ཏེ་ས་གནས་ཀྱི་མི་ཚུ་གིས་སངས་རྒྱས་ཤ་མུ་མཁོ་འདོད་བསྐྱེད་མི་དང་འཁྲིལ་ཏེ་འབག་འོང་མ་ཚུགསཔ་ཨིན་མས། ལོ་ངོ་མང་རབས་ཅིག་གི་རིང་ཨུ་ར་རྒེད་འོག་གི་མི་ཚུ་གིས་སངས་རྒྱས་ཤ་མུ་ལུ་བརྟེན་འོང་འབབ་འོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་སླབ་མིའི་ནང་ཤ་མུ་འདི་དམིགས་བསལ་གྱིས་ཤིང་སྦོམ་ཚུ་ཤི་སའི་ས་གནས་ཚུ་ནང་ལས་ཕར་འཚོལ་ཐོབ་པར་ལཱ་ཁག་འདུག་ཟེར་བཤད་ཅི། ལོ་གཅིག་བ་ལོ་གཅིག་ཨ་ཙི་ཉམས་སུ་སོང་ཅི་ར་ཚོར་ཡི་ལགས། ང་བཅས་ནཱ་ཤ་མུ་གི་ཚོགས་པ་འདི་ཚུ་ལེགས་ཤོམ་བྱུང་མ་ཚུགས། ཨ་ནི་ཕྱི་ཁ་གི་མི་འདི་ཚུ་བཀག་མ་ཚུགས། ག་དེ་སྦེ་གནས་སྐབས་བསྟུན་ཏེ་སྦེ། ཨིན་ན་ཚར་རེ་ཨ་ནི་བཙོང་སྦེ་བཙོང་ནུག་གོ་ལགས། ཨ་ནི་འབདཝ་ད་ང་བཅས་ཨི་ཁ་ཨིན་མི་ག་ར་འབདཝ་ད་ཀེ་ཇི་20ཨ་ནི་སྦེ་ཏེ་བཙོང་ལགས། ཀེ་ཇི་20ཚར་རེ་དུས་ཅི་འདི་ང་བཅས་ཨི་ཁ་ཨིན་མི་ག་ར་འབད་རུང་ཀེ་ཇི་3-4ལས་བརྒལ་མི་ཐོབ་པས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཡར་ལ་ཁ་ལས་ཕར་ཏེ་ཤིང་ག་ར་ཤི་སོང་ནུག་པ་ལགས། ཤིང་ཤི་ཞིནམ་ལས་ཏེ་ཤ་མུ་མིན་འདུག་པ་ལགས། ཏེ་སངས་རྒྱས་ཤ་མུ་འདི་གཞན་མི་ཤ་མུ་ཚུ་བཟུམ་སྦེ་ལཱ་འབད་དེ་བཙུགས་མི་བཏུབ་དོ་ཡོདཔ་ཨིན་མས། དེ་ཡང་ཤ་མུ་འདི་ནགས་ཚལ་ནང་ལུ་ཤིང་སྦོམ་ཡོད་པའི་ནགས་ཚལ་ཚུ་ནང་རང་བཞིན་གྱིས་སྐྱེ་དོ་ཡོདཔ་ལས་ཤ་མུ་གི་ཐོན་ཤུགས་འདི་ཡང་ནགས་ཚལ་གྱི་གནས་སྟངས་དང་འཁྲིལ་ཏེ་ཐོན་དོ་ཡོདཔ་ཨིན་མས། ཏེ་རྒེད་འོག་བདག་སྐྱོང་དང་ཕུརམ་སེང་ལ་རྒྱལ་ཡོངས་གླིང་ག་གིས་ཤ་མུ་སྐྱེ་སའི་ས་གནས་ཚུ་ཉམས་སྲུང་འབད་ནི་གི་དོན་ལུ་མི་སྡེ་དང་གཅིག་ཁར་ཡུན་བརྟན་གྱི་ཐབས་ལམ་བཏོན་ནི་ལཱ་ཚུ་འབད་དོ་ཡོདཔ་སྦེ་བཤད་ཅི། ཅིག་བུམ་ཐང་རྫོང་ཁག་ནང་ལུ་ཏེ་ང་བཅས་ཨུ་ར་རྒེད་འོག་ནང་ལུ་རྐྱངམ་ཅིག་ཏེ་ཤ་མུ་སྐྱེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ཧེ་མ་དང་ཕྱདཔ་ད་འདི་ད་འདི་ཏེ་ཤ་མུ་འདི་ཏེ་ཤ་མུ་གི་མཐུན་རྐྱེན་འདི་ཨ་ཙི་མར་ད་འགྱོ་དོ་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ནཱ་རྒེད་འོག་དང་དེ་ལས་མར་ཕུརམ་སེང་ལ་རྒྱལ་ཡོངས་གླིང་ག་གཉིས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཤ་མུ་ཚུ་ག་དེ་སྦེ་འཐུ་ནི་ཨིན་ན་དེ་ཚུ་ཉམས་སྲུང་ག་དེ་འབད་ནི་ཨིན་ན་དེ་ཚུ་ག་ར་མི་སེར་ལུ་ཏེ་གོ་བ་དང་འབྲེལ་ཏེ་ཤ་མུ་ག་ཏེ་ནང་ལུ་ཏེ་འབད་དོ་ཟེར་ཞུ་དོ་ལགས། ཏེ་མི་ཚུ་གིས་འབད་རུང་ཤ་མུའི་ཐོན་ཤུགས་ཡར་དྲག་གཏང་དགོ་པ་ཅིན་ཤ་མུ་སྐྱེ་སའི་ས་གནས་ཚུ་ཉམས་སྲུང་འབད་དགོཔ་ཁག་ཆེ་བས་ཟེར་ཨིན་མས། ད་རེས་དང་ཕྱདཔ་ད་འདི་ཐོན་ཁུངས་ཡང་ཨ་ཙི་ཅིག་ཉུང་སུ་ཅིག་སྦེ་སྦེ་ཏེ་ཤིང་འདི་ཚུ་ཡང་ག་ར་ཤི། ཏེ་ཤིང་ཤི་ཞིནམ་ལས་ཤ་མུ་འདི་ཡང་ཨ་ཙི་ཐོན་ཁུངས་ཉུང་སུ་སྦེ་ར་སྐྱེཝ་མས་ཟེར་ཞུ་ནི། ཏེ་དེ་ཐོག་ཁར་འདི་ནཱ་བཙོང་པར་འོང་མི་འདི་ཚུ་གིས་ཡང་ཏེ་ན་ཧིང་བཟུམ་ཅིག་ར་འདི་ནཱ་བཙོང་མ་ཚུགས་ཟེར་ཞུ་ནི། བུམ་ཐང་ལུ་སངས་རྒྱས་ཤ་མུའི་ཐོན་ཤུགས་མར་ཕབ་འགྱོ་མི་འདི་ཁ་ཙ་མཇུག་བསྡུ་མི་ཤ་མུའི་དུས་སྟོན་སྐབས་ལུ་ཤ་མུ་འབག་མི་ལུ་བལྟ་སྟེ་ཧ་གོ་ཚུགས་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་དུས་སྟོན་ནང་ལུ་ཤ་མུ་བཙོང་པར་ཉུང་སུ་ཅིག་ལས་བརྒལ་འབག་མ་འོངམ་ཨིན་མས། ཏེ་སྤྱི་ལོ་2008ལུ་འགོ་བཙུགས་མི་ཤ་མུའི་དུས་སྟོན་འདི་ཡང་ཤ་མུ་འདི་ཡར་དྲག་གཏང་ནི་དང་ཡུན་བརྟན་གྱི་ཐོན་སྐྱེད་སྦེ་བསྡུ་ལེན་འབད་ནི་ལུ་སེམས་ཤུགས་བསྐྱེད་བཅུག་ནི་དེ་ལས་ཨུ་རའི་ལམ་ལུགས་སྲོལ་དང་ནང་འཁོད་ཀྱི་ཐོན་སྐྱེད་ཚུ་གསལ་སྟོན་འབད་ནི་གི་དོན་ལུ་ཨིན་མས། སངས་རྒྱས་ཤ་མུ་འདི་སྤྱི་ཟླ་བདུན་པ་ལས་སྤྱི་ཟླ་དགུ་པ་ཚུན་སྐྱེ་དོ་ཡོད་རུང་ཤ་མུ་ཉམས་སྲུང་གི་ཐབས་ལམ་ཚུ་མ་བསྟེན་པ་ཅིན་མ་འོངས་པའི་ཐོན་ཤུགས་འདི་ག་དེ་སྦེ་འོང་ག་སླབ་མི་ཤེས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ཕོངས་མེད་རྒེད་འོག་ཡར་དྲང་དང་ཏེ་ཕུན་ཚོགས་སྤྱི་འོག་གི་ཨ་ལུ་ཚུ་ལུ་མགྱོགས་པ་ར་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཅིག་ཐོབ་ནི་ཨིན་མས། ཏེ་ད་རེས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་བཟོ་བཀོད་ངོ་མ་འདི་རྐྱབ་ཚར་ཏེ་ཡོདཔ་ད་ལྟེ་བ་འདི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་དོ་ཡོདཔ་ཨིན་མས། གྲོང་གསེབ་གཡུས་སྒོ་ཚུ་ནང་ལུ་མི་མང་ཤོས་ཅིག་ར་དྲོ་པ་ལས་སོ་ནམ་ཞིང་ལཱ་འབད་དགོཔ་ཐོན་མི་ལུ་བརྟེན་ཁོང་རའི་ཨ་ལུ་ཚུ་བལྟ་མི་མེད་པའི་དཀའ་ངལ་ཡོདཔ་ཨིན་མས། དེ་གིས་སྦེ་ཕམ་མང་ཤོས་ཅིག་གིས་ཨ་ལུ་ཚུ་ཁོ་ར་དང་གཅིག་ཁར་ལཱ་འབད་ས་ལུ་འབག་འགྱོ་དོ་ཡོདཔ་མ་ཚད་ལ་ལུ་ཅིག་གིས་ཁྱིམ་ནང་ཕམ་རྒན་ཤོས་ཚུ་ལུ་བལྟ་བཅུག་དོ་ཡོདཔ་ཨིན་མས། ཨིན་རུང་ཡར་དྲང་དང་ཕུན་ཚོགས་སྤྱི་འོག་གི་ཨ་ལུ་ཚུ་གི་དོན་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཅིག་གྲུབ་དོ་ཡོདཔ་ལས་ཨ་ལུ་ཚུ་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་དང་ཤེས་ཡོན་ཚུ་ལྷབ་ཚུགས་ནི་མས་ཟེར་བཤད་ཅི། ཏེ་ད་རེས་ལྟེ་བའི་བཟོ་བཀོད་ངོ་མ་འདི་མཇུག་བསྡུ་སྟེ་ཡོདཔ་ལས་ལཱ་འབད་དགོཔ་ཟེར་རུང་མཐའ་འཁོར་ལས་ཕར་ཉེན་སྲུང་གི་མཐུན་རྐྱེན་ཚུ་བཙུགས་ནི་ཚུ་ལུས་ཏེ་ཡོདཔ་ཨིན་མས། དཀའ་ངལ་ཏོམ་པའི་ག་ཐུབ་ད་ལ་ཁེ་བ་གི་དེ་ཟེར་འོང་དོ་བ་ཤོ་ན་ལ་ས། ཨ་ལུ་ཚུ་ཁྱིམ་ནང་བཞག་དགོཔ་ཐོན་དོ་ཡོད་རུང་འཕྲལ་འཕྲལ་ར་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་ཐོནམ་མས། ཏེ་ཕམ་མང་ཤོས་ཅིག་གིས་ལྟེ་བ་འདི་གིས་སྦེ་ཨ་ལུ་ཚུ་སློབ་གྲྭ་ནང་བཙུགས་པའི་སྐབས་ཤེས་ཡོན་ལེགས་ཤོམ་སྦེ་སྦྱང་ཚུགས་པས་ཟེར་སླབ་སྟེ། བཙུགས་ནི་གི་འོ་ནི་ཡར་གི་དེ་ལས་ཨ་ནི་སོང་ལ་ཨ་ནི། མི་ནག་པ་ནི་ཁྱོམ་རོག་ཏི་ལའི་ག་ རང་ས་གཞི་སོ་ནམ་གྱི་ལཱ་འབད་མི་ཅིག་འབདཝ་ལས་ལཱ་ས་དྲོ་པ་ལས་འགྱོ་དགོཔ་ལས་ཨ་ལུ་དང་གཅིག་ཁར་སྡོད་ནི་གི་དུས་ཚོད་མི་ཐོབ་པས། དེ་བཟུམ་སྦེ་ཨ་ལུ་ལུ་ལམ་སྟོན་ཡང་ལེགས་ཤོམ་སྦེ་བྱིན་མི་ཚུགས་པས། ཏེ་ཨ་ལུ་ཁྱིམ་ནང་ཕམ་རྒན་ཤོས་ཚུ་དང་བཞག་རུང་ཕམ་ཚུ་ལོ་ན་རྒས་མི་ལུ་བརྟེན་ཨ་ལུ་ལུ་རྐྱེན་ངན་རེ་མི་འབྱུང་ག་མནོ་ཚ་གྱང་ལངམ་ལང་ས་སྡོད་དགོ་པས། ད་ཚ་གི་ཨུ་ན་ལ་ལ་དེ་ནི་བོམ་ཕའི་ག་ཨི་མེ་མེ་ལ་ཕན་ཆ་མང་པ་མེ་ནི་ཨོམ། མ་ནི་ལ་ཨ་ན་ཝག་ཙ་གུད་ཀན་མ་ཀ། ཨ་ལུ་བལྟ་མི་མེད་པའི་སྒང་ལས་ལཱ་འབད་བར་ཡང་འགྱོ་མི་ཚུགས་པས། ངལ་གསོ་གི་སྐབས་ལུ་འདི་སློབ་གྲྭ་ནང་འགྱོ་མི་སྤུན་ཆ་སྦོམ་ཤོས་ཚུ་གིས་བལྟ་ཚུགས་པས། ཨིན་རུང་ད་ལས་ཕར་ལྟེ་བ་འདི་གིས་ཨ་ལུ་བདག་འཛིན་འཐབ་ནི་དང་ཤེས་ཡོན་ལྷབ་ནི་ལུ་ཕན་ཐོགས་ཚུགས་པའི་ཁར་ང་བཅས་ཡང་ལཱ་འབད་བར་འགྱོ་ཚུགས་ནི་མས། ཏེ་ལྟེ་བ་འདི་མཐུན་རྐྱེན་དང་རྩེད་ཐང་ཚུ་གྲུབ་པའི་སྒང་ལས་ས་གནས་ཀྱི་ཨ་ལུ་20་དེ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། དེ་དང་གཅིག་ཁར་ད་རེས་ལྟེ་བ་འདི་ནང་ལུ་ས་གླིང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་འདི་བདུན་ཕྲག་རེ་ནང་ཚར་རེ་འོང་ནི་སྦེ་ཡོད་རུང་ཤུལ་ལས་ཨ་ལུའི་གྱངས་ཁ་ཡར་སེང་འགྱོ་མི་དང་བསྟུན་སློབ་སྟོན་སོ་སོ་སྦེ་ར་བཙུགས་ནི་གི་དོན་ལུ་ལྷན་ཁག་ལུ་ཞུ་བ་ཕུལ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་སྤ་རོ་ཨེཕ་སི་ཨམ་སྲུའི་སྡེ་ཚན་འདི་ཏེ་ད་རེས་གནས་རིམ་དང་པའི་ནང་ལུ་ཚུད་དེ་འདུག། ཏེ་སྡེ་ཚན་འདི་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གསུམ་འབད་ས་ལས་གསུམ་ཆ་ར་རྒྱལ་ཁ་ཐོབ་སྟེ་སྐུགས་དགུ་ཐོབ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་འཕྲལ་གྱི་རྩེད་འགྲན་ནང་ལུ་ཨུ་རྒྱན་ཨེ་ཀ་ཌེ་མི་ཨམ་སྲུའི་རྐང་རྩེད་སྡེ་ཚན་ལས་གོལ་དགུ་དང་ཀླད་ཀོར་སྦེ་རྒྱལ་ཡོདཔ་ཨིན། སྤ་རོ་ཨེཕ་སི་ཨམ་སྲུའི་སྡེ་ཚན་གྱིས་རྩེད་འགྲན་ཁག་གསུམ་ཆ་ར་རྒྱལཝ་དང་འབྲེལ་བསྡོམས་ཀྱིས་གོལ་21བཙུགས་ཡོདཔ་ཨིན་མས། དེ་དང་གཅིག་ཁར་སྡེ་ཚན་འདི་གིས་ད་ལྟོ་ཚུན་གོལ་གཉིས་ལས་བརྒལ་མ་ཤོར་ཨིནམ་ལས་སྐུགས་དགུ་ཐོབ་སྟེ་གནས་རིམ་དང་པའི་ནང་ཚུད་ནུག། ད་རེས་གནས་རིམ་གཉིས་པའི་ནང་ཨར་ཊི་སི་ཝི་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་རྩེད་འགྲན་གཉིས་འབད་ས་ལས་གཉིས་ཆ་ར་རྒྱལ་ཏེ་སྐུགས་དྲུག་ཐོབ་སྟེ་འདུག། དེ་དང་གཅིག་ཁར་གནས་རིམ་གསུམ་པའི་ནང་ཊེན་སི་པོརཊ་ཡུ་ནའི་ཊེཌ་ལེ་ཌིསི་ཨིནམ་ད་སྡེ་ཚན་འདི་གིས་ཡང་སྐུགས་དྲུག་ཐོབ་སྟེ་ཡོདཔ་ཨིན་མས། དེ་ལས་གནས་རིམ་བཞི་པའི་ནང་ཐིམ་ཕུག་སི་ཊི་ཝི་མེནསི་ཨེཕ་སི་ཨིནམ་ད་སྡེ་ཚན་འདི་གིས་རྩེད་འགྲན་ཁག་གཉིས་འབད་ས་ལས་སྐུགས་གསུམ་ཐོབ་ཡོདཔ་ཨིན་མས། དེ་གི་ཤུལ་ལས་ར་སྐྱེས་ལོ་20མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀ་ཌེ་མི་དང་ཨུ་རྒྱན་ཨེ་ཀ་ཌེ་མི་ཚུད་དེ་འདུག། ཨིན་རུང་ད་རེས་ཨུ་རྒྱན་ཨེ་ཀ་ཌེ་མི་གིས་རྩེད་འགྲན་ཁག་བཞི་འབད་དེ་ཡོདཔ་ད་སྐྱེས་ལོ་20མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀ་ཌེ་མི་གིས་རྩེད་འགྲན་གསུམ་ལས་བརྒལ་མ་འབདཝ་ཨིན་མས། དེ་དང་གཅིག་ཁར་དབྱེ་རིམ་གཉིས་པའི་འགྲན་བསྡུར་ནང་ཡང་རྩེད་འགྲན་ཚུ་འབད་བའི་བསྒང་ར་ཡོདཔ་ད་ད་རེས་རྩི་རང་ཝི་མེནསི་ཨེཕ་སི་གིས་གྲུབ་འབྲས་ལེགས་ཤོམ་སྦེ་ར་སྟོན་དོ་ཡོདཔ་ཨིན་མས། དེ་ཡང་དབྱེ་རིམ་འདི་ནང་སྡེ་ཚན་བཞི་ཡོདཔ་ད་ད་ལྟོ་ཚུན་རྩི་རང་ཨེཕ་སི་གིས་རྩེད་འགྲན་ཁག་བཞི་འབད་ས་ལས་བཞི་ཆ་ར་རྒྱལ་ཁ་ཐོབ་ནུག། ད་ལྟོ་ཚུན་སྡེ་ཚན་འདི་གིས་གོལ་15བཙུགས་ཡོདཔ་ཨིན་མས། དེ་ལས་སྐྱེས་ལོ་17མན་ཆད་ཀྱི་དགེ་ལེགས་ཕུག་གཱརལསི་ཨེ་ཀ་ཌེ་མི་དང་དགེ་ལེགས་ཕུག་སི་ཊི་ཝི་མེནསི་ཨེཕ་སི་གཉིས་སྐུགས་དྲུག་དྲུག་འགྲན་ཟླ་ཐོབ་སྟེ་ཡོདཔ་ཨིན་མས། ཏེ་གནས་རིམ་མཇུག་ར་ཕུན་ཚོགས་གླིང་ཝི་མེན་ཨེཕ་སི་ཨིནམ་ད་སྡེ་ཚན་འདི་གིས་ད་ལྟོ་སྐུགས་གཅིག་ར་ཐོབ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གི་ལས་སྡེ་ཚུ་ནང་ཁྲིམས་དང་འབྲེལ་བའི་ལཱ་ཚུ་ཐོགས་ཆགས་མེད་པར་འབད་ཚུགས་ནིའི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཡིག་ཚང་ཚུ་ནང་ཁྲིམས་ཀྱི་ལཱ་འབད་མི་སྡེ་ཚན་ཅིག་གཞི་བཙུགས་འབད་དགོ་པའི་རྒྱབ་སྣོན་འབད་དེ་འདུག། བུམ་ཐང་ཨུ་ར་ལུ་སངས་རྒྱས་ཤ་མུའི་ཐོན་སྐྱེད་མར་ཕབ་འགྱོ་དོ་ཡོདཔ་ལས་ཏེ་མཁོ་འདོད་བསྐྱེད་མི་ཚུ་ལུ་ལང་མ་ཚུགསཔ་མ་ཚད་སོ་ནམ་པ་ཚུ་གི་འོང་འབབ་ལུ་ཡང་ཐོ་ཕོག་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལུ་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ར་ཏེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་བདུན་པའི་ཚེས་13་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་14་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། དེ་བཞིན་གཉེན་གྱི་རྟེན་འབྲེལ་རྩིས་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བསྒོར་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་15་དྲོ་པ་ཆུ་ཚོད་10་ནང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23་ཁྲག་འདི་ཨོ་པོ་སི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་སི་ཊིབ་འབད་བའི་ཁར་སྐྱེས་ལོ་18་ལས་60་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388་དང་17369451་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་དྲུག་ལས་ 17 ཚུན་ཉིན་གྲངས་ 11 གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ three star ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་ 77328235 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པ་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་ 15 ལས་ 30 ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌི་ཡོ་གི་མགྲིན་ཁྱིམ་ཚུ་རང་ལུགས་མཚན་བཏགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་ 8 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 02-322600 ནང་ལུ་འབྲེལ་བ་འཐབ་ནི་དང་ཡང་ན་ www.bbs.bt ནང་ལུ་གཟིགས་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་མཁས་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་མཁས་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་མཁས་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་ཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། མཁས་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་ཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ལང་དོ། ད་སྨན་ཨ་ནི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་དེ་ཡོདཔ་ཅིག་བདུན་ཕྲག་ལང་ཟེར་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་དམིགས་བསལ་གྱི་ལས་རིམ་ཅིག་ཕུལ་བར་བཅར་དོ་ཟེར། ད་དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་དུས་ནམ་ར་འབད་རུང་ང་བཅས་ར་མི་སྡེ་ནང་ཟེར་འབད་ནི་མིན་འདུག། ས་གོ་ཐེམ་ཐེ་ཁ་ལས་ཕར་ཐ་ན་བཤད་ཐོ་ཅིག་བཏང་སྟེ་འབད་རུང་ད་ང་བཅས་ར་བཙག་འཐུ་ལས་གྲུབ་པའི་གི་འཐུས་མི་སྤྱི་ཚོགས་ཀྱི་འཐུས་མི་ཚུ་གི་ཕྱག་འགན་གཙོ་བོ་འདི་ཏེ་ཚོགས་འཛོམས་ཅིག་གནང་། ཚོགས་འཛོམས་མཇུག་བསྡུཝ་ད་ག་ཅི་འབད་འོང་ག་ཟེར་ག་ར་གིས་ལ་ལུ་གིས་ཁ་བཏང་སུ་ཅིག་སྦེ་ལ་ལུ་གིས་སྐྱོན་བརྗོད་འབད་སུ་ཅིག་སྦེ་ཏེ་ལོ་རྒྱུས་དེ་སྦེ་ར་སླབ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་རྒྱལ་ཡོངས་ཚོགས་སྡེ་ཟེར་འབད་ནི་མིན་འདུག། རྒྱལ་ཡོངས་ཚོགས་འདུ་ཟེར་འབད་ནི་མིན་འདུག། ཏེ་ཚོགས་ཁང་ཕན་ཚུན་གཉིས་དང་གཅིག་ཁར་ང་བཅས་འབྲེལ་བ་འཐབ་འབདཝ་ད་ཏེ་དེ་ནང་གི་དབུ་ཁྲིདཔ་མི་རྗེ་ཚོགས་དཔོན་དང་མི་རྗེ་ཁྲི་འཛིན་ཏེ་འཐུས་མི་ཁོང་ར་ཚུ་གིས་ཏེ་ང་བཅས་ཚོགས་ཆུང་གི་ལཱ་འདྲ་མི་འདྲ་སྦེ་འབད་དོ་ཟེར། ཕྱག་ཨ་ནི་སྦེ་ཞུ་དོ་ཟེར། ཏེ་གསུང་ལན་དེ་སྦེ་གནངམ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ཏེ་ང་བཅས་མི་སེར་ཚུ་གིས་ད་ཚོགས་འཛོམས་འདི་མཇུག་བསྡུ་ཡི། དེ་གི་ཤུལ་ལས་ང་བཅས་ར་གི་འཐུས་མི་ཚུ་ང་ བཅས་ར་གི་གསུང་མེད་པའི་གི་གསུང་ཚབ་སྐུ་མེད་པའི་གི་སྐུ་ཚབ་འཐུས་མི་ཚུ་ག་ཅི་མཛད་དོ་ག་ཟེར་མཁྱེན་ནི་གི་ཏེ་ཐོབ་དབང་འདི་ང་བཅས་མི་སེར་ཚུ་ལུ་འདུག་མནོ་སྟེ་གི་སྦེ་ཏེ་གོ་བརྡ་ཅིག་བཤད་དེ་གི་སྦེ་ཕུལ་ཚུགས་པ་ཅིན་ཏེ་གཙུག་སྡེ་གཉིས་ཀྱི་བར་ན་དང་དེ་ལས་ང་བཅས་ར་མི་མང་གི་བློ་གཏད་ཡིད་ཆེས་འབྱུང་ནི་ནང་དེ་གིས་ཕན་ཅིག་ཐོགས། ཏེ་དམངས་གཙོའི་རིང་ལུགས་ཀྱི་ཞི་འཇམ་ནང་ལུ་ལྷན་ཐབས་དུམ་གྲ་ཅིག་འབད་ཚུགསཔ་ཅིག་ཡོད་པ་ཅིན་མནོ་སྟེ་གི་སྦེ་ད་རིས་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། ད་དེ་བཞིན་ང་བཅས་ཀྱི་ལས་རིམ་འདི་ནམ་ར་འགོ་འདྲེན་འཐབ་རུང་ཏེ་རྒྱང་བསྒྲགས་ཁང་ནང་ལས་སྦེ་འགོ་འདྲེན་འཐབ་ཨིན། ད་རེས་དོན་རྐང་བཙུགས་སྦེ་ནཱ་མི་རྗེ་ཁྲི་འཛིན་རྒྱལ་ཡོངས་ཚོགས་སྡེ་གི་མི་རྗེ་ཁྲི་འཛིན་གྱི་ཡིག་ཚང་ནང་གསན་གཟིགས་ར་བཅར་ཡི་ཟེར། མི་རྗེ་ཡིག་ཚང་ནང་བཅར་ནི་གི་གནང་བ་གནང་བ་གིས་མ་ཚད་མི་རྗེ་ཁྱོད་ར་གིས་སྐུ་མགྲོན་སྦེ་ཞལ་གྱིས་བཞེས་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ད་རྒྱལ་ཡོངས་ཚོགས་སྡེ་བཟུམ་ཅིག་ར་འབད་རུང་ད་རེས་ཚོགས་ཐེངས་37པ་འདི་མཇུག་བསྡུ་ཡི། 37པ་མཇུག་བསྡུ་འབད་ཞིནམ་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཆེ་མཐོ་ཅན་གྱི་འཐུས་མི་ཚུ་གིས་ཕྱག་ལཱ་ཅིག་ག་ཅི་གནང་དོ་ག་ནཱ་ལས་ཕར་ཟླཝ་བཞི་ལྔ་ཅིག་ག་ཅི་ཅིག་མཛད་དོ་ག་ཟེར་མི་ཅིག་མི་ཚུ་ག་ར་སག་ལང་སྡོདཔ་མས་ཟེར། ཨ་ནི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་མི་རྗེ། ལགས། ད་དང་པ་ར་ཏེ་ང་བཅས་ར་འབྲུག་རྒྱང་བསྒྲགས་ལུ་དུས་རྒྱུན་དུ་ཏེ་ང་བཅས་ར་རྒྱལ་ཁབ་ཀྱི་རྩ་ཅན་གྱི་འགན་ཁུར་བསྣམས་ཏེ་དེ་བཟུམ་སྦེ་ཕྱག་འགན་ཏེ་མ་བཏུབ་བཏུབ་སྦེ་མཛད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ཚོགས་ཐེངས་གཅིག་མཇུག་བསྡུ་སྟེ་གི་སྦེ་ཚོགས་ཐེངས་ཤུལ་མ་གི་འདི་མ་རནམ་ཚུན་ཚོད་ཀྱི་བར་ན་ལཱ་ཆེ་ཤོས་མང་ཤོས་འདི་ར་ཨ་ནཱ་ཨིན་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ད་ལྟོ་ང་བཅས་ར་སྐབས་སུ་བབས་པའི་གི་རྒྱལ་ཡོངས་ཚོགས་སྡེ་སྤྱི་ཚོགས་བཞི་པའི་གི་གྲངས་སུ་འབད་བ་ཅིན་ཚོགས་ཐེངས་37པ་འདི་ཏེ་མདང་ཞག་གནམ་བྱཱར་གྱི་ཚོགས་ཐེངས་འདི་ཨིན་ཟེར་ཞུ་ནི། ད་ཨ་ནཱ་གནམ་བྱཱར་གྱི་ཚོགས་ཐེངས་འདི་ནང་ལུ་ང་བཅས་ར་གི་ཧོངས་ལས་ད་གྲོས་གཞི་རྩ་ཅན་མང་ཤོས་རྫོགསཔ་ཅིག་མཇུག་བསྡུ་བའི་གི་ཤུལ་མ་ལུ་ད་རུང་ར་ནཱ་ལས་ཕར་ལུ་ནམ་རྒྱུན་གྱི་ཚོགས་ཐེངས་ཟེར་ཞུ་རུང་ཡང་འདྲ་བས། ཚོགས་ཐེངས་38པ་ཟེར་ཞུ་རུང་ཡང་འདྲ་བས། ཨ་ནི་གི་གྲ་སྒྲིག་འགོ་བཙུགས་ཏེ་ཡི་ཟེར་ཞུ་ནི་ལགས། ཚོགས་ཐེངས་37པ་འདི་མཇུག་བསྡུ་ཅི། ང་བཅས་ར་ནང་འཁོད་ཀྱི་ལྷན་བཞུགས་ཅིག་ཚོགས་ནི་ཡོད་ལགས། ད་ནང་འཁོད་ཀྱི་ལྷན་བཞུགས་འདི་ཚོགས་པའི་སྒང་ལས་མདང་ཞག་གི་ཚོགས་ཐེངས་ནང་ལུ་བཅོ་ཁ་རྐྱབ་དགོཔ་ག་ཅི་ཡོད་ག། འདི་ནང་ལས་ལེན་དགོ་པའི་གི་ཡོན་ཏན་ག་ཅི་ཡོད་ག། སྐྱོན་འབད་བ་ཅིན་ག་ཅི་ཡོད་ག། ཨ་ནི་ཚུ་ག་ར་གསལ་སྟོན་འབད། ཏེ་བཀའ་སློབ་འདི་ཚུ་ཞུ་ཚར་བའི་སྒང་ལས་ད་ནཱ་གདོང་ཁ་ལས་ཕར་ལུ་ང་བཅས་ར་མི་ངོམ་རང་ཅག་གི་འགན་ཁུར་འདུག། ང་བཅས་ར་གི་ཏེ་ད་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་2008་ཏེ་ད་ལྟར་དུ་ར་འབད་དེ་འབད་རུང་ཚོགས་ཐེངས་ཚར་རེ་ཏེ་གྲོལ་ཚར་བའི་སྒང་ལས་འདེམས་ཁོངས་ལྟ་སྐོར་ཚར་རེ་བྱོན་དགོ་ཟེར། དང་པ་དང་པ་གི་འདི་འགན་ཁུར་ཨ་ནི་ལགས། འདེམས་ཁོངས་ལྟ་སྐོར་འདི་བྱོན་པའི་སྒང་ལས་ཏེ་ང་བཅས་རྒྱལ་ཡོངས་ཚོགས་འདུ་དང་ང་བཅས་དོ་མི་མཉམ་ལགས། རྒྱལ་ཡོངས་ཚོགས་འདུ་ནང་ལུ་འབད་བ་ཅིན་རྫོང་ཁག་གཅིག་ནང་ལུ་ཉུང་ཤོས་ཉུང་ཤོས་ར་འདེམས་ཁོངས་གཉིས་ཡོད་ལགས། ཏེ་འཐུས་མི་གཉིས་ཀྱིས་སྦེ་བགོ་བཀྲམ་འབད་དེ་གིས་སྦེ་ཕྱག་ལཱ་གནང་ད་ཟེར་ཞུ་ནི། ཏེ་ཁོང་གིས་རུང་ཚར་རེ་གནང་འོང་ལགས། ཚོགས་ཐེངས་ཚར་རེ་མཇུག་བསྡུཝ་ད། ཨིན་རུང་རྒྱལ་ཡོངས་ཚོགས་སྡེ་ལུ་འདི་ཏེ་འདེམས་ཁོངས་ལ་ལུ་ནང་ཉུང་ཤོས་ར་གཉིས་ཡོད། རྫོང་ཁག་ལ་ལུ་ནང་ལུ་འདེམས་ཁོངས་ལྔ་ལྔ་ཡོད་ལགས། ཏེ་འཐུས་མི་ལྔ་གིས་སྦེ་འདི་ལྟ་སྐོར་མཛད་མི་འདི་རྒྱལ་ཡོངས་ཚོགས་སྡེ་གི་འཐུས་མི་གཅིག་གིས་སྦེ་ཏེ་འདི་གྲུབ་འབྲས་ཐོན་དགོ་ཟེར་ཞུ་ནི། ཨ་ནི་འབདཝ་ད་ལུ་འདི་ང་བཅས་ར་བཅའ་ཁྲིམས་ལྟར་དུ་སྦེ་འདེམས་ཁོངས་ལྟ་སྐོར་གྱི་ལས་རིམ་དབྱེ་ཁག་ཅིག་ཏེ་གཙོ་རིམ་དེ་སྦེ་སྒྲིག་པས་ཟེར་ཞུ་ནི། དེ་ལས་གཉིས་པ་འདི་ང་བཅས་ར་ནཱ་ནང་དུ་ལུ་ད་ང་བཅས་འདི་ནཱ་ལྷོད་པའི་སྒང་ལས་གཏན་འཇགས་ཀྱི་ཚོགས་ཆུང་ཟེར། ད་རུང་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་དགུ་ཨིན་ན་10་ཨིན་ན་ཅིག་ཡོད། ཏེ་ང་བཅས་ར་ནཱ་རྒྱལ་ཡོངས་ཚོགས་འདུ་ནང་ལུ་འབད་བ་ཅིན་ཐད་ཀར་སྦེ་ར་ཕྱག་ལཱ་གནང་དགོ་པའི་གི་གཏན་འཇགས་ཀྱི་ཚོགས་ཆུང་འདི་ལྔ་དེ་ཅིག་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་ལུ་ཉུང་མཐའ་ཉུང་མཐའ་ར་ཏེ་ཕྱག་འགན་བགོ་བཀྲམ་གཉིས་གཉིས་རེ་ཏེ་དེ་བ་ལྷག་པའི་གི་ཏེ་བགོ་བཀྲམ་མཛད་དེ་གིས་སྦེ་ཕྱག་འགན་གནང་ནི་འགོ་བཙུགས་ཅི་ཟེར་ཞུ་ནི། ད་ལྟོ་ད་རིས་ང་དང་ཕུན་ཚོགས་ང་བཅས་ར་གཉིས་ནཱ་ལུ་གསུང་གྲོས་གནང་མི་གི་དུས་ཚོད་འདི་ནང་ལུ་འབད་བ་ཅིན་འཐུས་མི་ལྔ་དེ་ཅིག་འདེམས་ཁོངས་ལྟ་སྐོར་ནང་ཡོད་ཟེར་ཞུ་ནི་ལགས། འཐུས་མི་ལྔ་དེ་ཅིག་ད་ལྟོ་ཁོང་ར་འདེམས་ཁོངས་ལྟ་སྐོར་འགོ་བཙུགས་ཏེ་ལགས་ཁོང་གིས་ལགས། དེ་ལས་ཚོགས་ཆུང་གཉིས་དེ་ཅིག་ད་ཚོགས་ཆུང་གཉིས་ཟེར་ག་ལས་ཚོགས་ཆུང་རེ་རེ་ནང་ལུ་འཐུས་མི་ཉུང་ཤོས་ཀྱི་ལྔ་ལྔ་ཡོད་ལགས། ཚོགས་ཆུང་གཉིས་དེ་ཅིག་ད་ཁོང་ར་ཚོགས་ཆུང་ལུ་ཕུལ་མི་གི་ཕྱག་འགན་བསྣམས་ཏེ་གིས་སྦེ་ཏེ་ཚོགས་ཆུང་གཅིག་ཏེ་ད་རིས་ཐིམ་ཕུག་མེན་པར་ཏེ་རྫོང་ཁག་གཞན་མི་ནང་ལས་ཕར་ཡོད་ཟེར་ཞུ་ནི། ཚོགས་ཆུང་གཅིག་གིས་ཏེ་ད་རིས་ནཱ་ལས་ཕར་ར་འགོ་བཙུགས་ཏེ་གིས་སྦེ་ནཱ་ལས་བདུན་ཕྲག་གཅིག་དེ་ཅིག་ཏེ་ལྟ་སྐོར་གྱི་ལས་རིམ་འགོ་བཙུགས་ཅི་ཟེར། དེ་ལས་གསུམ་པ་འདི་ག་ཅི་ཡོད་གོ་ཟེར་བ་ཅིན་ང་བཅས་ར་རྩ་ཁྲིམས་ཅན་གྱི་ཚོགས་ཆུང་ཅིག་ཡོད་པས་ལགས། དམངས་རྩིས་ཚོགས་ཆུང་ཟེར། ད་ཨ་ནཱ་ལུ་རོགས་རྒྱལ་ཡོངས་ཚོགས་འདུ་ལས་འཐུས་མི་གསུམ། རྒྱལ་ཡོངས་ཚོགས་སྡེ་ལས་འཐུས་མི་གཉིས། ཨ་ནི་ད་ལྟོ་འདེམས་ཁོངས་ལྟ་སྐོར་འགྱོ་མ་ཚུགས་པར་སྦེ་ཏེ་ཁོང་ར་ལུ་ཚོགས་ཆུང་ལུ་བསྐོས་ཡོད་པའི་གི་ཏེ་ང་བཅས་ར་ཏེ་རྩིས་ཞིབ་ཀྱི་ཕྱག་འགན་མས། ཏེ་ཨ་ནི་རྩིས་ཞིབ་ཀྱི་སྙན་ཞུ་འདི་གུ་ལུ་བསྐྱར་ཞིབ་འབད་དེ་གིས་སྦེ་ཕྱི་ཁ་ལས་ཕར་ལུ་ལྟ་སྐོར་རྫོང་ཁག་མང་ཤོས་རྫོགསཔ་ཅིག་མཇུག་བསྡུ་སྟེ་གིས་སྦེ་ད་རིས་ནངས་པ་ནཱ་ཐིམ་ཕུག་ལས་ཕར་གྱི་གཙུག་སྡེ་འདི་ཚུ་ནང་ལས་ཕར་འབྲེལ་བ་འཐབ་དོ་ཟེར་ཞུ་ནི། མི་རྗེ་གིས་བཅུད་བསྡུ་བ་ཅིན་ཚོགས་ཐེངས་གཉིས་ཀྱི་བར་ན་གི་དུས་ཚོད་འདི་འཕྲོ་བརླག་བཏང་ནི་མེད་ཟེར། ང་བཅས་ལ་ལུ་ཚོགས་ཆུང་གི་ཕྱག་འགན་བཞེས་ཏེ་གིས་སྦེ་ཕྱག་ལཱ་གནང་དོ། ལ་ལུ་འདེམས་ཁོངས་ལྟ་སྐོར་ནང་འགྱོ་སྟེ་གིས་སྦེ་མི་སེར་གྱི་དཀའ་ངལ་དང་སྐྱིད་སྡུག་ཚུ་གསན་པའི་སྒང་གཟིགས་པའི་སྒང་ཡོད་དོ་ནི་མས་ཟེར། ད་ཅི་ཨ་ནི་འདེམས་ཁོངས་ལྟ་སྐོར་གུ་གཞི་བཞག་སྟེ་གིས་སྦེ་ཞུ་དགོ་ནི་མས་ཟེར། མི་གི་རྣམ་རྟོག་ཁ་ལུ་ག་ཅི་འདུག་ཟེར་བ་ཅིན་ད་ཨ་ནི་ག་ཅི་ར་ང་བཅས་རའི་ས་གོ་ཐེམ་ཐེ་ཁ་ལས་ཕར་བཤད་ནི་ར་མང་པོ་ད་མི་གི་མནོ་ཐངས་ཅིག་འགྱུར་བཅོས་ག་ཅི་འགྱོ་དེས་ཟེར་བ་ཅིན་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ཟེརཝ་ད་ལུ་ད་རྒྱལ་ཡོངས་ཚོགས་འདུ་ར་འགན་ཁུར་ཡང་ཡར་སྦོམ་དོ་བཟུམ་སྦེ་དབང་ཚད་ཡང་ཡར་ཆེ་དོ་བཟུམ་སྦེ་ཨ་ནི་སྦེ་མནོ་བསམ་བཏངམ་མས་ཟེར། ཨ་ནི་འབདཝ་ད་མི་རྗེ་ད་རིས་མེ་མི་རྗེ་ཁྱོད་ར་ད་ཚོགས་སྡེ་ནང་ལུ་གནམ་མེད་ས་མེད་ད་དབུ་ཁྲིདཔ་སྦེ་ཕྱག་ལཱ་གནང་སྟེ་འབད་རུང་འཐུས་མི་སྦེ་ཕྱག་ལཱ་གནང་སྟེ་འབད་རུང་གནམ་མེད་ས་མེད་ཉམས་མྱོང་ཅན་འཇོན་ཐབས་ཅན་ཅིག་ར་ཨིན། ཨ་ནི་འབདཝ་ད་མི་གི་ཨ་ནི་མནོ་ཐངས་འདི་འགྱུར་བཅོས་ག་དེ་སྦེ་འབདཝ་དྲག་ག་ཟེར། དང་པ་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་འདི་ཏེ་དམིགས་བསལ་སྦེ་ར་ཚུར་བཏོན་ཏེ་གིས་སྦེ་ཞུ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་འདི་བཙག་འཐུ་གྲུབ་པའི་གི་ནམ་དུས་ནང་ར་འབད་རུང་ང་བཅས་ར་གི་ཁས་བླངས་གསལ་བསྒྲགས་ནང་ར་འབད་རུང་ཕར་གྱི་ཟམ་རྐྱབ་བྱིན་གེ་ལོ། ཚུར་གྱི་ལྷ་ཁང་ཉམས་བཅོས་མཛད་བྱིན་གེ་ལོ། སློབ་གྲྭ་དང་སྨན་ཁང་ཡར་སེང་བཏང་གེ་ལོ། ད་ནཱ་བུ་གི་ཏེ་ཨ་ལོ་སྐྱེ་བའི་གི་འཐུས་བྱིན་གེ་ལོ་ཟེར་མི་ཚུ་བཙུགས་ནི་གི་འོས་འབབ་མེད་ཟེར་ཞུ་ནི། ག་ཅི་ཨིནམ་ཟེར་བ་ཅིན་མ་གཞི་གི་འདི་ཚོགས་འདུ་དང་ཚོགས་སྡེ་གཉིས་ཆ་ར་ང་བཅས་ར་ཁྲིམས་བཟོ་ལྷན་སྡེ་ཨིན་ཟེར་ཞུ་ནི་ལགས། ད་ང་བཅས་ར་མར་ལས་ལེགས་ཤོམ་སྦེ་མཇལཝ་འདྲཝ་ཅིག་འབད་བ་ཅིན་སྤྱི་ཚོགས་ཟེར་ཡང་ག་ལས་ཏེ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ཀྱི་མངའ་འོག་ལུ་སྦེ་ཚོགས་ཁང་ཕུན་ཚོགས་གཉིས་འདི་ཁྲིམས་བཟོ་ཨིན་ཟེར། ཨིན་རུང་ད་ང་བཅས་ར་རྒྱལ་ཡོངས་ཚོགས་འདུ་དང་རིགས་འགྲེ་བའི་གི་ཏེ་ལྷན་སྡེ་ཅིག་ག་ཅི་ཡོད་གོ་ཟེར་བ་ཅིན་ཏེ་འདི་ནང་ལུ་འཛིན་སྐྱོང་ལྷན་སྡེ་ཅིག་ཡོད་ཟེར་ཞུ་ནི། ད་ཚོགས་འདུ་གི་ཨ་ནི་འཛིན་སྐྱོང་ལྷན་སྡེ་འདི་དང་ཏེ་ང་བཅས་འཕྲལ་འཕྲལ་ར་ཏེ་ཨ་ནི་བཟུམ་སྦེ་མི་གི་གོ་བ་ཅིག་འཛོལ་འགྱོཝ་མས། ད་ཚོགས་སྡེ་གི་དབང་དུ་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཐད་ཀར་ང་བཅས་ཀྱིས་དང་པ་ཚོགས་རྒྱན་ཞུ་སྟེ་ར་འབད་རུང་ང་བཅས་ར་ལྟ་རྟོག་གི་མར་ལས་མར་བྱོན་ཏེ་འབད་རུང་ང་བཅས་ཐད་ཀར་ཕོག་པའི་གི་མ་པ་སྤྱིར་བཏང་གི་འདི་ཁྲིམས་བཟོ་ལྷན་སྡེ་གི་འཐུས་མི་འདི་ཚུ་གིས་མས། ཨིན་རུང་ད་ལྟོ་དམིགས་བསལ་སྦེ་རྒྱལ་ཡོངས་ཚོགས་སྡེ་གི་དབང་དུ་ལུ་བཏང་པ་ཅིན་འགན་ཁུར་ཡོད་ནི་འདི་ལེ་ཤ་ཡོད་པའི་ནང་ལས་དབྱེ་ཁག་བཞི་ལུ་བསྡུ་དགོ་ཟེར་ཞུ་ནི་ལགས། དང་པ་དང་པ་འདི་ཁྲིམས་དོན་གྱི་འགན་ཁུར་ལགས། ད་ཁྲིམས་དོན་གྱི་འགན་ཁུར་ཟེར་ཡང་ག་ལས་ད་ང་བཅས་ར་གི་རྩ་ཁྲིམས་ཆེནམོ་འདི་ད་ང་བཅས་2008་དེ་ཅིག་ནང་ལས་ཕར་ལུ་ཆ་འཇོག་གྲུབ་གྲུབཔ་མས་ལགས། འདི་ཆ་འཇོག་མ་གྲུབ་པའི་གི་སྔོན་མ་ལས་རྒྱལ་ཁབ་ལུ་མངའ་བདག་རིན་པོ་ཆེ་གིས་གསོལ་རས་སྦེ་མ་གནང་བའི་སྔོན་མ་ལས་བརྩམས་ཡོད་པའི་གི་ཁྲིམས་འདི་ཚུ་ད་ལྟོ་ང་བཅས་ར་གི་རྩ་ཁྲིམས་ཆེནམོ་གི་དགོངས་དོན་ལྟར་དུ་རྒྱབ་འགལ་ཡོད་པ་ཅིན་ཨ་ནི་ཁྲིམས་འདི་ཚུ་སོར་དགོ་པས་ལགས། ཡང་དགོ་མི་གི་ཁྲིམས་འདི་འདི་ནང་ལུ་སྔོན་མ་ལས་མ་ཚུདཔ་འདྲཝ་ཅིག་འབད་བ་ཅིན་ཁྲིམས་གསརཔ་བཞེངས་དགོ་པས། ཡོད་མི་གི་ཁྲིམས་འདི་ཚུ་གིས་མི་སེར་གྱི་ཡར་རྒྱས་དང་གོང་འཕེལ་དང་འཁྲིལ་ཏེ་གིས་སྦེ་རྒྱལ་ཁབ་ཀྱི་གོམ་པ་དང་འཁྲིལ་ཏེ་གིས་སྦེ་འདི་ནང་ལུ་བཅོས་མ་ཚུགསཔ་ཅིག་འབད་བ་ཅིན་འཕྲི་སྣོན་མཛད་དགོ་པས། ཨ་ནི་འདི་ང་བཅས་ཁྲིམས་དོན་གྱི་འགན་ཁུར་ཨིན་ཟེར་ཞུ་ནི། དང་པ་དང་པ་འདི་ཨ་ནི་ཨིན་ལགས། དེ་ལས་གཉིས་པ་འདི་ང་བཅས་ར་ཁྲིམས་བཟོ་གི་འགན་ཁུར་ཟེར་ད་རུང་བསྐྱར་ཞིབ་ཀྱི་འགན་ཁུར་ཅིག་ཡོད་ལགས། ད་ཨ་ནི་བསྐྱར་ཞིབ་ཀྱི་འགན་ཁུར་གྱི་དབང་དུ་ལུ་བཏངམ་ད་ལུ་ད་ཨ་ནཱ་ལུ་འཛིན་སྐྱོང་དང་ང་བཅས་བར་ན་གི་རུང་དབྱེ་བ་ཅིག་ཨ་ནི་ཡོད་ལགས། ད་ང་བཅས་ར་ཚོགས་ཁང་ཕུན་ཚོགས་གཉིས་ནང་ལས་བཅའ་ཁྲིམས་འདི་འབད་ས་ཆ་འཇོག་གྲུབ་སྟེ་གིས་སྦེ་གནང་ད་པས། ཨ་ནི་བཅའ་ཁྲིམས་དང་རིགས་འགྲེ་བའི་གི་ལྟ་རྟོག་འབད་ནི་གི་བེད་སྤྱོད་འབད་ནི་གི་ལག་ལེན་འཐབ་ནི་གི་སྒྲིག་གཞི་ཚོགས་ཁང་ཕུན་ཚོགས་གཉིས་ལུ་ཁེ་དབང་མེད་ཟེར་ཞུ་ནི། ཨ་ནི་སྒྲིག་གཞི་བཟོ་མི་འདི་རང་རང་སོ་སོ་གི་ལྷན་ཁག་དང་ལས་སྡེ་འདི་ཚུ་ཨིན་ལགས། ཨ་ནི་སྒྲིག་གཞི་འདི་ཚུ་བཅའ་ཁྲིམས་འདི་ནང་ལས་བཞེངས་ཏེ་གིས་སྦེ་ཆ་འཇོག་གྲུབ་སྟེ་ཕུལ་ཚར་ཡང་ག་ལས་ཨ་ནི་སྒྲིག་གཞི་བཞེངས་ཏེ་གིས་སྦེ་བསྟར་སྤྱོད་འབད་ཡང་ག་ལས་བཏུབ་མ་བཏུབ་རེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་སྒྲིག་གཞི་འདི་ཚོགས་ཁང་ནང་ལས་ཆ་འཇོག་གྲུབ་དགོཔ་མེད་པ་ལས་བརྟེན་ཏེ་གིས་སྦེ་འཕྲལ་འཕྲལ་སྒྲིག་གཞི་ལ་ལུ་ཅིག་བཅའ་ཁྲིམས་བ་དབང་ཚད་ཆེ་དྲགས་བཅའ་ཁྲིམས་བ་དམ་དྲགས་སྦེ་འགྱོ་ནི་གི་ཏེ་ཉེན་ཁ་ཡོད་པ་ལས་བརྟེན་ཏེ་གིས་སྦེ་དཔེ་ཡི་ལེ་ཤ་ར་ཐོན་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་སྒྲིག་གཞི་འདི་ཚུ་ཏེ་ང་བཅས་ར་མར་མི་སེར་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྦེ་འབད་ཡང་ག་ལས་སྟབས་བདེཝ་མ་བདེཝ་གཙུག་སྡེ་འདི་ཚུ་དང་འབྲེལ་བ་འཐབ་སྟེ་སྟབས་བདེཝ་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ག་དེ་ཡོདཔ་ཨིན་ན་དམིགས་བསལ་སྦེ་བཟུང་སྟེ་གིས་སྦེ་འོང་པའི་སྒང་ལས་ཨ་ནི་སྒྲིག་གཞི་འདི་ཚུ་ང་བཅས་ཀྱིས་བསྐྱར་ཞིབ་འབད་དེ་གིས་སྦེ་བསྐྱར་ལོག་འབད་དེ་གིས་སྦེ་ཕུལ་དོ། འགན་ཁུར་གཉིས་པ་འདི་ཨ་ནི་ཨིན་ཟེར་ཞུ་ནི། དེ་ལས་འགན་ཁུར་གསུམ་པ་འདི་ད་ང་བཅས་ར་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་ལུ་འཆར་གཞི་དང་གོང་འཕེལ་ལས་སྣ་འདི་ཕུལ་ནི་གི་ཁེ་དབང་མིན་ནུག་ལགས། ཟམ་འབད་རུང་འདྲ་ལྷ་ཁང་འབད་རུང་འདྲ་ག་ཅི་ར་འབད་རུང་ཕུལ་ནི་མིན་ནུག། ཨིན་རུང་གཞུང་གིས་ཕུལ་ཡོད་པའི་གི་ལས་སྣ་འདི་ཚུ་ཏེ་འདི་གྲུབ་འབྲས་ཅན་ཅིག་སྦེ་འགྱོ་དོ་ག་མི་འགྱོ་ག། མི་སེར་ལུ་ཕན་རླབས་ཆེཝ་སྦེ་འགྱོ་དོ་ག་མ་འགྱོ་ག། ཡང་ད་ཕར་ལུ་ཚོགས་རྒྱན་མིན་ནུག་ཟེར་ཉུང་དྲགས་ཅིག་སྦེ་ནཱ་ལུ་ཚོགས་རྒྱན་མངམ་འདུག་ཟེར་ཆགས་སྡང་ཕྱོགས་རིས་སྦེ་འགྱོ་དོ་ག་མ་འགྱོ། ཨ་ནི་ལྟ་ནི་འགན་ཁུར་འདི་ང་བཅས་ལུ་ཕོག། འདི་འགན་ཁུར་འདི་དམིགས་བསལ་སྦེ་ཞུ་བ་ཅིན་ལྟ་རྟོག་གི་འགན་ཁུར་ཟེར། ཏེ་ལྟ་རྟོག་གི་འགན་ཁུར་འདི་འབད་བའི་སྒང་ལས་ཏེ་བན་རི་བའི་ཅེའུ་ཅིག་བོན་སེ་བའི་ཕང་པའི་གི་འགན་ཁུར་ཡོད་ཟེར་ཞུ་ནི་ལགས། བྱིན་ནི་གི་དབང་ཚད་འདི་མིན་ནུག། མེད་དེ་ར་འབད་རུང་གཞུང་གིས་མཛད་རུང་མཛད་ཚད་ཀྱི་ལས་སྣ་འདི་ཚུ་འཕྲལ་ཕུགས་གཉིས་ལུ་ཕན་དགོ། ག་ཅི་སྨོ་ཟེར་འདི་གི་མ་དངུལ་འདི་ནཱ་ང་བཅས་སྤྱི་ཚོགས་ནང་ལས་ར་ཆ་འཇོག་གྲུབ་སྟེ་གི་སྦེ་འགྱོ་འགྱོ། ང་བཅས་ར་ཕྱོགས་བསྡུས་ཀྱི་མ་དངུལ་ནང་ལས་སྦེ་རྒྱལ་ཁབ་ཀྱི་མ་དངུལ་ནང་ལས་འགྱོ་སྦེ་ཡར་སོངམ་ད་ཨ་ནི་ལྟ་རྟོག་གི་འགན་ཁུར་བཀལཝ་ད་ལུ་འགན་ཁུར་གསུམ་པ་འདི་ཨིན་ཟེར་ཞུ་ནི། ཏེ་མཇུག་གི་འགན་ཁུར་འདི་ད་རུང་ང་བཅས་ར་རྒྱལ་ཡོངས་ཚོགས་འདུ་གི་མི་ངོམ་ཚུ་འབད་བ་ཅིན་ཁོང་ར་གི་འདེམས་ཁོངས་རྐྱངམ་ཅིག་མས། ད་ང་བཅས་འདི་འདེམས་ཁོངས་གཅིག་ཟེར་བ་ལས་རྫོང་ཁག་གཅིག་མས། ཨ་ནི་མི་འདི་ཚུ་གི་ངོ་ཚབ་ཀྱི་འགན་ཁུར་ཡོད་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཡོངས་ཚོགས་འདུ་འདི་ཚུ་འདེམས་ཁོངས་ལྟ་སྐོར་ནང་ལས་ཕར་འགྱོ་བའི་སྒང་ལས་ཨ་ནི་གཞི་གི་གནས་ཚུལ་འདི་ཚུ་བཀྲམ་སྤེལ་འབད་འོང་། ཨ་ནི་གཞི་གི་གནད་དོན་འདི་ཚུ་དང་དཀའ་ངལ་དང་གདོང་ལེན་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་བསྡུ་ལེན་འབད་དེ་གི་སྦེ་ཐོན་འོང་ཟེར་ཞུ་ནི། ད་ད་ལྟོ་འདི་ནང་ལུ་ད་མི་སེར་མང་ཤོས་ཀྱིས་ར་འདི་ཧ་མ་གོ་བའི་སྒང་ལས་ང་བཅས་འདེམས་ཁོངས་ལྟ་སྐོར་ནང་ལས་ཕར་འགྱོཝ་ད་ལུ་ཏེ་རོགས་ཡར་འཛིན་སྐྱོང་གིས་མཛད་ནི་གི་ཕྱག་ལཱ་འདི་ཚུ་ང་བཅས་ལུ་གསུངམ་མས་པ་ལགས། ཨིན་རུང་འདི་མི་བཏུབ་ཟེར་ད་ཨ་ཙི་རེ་བཤད་དེ་གི་སྦེ་ཞུ། ཐོ་བཀོད་མཛད་དེ་གི་སྦེ་འབག་འོང་པས་ཟེར་ཞུ་ནི། ནཱ་ལྷོད་པའི་སྒང་ལས་ཁོང་མར་ཐག་རིང་ས་དང་མཐའ་ཟུར་ལས་ནཱ་ཞུ་བ་འདི་ང་བཅས་ར་དྲག་པས་པ་ལགས། བསྟུན་གྲོས་སྦུག་བཙུགསཔ་ད་ལུ་ཨ་ནི་འབདཝ་ད་ད་རུང་ཡར་རྒྱལ་ཡོངས་ཚོགས་འདུ་གིས་འདི་འབད་བ་ཅིན་རིགས་བསྒྲེས་ཏེ་གི་སྦེ་ཁོང་ར་གི་འཐུས་མི་གི་གྲངས་སུ་ལས་ར་ཏེ་འཛིན་སྐྱོང་ལྷན་སྡེ་ནང་ཡོད་པ་ལས་བརྟེན་ཏེ་གི་སྦེ་འཛིན་སྐྱོང་གི་ཁེ་དབང་ལས་བརྟེན་ཏེ་གི་སྦེ་མར་ལས་མར་ཕུལ་ནི་བཅའ་ནི་ཏེ་བསྐྱར་ལོག་འབད་ནི་གྲུབ་འབྲས་སྟོན་ནི་ཁེ་དབང་རུང་ཁོང་ལུ་འདུག། འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་མིན་ནུག། མེད་དེ་ར་འབད་རུང་ད་ཁོང་གིས་མཛད་མི་གི་ཕྱག་ལཱ་འདི་གྲུབ་འབྲས་ཅན་ཅིག་དང་འཕྲལ་ཕུགས་གཉིས་ལུ་ཕནམ་རྒྱལ་ཁབ་ཀྱི་མ་དངུལ་འདི་ཆུད་ཟོས་མ་ནི་འདི་མ་འགྱོ་ནི་གི་ཐབས་ལམ་དང་ཐབས་ཤེས་སྟོན་ནི་གི་གྲོགས་རོགས་སྦེ་ཆ་རོགས་སྦེ་གྲོགས་རམ་སྦེ་འབད་ནི་གི་འགན་ཁུར་ཡོད་པ་ལས་ཨ་ནི་བཞིཔོ་འདི་ཏེ་ང་བཅས་ཀྱིས་ནམ་ར་འབད་རུང་མི་སེར་ལུ་གོ་བ་སྤེལ་དོ་ཟེར་ཞུ་ནི་ལགས། འཆར་གཞི་གོང་འཕེལ་གྱི་ལས་འགུལ་ལས་རིམ་འདི་ཚུ་རྒྱལ་ཡོངས་ཚོགས་འདུ་བཟུམ་སྦེ་འཛིན་སྐྱོང་ལྷན་སྡེ་ཨིན་ན་ཡོད་འདི་གིས་ཡང་སྟབས་བདེ་ཏོག་ཏོ་ཡོད་ཟེར། ཡར་ལས་ལག་ལེན་འཐབ་མི་འདི་མི་སེར་ལུ་ཕན་ཐོགས་ག་མ་ཐོགས་ག་ཏེ་ལས་ཕར་ཐང་ཐད་ཤོར་དོ་ག་བསྐྱར་ཞིབ་གནང་ནི་གི་འགན་ཁུར་འདི་ཚོགས་སྡེ་ལུ་ཡང་ཡོད་པ་ལས་བརྟེན་ཏེ་གི་སྦེ་ཐུགས་གཉིས་སུ་མ་བཞེས་ཟེར་བཅུད་དེ་ཨ་ནི་ཨིན་པས་སྨོ་ལགས། བཀའ་དྲིན་ཆེ་ལགས། མི་རྗེ་གིས་ད་ཅི་གོང་ལས་བཀའ་གནང་དོ་བཟུམ་སྦེ་རྒྱལ་ཡོངས་ཚོགས་སྡེ་ཟེརཝ་ད་ལུ་ཚོགས་ཆུང་བཟོ་སྟེ་གི་སྦེ་ལ་ལུ་གིས་ཁྲིམས་བཟོ་གི་དཔྱད་ཡིག་ཚུ་འབག་སྟེ་གི་སྦེ་ཐེམ་ཐད་ཁར་ལས་ཕར་གྲོས་བསྟུན་གྱི་ཞལ་འཛོམས་ཚུ་རྐྱབ། ད་ཨ་ནི་ཚུ་རྐྱབ་སྦེ་ལོག་ཚོགས་འཛོམས་ཚོགསཔ་ད་ལུ་དཔྱད་ཡིག་འདི་ཕར་ཚུར་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་། ཚོགས་གཙོ་འདི་མི་རྗེ་ཁྱོད་ར་གིས་མ་བཏུབ་བཏུབ་སྦེ་མཛད། མཐའ་མའི་མཐའ་མཇུག་ལུ་ལྷོདཔ་ད་ལུ་ཨ་ནི་དཔྱད་ཡིག་ཁྲིམས་བཟོ་གི་དཔྱད་ཡིག་ཆ་འཇོག་གྲུབ་ན་ཆ་མེད་བཏང་ན་འདི་ཏེ་དམངས་གཙོའི་རིང་ལུགས་མས། ཚོགས་རྒྱན་ལུ་རག་ལས་དགོ་པས། ཆ་འཇོག་གི་རིམ་པ་ལུ་གནས་དགོ་པས་ཟེར། ཨིན་ཏེ་གི་སྦེ་འབད་རུང་མི་རྗེ་ཁྲེ་ཁྲེ་ནི་ང་བཅས་ཨ་རྟག་ར་ཚོགས་འཛོམས་རེ་མཇལ་འབདཝ་ད་ད་མི་རྗེ་གནམ་མེད་ས་མེད་འོ་བརྒྱལ་ཨིན་རུང་ད་དཔྱད་ཡིག་འདི་ད་རིས་ཆ་མེད་ཡར་སོ་ཡི་ཟེར། ཨ་ནི་བཟུམ་སྦེ་དཔེ་འབད་བ་ཅིན་འདས་པའི་གི་ཚོགས་བཞུགས་ནང་ལུ་གཉེན་གྱི་དཔྱད་ཡིག་ཆ་མེད་ཡར་སོ་ཡི། དེ་བཟུམ་སྦེ་དེ་ལས་ཉེས་འགེལ་ཁྲིམས་དེབ་ཀྱི་འཕྲི་སྣོན་དཔྱད་ཡིག་ཚུ་ཨ་ནི་སྦེ་ཆ་མེད་འགྱོ་འབདཝ་ད་མི་རྗེ་ཐུགས་ཁ་ལུ་ག་ཅི་ཅིག་ཆགས་དོ་ག་ཟེར་ང་ར་འདི་ཨ་ནི་གནམ་མེད་ས་མེད་ས་ལངས་དོ་ལགས། ལགས་ལགས། ཝའི་གནམ་མེད་ས་མེད་ཕན་ཐོགསཔ་ཅིག་ཨིན་ས་གིན་ད་མང་ཉུང་གི་དབང་ལུ་བཏང་སྦེ་ཆ་འཇོག་གྲུབ་པས་ཟེར་ཨ་ནི་ཆ་མེད་ཡར་སོ་ཡི་ཟེརཝ་ད་ལུ་མི་རྗེ་གིས་ཐུགས་བཞེད་ཅིག་ག་ཅི་ག་དེ་སྦེ་གནངམ་མས་ཟེར་ཨ་ནི་བཟུམ་མའི་གི་གནས་སྟངས་ཁར། ལགས་ལགས། ད་དམངས་གཙོ་གི་རིང་ལུགས་འབད་བའི་སྒང་ལས་ཏེ་གི་ཕར་ཚུར་ཁྲག་ཚ་ཏོམ་ཚུར་བཏོན་ནི་གི་ཁེ་དབང་མིན་འདུག་ལགས། ག་ར་མར་ལས་ཐུགས་བཏེགས་ཏེ་གི་སྦེ་བྱོན་པའི་སྒང་ལས་ང་གིས་ཚ་གྱང་ལང་མི་ངེའི་ཚ་གྱང་འདི་སྦོམ་ཨིན་ཟེར་ཁོ་ཚ་གྱང་འདི་ཆུང་ཀུ་ཨིན་ཟེར་འདི་འགྲེལ་བཤད་རྐྱབ་པ་ལུ་གནམ་མེད་ས་མེད་ཏེ་འདི་ད་ཁྱད་ཆོས་མེད་ཟེར་ཞུ་ནི་ལགས། ག་ར་གིས་ཐུགས་བཞེད་གནང་མི་འདི་རང་རང་སོ་སོ་གི་གནས་སྟངས་དང་འཁྲིལ། རང་རང་སོ་སོ་གི་མི་སྡེ་རང་རང་སོ་སོ་གི་ཏེ་འཇོན་ཐང་དང་འཁྲིལ་ཏེ་གི་སྦེ་ཐུགས་བཞེད་འདི་ཏེ་རྒྱལ་ཁབ་ཀྱི་དོན་ལུ་ར་མཛད་དོ་འོང་ཟེར། ཨིན་རུང་ད་ཁྲེ་ཁྲེ་ང་བཅས་ར་ཆ་འཇོག་མ་གྲུབ་པར་ཡར་སོངམ་ད་ལུ་ད་མ་པ་འདི་གིས་ཏེ་འདི་ནང་ལུ་མ་དངུལ་གྱི་ཏེ་ཟད་འགྲོ་མང་ཧེང་བཟོ་འགྱོ། ཏེ་འཐུས་མི་འདི་ཚུ་ཏེ་ཚོགས་ཆུང་ཚོགས་ཆུང་སྦེ་ས་གནས་ཐེམ་ཐད་ཁ་ལས་ཕར་ལུ་ཏེ་འདི་ནང་ལུ་གྲོས་བསྟུན་ཞལ་འཛོམས་ནང་ལས་ཕར་འགྱོཝ་ད་ལུ་ཉེན་ཁ་འདུག། དུས་ཚོད་ཀྱི་དཀའ་ངལ་འདུག། ཨིན་དེ་ར་འབད་ཟེར་ཅི་རུང་ད་ནཱ་ལུ་ག་དེམ་ཅིག་སྦེ་འདི་ཆ་འཇོག་མ་འགྱོ་བར་ཡར་སོངམ་འདྲཝ་ཅིག་འབད་བ་ཅིན་ད་ཤུལ་མ་ཕྱག་ལཱ་གནང་བའི་སྒང་ལས་འཇམ་ཟེར་མི་འདི་འདི་གི་གྲུབ་འབྲས་འདི་ལག་ལེན་འཐབ་ནི་འདུག་པ་ལགས། དཔྱེ་འབད་བ་ཅིན་ཏེ་ད་སྔོན་མ་ལས་ཀྱི་འདི་ང་བཅས་ཞུ་དགོ་པའི་མིན་ནུག། ལེ་ཤ་ར་ཡོད་ལགས། ཨིན་རུང་ད་ལྟོ་སྐབས་སུ་བབས་པའི་གི་དཔྱེ་བཟུམ་ཅིག་སྦེ་ད་ཅི་ནཱ་གིས་སྟོན་དོ་བཟུམ་སྦེ་ད་ང་བཅས་ར་ཉེས་འགེལ་ཁྲིམས་དེབ་གཅིག་མས། དེ་ལས་ཏེ་གཉེན་གྱི་བཅའ་ཁྲིམས་འདི་གཉིས་མས་ལགས། ད་ཉེས་འགེལ་ཁྲིམས་དེབ་འདི་ཏེ་དང་ཞག་གི་ནང་ལུ་དུམ་གྲ་ཅིག་ཆ་འཇོག་གྲུབ་མ་ཚུགས། ཨིན་རུང་སྔོན་མ་ལས་ཕྱག་ལཱ་མཛད། སྔོན་མ་ལས་ལྟ་རྟོག་འབད་ཚར། ཞིབ་རྟོག་འདི་ཚུ་འདི་འདི་ང་བཅས་ལུ་ཡུན་ཐུང་སྦེ་ར་ཡོད་པ་ལགས། འདི་ད་ཤུལ་མ་ལས་འདི་རྒྱབ་ལོག་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་སྔོན་མ་ལས་ཡོད་མི་གི་ཉམས་མྱོང་དང་ཡོན་ཏན་འབྲེལ་གཏོགས་འབད་མི་གི་མི་ངོམ་འདི་ཚུ་གིས་བཙུགས་མི་ད་ང་བཅས་ར་གི་བཅའ་ཁྲིམས་འདི་ནང་ལུ་ལེགས་ཤོམ་སྦེ་འགྱོ་ཚུགས་པའི་གི་ཁར་ལུ་ད་རུང་གཞན་མི་དང་གཅིག་ཁར་གྲོས་བསྟུན་མཛད་པའི་སྒང་ལས་འདི་ཧེང་སྐལ་ར་ལེགས་ཤོམ་འགྱོ་ནི་མས། ད་དཔྱེ་འབད་བ་ཅིན་ད་ང་བཅས་གཉེན་གྱི་བཅའ་ཁྲིམས་འདི་ཏེ་ང་བཅས་ར་ཚོགས་ཐེངས་གཉིས་དེ་ཅིག་ཏེ་ཕྱག་ལཱ་མ་བཏུབ་བཏུབ་སྦེ་གནང་མི་གི་རྗེས་སུ་ལུ་ཏེ་འདི་ལེགས་ཤོམ་འགྱོ་མ་བཏུབ་པར་ཏེ་བར་ན་ལས་ཏེ་ཚོགས་རྒྱན་གཅིག་གཉིས་དེ་ཅིག་གིས་སྦེ་རྒྱབ་ལུ་བཞག་དགོཔ་ཐོན་སྲིད། བཞག་སྟེ་ར་འབད་རུང་འདི་གི་ཁེ་ཕན་འདི་ཧ་གོ། ད་སྔོན་མ་མནོ་མ་ཚུགས་མི་འདི་ད་རིས་མནོ། སྔོན་མ་མཇལ་མ་ཚུགས་མི་འདི་ད་རིས་མཇལ། སྔོན་མ་འབྲེལ་བ་འཐབ་མ་ཚུགས་པའི་མི་ངོམ་ཚུ་ད་རིས་འཐབ་སྦེ་འབད་བ་ད་རུང་བསྐྱར་ལོག་སྦེ་འབག་འོང་ཡི་ཟེར་ཞུ་ནི་ལགས། ད་ཨ་ནི་ད་ལྟོ་ང་བཅས་ར་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གི་ཁ་ཐུག་ལས་སྔོན་གྱི་བཅའ་ཁྲིམས་འདི་འདི་ནང་ལུ་དོན་ཚན་ཡོངས་རྫོགས་སྦེ་ཡོད་པའི་གི་ནང་ལས་དོན་ཚན་28་དེ་ཅིག་ཕན་རླབས་ཆེ་ཟེར། ང་བཅས་ར་སྔོན་མ་དགོངས་རྫོགས་འགྱོཝ་ད་འདི་དོན་ཚན་གཅིག་ནང་ལུ་དོགས་པ་ཟ་ནི་འདི་གིས་ཨིན་མས་ཟེར་བ་ལས་བརྟེན་ཏེ་གིས་སྦེ་ད་ལྟོ་ཁོང་གིས་འདི་གྲོས་བསྟུན་ཞལ་འཛོམས་གནང་སྟེ་གིས་སྦེ་ད་ནམ་རྒྱུན་གྱི་ཚོགས་ཐེངས་ནང་ལུ་ལོག་སྟེ་ར་འབག་འོང་དོ་ཟེར། ཨ་ནི་འབདཝ་ལས་ཕྱག་ལཱ་གནངམ་ད་ལུ་འཇམ་པ་ལུ་གོ་བ་སྤེལཝ་ད་ལུ་འཇམ་པ་ལུ་གཞན་མི་གི་ནང་ལས་བཀའ་སློབ་ལེན་རུང་གནམ་མེད་ས་མེད་ཡངས་པས་ཟེར་ཞུ་ནི་ལགས། ལགས། ཨ་ནི་སྦེ་ཞུ་དགོ་མི་འདི་ད་ཚོགས་གཙོ་ཅིག་འབད་འབདཝ་ད་ལུ་མི་རྗེ་གི་ས་གོ་ནང་ང་བཅས་ལྷོད་ནི་འདི་མ་ལྷོད་ཁྲེ་ཁྲེ་འཛུལ་དོ་བ་ལགས། ད་ཨ་ནི་སྦེ་གནམ་མེད་ས་མེད་ཕར་དང་ཚུར་ཟད་འགྲོ་བཏང་དེ་ལས་རོགས་འབྲེལ་བ་ཡོད་པའི་གི་ཡིག་ཚང་ཁག་དང་གཅིག་ཁར་གྲོས་བསྟུན་སྦེ་རོགས་ཀྱི་དུས་ཚོད་འཕྲོ་བརླག་བཏང་བཏང་བའི་གི་གྲུབ་འབྲས་འདི་ནཱ་ལྷོདཔ་ད་ཨ་ནི་སྦེ་ཡར་སོང་ཡི། ད་མི་རྗེ་ཁྲི་འཛིན་ཐུགས་ཕམ་དོ་ཟེར་ང་བཅས་ཀྱིས་འདི་འདྲ་མི་འདྲ་མནོ་བསམ་ཨ་ནི་སྦེ་བཏངམ་ཨིན་རུང་མི་རྗེ་གིས་ཨ་ནི་སྦེ་རྒྱ་ཆེཝ་སྦེ་གཟིགས་མི་འདི་ཡངས་ཤིང་རྒྱ་ཆེཝ་སྦེ་མི་རྗེ་གིས་དགོངས་བཞེས་ཐུགས་བཞེད་ཨ་ནི་སྦེ་གནང་ཕྱག་ལཱ་ཨ་ནི་སྦེ་གནངམ་ལས་བརྟེན་ཏེ་གིས་སྦེ་ཨིན་པས། འདི་སྟབས་མ་བདེཝ་གནམ་མེད་ས་མེད་མེདཔ་སྦེ་ཨིན་པས། བཀའ་དྲིན་ཆེ་ཟེར། ད་ཅི་དེ་སྒང་མི་རྗེ་ཁྱོད་ར་གི་ཐུགས་ཁར་ཁྲ་ལམ་ལམ་སྦེ་ཡོདཔ་འོང་ད། མི་རྗེ་ཁྲི་འཛིན་གྱི་བདག་རྐྱེན་བཞེས་འབདཝ་ད་ལུ་འཆར་གཞི་13པ་གུ་གཞི་བཞག་སྟེ་གིས་སྦེ་མི་རྗེ་ང་བཅས་ར་ནི་ལས་རིམ་ཅིག་བཏང་ཡི། དེ་སྒང་ཏེ་འཆར་གཞི་13པའི་གི་དམིགས་ཡུལ་གུ་གསུང་གྲོས་ཨ་ནི་སྦེ་ཕུལ་དགོཔ་བྱུང་ཡི་པ་ལགས། ཏེ་འདི་འགྲུབ་མི་འགྲུབ་ཀྱི་འགན་ཁུར་ཧྲིལ་བུམ་འདི་རོགས་གཞུང་གིས་ར་གནང་ཨིན་རུང་ཡང་ང་བཅས་ཚོགས་སྡེ་གི་ཁ་ཐུག་ལས་བསྐྱར་ཞིབ་འབད་དགོཔ་སྦེ་ཁྲིམས་བཟོ་གི་ལྷན་ཐབས་འབད་དགོཔ་ཚུ་འབད་དེ་གིས་སྦེ་དཀའ་ངལ་སྐྱིད་སྡུག་ཚུ་འཚོལ་ཏེ་གིས་སྦེ་ཡར་གཞུང་ལུ་ཞུ་འབད་ཞིནམ་ད་རབ་རུབ་སྦེ་ཕྱག་ཞུ་ནི་གི་མནོ་བསམ་ཨ་ནི་སྦེ་བཏང་དོ་ཟེར་མི་རྗེ་གིས་ཨ་ནི་སྦེ་བཀའ་གནང་ཡི་ཟེར། ད་ད་རེས་འཆར་གཞི་13པ་ལག་ལེན་འཐབ་སྟེ་གིས་སྦེ་ལོ་ངོ་ཕྱེད་དང་གསུམ་གུ་བཤད་དོ་པ་ལགས། ཨ་ནི་བཤད་འབདཝ་ད་ལུ་ད་འཆར་གཞི་13པ་འདི་དམིགས་ཡུལ་བསྐྱེད་དོ་བཟུམ་སྦེ་ར་འགྱོ་དོ་ག་ཟེར་མི་ཐུགས་བཞེད་ཅིག་ཏེ་ནཱ་གཙུག་སྡེ་གཅིག་གི་དབུ་ཁྲིདཔ་སྦེ་འབདཝ་ད་ཐུགས་ཀྱི་ཟ་ཇ་ཡང་བཞེས་དོ་མནའམ་ཡང་བསྣམ་དོ། ད་ག་དེ་སྦེ་འགྱོ་དེས་ག་ཟེར་མི་ཅིག་མི་རྗེ་ཁྱོད་ར་ལུ་ཞུ་དགོ་ནི་མས་ཟེར། ལགས། བཀའ་དྲིན་ཆེ་ལགས། ད་མ་པ་ཨ་ནི་བཟུམ་སྦེ་ད་འཆར་གཞི་13གྱི་སྐོར་ལས་འབད་སྦེ་ཐོན་སོང་པའི་སྒང་ལས་འདི་ད་ལྟོ་བཞུགས་མི་གི་གཞུང་གི་སྐོར་ལས་མེན་མས་པ་ལགས། འདི་རྒྱལ་ཁབ་ཀྱི་མ་འོངས་ཀྱི་སྐོར་ལས་མས་ལགས། ད་ལྟོ་འཇམ་ག་བཙུགས་བཞག་མི་འདི་ལས་འཕྲོ་མཐུད་དགོ་ནི་མས་པ། ཨ་ནི་གནམ་མེད་ས་མེད་ཏེ་ད་དྲི་བ་ལེགས་ཤོམ་ཨིན་ཟེར་ཞུ་ནི་ལགས། ད་དེ་སྒང་ང་བཅས་ར་རྒྱལ་ཡོངས་ཚོགས་སྡེ་སྤྱི་ཚོགས་བཞི་པའི་གི་ཚོགས་སྡེ་འདི་དབུ་བཞུགས་མཛད། དེ་ལས་འདི་ནང་ལུ་གཞུང་གསུམ་པ་འདི་རྩ་འགྲོལ་སྦེ་འགྱོ། ཏེ་འདི་ནང་གཞུང་བཞི་པ་འདི་བྱོན་ཚརཝ་ད་ལུ་ཏེ་འདི་ནང་ལུ་རུང་ཁྱད་དུ་འཕགས་པའི་གི་ཐབས་ལམ་དང་ཐབས་ཤེས་འདི་ཚུ་སྟོན་ཏེ་གི་སྦེ་འོངམ་ད་ཏེ་ང་དང་ཕུན་ཚོགས་ཡང་ཏེ་འདི་གི་སྐོར་ལས་ཏེ་གསུང་གྲོས་གནངམ་ཙམ་ཅིག་མེན། ཚ་གྱང་གི་གསུང་གྲོས་མེན་པ་ལགས། འདི་དེ་སྒང་ལས་ད་འདི་འཐུས་ཤོར་ཧིང་ལྟ་གེ་ཟེར་མེན་པར་འདི་ལེགས་ཤོམ་འགྱོ་ནི་གི་དོན་ལུ་ཏེ་ག་དེ་སྦེ་འབད་ནི་ཟེར་མི་ཅིག་འབདཝ་ད་ང་གིས་ཞུ་ཡི་ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། རྒྱལ་ཡོངས་ཚོགས་སྡེ་གི་འགན་ཁུར་བཞི་ཆ་ར་ནང་ར་ཨ་ནི་འཆར་གཞི་13གྱི་ཏེ་ལས་སྣ་འདི་ཚུ་སྒྲུབ་ཚུགས་པའི་གི་རྒྱབ་སྣོན་ཕུལ་ཚུགས་པའི་གི་རྒྱབ་སྐྱོར་ཕུལ་ཚུགས་པའི་གི་ཕུལ་དགོ་དོན་འདི་ཙང་ས་ར་མེད་པ། ད་འདི་གཞུང་རྐྱངམ་ཅིག་ལུ་མེན་པར་ཞིནམ་ད་ལུ་སྤྱི་ཚོགས་སྦེ་འགྱོ་ནི་མས། སྤྱི་ཚོགས་ཟེར་རྐྱངམ་ཅིག་མེན་པར་གཞུང་གི་མ་དངུལ་མེན། རྒྱལ་པོའི་བང་མཛོད་ནང་ལས་མེན། ཏེ་ཕྱོགས་བསྡུས་མ་དངུལ་ནང་ལས་བཏོན་ཡར་སོངམ་ད་ལུ་ཏེ་ཨ་ནི་འདི་ཏེ་ང་བཅས་ར་ཏེ་ག་ར་མཉམ་འབྲེལ་གྱི་ཐོག་ལས་སྦེ་བཏུབ་མི་འདི་ཚུ་དང་དུ་བླངས། མ་བཏུབ་མི་འདི་ཚུ་རྒྱབ་ལུ་བཤུད་བཞག་སྟེ་གི་སྦེ་ར་མཛད་དགོཔ་ཁག་ཆེ་ཟེར། འདི་འབདཝ་ལས་བརྟེན་འཆར་གཞི་13འདི་འགོ་བཙུགས་ཚརཝ་ཅིག་ཏེ་ང་ར་གི་འཐུས་མི་ལས་འགོ་བཙུགས་ང་ར་ལས་མཇུག་བསྡུ་སྟེ་གི་སྦེ་རྫོང་ཁག་ནང་ལས་ཕར་འགྱོཝ་ད་ལུ་གསལ་ཞུ་འདི་ཚུ་ལེན། གཞུང་གི་ལས་སྣ་འདི་ཚུ་མར་ལས་མར་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་འབད་བ་གིས་མ་ཚད་ད་ད་རེས་ཀྱི་ལོ་ངོ་ཕྱེད་དང་གསུམ་གྱི་ནང་ལུ་ཏེ་འཆར་གཞི་13པའི་གི་དབྱེ་ཞིབ་ཅིག་མཛད་ད་ལགས། མིཌ་ཊརམ་རི་བིའུ་ཟེར། ཏེ་ཨ་ནི་མིཌ་ཊརམ་རི་བིའུ་འདི་ནང་ལུ་ང་བཅས་ར་འཐུས་མི་ཆ་ཁྱབ་ཚོགས་སྡེ་གི་འཐུས་མི་ཆ་ཁྱབ་གཞུང་ནམ་རུང་མིཌ་ཊརམ་རི་བིའུ་ཅིག་རང་གི་རྫོང་ཁག་ནང་མཛད་དོ་ག་ཟེར། གཙུག་སྡེ་ཚུ་ནང་ལས་ཕར་མཛད་དོ་ག་ཟེར། ཨ་ནཱ་ལུ་མ་ཆདཔ་སྦེ་ར་བཅའ་མར་གཏོགས་ཡི་ཟེར་ཞུ་ནི། ཏེ་ཨ་ནི་ཅིག་འདི་རྒྱབ་སྐྱོར་གྱི་གྲངས་སུ་འགྱོཝ་མས་ཟེར་ཞུ་ནི། གཉིས་པ་སོངམ་ད་ལུ་འཆར་གཞི་13གྱི་སྤྱིར་བཏང་གི་མ་དངུལ་འདི་འབད་ས་ཆ་འཇོག་གྲུབ་སོང་བའི་ལོ་ལྟར་བཞིན་དུ་རྩིས་ལོ་དང་རྩིས་ལོ་འཁྲིལ་ཏེ་གི་སྦེ་ང་བཅས་ནཱ་སྤྱི་ཚོགས་ནང་ལས་ཆ་འཇོག་གྲུབ་དགོ་ལགས། ཨ་ནི་གྲུབ་ད་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་ག་དེ་དྲག་དྲག་ཞིབ་འཚོལ་དང་རྒྱབ་སྣོན་འདི་ཚུ་ཕུལ་ཏེ་གི་སྦེ་ཏེ་གཞུང་ལུ་རྒྱབ་སྐྱོར་ཕུལ་མི་འདི་ཨ་ནི་ལེགས་ཤོམ་འགྱོ་ཚུགས་པའི་གི་ད་རྩིས་ལོ་གི་ཆ་དངུལ་འབད་རུང་འདྲ་ལྷན་ཐབས་ཀྱི་ཆ་དངུལ་འབད་རུང་འདྲ་ང་བཅས་ནཱ་ལས་ཏེ་ཡར་བཀལ་ཏེ་གི་སྦེ་ཐེབས་སྦེ་བཙུགས་ཏེ་གི་སྦེ་ཁོང་ལུ་བཏང་བཏངམ་མ་གཏོགས་ཁོང་གིས་འབག་དགོ་མི་འདི་བཏོག་སྟེ་གི་སྦེ་མི་བཏུབ་ཟེར་ཞུ་ཞུཝ་རྩ་ལས་མེད། འདི་ཚུ་ཡང་ག་ར་འདི་ནང་བཙུགས་པའི་སྒང་ལས་རྫོང་ཁག་20་རྒེད་འོག་205་སྤྱི་འོག་1044ལས་ཕར་ཕན་རླབས་ཆེ་ཟེར་མནོ་སྟེ་གི་སྦེ་ཏེ་རྒྱབ་སྐྱོར་ཟེར་རུང་ཏེ་ཐེངས་གཉིས་པ་འདི་འདི་ལས་བརྟེན་ཏེ་ཨིན་ཟེར། གསུམ་པ་སོངམ་ད་ལུ་འཕྲལ་འཕྲལ་བཅའ་ཁྲིམས་ནང་ལས་ང་བཅས་ཀྱི་བཅའ་ཡིག་འདི་བཅའ་ཁྲིམས་ལུ་བསྒྱུར་ཏེ་གི་སྦེ་ཡར་སོང་། ཨིན་རུང་ད་ཕར་བསྟར་སྤྱོད་འབད་བའི་སྒང་ལས་འདི་དུམ་གྲ་རེ་སྟབས་བདེཝ་མ་བདེཝ་ཡོད་མི་འདི་ཚུ་འཕྲི་སྣོན་འདི་ཚུ་གཞུང་གི་བཀའ་སློབ་དང་འཁྲིལ་ཏེ་གིས་སྦེ་ང་བཅས་ར་ཚོགས་མང་གསུང་གྲོས་གནང་སྟེ་གིས་སྦེ་ད་འདི་འཆར་གཞི་13དང་རིགས་བསྒྲེས་པའི་གི་ད་དཔེ་འབད་བ་ཅིན་ཅ་ཆས་དང་ཞབས་ཏོག་གི་འདི་ཟེར། ད་ནི་འཆར་གཞི་13ནང་ལུ་འབད་བ་ཅིན་ག་ར་ཤོ་ཚོང་སྦེ་སྤྱི་སྙོམས་སྦེ་བཟོ་ནི་གི་འདི་ང་བཅས་རྒྱབ་སྐྱོར་ཕུལ་ནི་སྦེ་ཁས་བླངས་འབད་ཡི་ཟེར། ད་ནི་འབད་དགོ་ཟེརཝ་ད་ལུ་ཏེ་ང་བཅས་ར་ཧོངས་ལས་འབད་རུང་ཏེ་བཅའ་ཁྲིམས་ཏེ་ཚར་གཅིག་ཆ་འཇོག་གྲུབ་ཡར་སོང་མི་འདི་ཚུ་ཏེ་ལོག་སྟེ་གིས་སྦེ་དུས་ཡུན་ཐུང་ཀུ་ཅིག་ནང་འོང་སྟེ་འབད་རུང་ཏེ་ཡང་ལྗིད་ཏེ་ཁེ་ཕན་གྱི་ཡང་ལྗིད་བལྟ་སྟེ་གིས་སྦེ་རྒྱབ་སྐྱོར་ཕུལ་ཡི་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ད་གཞུང་གིས་ཁས་བླངས་གྲུབ་ཅི་ག་མ་གྲུབ་ག་ཟེར་བ་ཅིན་འདི་ང་བཅས་ཞུ་ནི་མེད་ལགས། ཁས་བླངས་ལ་ལུ་ཏེ་རོགས་ཏེ་ད་ཞུ་ནི་འདུག་པ་ལགས། དགོད་བྲ་བཞམས་གྲུབ་སྦེ་ཏེ་འདི་སྒྲུབ་ནི་གི་དོན་ལུ་མེན་ཐོབ་ནི་གི་དོན་ལུ་ཨིན་ཟེར། ལ་ལུ་ཅིག་ཡར་ལས་མར་འདི་བག་ཐོན་སོང་སྟེ་འབད་རུང་ད་མ་མཇུག་མཐའ་མཇུག་ལུ་འདི་གིས་སྦེ་ཁེ་ཕན་ཚུ་ང་བཅས་ཀྱིས་ལེགས་ཤོམ་སྦེ་ཕྱི་གསལ་ནང་གསལ་སྦེ་མཇལ་བལྟཝ་ད་ལུ་ཏེ་འདི་ཚུ་མཛད་དགོཔ་ཨིན་མི་མཇལ་ལགས། ལ་ལུ་ཅིག་ཨ་ནི་འབདཝ་ད་ལུ་ད་འཆར་གཞི་13གྱི་དམིགས་གཏད་ཧྲིལ་བུ་སྦེ་ཡོངས་རྫོགས་སྦེ་འབད་སྦེ་ཐོན་སོང་པ་ཅིན་འདི་ད་ལྟོ་ཁོང་ར་གིས་མཛད་དོ་བཟུམ་སྦེ་ང་བཅས་ར་གིས་བལྟ་སྟེ་འབད་རུང་དུམ་གྲ་རེ་མཐའ་ཐུག་ཤོར་སོང་མི་འདི་ཚུ་གདོང་ལེན་གྱི་གྲངས་སུ་བཙུགས་ཏེ་གིས་སྦེ་འདུག། ད་གདོང་ལེན་གྱི་གྲངས་སུ་བཙུགས་ཡོད་མི་འདི་ཚུ་གཞུང་གི་ཧོངས་ལས་ལྷན་ཐབས་ལོགས་སུ་སྦེ་ར་རྒྱབ་སྐྱོར་ག་དེ་སྦེ་གནང་དོ་ག་ཡི་ད་ནི་འདི་ང་བཅས་འགན་ཁུར་ཨིན་ཟེར། དཔྱེ་འབད་བ་ཅིན་ད་གནམ་བྱཱར་གྱི་ཞལ་འཛོམས་འདི་མཇུག་བསྡུ་མ་བསྡུ་ཅིག་དང་མཇུག་བསྡུ་ཚར་བའི་གི་ཤུལ་ལུ་ཏེ་ང་བཅས་ར་ནཱ་ད་ལྟོ་བཞུགས་པའི་གི་གཞུང་གི་ཁ་ཐུག་ལས་སྦེ་འཆར་གཞི་13པའི་གི་བར་མཚམས་ཀྱི་ཏེ་བསྐྱར་ཞིབ་སྙན་ཞུ་མཇུག་བསྡུ་ཡི་ལགས། འདི་བསྡུ་ཚར་ཏེ་གིས་སྦེ་ད་ང་ར་རྫོང་ཁག་གི་འདེམས་ཁོངས་ལྟ་སྐོར་ནང་མ་འགྱོ་བའི་སྔོན་མ་ལས་ངེའི་ཧོངས་ལས་ཏེ་ང་ར་མར་རྫོང་ཁག་ནང་ལས་ཕར་དྲུང་ཁག་ནང་ལུ་ཁྲོམ་སྡེ་ནང་ལུ་རྒེད་འོག་ནང་ལུ་ང་འོང་མི་གི་འཆར་གཞི་ཕུལ་ཏེ་ཡི་ཟེར་ཞུ་ནི་ལགས། ང་འོང་མི་གི་བརྡ་སྐུལ་ཕུལ་ཡི་ལགས། ང་གིས་ང་ཨ་ནེམ་ཅིག་ནང་ཨ་ནཱ་འོང་དོ་ཟེར། ད་ཨ་ནི་ངེ་གི་ཡི་གུ་འདི་ནང་ག་ཅི་ཡོད་ཟེར་བ་ཅིན་ད་རིས་ང་དང་ཕུན་ཚོགས་ཁྱོད་ར་ཏེ་བསྟུན་གྲོས་སྦུག་བཙུགས་ཏེ་གིས་སྦེ་ཞུ་གེ་ཟེར་སླབ་འོངམ་བཟུམ་སྦེ་ར་ཡར་སོང་ནུག། ཨ་ནི་ཨིན་ཟེར་ཞུ་ནི་ལགས། འཆར་གཞི་13པའི་གི་བར་མཚམས་སྙན་ཞུ་ནང་ང་ར་ཡང་སྡོད་ཅི་ཟེར། ནཱ་བུ་གིས་གདོང་ལེན་ལེ་ཤ་ར་གསུངས་དེས་ཟེར། འདི་ཐོ་བཀོད་རྐྱབ་ཅི་ཟེར། གཞུང་གིས་ཐོ་བཀོད་གནང་དེས་ཟེར། ད་ཨ་ནི་ཐོ་བཀོད་གནང་ཚར་བའི་གི་རྗེས་སུ་ལུ་ད་ལྟོ་གི་ས་སྟོང་ཟླ་ངོ་གཅིག་གཉིས་ཅིག་ཡར་སོང་། འདི་གི་བར་ན་ལུ་འདི་སེལ་ཐབས་ཀྱི་ཏེ་རྒྱབ་སྐྱོར་ཐེབས་ཅིག་ག་ཅི་ཐོབ་ཅི་ག་འདི་ཚུ་ཡང་ང་ར་འོངམ་ད་ནཱ་བུ་གིས་གསལ་སྟོན་མཛད་གནང་ཟེར་ངེ་གི་ཡི་གུ་ནང་ཧིང་སངས་ས་སྦེ་བཙུགས་ཡོད་པ་ལས་བརྟེན་ཏེ་གིས་སྦེ་འཆར་གཞི་13འདི་ད་ལྟོ་གཞུང་གིས་མེན་པར་ང་བཅས་ར་རྒྱལ་ཁབ་ཀྱི་དབང་དུ་བཏང་སྟེ་གིས་སྦེ་ང་བཅས་ར་གཙུག་སྡེ་དང་ལྷན་ཁག་འདི་བཟུམ་སྦེ་རྩ་ཁྲིམས་ཅན་གྱི་གཙུག་སྡེ་ག་ར་གིས་ར་འདི་ལུ་རྒྱབ་སྐྱོར་གནང་ཡི་གནང་སྟེ་གནང་དགོཔ་ཡོད་ཟེར་ཞུ་ནི་ལགས། ལགས། མཇུག་ཅིག་མི་རྗེ། ལགས། མི་རྗེ་གི་ཁ་ཐུག་ལས་ད་འཆར་གཞི་13པའི་གི་དམིགས་ཡུལ་སྒྲུབ་ནི་ནང་ལུ་གཙུག་སྡེ་གི་ཁ་ཐུག་ལས་འབད་འོང་། མི་རྗེ་ཁྱོད་ར་གི་ཁ་ཐུག་ལས་འབད་རུང་ཐབས་ཤེས་གནས་སྐབས་བསྟུན་ཏེ་གིས་སྦེ་རྒྱབ་སྐྱོར་ཕུལ་དགོཔ་ཚུ་ཕུལ་ནུག་པ་ལགས། ཏེ་རྒྱལ་ཡོངས་ཚོགས་སྡེ་ལུ་ཏེ་རྟིང་དང་རྩིས་དང་བཏང་ནི་གི་དབང་ཚད་ཅིག་ཡོད། ཏེ་ཨ་ནི་འབདཝ་ད་ཨ་ནི་ལྟ་རྟོག་གི་ཐད་ཁར་ལྷོདཔ་ད་ལུ་འཆར་གཞི་13པའི་གི་དམིགས་ཡུལ་འདི་ཨ་ནི་བཟུམ་ཅིག་དམིགས་ཡུལ་འདི་སྦ་སྟེགས་བཞག་དོ་བཟུམ་ཅིག་ར་མས་པ་ལགས། ལགས། ཐུགས་བདེན། ཏེ་སྐུ་བཀའ་དྲིན་མ་ཕོག་པ་ཅིན་ལགས། སྐུ་བགྲེས་པའི་གི་རང་དབང་མི་ཤར་ནི་མས་ཟེར། ཐུགས་བདེན། ཨ་ནི་འབདཝ་ད་སྐུ་བགྲེས་དགོ་པ་ཅིན་བཀའ་དྲིན་ཕོག་ཧིང་ཅིག་རྒྱལ་ཡོངས་ཚོགས་སྡེ་གི་ཕྱག་འགན་ཅིག་བསྣམས་ཏེ་གཟིགས་དགོ་པས། ཨ་ནི་སྦེ་མཇལ་དོ་ཟེར། ཨ་ནི་འབདཝ་ད་འཆར་གཞི་13འདི་ད་ལས་ཕར་ཡང་རྩིས་ལོ་གསུམ་ལག་ལེན་འཐབ་ནི་འདུག་པ་ལགས། དེ་ཚུ་བསྟར་སྤྱོད་འབད་ཚརཝ་ད་འདི་འཆར་གཞི་13པའི་གི་དམིགས་ཡུལ་འདི་འགྲུབ་ནི་མས་ཟེར། ཡང་ཅིན་དམིགས་ཡུལ་ལས་འདི་ཨ་ཙི་རྒྱབ་ཁར་ལུས་ནི་བཟུམ་ཅིག་འདུག་ཟེར། ཨ་ནི་གཉིས་པོ་གིས་མནོ་བསམ་བཏང་མི་དགོ་པས། ཨ་ནི་ཅིག་མི་རྗེ་གིས་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས། མ་པ་ད་ལྟོ་འཆར་གཞི་13པའི་གི་ལས་སྣ་དང་ལས་འགུལ་འདི་ཚུ་རྒྱབ་ཁར་ལུས་ལུས་པའི་གི་སྙན་ཞུ་འདི་མེད་ཟེར་ཞུ་ནི་ལགས། ང་བཅས་ར་མར་ས་གནས་གཞུང་གི་དབུ་ཁྲིདཔ་འདི་ཚུ་མས། ངོ་མ་ངོ་མ་འདི་ར་ང་བཅས་ནཱ་རྩོམ་མི་བ་འདི་མར་བསྟར་སྤྱོད་འབད་མི་དང་ལག་ལེན་འཐབ་མི་འདི་ཚུ་ར་ལས་པས་པ་ལགས། ཏེ་མར་གྱི་དབུ་ཁྲིདཔ་བཟངམ་འདི་ཚུ་ལུ་ར་གནམ་མེད་ས་མེད་ཁེ་ཕན་དང་ར་ལས་པས་ཟེར་ཞུ་ནི། ད་ལྟོ་ང་བཅས་ར་སྤྱིར་བཏང་ད་ང་ར་གིས་འདི་ད་རྫོང་ཁག་19ག་ར་བཤད་ཚར་ཡི་ལགས། ཏེ་ཕར་ལས་ཕར་བཤད་དེ་འབད་རུང་དྲི་བ་དེ་སྦེ་ར་བཀོད་དོ་ཟེར་ཞུ་ནི། འདི་ནང་ལུ་བྱ་སྟབས་བདེཝ་མ་བདེཝ་ག་དེ་སྦེ་འདུག་ཟེར། གནས་སྟངས་འདྲཝ་མ་འདྲཝ་ག་དེ་སྦེ་འདུག་ཟེརཝ་ད་ལུ་གདོང་ལེན་དབྱེ་ཁག་གསུམ་ག་ཅི་ཞུཝ་མས་ཟེར་བ་ཅིན་དང་པ་འདི་ད་མ་གཞི་གི་འདི་སྒྲུབ་མ་ཚུགས་པའི་གི་དཔྱེ་འདི་མིན་འདུག་ཟེར། ཨིན་རུང་དང་པ་དང་པ་འདི་ད་ང་བཅས་ར་གཞུང་གི་ཁ་ཐུག་ལས་སྦེ་ཕྱག་དངུལ་སྤྲོད་ཐངས་ཀྱི་རིང་ལུགས་འདི་ལུ་ཨ་ཙི་ཙི་བསྒྱུར་བཅོས་རྐྱབ་ཚུགས་པ་ཅིན་ཟེར་མི་གི་ཏེ་མར་ལས་གདོང་ལེན་ཡོདཔ་སྦེ་དེ་སྦེ་གསུངམ་མས་ཟེར་ཞུ་ནི་ལགས། ད་ནཱ་ལས་རུང་གཞུང་གི་ཁ་ཐུག་ལས་ཏེ་མ་དངུལ་བགོ་བཀྲམ་འབདཝ་ད་ལུ་ཁོང་ཁོང་ར་གི་རིང་ལུགས་ཅིག་བཟོ་སྟེ་གི་སྦེ་འདུག་ལགས། ཏེ་ཨ་ནི་འདི་ཨ་ཙི་ཙི་བསྒྱུར་བཅོས་འབད་ཚུགས་པ་ཅིན་ཟེར་མི་ཅིག་དེ་སྦེ་གསུངམ་མས། ད་གཉིས་པ་སོངམ་ད་ལུ་ད་མ་དངུལ་ཡོད་མི་འདི་སྤྲོདཔ་ད་གི་རིང་ལུགས་ཅིག་ད་རུང་ར་ལགས། ད་ཅི་གི་འདི་མ་དངུལ་བགོ་བཀྲམ་གྱི་རིང་ལུགས་ཅིག། ད་ལྟོ་འདི་བགོ་བཀྲམ་འབད་ཚར་མི་གི་མ་དངུལ་འདི་ནཱ་ལས་མར་རི་ལིསི་འབདཝ་ད་གི་རིང་ལུགས་འདི་ཏེ་30དང་70། དེ་ལས་འདི་ནང་ཐོན་གཉིས་ལས་ཏེ་མར་ད་ཆ་གི་མར་གྱི་ ས་གོ་ནང་གི་གྲུབ་འབྲས་ལུ་གཞི་བཞག་སྟེ་གིས་སྦེ་བཏང་གེ་མནོ་ཟེརཝ་ད་ལུ་ཨ་ནི་གི་ཨ་ཙི་ཙི་གདོང་ལེན་ཡོདཔ་སྦེ་ཏེ་དེ་སྦེ་ར་གསུངམ་མས་ཟེར་ཞུ་ནི། དེ་ལས་མཇུག་མཇུག་གི་གདོང་ལེན་ཅིག་འདི་ད་མི་སྟོབས་ཀྱི་གདོང་ལེན་ར་མས་ལགས། ད་ང་བཅས་ར་ནཱ་ལས་ཕར་གྱི་ཡིག་ཚང་རྐྱངམ་ཅིག་ནང་མེན་པར་ས་གོ་ནང་ལས་ཕར་འགྱོ་ཡང་ལས་བཟོ་རིག་པ་མ་ལངམ་པའི་གི་དཀའ་ངལ། མི་སྟོབས་འགོ་དཔོན་མ་ལངམ་པའི་གི་དཀའ་ངལ། ད་ཨ་ནི་ཚུ་ཡོད་པའི་འབད་སྒང་ལས་ཨ་ནི་ཚུ་གི་གདོང་ལེན་ལས་བརྟེན་ཏེ་གིས་སྦེ་ད་སྒྲུབ་མ་ཚུགསཔ་འདི་མེད། དུམ་གྲ་རེ་དུས་ཚོད་ཀྱི་དབྱེ་བ་རེ་འགྱོ་བ་ཅིན་ག་དེ་སྦེ་འཚམས་ག་ཟེར་བའི་གི་ཨ་ནི་གདོང་ལེན་གསུམ་ད་གཞུང་ལུ་ཞུ་ཡི་ཞུ་དེས་ལགས། མར་ལས་ཏེ་འདི་ལུ་སྙན་སེང་ནི་ཕབ་སྟེ་ཏེ་རྫོང་ཁག་20ནང་ལས་ར་དེ་སྦེ་ཕབ་ཕབ་འོང་ནི་ཡོད་ཀྱི་རེ་བ་ཡོད། ང་ར་གི་རྫོང་ཁག་གི་དབང་དུ་ལུ་བཏངམ་འདྲཝ་ཅིག་འབད་བ་ཅིན་མར་ས་གནས་གཞུང་ལས་འགོ་བཙུགས་ཏེ་གིས་སྦེ་ཁྲོམ་སྡེ་དང་ཡར་རྫོང་ཁག་ཚུན་ཚོད་ར་གདོང་ལེན་ཨ་ནི་ཅིག་ཞུ་སྦེ་འབདཝ་ད་ཏེ་འདི་ནང་ལུ་ཡང་ཁོང་ར་གི་ཧོངས་ལས་ཏེ་ཐབས་དང་གནས་སྐབས་ཅིག་བཏོན་ཏེ་གིས་སྦེ་རྒྱབ་སྐྱོར་མཛད་ད་པ་ཅིན་འདི་ད་འདི་སྒྲུབ་མི་ཚུགས་ཟེར་མི་འདི་ཏེ་དོགས་པ་མི་ཟད་ཟེར་ཞུ་ནི་ལགས། ཨིན་རུང་ར་ཏེ་ལ་ལུ་ཅིག་སྔོན་མ་འགོ་ཐོག་དང་པ་འདི་འཆར་གཞི་དེ་སྦེ་བརྩམས་ད་སྦེ་ཏེ་བར་ན་ལས་ཏེ་དགོས་མཁོ་དང་འཁྲིལ་ཏེ་གིས་སྦེ་དགོས་མཁོ་དང་འཁྲིལ་ཏེ་གིས་སྦེ་ང་བཅས་ཨ་ནི་དང་འཁྲིལ་ཏེ་གིས་སྦེ་ཏེ་དུམ་གྲ་རེ་ཌའི་བརཊ་འབད་དགོ་པའི་ཐོན་དོ། འདི་ཚུ་ཡང་ང་བཅས་ར་ཏེ་སྔོན་མ་ག་སླབ་དོ་བཟུམ་སྦེ་ར་ཏེ་སྟ་རི་ག་རྐྱབ་ས་ལས་ཕར་ཞོ་སྐོམ་འབོ་མི་བཏུབ་ལགས། འདི་ཚུ་ཡང་ང་བཅས་ར་ག་ར་གིས་ར་གཟིགས་ཏེ་གིས་སྦེ་ད་སོ་སོ་ཅིག་མ་བཏུབ་པར་སྦེ་སོ་སོ་ནང་བཙུགསཔ་འདྲཝ་ཅིག་འབད་བ་ཅིན་འདི་གིས་ཕན་རླབས་ཆེ་བ་ཅིན་སྔོན་མ་མནོ་བསམ་མ་བཏང་པས། སྔོན་མ་འཆར་གཞི་13འདི་བརྩམ་ད་ལུ་དང་པ་ད་གཞུང་གི་ཁ་ཐུག་ལས་ཏེ་མར་ལས་ཚོགས་པ་མ་འདྲཝ་མ་འདྲཝ་གིས་སྦེ་བྱོནམ་མས། དེ་ལས་ནཱ་ལྷོད་པའི་སྒང་ལས་ཏེ་རང་རང་སོ་སོ་གི་ཁས་བླངས་འདི་ཚུ་བཅུད་བསྡུ་བའི་སྒང་ལས་སྔོན་མ་ལས་ཡོད་པའི་གི་གཞུང་གི་རིང་ལུགས་འདི་ནང་ལུ་བཙུགས་པའི་སྒང་ལས་དུས་ཚོད་ཐུང་ཀུ་ཅིག་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཨ་ཙི་ཐག་རིང་རྒྱང་སྦེ་ཏེ་ཨ་ཙི་ཕར་སའིཊ་ཊེཌ་སྦེ་འགྱོ་མ་ཚུགས་ནི་གི་ཏེ་གདོང་ལེན་ནི་འོང་ཟེར་མནོ་སྟེ་གིས་སྦེ་ཏེ་ང་རའི་ཧོངས་ལས་བརྒྱ་ཆ་ལས་བརྒྱ་ཆ་ཟེར་ང་གིས་ཞུ་ནི་མེད། ཨིན་རུང་80ལྷགཔ་ཅིག་འདི་ཏེ་འགྲུབ་ཚུགས་འོང་ནི་ཡོད་ཀྱི། ད་ལྟོ་ཏེ་ལོ་ངོ་གཉིས་ལྷགཔ་ཅིག་གི་ཙམ་ལུ་ཡང་ཏེ་གདོང་ལེན་ལེ་ཤ་འདི་ཐོན་དོ་མིན་ནུག། ད་ནཱ་ལས་ཕར་ད་རུང་ར་ཏེ་ལོ་ངོ་ཕྱེད་དང་གསུམ་ལང་མ་ལང་ཅིག་ཡོད་པའི་གི་བར་ན་འདི་འགྲུབ་འོང་ར་ཟེར་མནོ་སྟེ་གིས་སྦེ་ཏེ་རེ་བ་རེ་ཆེ་འདི་དེ་སྦེ་ར་མནོ་དོ་ཟེར་ཞུ་ནི་ལགས། ཏེ་མནོ་བའི་གི་ནང་ལུ་ཏེ་ང་བཅས་ར་ག་ར་འབད་རུང་ད་ལྟོ་ང་རྐྱངམ་ཅིག་མེན་པར་ས་གནས་གཞུང་ལས་ཕར་བཞུགས་མི་གི་དབུ་ཁྲིདཔ་འདི་ཚུ། ང་བཅས་ར་མི་སྡེ་ནང་ལས་ཕར་བཞུགས་མི་གི་དབུ་ཁྲིདཔ་འདི་ཚུ། ཏེ་ལྷན་ཁག་ནང་ལས་ཕར་གཙུག་སྡེ་ནང་ལས་ཕར་བཞུགས་མི་དབུ་ཁྲིདཔ་ག་ར་གིས་ར་ཏེ་ཡར་ལས་མར་གནང་མི་འདི་ནམ་སླབ་ག་ནམ་མཛད་ཟེར་གསུང་འོང་ག་ཨ་ནཱ་རྐྱངམ་ཅིག་ར་འབད་ནི་ཟེར་མེན་པར་ཏེ་གདོང་ཁ་ལུ་ཐོན་ཏེ་གིས་སྦེ་རབ་རུབ་འབད་དགོ་པའི་ཁག་ཆེ་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་མ་གཞི་གི་མ་པ་འདི་ཐད་ཀར་གྱི་ཏེ་དྲི་བ་འབད་བ་ཅིན་རུང་གཞུང་སྐྱོང་ལུ་ཕོག་ནི་མས། ཨིན་དེ་ར་འབད་ས་ཅིག་རུང་ད་སྤྱི་ཚོགས་ནང་ལས་བརྒྱུད་དེ་གིས་སྦེ་བཏང་བཏངམ་མའི་གི་ཕྱག་དངུལ་ཅིག་འབདཝ་ལས་བརྟེན་སྤྱི་ཚོགས་ཀྱི་འགན་ཁུར་ད་རྒྱལ་ཡོངས་ཚོགས་སྡེ་ནང་ཕོག་སྟེ་འབད་རུང་ལྟ་རྟོག་གི་འགན་ཁུར་ཕོག་སྦེ་འབདཝ་ད་ལུ་ད་འདི་ཚུ་ཏེ་ང་བཅས་ར་ད་བདག་མ་བཟུང་མི་སྐྱ་གཉིས་དེ་ཅིག་འོང་། བདག་བཟུང་བཟུངམ་སྐྱ་གཅིག་གི་དབང་དུ་ལུ་བཏང་སྦེ་འབདཝ་ད་འདི་དོགས་པ་འདི་གནམ་མེད་ས་མེད་ཅིག་མ་བྱེད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས་མི་རྗེ། དུས་ཚོད་བཏོན་པ་གིས་མ་ཚད་ང་ར་ལས་ཞུ་ནི་ཡང་གང་མ་འདུག། ཨིན་དེ་གིས་སྦེ་འབད་རུང་ཞུ་མི་འདི་ཚུ་གུ་མི་རྗེ་གི་ཁ་ཐུག་ལས་བ་སེམས་འཇོམས་ཏོག་ཏོ་སྦེ་གོ་བརྡ་འཕྲོད་སྦེ་ར་གསུང་གནང་ཡི་ཟེར། བཀའ་དྲིན་ཆེ་ལགས་མི་རྗེ། དུས་ནམ་ར་འབད་རུང་ང་བཅས་ཀྱིས་ཞུ་བ་ཕུལ་བཞིན་དུ་མི་རྗེ་གིས་དུས་ཚོད་དེ་དུས་གཟིགས་ཏེ་གིས་སྦེ་ཨ་ནི་སྦེ་རྒྱབ་སྐྱོར་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌི་ཡོ་གི་སྒྲིང་ཁྱིམ་ཚུ་རང་ལུགས་མཚན་བཏགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་2023226000ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་ སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388 དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བགོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་ལྟདམོ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ཨ་ནི་གིས་གཟུགས་ཁ་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, a warm welcome to BBS News. I'm Samten Dolkar and these are the headlines. Office of the Attorney General calls for more legal professionals and dedicated legal divisions in government agencies. And Ura farmers report falling matsutake production as mushroom growing areas lose large trees. Growing legal demands are putting pressure on government agencies. Some of them do not have dedicated legal teams. The Office of the Attorney General says it creates delays, increasing legal risks, and making it harder for them to respond to emerging legal issues. The OAG's annual report 2025-2026 recommends establishing in-house legal divisions and recruiting more legal professionals to strengthen the government's legal capacity. The report says the need for legal services is growing faster than the available staff. This is increasing workloads, causing backlogs, and delaying legal work. It says more staff are needed to ensure legal services remain timely and effective. The Office of the Attorney General also says that in an evolving legal landscape, there is a demand for experts in areas such as AI, cybersecurity, data protection, digital governance, environmental and international law, and law drafting. It also highlights that agencies without in-house legal teams have to depend on external legal advice, which often delays decision and affects consistency. The shortage of legal professionals in the job market has also made it difficult to bring legal services together or clustering of legal services. To address the gap, the office highlights the need to establish dedicated legal divisions in government agencies. It is also looking forward to partnering with relevant agencies to address the broader job market shortage of legal professionals. For Sangay Chezom, this is Deki Lhazom for BBS News. Bhutan and Japan signed an agreement to provide scholarships for Bhutanese government officials. Japan will give about 171 million Japanese yen, which is more than 100 million ngultrum, to fund seven master's level courses at Japanese universities. Bhutan's ambassador to Japan, V Namgyal, and Japan's ambassador to Bhutan signed the agreement in New Delhi today. The scholarship program aims to build skills among government officials and strengthen ties between the two countries. Since the program started in 2018, 59 Bhutanese officials have benefited from it. The People's Democratic Party says its decision to nominate Health Minister Tandi Wangchuk for Speaker was not about replacing a failed leader. The party says it wanted someone who could provide stronger support and communication to the Prime Minister. Speaking on BBS yesterday, the party's Secretary General said former Speaker Lungten Dorji's resignation was not due to poor performance, but followed discussions with the Prime Minister. The PDP Secretary General said the former Speaker's resignation should not be interpreted as a reflection of his performance in the post. The party said he served well during his tenure and resigned only after discussions with the Prime Minister. མི་རྗེ་ཚོགས་དཔོན་ལུང་བསྟན་རྡོ་རྗེ་གིས་ཕྱག་ཞུ་བའི་སྐབས་ལུ་འཐུས་ཤོར་ག་ནི་ཡང་མེད་ཟེར་ཞུ་ནི་ལགས། མི་རྗེ་བློན་ཆེན་དང་ཏེ་ཚོགས་དཔོན་ཁོ་ར་གཉིས་བསྟུན་ཏེ་སྦུག་ལུ་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་ཁོང་ར་གཉིས་ཀྱིས་ བསྟུན་གྲོས་སྦུག་ལུ་བཙུགས་སྦེ་དགོངས་ཞུ་ཡི་གུ་འདི་བཙུགས་ཡི་ཟེར་ཞུ་ནི། ལྷན་རྒྱས་ནང་ལུ་ད་ལྟོ་ཡོད་མི་བ་ལྷགཔ་སྦེ་སྒྲིང་སྒྲིང་སྦེ་ད་རེས་ཕྱག་ལཱ་གནང་དགོ་མི་གི་ཏེ་གདོང་ཁ་ལུ་ལྷོད་སྦེ་འབདཝ་ད་ལུ་ཏེ་ཆ་རོགས་སྒྲིང་སྒྲིང་ཅིག་དགོ་པས་ཟེར་དེ་སྦེ་ཐུགས་བཞེད་གནང་། ཐུགས་བཞེད་གནང་སྟེ་གི་སྦེ་དེ་སྦེ་ཐུགས་ཐག་བཅད་དེ་གི་སྦེ་ཏེ་དགོངས་ཞུ་འདི་དེ་སྦེ་འབདཝ་ཨིན་ཟེར་ཞུ་ནི། Following his resignation, the PDP began looking for a new candidate. The party held two rounds of internal discussions and invited interested members to come forward. The deputy speaker was also approached but declined to contest. The party eventually settled on Health Minister Tandin Wangchuk, whose nomination was backed by all 31 members. The spokesperson said his experience as a minister and his ability to communicate were among the factors behind the choice. ད་རེས་ཀྱི་ཚོགས་དཔོན་གྱིས་ལེགས་ཤོམ་སྦེ་ཕྱག་མ་ཞུ་ཟེར་ཞུཝ་མེན། དེ་བ་དྲག་སྦེ་སྒྲིང་སྒྲིང་འབད་དགོཔ་འདུག་ཟེར། ད་ཅི་ང་བཅས་ར་བློན་པོ་རྟ་མགྲིན་བཟུམ་ཅིག་འབད་བ་ཅིན་ལན་ཐེངས་གཉིས་གཉིས་དེ་རེ་བློན་པོ་གི་གོ་གནས་བཞེས། ང་བཅས་ར་ཁྲིམས་བརྩམ་ནི་ཨིན་རུང་ཁོ་ར་གིས་ལྷག་ནི་གི་ཐད་ཁར་ཉམས་བརྩོན་ཤུགས་དང་དེ་ཚུ་འབད་དེ་འབད་རུང་དེའི་ནང་དེ་ཉིད་ལས་མི་ཨིན་པ་ཨིན་མེན་པ་མེན་གདོང་པགས་ཏེ་གི་སྦེ་ལེགས་ཤོམ་སྦེ་སླབ་ཚུགས་མི་ཐད་རི་བ་རི་སྦེ་གསུང་ཚུགས་མི་ཏེ་ཨ་ནི་འདི་ང་བཅས་ར་ནཱ་བློན་པོ་རྟ་མགྲིན་འདི་ང་བཅས་ཚོགས་པའི་ཁ་ཐུག་ལས་གདམ་འཐུ་འབད་མི། However, PDP's choice did not win the House's support. Opposition MP Tempa Dorjee was elected as the new speaker, defeating the ruling party's candidate. ཏེ་ད་ལྡོག་ཕྱོགས་ཀྱིས་རྒྱལ་འབདཝ་ད་ལུ་ད་དེ་ནང་ལུ་གནམ་མེད་ས་མེད་ང་བཅས་སྤྲོ་བ་ཐོན་ག་ཟེར་བ་ཅིན་མེན་ལགས། ད་ཅི་ཞུ་དོ་བཟུམ་སྦེ་སེམས་ཕམ་ཆུང་ཀུ་ཅིག་འདི་བྱུང་ཡི། ཨིན་རུང་འདི་རང་བཞིན་ཨིན་མས་ལགས། དེ་ནང་དེ་ཉིད་ལས་ཚོགས་དཔོན་ཟེར་མི་འདི་ཏེ་ད་སྤྱིར་བཏང་ཨིན་པས། ཏེ་ད་འདི་ག་གི་ཧོངས་ལས་མེན་པས། ཚོགས་དཔོན་ཟེར་བ་ལས་འདི་ང་བཅས་ར་ལྷན་རྒྱས་ཡ་གཅིག་ཚོགས་ནང་ལུ་ཏེ་དབུ་བཞུགས་མཛད་དེ་གི་སྦེ་ཕྱག་ལཱ་གནང་མི་ཅིག་ཨིན་པས། ང་བཅས་གཞུང་ཚོགས་ཀྱི་ཁ་ཐུག་ལས་སྟབས་བདེཝ་མ་བདེཝ་གི་སྐོར་ལས་ང་བཅས་ག་ནི་ཡང་མ་མཐོང་། Despite losing the election, the party says it remains united and continues to have confidence in the party's leadership. This is Deki Lhazom for BBS News. Matsutake production in Ura in Bumthang is declining, and farmers say changes in the forest habitat are making it harder to find the prized wild mushroom. The decline was evident at this year's Ura Mushroom Festival, where farmers struggled to bring enough matsutake to meet demand. For years, people in Ura Gewog have relied on the forest for matsutake mushrooms, locally known as Sangye Shamu. However, farmers say the mushroom is becoming harder to find, particularly in areas where large trees are dying. We feel that matsutake production is declining year by year. We are also facing challenges in sustaining the mushroom groups in the Gewog because we cannot control outsiders from collecting the mushrooms. In the past, we villagers could sell around 20 kilograms in 2 days. Now, even the whole village can harvest only around 3 to 4 kilograms in a day. We have noticed that big trees in the forest are drying up every year. When the trees dry up, mushrooms no longer grow in those areas. Unlike cultivated mushrooms, matsutake cannot simply be planted and produced through conventional farming. The wild mushroom grows naturally in association with trees in the forest, which means its production depends on the health of the forests. To protect these habitats, the Gewog administration and Phrumsengla National Park are working with the community to promote sustainable harvesting and mushroom conservation. ཅིག་བུམ་ཐང་རྫོང་ཁག་ནང་ལུ་ཏེ་ང་བཅས་ཨུ་ར་རྒེད་འོག་ནང་ལུ་རྐྱངམ་ཅིག་ཏེ་ཤ་མུ། In Bumthang, matsutake production are found only in Ura Gewog. Compared to the past, we have found that production has been declining. To address this, the Gewog administration and Phrumsengla National Park have provided training to the community on sustainable harvesting and mushroom preservation. ག་ར་མི་སེར་ལུ་ཏེ་གོ་བ་བརྡ་སྤྲོད་ཏེ་ཤ་མུ་ག་ཏེ་ནང་ལུ་ཏེ་སྤེལ་དོ་ཟེར་ཞུ་དོ་ལགས། For farmers, however, responsible harvesting is only part of the solution. They say preserving the trees and mushroom habitats will be critical if they are to restore matsutake production. Compared to last year, matsutake production has decreased. Trees are also dying in the mushroom growing areas, so the mushrooms do not grow as well there. We also could not sell as much matsutake during the festival as we did last year. The decline in production is visible at this year's Ura Mushroom Festival, which concluded yesterday. Farmers had fewer mushrooms to display and sell. For a community that has long depended on matsutake as a source of income, the shortage is becoming increasingly difficult to ignore. The festival, first held in 2008, was established to promote mushrooms, encourage sustainable harvesting, and showcase Ura's culture and local products. The matsutake season generally runs from July to September, but for the people of Ura, the future of the harvest may depend on what happens in the forest throughout the year. For Thinley Dorji in Bumthang, Deki Lhazom for BBS News. Children of Yabrang and Phimsong Chiugs in Trashigang's Phongmey Gewog will soon have an early childhood care and development center. The main structure of the ECCD center has been completed with funds from the Education Ministry. For many families in rural communities, a day at work begins in the fields. But while parents tend to their farm works, there is another important responsibility, making sure their young children are safe, cared for, and learning. In Yabrang and Phimsong Chiugs, parents have little choice. Many take their children with them to the fields, while others leave them in the care of elder siblings or grandparents. This daily challenge is expected to ease soon, with an ECCD center set to provide care and early learning for young children. The main structure of the center has been completed, with only development of safety facilities around the center remaining. Minister of Education and Skills Development provided 1.5 million ngultrum for the construction of the center. We have to leave our children back at home and constantly worry about their safety. Most of the parents say that children learn better at the center and easily catch up when they enroll in pre-primary. Being a farmer, I have to go to the fields early in the morning, so we do not get enough time to spend with our children. Since we are uneducated, we cannot guide our children properly. I used to leave my children with their grandparents, but I am always worried something might happen as my parents are old to look after my child. I cannot go to work when I do not have anyone to look after my children. During holidays, my sister looks after them, allowing me to go to work. I think the center will benefit us because our children will learn and we will also have time to work during the daytime. The center is expected to benefit nearly 20 children. Once safety facilities and playground are developed, the center will initially operate as a mobile ECCD center with a facilitator from Saling ECCD center visiting it at least once a week. Depending on enrollment number and the sustainability of the center, the district will consider proposing the ministry to approve it as a formal center with a dedicated facilitator. For Sonam Dargay in Trashigang, this is Pasa, BBS News. Paro FC women are making a strong start in the BOB Bhutan Women's National League. They won all three of their matches and sit at the top of the table with 9 points. Their latest win came against Ugyen Academy FC, whom they defeated 9-0. For Paro FC women, the start to the Women's National League has been almost perfect. Three matches, three wins, and 21 goals scored. They sit comfortably at the top of the table with 9 points, having conceded just twice. RTC Women's FC are second with 6 points from two matches, while Transport United Ladies also have 6 points from four games. Thimphu City Women's FC are fourth with 3 points from two matches. They are followed by Under-20 Gelephu Academy Girls and Ugyen Academy, both on 1 point, although Under-20 Gelephu Academy Girls have played three matches, while Ugyen Academy have played four. As more matches are played, the teams at the top will face tougher challenges, and every point could become important in the race for the title. Meanwhile, in the national championship, Tsirang Women FC are enjoying an equally impressive start. It is another league with four teams. They have won all four of their matches and lead the table with a perfect 12 points. Tsirang have scored 15 goals and conceded just one. Under-17 Gelephu Academy Girls and Gelephu City Women FC are currently level on 6 points, while Phuentsholing Women FC are still searching for their first point. With the two competitions providing opportunities for both established and emerging teams, the battle at both levels is beginning to take shape. Namgay Wangdi, BBS News. A reminder of our main stories. Office of the Attorney General calls for more legal professionals and dedicated legal divisions in government agencies. And Ura farmers report falling matsutake production as mushroom growing areas lose large trees. And now in the weather, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next 24 hours. And on Thursday and Friday, partly to mostly cloudy weather with light rainfall is expected over the country. Thunderstorms accompanied with lightning are likely over isolated southern parts of the country during the next 3 days. And that's all we have for today. Thanks for watching. Please visit bbs.bt to read our stories and also check out our socials. Goodbye and stay safe. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in commerce, business administration, economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12 September during office hour. Please visit nppf.org.bt to download the terms of reference and the job application form. For further information or clarification, please call 02 334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hour. Miss Phup Tsering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The National Pension and Provident Fund invites sealed and signed bids from Bhutanese firms for dismantling and disposal of five Class 1 old buildings in NPPF housing complex in Thimphu. The bidding may be delivered in person or by registered post in sealed envelopes and received by the Real Estate Division, NPPF, Thimphu, no later than 12 p.m. on the 14th September 2026 and shall be opened on the same day at 2:30 p.m., NPPF Head Office, Thimphu. Please visit nppf.org.bt to download the detailed bidding documents. For inquiry and verification of buildings before biddings, please contact the following officials: 1. tsering.gyalson@nppf.org.bt or call 17624772. 2. kinley.dorji@nppf.org.bt or call 17437739. 3. sonam.nyenda@nppf.org.bt or call 17117280. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02322600 during office hours or visit www.bbs.bt. pressures of work, money, and success, all the measures of Western happiness, dissolved in that moment. My brain and body were only here, in this place, at this time. Hope inspired by Bhutan's sustainability, and discomfort because the happiness I sought in the mountains felt harder to find back home. In Bhutan, tourism begins not with invitation, but with intention. A conscious choice not to welcome more, but to welcome mindfully. Guided by the principle of high value, low volume, Bhutan's approach to tourism is shaped by meaning rather than numbers. It can be a high value, low volume. I know this is a tourism policy for Bhutan, but certainly we can make this as a high value. People who are committed to giving back to communities, people who are committed to protecting the birds, people who are committed to protecting the nature. So these are high value for us. Here, travel is not measured by footfall alone, but by the care taken to protect living culture, to conserve fragile landscapes, and to ensure that every journey leaves something enduring behind for the people who host and the land that receives. It was humbling. In the West, we take and we claim natural spaces. But here, the greatest power lies in leaving things untouched and revered. Sustainability in Bhutan is not an afterthought. It is a way of seeing. It goes beyond reducing harm and minimizing impact. It is regenerative by design to strengthen local stewardship, supporting conservation and allowing visitors to step gently into landscapes shaped by belief, memory, and time. Bhutan, Kingdom of the Thunder Dragon, has been a mysterious country that's fascinated me. The people and their connection with the environment, with their connection with nature, and the way they look after the land. In Bhutan, tourism and conservation do not move separately. They move together, quietly and deliberately, toward a shared future. As the wind carried our prayers over the valley, I realized happiness isn't something to chase. Maybe it's something that finds you when you're finally still enough to let it in. In the eastern reaches of the country, far from comfortable routes but fewer itineraries, lies Trashiyangtse. Here, the country's tourism values take on a silent form, expressed not through spectacle but through stillness. Forested hills cradle sacred wetlands. Communities carry traditions shaped by patience, restraint, and care. At the heart of this landscape lies Bumdeling Wildlife Sanctuary, a refuge not only for biodiversity but for coexistence itself. ང་བཅས་བུམ་ཐང་རི་དྭགས་སྲུང་སྐྱོབ་ནང་ལུ་རྒྱ་ཚད་ཀྱི་ཨེ་རི་ཡ་རྒྱ་ཚད་འབད་བ་ཅིན་1521ཡོད་ལགས། སི་ཀོ་ཡར་ཀི་ལོ་མི་ཊར་ལགས། ཏེ་ཨ་ནཱ་ལུ་ང་བཅས་ར་གི་ད་རྫོང་ཁག་འབད་བ་ཅིན་གསུམ་དེ་ཅིག་ཀ་བར་འབད་ཡི་ཟེར་ཞུ་ནི་ལགས། ད་རྫོང་ཁག་གསུམ་ག་ཅི་ར་སྨོ་ཟེར་བ་ཅིན་ཕར་ཧུན་སི་ལགས། དེ་ལས་ནཱ་བཀྲ་ཤིས་གཡང་རྩེ་དེ་ལས་མོང་སྒར་སྦེ་རྫོང་ཁག་གསུམ་གྱི་ནང་ན་ཨིན་ཟེར་ཞུ་ནི་ལགས། ད་རི་དྭགས་སྲུང་སྐྱོབ་ས་གོ་ནང་ལུ་ང་བཅས་སེམས་ཅན་གྱི་རིགས་མེ་མཱལསི་འབད་བ་ཅིན་ལགས་100དེ་ཅིག་ཡོད་ཟེར་ཞུ་ནི་ལགས། དེ་ལས་བཱརཌ་སི་པི་ཤིསི་བྱ་གི་རིགས་འབད་བ་ཅིན་350ལྷགཔ་ཅིག་ཡོད་ཟེར་ཞུ་ནི་ལགས། དེ་ལས་ང་བཅས་པ་ལཱནཊསི་དང་ཨ་ནི་འབད་བ་ཅིན་ལགས་600ལྷགཔ་ཅིག་ཡོད་ཟེར་ཞུ་ནི་ལགས། བུམ་ཐང་གླིང་ཟེརཝ་ད་མངམ་གིས་ར་ད་ག་ཅི་ཚོར་མས་ཟེར་བ་ཅིན་དང་པ་ཅིག་རམ་སར་སའིཊ་ཟེར་རྩིས་ཏེ་ཡོད་ལགས། ད་རམ་སར་སའིཊ་ང་བཅས་ཕར་ཕོབ་སྦྱིས་ཁ་བཟུམ་སྦེ་ནཱ་ཉེ་སྦེ་ར་ཨིན་ཟེར་ཞུ་ནི་ལགས། ད་ང་བཅས་ནཱ་གཙོ་བོ་ཁྲུང་ཁྲུང་སྐེ་ནག་ཉམས་སྲུང་ལུ་ཅིག་གཙོ་བོ་བཏོན་དོ་ཟེར་ཞུ་ནི་ལགས། ད་དེ་དང་འབྲེལ་བའི་ང་བཅས་དགེ་སློང་ཁྱིམ་ལ་ལགས། ད་དགེ་སློང་ཁྱིམ་ལ་ད་ལྟོ་ང་བཅས་བཀྲ་ཤིས་གཡང་རྩེ་རྐྱངམ་ཅིག་ཨ་ནི་མངམ་སྦེ་མཐོང་ཚུགས་ཟེར་ཞུ་ནི་ལགས། Each winter, as cold settles into the valley and the frost traces the wetlands, Bumdeling becomes home to one of the Bhutan's most revered visitors, the black-necked crane. Drawn by open skies and protected habitats, the crane arrive as they have for generations. ཁྲུང་ཁྲུང་འདི་ཡར་ལས་མར་ད་ཁོང་ར་གི་ཝིན་ཊར་ཧེ་བི་ཊེཊ་ཟེར་ལགས། ཏེ་ས་མར་ཧེ་བི་ཊེཊ་ཟེར། ད་གནམ་བྱཱར་དང་དགུན་བསིལ་ས་ཡོདཔ་ཅིག་ཁོང་ནཱ་འོངམ་མས་པ་ལགས། ཏེ་ང་བཅས་ནཱ་བུམ་ཐང་གླིང་འབད་བ་ཅིན་ད་ང་བཅས་ཨིང་སྐད་ནང་འབད་བ་ཅིན་ནོ་བེམ་བར་15-16། ཏེ་ཨ་ནི་འབདཝ་གཟའ་སྐར་རུང་ཚེས་15་གནམ་གང་ཨ་བཟུམ་ནང་ཁོང་གིས་སྟག་འདི་ཏིག་ཏིག་ནཱ་འོངམ་མས་ཟེར་ཞུ་ནི་ལགས། ཨ་ཕ་ལས་འོང་བའི་ནི་ག་ས་ད་ཀྲིག་ཀྲིག་ཟེར་སྐད་རྐྱབ་མས་ལགས། ཕར་ཨ་རིང་ལས་ཕར་བལྟ་སྡོདཔ་མས་ལགས། དེ་ལས་ཆུ་གི་སྦོ་ལོགས་ཁར་དེ་ལས་འཕུར་འགྱོཝ་མས་ལགས། ཀྲིག་ཀྲིག་ཟེར་སྐད་རྐྱབ་མས་ལགས། Their return is never announced, yet always expected. A reminder that some rhythms cannot be hurried and some relationships must be earned. ཟླཝ་བཅུ་པ་གི་ཚེས་11-12་ལུ་འདི་མ་པ་རང་ཡར་ལས་མར་ནཱ་ལྷོདཔ་ཨིན་ལགས། ད་ཁྲུང་ཁྲུང་འོངམ་ད་ལུ་འདི་ང་བཅས་ནཱ་ལུ་བུམ་ཐང་གླིང་ལུ་གནམ་མེད་ས་མེད་དགའ་ཏོག་ཏོ་ཨིན་ལགས། ད་ང་བཅས་ནཱ་མི་སེར་འདི་ཚུ་ག་ར་འདི་ཁྲུང་ཁྲུང་འོངམ་ད་ལུ་གནམ་མེད་ས་མེད་སེམས་དགའ། གནམ་མེད་ས་མེད་སྤྲོ་བ་ཡོད་ལགས། ཏེ་ལོ་11-12་ཅིག་བར་ན་ལུ་ང་བཅས་ནོར་འཚོ་ཨ་ནི་སྦེ་སྦེ་སྡོདཔ་ད་ལུ་ཏེ་ཁྲུང་ཁྲུང་ཡང་དེ་རུ་གནམ་མེད་ས་མེད་དགའ་ཏོག་ཏོ། འདྲོག་ནི་ཡང་མེད་ག་ནི་ཡང་མེད། ཏེ་དགའ་ཏོག་ཏོ་སྦེ་ནཱ་ཨ་ནི་སྦེ་འོང་མི་ཟེར་ཞུ་ནི་ལགས། Their presence is protected through shared responsibility between communities who live beside the wetlands, conservation authorities who safeguard them, and institutions committed to preserving what cannot be replaced. ཉིནམ་ལྟོ་ཟ་ས་མར་གཡང་རྩེ་ལས་མར་འགྱོ་འབད་རུང་ཏེ་ཕྱི་རུ་ཨིན་ཅི་མིན་ཅི་ང་བཅས་ཨ་ནཱ་འོག་ལུ་ཨ་ནཱ་ལུ་ཉིནམ་ཐང་སྦེ་ཡོད་ལགས། ཨ་ནཱ་ལུ་ཏེ་ཁྲུང་ཁྲུང་འདི་ག་ར་ཨ་ནཱ་ལུ་ཉལ་ས་ཨ་ནཱ་ཨིན་ལགས། ཨ་ནཱ་འོག་ལུ་ར་ཨིན་ལགས། མེ་དུང་དང་རྡོར་གླིང་ཆུ་གི་བར་ན་ལུ་སྡོདཔ་ཨིན་ལགས། ཨ་ནཱ་ལུ་ཉིནམ་འདི་ཆུ་གཙང་འདམ་གཙང་སྦེ་སྡོད་ཡི་ལགས། ཏེ་ཞག་ཉལ་ས་ག་ར་ཨ་ནཱ་ལུ་དགའ་ཏོག་ཏོ་སྦེ་ཡོད་ལགས། ཁོ་ལུ་ལེགས་ཤོམ་འབད་ནི་མ་གཏོགས་ཏེ་ཁོ་ལུ་ཨ་ནི་བསད་ནི་ལོ་བདའ་ནི་ལོ་ཨ་ནི་ཚུ་འདི་ག་ཡང་མེད་ལགས། ད་ག་དེམ་ཅིག་འོང་དོ་ག་ག་དེམ་ཅིག་ཏེ་མི་གིས་ཕར་ཁོ་ལུ་གནོད་པ་མི་བཀལ་ནི་དོན་ལས་གནམ་མེད་ས་མེད་དམ་དམ་ར་འབད་དེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་མི་སེར་འདི་ཚུ་གིས་ག་ར་ཏེ་ད་བདག་འཛིན་འདི་ལེགས་ཤོམ་ར་འབད་དོ་ཟེར་ཞུ་ནི་ལགས། Tourism in Bhutan is designed to serve more than the traveler alone. Through mechanisms such as the Sustainable Development Fee, the value of each visit flows back into the national priorities: environmental protection, cultural preservation, education, and social well-being. At the local level, tourism opens pathways for participation. Guiding services, homestays, handicrafts, and community-based enterprises, ensuring that conservation creates opportunity, not exclusion. ད་ཨ་ནི་འབདཝ་ད་རྫོང་ཁག་ཁ་ཐུག་དང་ང་བཅས་པཱརཀ་ཁ་ཐུག་ལས་ཏེ་རྒེད་འོག་ཁ་ཐུག་ལས་རོགས་རམ་སེམས་ག་ར་ཨི་ཀོ་ཀེམཔ་འདི་ཚུ་རྐྱབ་ཧོམ་སི་ཊེ་འདི་ཚུ་རྒྱབ་སྐྱོར་འབད་ག་ར་འབད་འབད་ཨ་ནི་འབདཝ་ད་ད་ལྟོ་ད་ལྟ་བཤལ་གྱི་གོ་སྐབས་ཧེ་མ་ཆེཝ་ད་ད་ལྟོ་ཨ་ཙི་ཙི་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། Here, livelihoods grow alongside responsibility. Protection becomes a shared investment in the future. ང་ལྟ་བ་ཅིན་ང་བཅས་ར་དང་པ་ར་འཛམ་གླིང་ཚ་དྲོད་ཨ་ཙི་ཙི་གོ་ལོ་བཱལ་ཝར་མིང་གིས་སྦེ་ཡར་མེན་ན་ཟེར་ཞུ་མས་ལགས། ག་ཅི་སྨོ་ཟེར་བ་ཅིན་ཁོང་ཨ་ཙི་ཁྲུང་ཁྲུང་ཚུ་ས་བསིལ་ས་དགའ་ཡི་པ་ལགས། ཏེ་ང་བཅས་ནཱ་ས་བསིལ་དྲོད་བཏབ་ད་ཏེ་ཨ་ནི་གཞན་ཁ་ལས་ཕར་འགྱོ་དོ་མེན། ཏེ་གཉིས་པ་འདི་ང་བཅས་ལགས་ཁོང་ར་གི་ཧེ་བི་ཊེཊ་ཌིསི་ཊརཀ་ཤཱན་ཟེར་ལགས། ཁོང་ར་སྡོད་ས་ཟ་ས་འདི་ཚུ་ཨ་ཙི་ཙི་ཉམས་འགྱོ་དོ་བཟུམ་སྦེ། ད་ ད་གསུམ་པ་འབད་བ་ཅིན་ང་གིས་འབད་བ་ཅིན་ལགས། ད་ཡར་ཁོང་བོད་ལུ་སྡོདཔ་ད་ར་ཨ་ཙི་ཙི་ཏེ་ཡང་ཅིན་ཡང་རེ་རེ་གཉིས་གཉིས་ཤི། ཏེ་ཡང་ཅིན་སེམས་ཅན་གྱིས་རེ་ཟ་ལགས། པྲི་ཌེ་ཤཱན་འབད་དེ། ཏེ་ཡང་ཅིན་མངམ་ར་ང་བཅས་ཕར་ཕོརཔ་ཅིག་ཁ་ཁ་ཐུག་འགྱོ་སྦེ། ཕར་མངམ་ཡོདཔ་ད་ང་བཅས་ནཱ་ཉུངམ། ང་བཅས་ནཱ་མངམ་འབདཝ་ད་ཕར་ཚུ་ཉུངམ་སྦེ་འོངམ་འདྲས་ཟེར་མནོ་སྦེ་ང་ར་ཕར་ཚུ་འབད་བ་ཅིན་ཕར་ཁ་ཐུག་འགྱོ་མེན་ན་ཟེར་ཞུ་མི་ལགས། ཏེ་རེ་རེ་གཉིས་གཉིས་འདི་སྤུ་ན་ཁ་ལས་ཕར་ཡང་མཐོང་ཚུགས་པས་ལོ། བུམ་ཐང་ལས་ཕར་ཡང་མཐོང་ཚུགས་པས་ལོ། ཨ་ནི་ཚུ་ལམ་འཛོལ་ཏེ་འགྱོ་དོ་མེན་མས་ཟེར། ཏེ་ཨ་ནི་སྦེ་ང་རའི་ཁ་ཐུག་ལས་འབད་བ་ཅིན་ཨ་ནི་གསུམ་དེ་ཅིག་འདུག་ཟེར་མནོ་ཡི་ལགས། In Bumdeling, tourism does not compete with conservation. It strengthens it, giving people a reason not only to protect the land, but to remain connected to it. སྤྱིར་བཏང་ང་བཅས་ར་ད་ཉམས་སྲུང་གི་ལཱ་ལུ་མ་པ་ང་བཅས་ད་ང་བཅས་ཕོ་རེསཊ་གི་འགན་ཁུར་རྐྱངམ་ཅིག་མེན་པར་ལགས། ད་མི་སྤྱིར་བཏང་འབྲུག་རྒྱལ་ཁབ་ནང་བཞུགས་མི་མི་ག་ར་གིས་རྒྱབ་སྐྱོར་ལྷུག་པོ་སྦེ་གནང་། ཏེ་ག་ཅི་ལས་རིམ་འདི་ཚུ་ནང་བཅའ་མར་གཏོགས་སྦེ་ཨ་ནི་སྦེ་ཚུགས་པ་ཅིན་ང་བཅས་ར་གཅིག་གཅིག་གི་ལུ་ཉམས་སྲུང་གི་ལཱ་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི་ལགས། As drums resound across the crystal mountain air and ceremonial melodies drift towards the snow-lined peaks, the Black-necked Crane Farewell Festival emerges as a stirring homage to the migrating cranes. From the sweeping vastness of the Tibetan plateau, they travel each year to Bhutan, bearing with them blessings of abundance and the promise of renewal. Each February, in the serene embrace of Bumdeling Valley, the celebration unfolds as both prayer and poetry, a graceful bridge between earth and sky. Villages stand side by side with national dignitaries, including the Minister of Industry, Commerce and Employment, Lyonpo Namgyal Dorji, united in reverence for the sacred cranes and for the enduring spirit of conservation that shapes Bhutan's living heritage. ང་བཅས་ར་གི་ཁྲུང་ཁྲུང་སྐེ་ནག་གི་དུས་སྟོན་འདི་བརྩི་སྲུང་ཞུ་འབདཝ་ད་ལུ་ང་བཅས་ར་གི་ལྟ་བཤལ་ཟེརཝ་ད་ལུ་ཕྱི་ལས་ཕྱི་གླིངཔ་ཅིག་ནཱ་འོང་དགོཔ་མེན་ལགས། ལྟ་བཤལ་ཟེརཝ་ད་ལུ་ང་བཅས་ར་ནང་འཁོད་ཀྱི་འབྲུག་རྒྱལ་ཁབ་ནང་གི་ང་བཅས་ར་ནང་ན་གི་མི་སེར་ཚུ་གིས་ར་ས་གནས་ཁ་ལས་ཕར་རང་གི་རྒྱལ་ཁབ་ཀྱི་གནས་མ་ཧེ་དེམ་ཅིག་ཡོད། ལམ་སྲོལ་མ་ཧེ་དེམ་ཅིག་ཡོད། ཨ་ནི་ཚུ་ཏེ་ད་དགའ་ཚོར་བསྐྱེད་ནི་དང་ལྟ་ནི་གི་དོན་ལས་གོ་སྐབས་བཟོ་དགོ་པས། དུས་ཅི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁ་ལུ་བཟུམ་ཅིག་ཨིན་མས། སང་ཕོད་བཞི་པའི་ལས་འབད་ང་ལས་ང་བཅས་ར་གི་རྒྱལ་སྤྱི་གི་དུས་སྟོན་ཅིག་སྦེ་རྒྱལ་སྤྱི་གི་དུས་སྟོན་ཅིག་སྦེ་བཟོ་ཡི་ང་ལས་ང་བཅས་ར་དེ་ལས་ཕྱི་ལས་མཉམ་འབྲེལ་པ་ལྟ་བཤལ་པ་འདི་ཚུ་ག་དེ་སྦེ་ནཱ་འཁྱིད་འོང་ཚུགས་ག། ང་བཅས་ར་གི་ནཱ་གི་ཤར་ཕྱོགས་རྫོང་ཁག་ནང་ལུ་ཏེ་ད་ལྟ་བཤལ་གྱི་དོན་ལས་གནམ་མེད་ས་མེད་ཀྱི་ཏེ་ད་ཕན་ཐོགས་པའི་གི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན། Known locally as Maja in Trashiyangtse, the black-necked crane is cherished as a celestial messenger, an earthly manifestation of deities, a guardian presence, even the embodiment of departed monk's soul. To ease the tenderness of farewell, voices rise in an ancestral song passed lovingly through generations, its melody lyrically resounding as Maja Ganiyong, forever entwined with the rhythm of the beating wings of the black-necked crane. As winter begins to loosen its hold, the valley prepares for a different moment. The objective of organizing this Black Neck Crane Farewell Festival, BNCFF, here in this beautiful Bumdeling Valley is to promote this event as one of the top tourism events in the country, and we can attract people who prioritize conservation, who prioritize special birds like this, who prioritize places like Bumdeling, and who prioritize taking care of nature. So this is the objective of organizing this festival. The Black-necked Crane Farewell Festival is not just a celebration of arrival, but a festival of departure, a gathering shaped by gratitude rather than possession. Why we must save our nature. Through this small initiative, we are trying to propose why environmental stewardship is critical in this age of climate crisis. And then through this, we are also trying to help children show their creative expression through art, connecting with nature, and then this is also learning about Bhutan. And then one main thing we are trying to propagate is mental well-being of our children through outdoor activities like bird watching, camping, and then nature watching and art, outdoor art. Art is not just a type of painting, it is something that brings back what was once lost. This creature is so majestic that this time only 50 of them were spotted in Bumdeling. I like drawing cranes because these creatures are so majestic. Whenever there are cranes, I go outside to see how they look and how they feel, exploring what they do. And then after a while, if with enough practice, I can draw these, and then with kids who are willing to learn, I share them my experience. It is a reminder that stewardship also means knowing when to let it go. As the cranes grow restless, their calls echo longer across the wetlands. Wings stretch, circles widen, and one morning, without ceremony, the sky begins to empty. The farewell is gentle. There is no sorrow, but the reverence expressed through songs, sounds, and music. The Black-necked Crane Farewell Festival, BNCFF, is celebrated annually on 5th and 6th February in Trashiyangtse, focusing on conservation tourism in Bhutan. To bid farewell is to honor freedom. It is to safeguard the wetlands long after the cranes have departed. It is to keep the land prepared, season after season, for their return. In this valley, letting go is an act of care. And goodbye becomes a promise, quietly and patiently held until winter arrives once more. ཏེ་ནཱ་ལས་འགྱོ་བ་ཅིན་ད་ཨ་ནི་ང་བཅས་ར་དབྱིན་ཟླ་གཉིས་པ་ཅིག་ཅིན་ད་ཕེབ་རུ་ཝ་རི་ཨེནཌ་ཅིག་ལས་ཁོང་ཡར་ད་འགྱོ་ནི་འགོ་བཙུགས་ཟེར་ཞུ་ནི་ལགས། ཁོང་ར་གི་ཡར་ཕྲུ་གུ་ཚ་བ་འདི་ཡར་བོད་ཁ་ཐུག་ར་བྱོནམ་མས་ཟེར་ཞུ་ནི་ལགས། ཏེ་ཁོང་ར་ཕྲུ་གུ་ཕོཝ་རྐྱབ་ད་ཏེ་ནཱ་ནཱ་ཟེར་ནཱ་དབྱིན་ཟླ་10པ་དང་11པ་ནང་འབྲུག་ནང་འོངམ་སྦེ་ནཱ་ཨ་ནི་སྦེ་ཁོང་ཕིཌ་འབདཝ་ལགས། Tourism touches many lives and many sectors. Its success is never the work of one institution alone. It depends on collective care. Black-necked crane is revered, very special. And they don't choose all the places. You know, we have Phobjikha Valley in Wangdue Phodrang and Bumdeling here in Trashiyangtse. So very rare. So in tourism and in conservation context, these are very special places. And as far as tourism is concerned, we can slowly attract people who are very serious about conservation, people who really love, you know, special, rare, revered birds like black-necked crane. So we want to be able to attract high-value tourists who prioritize conservation, who prioritize local special communities like Bumdeling and Phobjikha in Gangtey. So we feel that this is a great opportunity for tourism in a special place like this, where we have this special bird, and we hope to, in collaboration with the important partners like Dzongkhag and other agencies, the ministry and the department, we hope that we can make this event an interesting annual event for Bhutan la. To be a traveler, a host, a guide, a policy maker or a conservationist in Bhutan is to share responsibility, to become a friend of tourism, aware that every choice carries weight beyond the moment. What we protect today shapes what remains tomorrow. Bumdeling Valley can easily be promoted as a conservation hotspot la. You know, if you look at the valley here, it's very special, it is very sacred, and you can see the impact of, positive impact for conservation. So we can make Bumdeling Valley as one of the top conservation hotspots in Bhutan, and of course, blessed by the revered black-necked cranes, very special, deep spiritual, ecological and cultural significant bird here in Bumdeling Valley. So we can easily make this as not open for everybody, but a very special groups that prioritizes conservation, that cares of environment. So this can be one of the top conservation hotspots in Bhutan. This story is made possible through the leadership and collaboration of the Department of Tourism, the Trashiyangtse Dzongkhag Administration, and Bumdeling Wildlife Sanctuary, with the continued support of the GEF Ecotourism Project. Together, they remind us that tourism, when guided by care, can become a bridge. A bridge between people and place, between celebration and restraint, between today's journey and tomorrow's inheritance. As the cranes lift into the winter sky, their wings trace a path older than memory. Below, the valley grows still once more, but the promise remains: to protect what is fragile, to respect what is shared, and to keep the land ready until the cranes return. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in Commerce, Business Administration, Economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to the candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12 September during office hour. Please visit nppf.org.bt to download the terms of reference and the job application form. For further information or clarification, please call 02 334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02 322600 during office hour. Miss Phub Tsering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The National Pension and Provident Fund invites sealed and signed bids from Bhutanese firms for dismantling and disposal of five Class 1 old buildings in NPPF housing complex in Thimphu. The bidding may be delivered in person or by registered post in sealed envelopes and received by the Real Estate Division, NPPF Thimphu, no later than 12 p.m. on the 14th September 2026 and shall be opened on the same day at 2:30 p.m. NPPF Head Office, Thimphu. Please visit nppf.org.bt to download the detailed bidding documents. For inquiry and verification of buildings before biddings, please contact the following officials: 1 tsering.gyalson@nppf.org.bt or call 17624772. 2 kinley.dorji@nppf.org.bt or call 17437739. 3 sonam.nyenda@nppf.org.bt or call 17117280. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Saving Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 AM, and it will be opened on the same day at 11 AM. For further clarification, contact procurement section at 02-322-600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, a warm welcome to BBS News. I'm Samten Dolkar and these are the headlines. Office of the Attorney General calls for more legal professionals and dedicated legal divisions in government agencies. And Ura farmers report falling matsutake production as mushroom growing areas lose large trees. Growing legal demands are putting pressure on government agencies. Some of them do not have dedicated legal teams. The Office of the Attorney General says it creates delays, increasing legal risks, and making it harder for them to respond to emerging legal issues. The OAG's annual report 2025-2026 recommends establishing in-house legal divisions and recruiting more legal professionals to strengthen the government's legal capacity. The report says the need for legal services is growing faster than the available staff. This is increasing workloads, causing backlogs, and delaying legal work. It says more staff are needed to ensure legal services remain timely and effective. The Office of the Attorney General also says that in an evolving legal landscape, there is a demand for experts in areas such as AI, cybersecurity, data protection, digital governance, environmental and international law, and law drafting. It also highlights that agencies without in-house legal teams have to depend on external legal advice, which often delays decision and affects consistency. The shortage of legal professionals in the job market has also made it difficult to bring legal services together or clustering of legal services. To address the gap, the office highlights the need to establish dedicated legal divisions in government agencies. It is also looking forward to partnering with relevant agencies to address the broader job market shortage of legal professionals. For Sangay Chezom, this is Deki Lhazom for BBS News. Bhutan and Japan signed an agreement to provide scholarships for Bhutanese government officials. Japan will give about 171 million Japanese yen, which is more than 100 million ngultrum, to fund seven master's level courses at Japanese universities. Bhutan's ambassador to Japan, V Namgyal, and Japan's ambassador to Bhutan signed the agreement in New Delhi today. The scholarship program aims to build skills among government officials and strengthen ties between the two countries. Since the program started in 2018, 59 Bhutanese officials have benefited from it. The People's Democratic Party says its decision to nominate Health Minister Tandi Wangchuk for Speaker was not about replacing a failed leader. The party says it wanted someone who could provide stronger support and communication to the Prime Minister. Speaking on BBS yesterday, the party's Secretary General said former Speaker Lungten Dorji's resignation was not due to poor performance, but followed discussions with the Prime Minister. The PDP Secretary General said the former Speaker's resignation should not be interpreted as a reflection of his performance in the post. The party said he served well during his tenure and resigned only after discussions with the Prime Minister. མི་རྗེ་ཚོགས་དཔོན་ལུང་བསྟན་རྡོ་རྗེ་གིས་ཕྱག་ཞུ་བའི་སྐབས་ལུ་འཐུས་ཤོར་ག་ནི་ཡང་མེད་ཟེར་ཞུ་ནི་ལགས། མི་རྗེ་བློན་ཆེན་དང་ཏེ་ཚོགས་དཔོན་ཁོ་ར་གཉིས་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་ཁོང་ར་གཉིས་ཀྱིས་བསྟུན་གྲོས་སྦུག་ལུ་བཙུགས་སྦེ་སྦེ་དགོངས་ཞུ་ཡི་གུ་འདི་བཙུགས་ཡི་ཟེར་ཞུ་ནི། ལྷན་རྒྱས་ནང་ལུ་ད་ལྟོ་ཡོད་མི་བ་ལྷག་སྦེ་སྒྲིང་སྒྲིང་སྦེ་ད་རེས་ཕྱག་ལཱ་གནང་དགོ་མི་གི་ཏེ་གདོང་ཁ་ལུ་ལྷོད་སྦེ་འབདཝ་ད་ལུ་ཏེ་ཆ་རོགས་སྒྲིང་སྒྲིང་ཅིག་དགོ་པས་ཟེར་དེ་སྦེ་ཐུགས་བཞེད་གནང་། ཐུགས་བཞེད་གནང་སྟེ་གིས་སྦེ་དེ་སྦེ་ཐུགས་ཐག་བཅད་དེ་གིས་སྦེ་ཏེ་དགོངས་ཞུ་འདི་དེ་སྦེ་འབདཝ་ཨིན་ཟེར་ཞུ་ནི། Following his resignation, the PDP began looking for a new candidate. The party held two rounds of internal discussions and invited interested members to come forward. The deputy speaker was also approached but declined to contest. The party eventually settled on Health Minister Tandin Wangchuk, whose nomination was backed by all 31 members. The spokesperson said his experience as a minister and his ability to communicate were among the factors behind the choice. ད་རེས་ཀྱི་ཚོགས་དཔོན་གྱིས་ལེགས་ཤོམ་སྦེ་ཕྱག་མ་ཞུ་ཟེར་ཞུཝ་མེན། དེ་བ་དྲག་སྦེ་སྒྲིང་སྒྲིང་འབད་དགོཔ་འདུག་ཟེར། ད་ཅི་ང་བཅས་ར་བློན་པོ་རྟ་མགྲིན་བཟུམ་ཅིག་འབད་བ་ཅིན་ ལན་ཐེངས་གཉིས་གཉིས་དེ་རེ་བློན་པོ་གི་གོ་གནས་བཞེས། ང་བཅས་ར་ཁྲིམས་བརྩམ་ནི་ཨིན་རུང་ཁོ་ར་གིས་ལྷག་ནི་གི་ཐད་ཁར་ཉམས་བརྩོན་ཤུགས་དང་དེ་ཚུ་འབད་དེ་འབད་རུང་དེའི་ནང་དེ་ཉིད་ལས་མི་ཨིན་པ་ཨིནམ་མེན་པ་མེནམ་གདོང་པགས་ཏེ་གིས་སྦེ་ལེགས་ཤོམ་སྦེ་སླབ་ཚུགས་མི་ཐད་རི་བ་རི་སྦེ་གསུང་ཚུགས་མི་ཏེ་ཨ་ནི་འདི་ང་བཅས་ར་ནཱ་བློན་པོ་རྟ་མགྲིན་འདི་ང་བཅས་ཚོགས་པའི་ཁ་ཐུག་ལས་གདམ་འཐུ་འབད་མི། However, PDP's choice did not win the House's support. Opposition MP Tenpa Dorji was elected as the new speaker, defeating the ruling party's candidate. ཏེ་ད་ལྡོག་ཕྱོགས་ཀྱི་རྒྱལ་འབདཝ་ད་ལུ་ད་དེ་ནང་ལུ་གནམ་མེད་ས་མེད་ང་བཅས་སྤྲོ་བ་ཐོན་ག་ཟེར་བ་ཅིན་མེན་ལགས། ད་ཅི་ཞུ་དོ་བཟུམ་སྦེ་སེམས་ཕམ་ཆུང་ཀུ་ཅིག་འདི་བྱུང་ཡི། ཨིན་རུང་འདི་རང་བཞིན་ཨིན་མས་ལགས། དེ་ནང་དེ་ཉིད་ལས་ཚོགས་དཔོན་ཟེར་མི་འདི་ཏེ་ད་སྤྱིར་བཏང་ཨིན་པས། ཏེ་ད་འདི་ག་གི་ཧོངས་ལས་མེན་པས། ཚོགས་དཔོན་ཟེར་བའི་སྒང་ལས་འདི་ང་བཅས་ར་ལྷན་རྒྱས་ཡ་ཅི་ཚོགས་ནང་ལུ་ཏེ་དབུ་བཞུགས་མཛད་དེ་གིས་སྦེ་ཕྱག་ལཱ་གནང་མི་ཅིག་ཨིན་པས། ང་བཅས་གཞུང་སྐྱོང་གི་ཁ་ཐུག་ལས་སྟབས་བདེཝ་མ་བདེཝ་གི་སྐོར་ལས་ང་བཅས་ག་ནི་ཡང་མ་མཐོང་། Despite losing the election, the party says it remains united and continues to have confidence in the party's leadership. This is Deki Lhazom for BBS News. Matsutake production in Ura in Bumthang is declining, and farmers say changes in the forest habitat are making it harder to find the prized wild mushroom. The decline was evident at this year's Ura Mushroom Festival, where farmers struggled to bring enough matsutake to meet demand. For years, people in Ura Gewog have relied on the forest for matsutake mushrooms, locally known as Sangye Shamu. However, farmers say the mushroom is becoming harder to find, particularly in areas where large trees are dying. We feel that matsutake production is declining year by year. We are also facing challenges in sustaining the mushroom groups in the Gewog because we cannot control outsiders from collecting the mushrooms. In the past, we villagers could sell around 20 kilograms in 2 days. Now, even the whole village can harvest only around 3 to 4 kilograms in a day. We have noticed that big trees in the forest are drying up every year. When the trees dry up, mushrooms no longer grow in those areas. Unlike cultivated mushrooms, matsutake cannot simply be planted and produced through conventional farming. The wild mushroom grows naturally in association with trees in the forest, which means its production depends on the health of the forests. To protect these habitats, the Gewog administration and Phrumsengla National Park are working with the community to promote sustainable harvesting and mushroom conservation. ཅིག་བུམ་ཐང་རྫོང་ཁག་ནང་ལུ་ཏེ་ང་བཅས་ཨུ་ར་རྒེད་འོག་ནང་ལུ་རྐྱངམ་ཅིག་ཏེ་ཤ་མུ། In Bumthang, matsutake production are found only in Ura Gewog. Compared to the past, we have found that production has been declining. To address this, the Gewog administration and Phrumsengla National Park have provided training to the community on sustainable harvesting and mushroom preservation. ག་ར་མི་སེར་ལུ་ཏེ་གོ་བ་བརྡ་སྤྲོད་ཏེ་ཤ་མུ་ག་ཏེ་ནང་ལུ་ཏེ་སྤེལ་དོ་ཟེར་ཞུ་དོ་ལགས། For farmers, however, responsible harvesting is only part of the solution. They say preserving the trees and mushroom habitats will be critical if they are to restore matsutake production. Compared to last year, matsutake production has decreased. Trees are also dying in the mushroom growing areas, so the mushrooms do not grow as well there. We also could not sell as much matsutake during the festival as we did last year. The decline in production is visible at this year's Ura Mushroom Festival, which concluded yesterday. Farmers had fewer mushrooms to display and sell. For a community that has long depended on matsutake as a source of income, the shortage is becoming increasingly difficult to ignore. The festival, first held in 2008, was established to promote mushrooms, encourage sustainable harvesting, and showcase Ura's culture and local products. The matsutake season generally runs from July to September, but for the people of Ura, the future of the harvest may depend on what happens in the forest throughout the year. For Thinley Dorji in Bumthang, Deki Lhazom for BBS News. Children of Yabrang and Phimsong Chiwogs in Trashigang's Phungme Gewog will soon have an early childhood care and development center. The main structure of the ECCD center has been completed with funds from the Education Ministry. For many families in rural communities, a day at work begins in the fields. But while parents tend to their farm works, there is another important responsibility, making sure their young children are safe, cared for, and learning. In Yabrang and Phimsong Chiwogs, parents have little choice. Many take their children with them to the fields, while others leave them in the care of elder siblings or grandparents. This daily challenge is expected to ease soon, with an ECCD center set to provide care and early learning for young children. The main structure of the center has been completed, with only development of safety facilities around the center remaining. Minister of Education and Skills Development provided 1.5 million ngultrum for the construction of the center. དཀའ་ངལ་སྟོང་པའི་གི་ཐུབ་ད་ལས་ཁེ་བ་གི་དེ་ཟེར་འོང་དུ་བ་ཤོ་ན་ལ་ས། We have to leave our children back at home and constantly worry about their safety. Most of the parents say that children learn better at the center and easily catch up when they enroll in pre-primary. Being a farmer, I have to go to the fields early in the morning, so we do not get enough time to spend with our children. Since we are uneducated, we cannot guide our children properly. I used to leave my children with their grandparents, but I am always worried something might happen as my parents are old to look after my child. I cannot go to work when I do not have anyone to look after my children. During holidays, my sister looks after them, allowing me to go to work. I think the center will benefit us because our children will learn and we will also have time to work during the daytime. The center is expected to benefit nearly 20 children. Once safety facilities and playground are developed, the center will initially operate as a mobile ECCD center with a facilitator from Saling ECCD center visiting it at least once a week. Depending on enrollment number and the sustainability of the center, the district will consider proposing the ministry to approve it as a formal center with a dedicated facilitator. For Sonam Dargye in Trashigang, this is Pasa, BBS News. Paro FC women are making a strong start in the BOB Bhutan Women's National League. They won all three of their matches and sit at the top of the table with 9 points. Their latest win came against Ugyen Academy FC, whom they defeated 9-0. For Paro FC women, the start to the Women's National League has been almost perfect. Three matches, three wins, and 21 goals scored. They sit comfortably at the top of the table with 9 points, having conceded just twice. RTC Women's FC are second with 6 points from two matches, while Transport United Ladies also have 6 points from four games. Thimphu City Women's FC are fourth with 3 points from two matches. They are followed by Under-20 Gelephu Academy Girls and Ugyen Academy, both on 1 point, although Under-20 Gelephu Academy Girls have played three matches, while Ugyen Academy have played four. As more matches are played, the teams at the top will face tougher challenges, and every point could become important in the race for the title. Meanwhile, in the national championship, Tsirang Women FC are enjoying an equally impressive start. It is another league with four teams. They have won all four of their matches and lead the table with a perfect 12 points. Tsirang have scored 15 goals and conceded just one. Under-17 Gelephu Academy Girls and Gelephu City Women FC are currently level on 6 points, while Phuentsholing Women FC are still searching for their first point. With the two competitions providing opportunities for both established and emerging teams, the battle at both levels is beginning to take shape. Namgay Wangdi, BBS News. A reminder of our main stories. Office of the Attorney General calls for more legal professionals and dedicated legal divisions in government agencies. And Ura farmers report falling matsutake production as mushroom growing areas lose large trees. And now in the weather, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next 24 hours. And on Thursday and Friday, partly to mostly cloudy weather with light rainfall is expected over the country. Thunderstorms accompanied with lightning are likely over isolated southern parts of the country during the next 3 days. And that's all we have for today. Thanks for watching. Please visit bbs.bt to read our stories and also check out our socials. Goodbye and stay safe. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in Commerce, Business Administration, Economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to the candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12 September during office hour. Please visit nppf.org.bt to download the terms of reference and the job application form. For further information or clarification, please call 02 334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02 322600 during office hour. Miss Phup Tsering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The National Pension and Provident Fund invites sealed and signed bids from Bhutanese firms for dismantling and disposal of five Class 1 old buildings in NPPF housing complex in Thimphu. The bidding may be delivered in person or by registered post in sealed envelopes and received by the Real Estate Division, NPPF, Thimphu, no later than 12 PM on the 14th September 2026 and shall be opened on the same day at 2:30 PM, NPPF Head Office, Thimphu. Please visit nppf.org.bt to download the detailed bidding documents. For inquiry and verification of buildings before biddings, please contact the following officials: 1. Tsering.Gyalson@nppf.org.bt or call 17624772. 2. Kinley.Dorji@nppf.org.bt or call 17437739. 3. Sonam.Nyenda@nppf.org.bt or call 17117280. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 AM, and it will be opened on the same day at 11 AM. For further clarification, contact procurement section at 02322600 during office hours or visit www.bbs.bt. The pressures of work, money, and success, all the measures of Western happiness, dissolved in that moment. My brain and body were only here, in this place, at this time. Hope inspired by Bhutan's sustainability, and discomfort because the happiness I sought in the mountains felt harder to find back home. In Bhutan, tourism begins not with invitation, but with intention. A conscious choice not to welcome more, but to welcome mindfully. Guided by the principle of high value, low volume, Bhutan's approach to tourism is shaped by meaning rather than numbers. can be a high value, low volume. I know this is a tourism policy for Bhutan, but certainly we can make this as a high value. People who are committed to giving back to communities, people who are committed to protecting the birds, people who are committed to protecting the nature. So these are high value for us. Here, travel is not measured by footfall alone, but by the care taken to protect living culture, to conserve fragile landscapes, and to ensure that every journey leaves something enduring behind for the people who host and the land that receives. It was humbling. In the West, we take and we claim natural spaces. But here, the greatest power lies in leaving things untouched and revered. Sustainability in Bhutan is not an afterthought. It is a way of seeing. It goes beyond reducing harm and minimizing impact. It is regenerative by design to strengthen local stewardship, supporting conservation and allowing visitors to step gently into landscapes shaped by belief, memory, and time. Bhutan, Kingdom of the Thunder Dragon, has been a mysterious country that's fascinated me. The people and their connection with the environment, with their connection with nature, and the way they look after the land. In Bhutan, tourism and conservation do not move separately. They move together, quietly and deliberately, toward a shared future. As the wind carried our prayers over the valley, I realized happiness isn't something to chase. Maybe it's something that finds you when you're finally still enough to let it in. In the eastern reaches of the country, far from comfortable routes but fewer itineraries, lies Trashiyangtse. Here, the country's tourism values take on a silent form, expressed not through spectacle but through stillness. Forested hills cradle sacred wetlands. Communities carry traditions shaped by patience, restraint, and care. At the heart of this landscape lies Bumdeling Wildlife Sanctuary, a refuge not only for biodiversity but for coexistence itself. ང་བཅས་བུམ་ཐང་རི་དྭགས་གསུམ་ཆ་ནང་ལུ་རྒྱ་ཚད་ཀྱི་ཨེ་རི་ཡ་རྒྱ་ཚད་འབད་བ་ཅིན་1521ཡོད་ལགས། སི་ཀོ་ཡར་ཀི་ལོ་མི་ཊར་ལགས། ཏེ་ཨ་ནཱ་ལུ་ང་བཅས་ར་གི་ད་རྫོང་ཁག་འབད་བ་ཅིན་གསུམ་དེ་ཅིག་ཀ་བར་འབད་ཡི་ཟེར་ཞུ་ནི་ལགས། ད་རྫོང་ཁག་གསུམ་ག་ཅི་ར་སྨོ་ཟེར་བ་ཅིན་ཕར་ཧུན་སི་ལགས། དེ་ལས་ནཱ་བཀྲ་ཤིས་གཡང་རྩེ་དེ་ལས་མོང་སྒར་སྦེ་རྫོང་ཁག་གསུམ་གྱི་ནང་ན་ཨིན་ཟེར་ཞུ་ནི་ལགས། ད་རི་དྭགས་གསུམ་ཆ་ས་གོ་ནང་ལུ་ང་བཅས་སེམས་ཅན་གྱི་རིགས་མེ་མཱལསི་འབད་བ་ཅིན་ལགས་100དེ་ཅིག་ཡོད་ཟེར་ཞུ་ནི་ལགས། དེ་ལས་བཱརཌ་སི་པི་ཤིས་བྱ་གི་རིགས་འབད་བ་ཅིན་350ལྷགཔ་ཅིག་ཡོད་ཟེར་ཞུ་ནི་ལགས། དེ་ལས་ང་བཅས་པ་ལཱནཊསི་དང་ཨ་ནི་འབད་བ་ཅིན་ལགས་600ལྷགཔ་ཅིག་ཡོད་ཟེར་ཞུ་ནི་ལགས། བུམ་ཐང་གླིང་ཟེརཝ་ད་མངམ་གིས་ར་ད་ག་ཅི་ཚོར་མས་ཟེར་བ་ཅིན་དང་པ་ཅིག་རམ་སར་སའིཊ་ཟེར་རྩིས་ཏེ་ཡོད་ལགས། ད་རམ་སར་སའིཊ་ང་བཅས་ཕར་ཕོབ་སྦྱིས་ཁ་བཟུམ་སྦེ་ནཱ་ཉེ་བ་ར་ཨིན་ཟེར་ཞུ་ནི་ལགས། ད་ང་བཅས་ནཱ་གཙོ་བོ་ཁྲུང་ཁྲུང་སྐེ་ནག་ཉམས་སྲུང་ལུ་ཅིག་གཙོ་བོ་བཏོན་དོ་ཞུ་ནི་ལགས། ད་དེ་དང་འབྲེལ་བའི་ང་བཅས་དགེ་སློང་ཁྱིམ་ལ་ལགས། ད་དགེ་སློང་ཁྱིམ་ལ་ད་ལྟོ་ང་བཅས་བཀྲ་ཤིས་གཡང་རྩེ་རྐྱངམ་ཅིག་ཨ་ནི་མངམ་སྦེ་མཐོང་ཚུགས་ཟེར་ཞུ་ནི་ལགས། Each winter, as cold settles into the valley and the frost traces the wetlands, Bumdeling becomes home to one of the Bhutan's most revered visitors, the black-necked crane. Drawn by open skies and protected habitats, the crane arrive as they have for generations. ཁྲུང་ཁྲུང་འདི་ཡར་ལས་མར་ད་ཁོང་ར་གི་ཝིན་ཊར་ཧེ་བི་ཊེཊ་ཟེར་ལགས། ཏེ་ས་མར་ཧེ་བི་ཊེཊ་ཟེར། ད་གནམ་བྱཱར་དང་དགུན་བསིལ་ས་ཡོདཔ་ཅིག་ཁོང་ནཱ་འོངམ་མས་པ་ལགས། ད་ང་བཅས་ནཱ་བུམ་ཐང་གླིང་འབད་བ་ཅིན་ད་ང་བཅས་ཨིང་སྐད་ནང་འབད་བ་ཅིན་ནོ་བེམ་བར་15-16། ཏེ་ཨ་ནི་འབདཝ་གཟའ་སྐར་རུ་ཚེས་15་གནམ་གང་ཨ་བཟུམ་ནང་ཁོང་གིས་སྟག་འདི་ཏིག་ཏིག་ནཱ་འོངམ་མས་ཟེར་ཞུ་ནི་ལགས། ཨ་ཕ་ལས་འོང་སྦེ་ཨ་ནི་ག་ས་ད་ཀྲིག་ཀྲིག་ཟེར་སྐད་རྐྱབ་མས་ལགས། ཕར་ཨ་རིང་ལས་ཕར་བལྟ་དོ་མས་ལགས། དེ་ལས་ཆུ་གི་སྦོ་ལོགས་ཁར་དེ་ལས་འཕུར་འགྱོཝ་མས་ལགས། ཀྲིག་ཀྲིག་ཟེར་སྐད་རྐྱབ་མས་ལགས། Their return is never announced, yet always expected. A reminder that some rhythms cannot be hurried and some relationships must be earned. ཟླཝ་བཅུ་པ་གི་ཚེས་11-12་ལུ་འདི་མ་པ་རང་ཡར་ལས་མར་ནཱ་ལྷོདཔ་ཨིན་ལགས། ད་ཁྲུང་ཁྲུང་འོངམ་ད་ལུ་འདི་ང་བཅས་ནཱ་ལུ་བུམ་ཐང་གླིང་ལུ་གནམ་མེད་ས་མེད་དགའ་ཏོག་ཏོ་ཨིན་ལགས། ད་ང་བཅས་ནཱ་མི་སེར་འདི་ཚུ་ག་ར་འདི་ཁྲུང་ཁྲུང་འོངམ་ད་ལུ་གནམ་མེད་ས་མེད་སེམས་དགའ། གནམ་མེད་ས་མེད་སྤྲོ་བ་ཨིན་ལགས། ཏེ་ལོ་11-12་ཅིག་བར་ན་ལུ་ང་བཅས་ནོར་འཚོ་ཨ་ནི་སྦེ་འབད་དེ་ལུ་ཏེ་ཁྲུང་ཁྲུང་ཡང་དེ་རུ་གནམ་མེད་ས་མེད་དགའ་ཏོག་ཏོ། འདྲོག་ནི་ཡང་མེད་ག་ནི་ཡང་མེད། ཏེ་དགའ་ཏོག་ཏོ་སྦེ་ནཱ་ཨ་ནི་སྦེ་འོང་མི་ཟེར་ཞུ་ནི་ལགས། Their presence is protected through shared responsibility between communities who live beside the wetlands, conservation authorities who safeguard them, and institutions committed to preserving what cannot be replaced. ཉིནམ་ལྟོ་བཟའ་ས་མར་གཡང་རྩེ་ལས་མར་འགྱོ་འབད་རུང་ཏེ་ཕྱི་རུ་ཨིན་ཅི་མིན་ཅི་ང་བཅས་ཨ་ནཱ་འོག་ལུ་ཨ་ནཱ་ལུ་ཉིནམ་ཐང་སྦེ་ཡོད་ལགས། ཨ་ནཱ་ལུ་ཏེ་ཁྲུང་ཁྲུང་འདི་ག་ར་ཨ་ནཱ་ལུ་ཉལ་ས་ཨ་ནཱ་ཨིན་ལགས། ཨ་ནཱ་འོག་ལུ་ར་ཨིན་ལགས། མེ་དུང་དང་རྡོར་གླིང་ཆུ་གི་བར་ན་ལུ་སྡོདཔ་ཨིན་ལགས། ཨ་ནཱ་ལུ་ཉིནམ་འདི་ཆུ་གཙང་འདམ་གཙང་སྦེ་སྡོད་ཡི་ལགས། ཏེ་ཞག་ཉལ་ས་ག་ར་ཨ་ནཱ་ལུ་དགའ་ཏོག་ཏོ་སྦེ་ཡོད་ལགས། ཁོ་ལུ་ལེགས་ཤོམ་འབད་ནི་མ་གཏོགས་ཏེ་ཁོ་ལུ་ཨ་ནི་བསད་ནི་ལོ་བདའ་ནི་ལོ་ཨ་ནི་ཚུ་འདི་ག་ཡང་མེད་ལགས། ད་ག་དེམ་ཅིག་འོང་དོ་ག་ག་དེམ་ཅིག་ཏེ་མི་གིས་ཕར་ཁོ་ལུ་གནོད་པ་མི་བཀལ་ནི་དོན་ལས་གནམ་མེད་ས་མེད་དམ་དམ་ར་འབད་དེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་མི་སེར་འདི་ཚུ་གིས་ག་ར་ཏེ་ད་བདག་འཛིན་འདི་ལེགས་ཤོམ་ར་འབད་དོ་ཟེར་ཞུ་ནི་ལགས། Tourism in Bhutan is designed to serve more than the traveler alone. Through mechanisms such as the Sustainable Development Fee, the value of each visit flows back into the national priorities: environmental protection, cultural preservation, education, and social well-being. At the local level, tourism opens pathways for participation. Guiding services, homestays, handicrafts, and community-based enterprises, ensuring that conservation creates opportunity, not exclusion. ད་ཨ་ནི་འབདཝ་ད་རྫོང་ཁག་ཁ་ཐུག་དང་ང་བཅས་པཱརཀ་ཁ་ཐུག་ལས་ཏེ་རྒེད་འོག་ཁ་ཐུག་ལས་རོགས་རམ་སེམས་ག་ར་ཨི་ཀོ་ཀེམཔ་འདི་ཚུ་རྐྱབ་ཧོམ་སི་ཊེ་འདི་ཚུ་རྒྱབ་སྐྱོར་འབད་ག་ར་འབད་འབད་ཨ་ནི་འབདཝ་ད་ད་ལྟོ་ད་ལྟ་བཤལ་གྱི་གོ་སྐབས་ཧེ་མ་ཆེཝ་ད་ད་ལྟོ་ཨ་ཙི་ཙི་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། Here, livelihoods grow alongside responsibility. Protection becomes a shared investment in the future. ང་ལྟ་བ་ཅིན་ང་བཅས་ར་དང་པ་ར་འཛམ་གླིང་ཚ་དྲོད་ཨ་ཙི་ཙི་གོ་ལོ་བཱལ་ཝར་མིང་གིས་སྦེ་ཡར་མེན་ན་ཟེར་ཞུཝ་མས་ལགས། ག་ཅི་སྨོ་ཟེར་བ་ཅིན་ཁོང་ཨ་ཙི་ཁྲུང་ཁྲུང་ཚུ་ས་བསིལ་ས་དགའ་ཡི་པ་ལགས། ཏེ་ང་བཅས་ནཱ་ས་བསིལ་དྲོད་བཏབ་ད་ཏེ་ཨ་ནི་གཞན་ཁ་ལས་ཕར་འགྱོ་དོ་མེན། ཏེ་གཉིས་པ་འདི་ང་བཅས་ལགས་ཁོང་ར་གི་ཧེ་བི་ཊེཊ་ཌིསི་ཊརཀ་ཤཱན་ཟེར་ལགས། ཁོང་ར་སྡོད་ས་ཟ་ས་འདི་ཚུ་ཨ་ཙི་ཙི་ཉམས་འགྱོ་དོ་བཟུམ་སྦེ། ད་གསུམ་པ་འབད་བ་ཅིན་ང་གིས་འབད་བ་ཅིན་ལགས་ད་ཡར་ཁོང་བོད་ལུ་སྡོདཔ་ད་ར་ཨ་ཙི་ཙི་ཏེ་ཡང་ཅིན་ཡར་རེ་རེ་གཉིས་གཉིས་ཤི། ཏེ་ཡང་ཅིན་སེམས་ཅན་གྱིས་རེ་ཟ་ལགས་པི་རི་ཌེ་ཤཱན་འབད་དེ། ཏེ་ཡང་ཅིན་མངམ་ར་ང་བཅས་ཕར་ཕོབ་ཅིག་ཁ་ཁ་ཐུག་འགྱོ་སྦེ། ཕར་མངམ་ཡོདཔ་ད་ང་བཅས་ནཱ་ཉུངམ། ང་བཅས་ནཱ་མངམ་འབདཝ་ད་ཕར་ཚུར་ཉུངམ་སྦེ་འོངམ་འདྲས་ཟེར་མནོ་སྦེ་ང་ར་ཕར་ཚུར་འབད་བ་ཅིན་ཕར་ཁ་ཐུག་འགྱོཝ་མེན་ན་ཟེར་ཞུཝ་མས་ལགས། ཏེ་རེ་རེ་གཉིས་གཉིས་འདི་སྤུ་ན་ཁ་ལས་ཕར་ཡང་མཐོང་ཚུགས་པས་ལོ། བུམ་ཐང་ལས་ཕར་ཡང་མཐོང་ཚུགས་པས་ལོ། ཨ་ནི་ཚུ་ལམ་འཛོལ་ཏེ་འགྱོ་དོ་མེན་མས་ཟེར། ཏེ་ཨ་ནི་སྦེ་ང་ར་ཁ་ཐུག་ལས་འབད་བ་ཅིན་ཨ་ནི་གསུམ་དེ་ཅིག་འདུག་ཟེར་མནོ་ཡི་ལགས། In Bumdeling, tourism does not compete with conservation. It strengthens it, giving people a reason not only to protect the land, but to remain connected to it. སྤྱིར་བཏང་ང་བཅས་ར་ད་ཉམས་སྲུང་གི་ལཱ་ལུ་མ་པ་ང་བཅས་ཕོ་རེསཊ་ཀྱི་འགན་ཁུར་རྐྱངམ་ཅིག་མེན་པ་ལགས། ད་མི་སྤྱིར་བཏང་འབྲུག་རྒྱལ་ཁབ་ནང་བཞུགས་མི་མི་ག་ར་གིས་རྒྱབ་སྐྱོར་ལྷུག་པོ་སྦེ་གནང་། ཏེ་ག་ཅི་ལས་རིམ་འདི་ཚུ་ནང་བཅའ་མར་གཏོགས་སྦེ་ཨ་ནི་སྦེ་ཚུགས་པ་ཅིན་ང་བཅས་ར་གཅིག་གཅིག་གི་ལུ་ཉམས་སྲུང་གི་ལཱ་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི་ལགས། As drums resound across the crystal mountain air and ceremonial melodies drift towards the snow-lined peaks, the Black-necked Crane Farewell Festival emerges as a stirring homage to the migrating cranes. From the sweeping vastness of the Tibetan plateau, they travel each year to Bhutan, bearing with them blessings of abundance and the promise of renewal. Each February, in the serene embrace of Bumdeling Valley, the celebration unfolds as both prayer and poetry, a graceful bridge between earth and sky. Villagers stand side by side with national dignitaries, including the Minister of Industry, Commerce and Employment, Lyonpo Namgyal Dorji, united in reverence for the sacred cranes and for the enduring spirit of conservation that shapes Bhutan's living heritage. ང་བཅས་ར་གི་ཁྲུང་ཁྲུང་སྐེ་ནག་གི་དུས་སྟོན་འདི་བརྩི་སྲུང་ཞུ་འབདཝ་ད་ལུ་ང་བཅས་ར་གི་ལྟ་བཤལ་ཟེརཝ་ད་ལུ་ཕྱི་ལས་ཕྱི་གླིངཔ་ཅིག་ནཱ་འོང་དགོཔ་མེན་ལགས། ལྟ་བཤལ་ཟེརཝ་ད་ལུ་ང་བཅས་ར་ནང་འཁོད་ཀྱི་འབྲུག་རྒྱལ་ཁབ་ནང་གི་ང་བཅས་ར་ནང་ན་གི་མི་སེར་ཚུ་གིས་ར་ས་གནས་ཁ་ལས་ཕར་རང་གི་རྒྱལ་ཁབ་ཀྱི་གནས་མ་ཧེ་དེམ་ཅིག་ཡོད། ལམ་སྲོལ་མ་ཧེ་དེམ་ཅིག་ཡོད། ཨ་ནི་ཚུ་ཏེ་ད་དགའ་ཚོར་བསྐྱེད་ནི་དང་ལྟ་ནི་གི་དོན་ལས་གོ་སྐབས་བཟོ་དགོ་པས། དུས་ཅི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁ་ལུ་བཟུམ་ཅིག་ཨིན་མས། སང་ཕོད་བཞི་པའི་ལས་འབད་ང་ལས་ང་བཅས་ར་གི་རྒྱལ་སྤྱི་གི་དུས་སྟོན་ཅིག་སྦེ་རྒྱལ་སྤྱི་གི་དུས་སྟོན་ཅིག་སྦེ་བཟོ་ཡི་ང་ལས་ང་བཅས་ར་དེ་ལས་ཕྱི་ལས་མཉམ་འབྲེལ་པ་ལྟ་བཤལ་པ་འདི་ཚུ་ག་དེ་སྦེ་ནཱ་འཁྱིད་འོང་ཚུགས་ག། ང་བཅས་ར་གི་ནཱ་གི་ཤར་ཕྱོགས་རྫོང་ཁག་ནང་ལུ་ཏེ་ད་ལྟ་བཤལ་གྱི་དོན་ལས་གནམ་མེད་ས་མེད་ཀྱི་ཏེ་ད་ཕན་ཐོགས་པའི་གི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན། Known locally as Maja in Trashiyangtse, the black-necked crane is cherished as a celestial messenger, an earthly manifestation of deities, a guardian presence, even the embodiment of departed monk's soul. To ease the tenderness of farewell, voices rise in an ancestral song passed lovingly through generations, its melody lyrically resounding as Maja Ganiyong, forever entwined with the rhythm of the beating wings of the black-necked crane. As winter begins to loosen its hold, the valley prepares for a different moment. The objective of organizing this Black-necked Crane Farewell Festival, BNCFF, here in this beautiful Bumdeling Valley is to promote this event as one of the top tourism events in the country, and we can attract people who prioritize conservation, who prioritize special birds like this, who prioritize places like Bumdeling, and who prioritize taking care of nature. So this is the objective of organizing this festival. The Black-necked Crane Farewell Festival is not just a celebration of arrival, but a festival of departure, a gathering shaped by gratitude rather than possession. Why we must save our nature. Through this small initiative, we are trying to propose why environmental stewardship is critical in this age of climate crisis. And then through this, we are also trying to help children show their creative expression through art, connecting with nature. And then this is also learning about Bhutan. And then one main thing we are trying to propagate is mental well-being of our children through outdoor activities like bird watching, camping, and then nature watching and art, outdoor art. Art is not just a type of painting. It is something that brings back what was once lost. This creature is so majestic that this time only 50 of them were spotted in Bumdeling. I like drawing cranes because these creatures are so majestic. Whenever there are cranes, I go outside to see how they look and how they feel, exploring what they do. And then after a while, if with enough practice, I can draw these, and then with kids who are willing to learn, I share them my experience. It is a reminder that stewardship also means knowing when to let it go. As the cranes grow restless, their calls echo longer across the wetlands. Wings stretch, circles widen, and one morning, without ceremony, the sky begins to empty. The farewell is gentle. There is no sorrow, but the reverence expressed through songs, sounds, and music. The Black-Necked Crane Farewell Festival, BNCFF, is celebrated annually on 5th and 6th February in Trashiyangtse, focusing on conservation tourism in Bhutan. To bid farewell is to honor freedom. It is to safeguard the wetlands long after the cranes have departed. It is to keep the land prepared, season after season, for their return. In this valley, letting go is an act of care. And goodbye becomes a promise, quietly and patiently held until winter arrives once more. ཏེ་ནཱ་ལས་འགྱོ་བ་ཅིན་ད་ཨ་ནི་ང་བཅས་ར་དབྱིན་ཟླ་གཉིས་པ་ཅིག་ཅིན་ད་ཕེ་བུ་རི་ཨེནཌ་ད་ཅིག་ལས་ཁོང་ཡར་ད་འགྱོ་ནི་འགོ་བཙུགས་ཟེར་ཞུ་ནི་ལགས། ཁོང་ར་གི་ཡར་ཕྲུ་གུ་ཚ་བ་འདི་ཡར་བོད་ཁ་ཐུག་ར་བྱོན་མས་ཟེར་ཞུ་ནི་ལགས། ཏེ་ཁོང་ར་ཕྲུ་གུ་ཕོཝ་རྒྱབ་ད་ཏེ་ནམ་ན་ཟེར་ན་དབྱིན་ཟླ་10པ་དང་11ལུ་ནཱ་འབྲུག་ནང་འོངམ་སྦེ་ནཱ་ཨ་ནི་སྦེ་ཁོང་ཕིཊ་འབདཝ་ལགས། Tourism touches many lives and many sectors. Its success is never the work of one institution alone. It depends on collective care. Black-necked crane is revered, very special, and they don't choose all the places. You know, we have Phobjikha Valley in Wangdue Phodrang and Bumdeling here in Trashiyangtse. So very rare. So in tourism and in conservation context, these are very special places. And as far as tourism is concerned, we can slowly attract people who are very serious about conservation, people who really love, you know, special, rare, revered birds like black-necked crane. So we want to be able to attract high-value tourists who prioritize conservation, who prioritize local special communities like Bumdeling and Phobjikha in Gangtey. So we feel that this is a great opportunity for tourism in a special place like this, where we have this special bird, and we hope to, in collaboration with the important partners like Dzongkhag and other agencies, the ministry and the department, we hope that we can make this event an interesting annual event for Bhutan. To be a traveler, a host, a guide, a policy maker, or a conservationist in Bhutan is to share responsibility, to become a friend of tourism, aware that every choice carries weight beyond the moment. What we protect today shapes what remains tomorrow. Bumdeling Valley can easily be promoted as a conservation hotspot la. You know, if you look at the valley here, it's very special, it is very sacred, and you can see the impact of, positive impact for conservation. So we can make Bumdeling Valley as one of the top conservation hotspots in Bhutan, and of course, blessed by the revered black-necked cranes, very special, deep spiritual, ecological and cultural significant bird here in Bumdeling Valley. So we can easily make this as not open for everybody, but a very special groups that prioritizes conservation, that cares of environment. So this can be one of the top conservation hotspots in Bhutan. This story is made possible through the leadership and collaboration of the Department of Tourism, the Trashiyangtse Dzongkhag Administration and Bumdeling Wildlife Sanctuary, with the continued support of the GEF Ecotourism Project. Together, they remind us that tourism, when guided by care, can become a bridge. A bridge between people and place, between celebration and restraint, between today's journey and tomorrow's inheritance. As the cranes lift into the winter sky, their wings trace a path older than memory. Below, the valley grows still once more, but the promise remains: to protect what is fragile, to respect what is shared, and to keep the land ready until the cranes return. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in Commerce, Business Administration, Economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to the candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12 September during office hour. Please visit nppf.org.bt to download the terms of reference and the job application form. For further information or clarification, please call 02334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hour. Miss Phup Tsering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The National Pension and Provident Fund invites sealed and signed bids from Bhutanese firms for dismantling and disposal of five Class 1 old buildings in NPPF housing complex in Thimphu. The bidding may be delivered in person or by registered post in sealed envelopes and received by the Real Estate Division, NPPF, Thimphu, no later than 12 p.m. on the 14th September 2026 and shall be opened on the same day at 2:30 p.m., NPPF Head Office, Thimphu. Please visit nppf.org.bt to download the detailed bidding documents. For inquiry and verification of buildings before biddings, please contact the following officials: 1. Tsering.Gyalson@nppf.org.bt or call 17624772. 2. Kinley.Dorji@nppf.org.bt or call 17437739. 3. Sonam.Nyinda@nppf.org.bt or call 17117280. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Saving Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02-322-600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. དང་པ་ར་པམ་པ་ན་ཉེ་བར་ཞི་བ་བདེ་བ་དང་ཞི་ན་སྡུག་བསྔལ་སྐྱེ་བ་གང་ཞིག་བདག་ནི་ཅི་བདེ་བ་དག་དང་མི་འབྲལ་འགྲོགས་པ་དང་། དེ་ནི་སྡུག་བསྔལ་ལས་མི་གྲོལ་བདེ་བ་འདོད་ཆགས་འཇོམས་པར་གང་ཞིག་དེ་བཞིན་གཤེགས་པའི་བདག་གི་བདེ་བ་དང་། ཕ་རོལ་ཏུ་ནི་དེ་མི་འབྱུང་གང་ཞིག་བདེ་བ་བདེ་བ་དང་འཇོམས་པར་མི་བྱེད་ཅེས་པའི་མི་བྱེད་ཅེས་བདེ་བ་དང་བར་བདེ་བ་དང་ཅེས་ལེགས་པར་བྱེད་ཅེས་ཉེས་པ་བྱེད་པ་བྱེད་ཅེས་དེ་འདི་དང་བར་བྱེད་པ་བྱེད་པ་འདི་ལ་ལེགས་པར་བདེ་ཅེས་བྱེད་ཀྱི་འདུག་ཆོས་ཀྱི་ངན་འགྲོར་མི་འགྲོ་བ་ཆོས་ལ་ལེགས་སྤྱད་ཕན་ཡོན་དང་། ཡངས་པའི་སེམས་ཀྱི་དབྱར་ཁ་དུག་གི་དབྱར་ཁ་དང་། ཆོས་ཀྱི་ཆོས་ཀྱི་གསུང་བ་ཆོས་ཀྱི་ངན་འགྲོར་མི་འགྲོ་བ་ཆོས་ལ་ལེགས་སྤྱད་ཕན་ཡོན་དང་། ཕ་མའི་མི་ཡི་ཆོས་མིན་བྱས་ན་ནི། འགྲོ་བ་གང་ཡང་རུང་ངན། སྐྱེ་ན་སྤྲུལ་ན་སྐྱེ་གནས་བཟུང་བ་དང་། ཆོས་མིན་བྱེད་པ་དེ་ལ་བསླབ་པ་དེ་དང་། ཆོས་མིན་ཉེས་ཀུན་རྣམ་སྨིན་འདྲ་བར་མི་བྱེད་དོ། མ་ཡིན་པའི་དམྱལ་བར་ཆོས་ཀྱི་བདེ་འགྲོ་ཐོབ་པ་ཅིང་། སྦྱིན་པའི་བདུད་མི་བྱེད་དང་གཡུལ་འགྱེད་དེ། རྒྱུ་ཡིས་ཡོངས་སུ་བཟུང་བར་འདྲ་བ་ནི། སྦྱིན་པ་བྱེད་དང་གཡུལ་འགྱེད་དགྲ་བཅོམ་ཡོན་ཏན་དེ་ཉིད་མི་བྱེད། བསྟན་མི་བྱེད། ཤིན་ཏུ་ལེགས་པར་བྱས་པ་སྦྱིན་པས་ཀྱང་། ལེགས་པར་བྱས་ལ་བྱས་ལ་བྱར་བྱེད་དང་། གལ་ཏེ་དད་པ་སྐྱེས་ན་ཆུང་བ་སྦྱིན་པས་ཀྱང་། དེ་ནི་དེ་དག་ཤིན་ཏུ་འདི་ན་ལན་ཆར་ཡོངས་སུ་སྤང་བ།